ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་མ་གཞི་གིས་ཏེ་སྤྱིར་བཏང་གི་ང་བཅས་ར་གི་འབྲུག་མི་ཡོངས་ཀྱིས་ཏེ་ང་བཅས་ཀྱི་འབྲུག་གི་ཏེ་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཏེ་གཟིགས་ཏེ་གི་སྦེ་གཟིགས་ནི་གི་སྲོལ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་ཟླ་རིམ་ཟླཝ་གཅིག་གི་ཏེ་ཟླཝ་མཇུག་ཁམས་ཀྱི་ཏེ་བདུན་ཕྲག་འདི་ནང་ལུ་ཏེ་ང་བཅས་ཀྱི་རྒྱང་བསྒྲགས་ཀྱི་དམིགས་བསལ་གྱི་འབྲེལ་གཏུག་གི་ལས་རིམ་ཟེར་དེ་སྦེ་གི་ཏེ་གཞི་བཙུགས་འབད་དེ་གི་སྦེ་ང་བཅས་ཀྱི་དོན་ཚན་འདི་ཚུ་ཏེ་གཙོ་རིམ་སྒྲིག་སྟེ་གི་སྦེ་ཏེ་འདི་ཚུ་ཏེ་མི་མང་ལུ་དེ་སྦེ་ཕུལ་ས་གི་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ཀྱི་ཟླཝ་གི་ཏེ་བདུན་ཕྲག་མཇུག་གི་འདི་ནང་གི་ཏེ་དམིགས་བསལ་གྱི་འབྲེལ་གཏུག་གི་ལས་རིམ་གྱི་དོན་ཚན་འདི་ག་ཅི་གི་ཐོག་ལས་ཕུལཝ་སྨོ་ཟེར་བ་ཅིན་ཏེ་ང་བཅས་ར་གི་སྤྱིར་བཏང་གི་ཏེ་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་འདི་ག་ཅི་ཨིན་ན་ཟེར་ཏེ་སྐད་ཡིག་དང་འབྲེལཝ་ད་ལུ་ང་བཅས་ཀྱི་ལམ་སྲོལ་འདི་ག་ཅི་ཨིན་ན། ལམ་སྲོལ་ལས་རིགས་རིགས་སྐད་ཡིག་ཟེརཝ་ད་ལུ་སྐད་ཡིག་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་ཀུན་གྱིས་ར་མཁྱེན་ཟེར་ཞུ་ནི་ལགས། ཨིན་དེ་ག་ར་འབད་རུང་ཏེ་མཁྱེན་པ་ཧ་ཚུད་ཅིག་མིན་འདུག་ལགས། ད་ལག་ལེན་འཐབ་ནི་ར་འབད་རུང་འདྲ། ཕྱག་ལཱ་གནང་ཐངས་ཀྱི་གནས་སྟངས་ལྟ་སྟེ་ར་འབད་རུང་འདྲ། ད་ང་ར་གཅིག་གི་བསམ་འཆར་མེན་ཟེར་ཞུ་ནི་ལགས། ང་བཅས་འབྲུག་མི་ཡོངས་དང་ཏེ་ང་བཅས་ར་གི་ཞི་གཡོགཔ་འབད་རུང་འདྲ་སྤྱི་གཡོགཔ་འབད་རུང་འདྲ་ག་ར་གིས་འདི་གི་གནས་སྟངས་འདི་ག་ཅི་བཟུམ་ཅིག་ནང་ལུ་ལྷོད་དེ་གི་ཡོདཔ་འདི་ག་ར་གིས་མཁྱེན་པས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་ཡང་ཏེ་འདི་ལྟ་བུ་ན་བུ་ར་ཞུ་དོ་ལགས། ད་མི་སྡེ་གི་འགན་ཁུར་ཏེ་མཉམ་འབྲེལ་གྱི་འགན་ཁུར་ཅིག་ཡོདཔ་ལས་བརྟེན་ཏེ་གི་སྦེ་ཁག་ཆེ་བའི་གི་དོན་ཚན་རྒྱལ་ཁམས་ལུ་ཕན་པའི་གི་རྒྱལ་ཁབ་དང་མི་སེར་ལུ་ཕན་པའི་གི་དོན་ཚན་ཚུ་གི་ཐོག་ལུ་ཏེ་ང་བཅས་ཀྱིས་དུམ་གྲ་ཅིག་ཏེ་འབྲེལ་འབྲེལ་བཟུམ་ཅིག་སྦེ་མི་མང་ལུ་ཏེ་དེ་སྦེ་མ་ཕུལཝ་འདྲཝ་ཅིག་འབད་བ་ཅིན་ག་ར་རང་རང་སོ་སོ་གི་རང་རྐྱང་གི་ཏེ་ཐུགས་བཞེད་གནང་སྟེ་གི་སྦེ་དེ་སྦེ་ལུས་ཏེ་གི་སྦེ་འབདཝ་ད་ལུ་ཡང་སྲིད་བྱུས་བརྩམ་མི་གུ་ལུ་ཡང་མ་ཧེ། འབྲེལ་ཐག་བཅད་མི་གུ་ལུ་ཡང་མ་ཧེ། ཏེ་ཕྱག་ལཱ་གནང་མི་གི་ལྷན་ཚོགས་གུ་ཡང་མ་ཧེ་སྦེ་འབདཝ་ད་ལུ་འདི་གིས་མ་འོངས་པའི་གི་གནས་སྟངས་ཅིག་ག་ཅི་བཟུམ་ཅིག་ཤར་འོང་ག་ཟེར་བའི་གི་ཏེ་འདི་ནང་ལུ་སྟབས་བདེ་མ་བདེཝ་གི་བསམ་འཆར་བཀོད་མི་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ད་ད་རེས་ཀྱི་ནང་ལུ་འབད་བ་ཅིན་རྫོང་ཁ་གོང་འཕེལ་དང་འདི་གི་གནས་སྟངས་ད་ལས་ཕར་མཛད་དགོཔ་བཅའ་དགོཔ་འབད་དགོཔ་འདི་ཚུ་ག་ཅི་ར་ཡོདཔ་ཨིན་ན་ཨི་སྐོར་ལས་ང་བཅས་དེ་སྦེ་ཕུལ་ནི་ཞུ་ནི་ལགས། ཨ་ནི་འབདཝ་ད་ལུ་ད་དང་པ་ར་ང་གིས་ནཱ་སྐུ་མགྲོན་ཚུ་ངོ་སྤྲོད་མ་ཞུ་གི་ཧེ་མ་ལུ་ད་ལོག་ཅི་ད་ང་བཅས་ར་འབྲུག་མི་ཡོངས་ལུ་ར་ཞུ་དགོ་ནི་མས་ཞུ་ནི་ལགས། ང་བཅས་ཀྱི་འདི་ཚུ་གི་ལས་རིམ་དེ་སྦེ་ཡོད་ཟེར་བའི་གི་དོན་ཚན་འདི་ཚུ་གི་ཐོག་ང་བཅས་ར་གི་འདི་ནང་ལུ་ཐོ་བཀོད་དེ་གི་སྦེ་འདི་ཚུ་ང་བཅས་ཀྱི་རྒྱང་མཐོང་གི་ཐོག་ལས་སྦེ་ད་ང་བཅས་ཀྱི་བདུན་ཕྲག་གཅིག་དེ་ཅིག་གི་རིང་ལུ་ར་ད་མི་མང་ལུ་གསལ་བསྒྲགས་འབད་དོ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ནཱ་ལུ་ད་མ་གཞི་གིས་མང་ཤོས་ཅིག་ར་ཏེ་ཐུགས་བདེ་ཁོམ་མེདཔ་འོང་ཕྱག་ལཱ་ག་ནི་འདི་གིས། ད་ད་རེས་ཀྱི་ནཱ་གནས་སྟངས་ལྟ་སྟེ་ར་འབད་རུང་སྐུ་མགྲོན་འདི་ལྟ་སྟེ་འབད་བ་ཅིན་ཏེ་རྫོང་ཁ་འདི་ནང་ལུ་ཏེ་གནམ་མེད་ས་མེད་བརྩི་མཐོང་དང་གུས་ཞབས་འདི་མེདཔ་བཟུམ་སྦེ། ད་འདི་ནང་བཅའ་མར་གཏོགས་མི་ཚུ་འབད་དེ་ར་འབད་རུང་ཨིང་སྐད་མཁྱེན་མི་འདི་ཚུ་གིས་ཏེ་བཅའ་མར་གཏོགས་ནི་གཏོགས་མ་ཚུགསཔ་བཟུམ་སྦེ་གི་གཏོགས་ནི་གི་འོས་འབབ་མེདཔ་བཟུམ་སྦེ་ནཱ་མཇལ་མི་ག་ར་ཏེ་རྫོང་ཁ་གི་ཁྱད་ཆོས་བཟུམ་སྦེ་ར་དེ་སྦེ་མཇལ་དོ་ཞུ་ནི་ལགས། དྲང་སྟེ་ར་ཞུ་གེ་ལགས། ཨ་ནི་འབདཝ་ད་ལུ་ག་ར་སླ་བསྲེ་འབད་དེ་གི་སྦེ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གཅིག་སྒྲིལ་གྱི་ཐོག་ལས་སྦེ་གོང་འཕེལ་བཏང་ནི་གི་ཏེ་སྲིད་བྱུས་ལམ་ལུགས་འདི་ཚུ་བརྩམ་ནི་ནང་ལུ་ཡང་དེ་གིས་ཏེ་ག་དེ་སྦེ་ཁེ་ཕན་ཅིག་འབྱུང་འོང་ག་ཟེར་ལགས། ག་ར་རྫོང་ཁ་མཁྱེན་མི་འདི་ཚུ་གིས་ཏེ་འདི་ཁག་ཆེ་ཕན་ཐོགས་དེ་སྦེ་མཛད་དགོ་ཟེར་ར་ཞུ་འོང་ལགས། དེ་འབདཝ་ད་ལུ་ད་གཞན་མི་གི་ད་ཕྱག་ལཱ་མང་ཤོས་ཅིག་ང་བཅས་ཨིང་སྐད་རྒྱལ་སྤྱི་གི་ཁ་གི་ཐོག་ལས་གནང་འབདཝ་ད་ལུ་དེ་ནང་འབྲེལ་གཏོགས་མ་མཛདཔ་འདྲཝ་ཅིག་འབད་བ་ཅིན་ད་ག་དེ་སྦེ་ད་གྲུབ་འབྲས་ཅིག་ཐོན་འོང་ག་ཏེ་ཞུ་ནི་མེད། ཏེ་ཨིན་དེ་སྦེ་ར་ཨིན་དེ་གི་ར་འབད་རུང་ང་བཅས་འདི་ལྟ་བུ་ནང་འབད་ཞུ་དོ་ལགས། ད་རྒྱང་བསྒྲགས་ཀྱི་འདི་ཚུ་མི་གི་འབྲེལ་གཏོགས་ལས་རིམ་ཚུ་འགོ་འདྲེན་འཐབ་འབདཝ་ད་ལུ་ང་བཅས་ཁྲིམས་ཁང་ཡང་མེན་ལགས། སྤྱི་ཚོགས་ཡང་མེན་ཟེར་ཞུ་ནི་ལགས། ཐག་བཅད་ནི་གི་དེ་ལགས། ཨིན་དེ་གི་ར་འབད་རུང་མི་མང་གིས་མཁྱེན་དགོཔ་ཁག་ཆེ་ནི་མས་ཟེར། ཏེ་ཐུགས་བཞེད་གནང་ནི་འདི་གིས་ཡང་ཏེ་དུམ་གྲ་ཅིག་ཏེ་འགྱུར་བཅོས་གནང་ནི་གི་དུས་ཚོད་མ་རན་ག་ཟེར་བའི་གི་ཏེ་དོན་ཚན་ཁག་ཆེ་ཏོག་ཏོ་ཚུ་དེ་སྦེ་ཕུལ་དོ། ཨ་ནི་འབདཝ་ལས་བརྟེན་ཏེ་གིས་ད་རེས་ཀྱི་དམིགས་བསལ་གྱི་ལས་རིམ་ཡང་དེ་སྦེ་ཕུལ་དོ་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་སྐུ་མགྲོན་གྱི་ངོ་སྤྲོད་མ་ཕུལ་མ་ལུ་ཅིག་ནཱ་ཞུ་མི་འདི་ཚུ་ལུ་ལགས། ད་ལྟོ་ཆུ་ཚོད་6་གི་ནང་ལུ་དེ་སྦེ་འབད་བ་ཅིན་ནཱ་བྱོན་མི་གསལ་བཤད་པ་འདི་ཚུ་གི་ཁ་ཐུག་ལས་ཕུལ་འོང་ཞུ་ནི་ལགས། དེ་ལས་ང་བཅས་ཆུ་ཚོད་7་ལས་འགོ་བཙུགས་ཏེ་གིས་སྦེ་འབད་བ་ཅིན་ནཱ་བུ་གི་བསམ་འཆར་ཏེ་ལམ་སྟོན་ག་ཅི་གསུང་ནི་བཅའ་ནི་ཡོད་རུང་ར་ཏེ་གོ་སྐབས་ཏེ་ང་ཏེ་ག་ར་ལུ་འདྲ་མཉམ་སྦེ་ར་ཕུལ་གེ། ད་རེས་ཏེ་གྱངས་ཁ་ཆིབས་ཅིག་ར་མིན་འདུག། ཏེ་ཧ་ལམ་ག་ར་ལུ་ཕུལ་ཚུགས་པའི་གི་རེ་བ་འདི་ཏེ་ང་རའི་ཁ་ཐུག་ལས་བསྐྱེད་དོ། གྲུབ་འབྲས་ཅིག་ཐོན་འོང་ཟེར་མནོ་བའི་གི་ཏེ་རེ་བ་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་ད་སྐུ་མགྲོན་ཚུ་ད་ངོ་སྤྲོད་འབདཝ་འདྲཝ་ཅིག་འབད་བ་ཅིན་དང་པ་ར་ང་རའི་ཨེན་ཁ་ཐུག་ལས་འབད་བ་ཅིན་ཏེ་རྒྱལ་འཛིན་ཤེས་རིག་ཚོགས་སྡེ་གི་ནང་ལས་སྦེ་ཏེ་རྩ་གཞུང་གི་འགོ་དཔོན་ཨིན་མས། ཏེ་སློབ་དཔོན་རྡོ་རྗེ་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ཤེས་རིག་ལྷན་ཁག་གི་ཁ་ཐུག་ལས་ལས་རིམ་འགོ་དཔོན་གོངམ་ཚེ་རིང་དཔལ་འབྱོར་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ང་གིས་དེ་སྦེ་ཤེས་རིག་ལྷན་ཁག་དང་རྩ་གཞུང་གི་ནང་ལས་ད་ང་བཅས་ཀྱིས་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་དེ་ལྟ་བུ་ནང་པ་གི་ཕྱག་ལཱ་གནང་ཐངས་ཡིག་ཚང་ལྷན་ཁག་ལས་ཁུངས་འདི་ལུ་གཙོ་བཏོན་ནི་གི་འབད་བ་ཅིན་འདི་གིས་རྫོང་ཁ་ཅིག་གོང་འཕེལ་བཏང་ཚུགས་ག་ཟེར་ལགས། དེ་ལས་བརྒལ་ཏེ་གིས་ཁག་ཆེ་ཤོས་འདི་ན་གཞོན་དང་སློབ་གྲྭ་ཁ་ལས་ཕར་མེན་ན་ཟེར་བའི་གི་ཏེ་ང་བཅས་ཀྱིས་ཏེ་དེ་སྦེ་རྩོད་བསྡུར་ཅིག་བྱུང་། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཞུ་བ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། དེ་ལས་ཁག་ཆེ་ཤོས་ཅིག་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཨིན་མས་ལགས། གཞི་བཙུགས་ནམ་མཛད་ག་ག་ར་གིས་མཁྱེན། ཕྱག་ལཱ་ད་ལྟོ་ཚུན་ཚོད་ག་དེ་སྦེ་གནང་སྟེ་ཡོད་ག་གྲུབ་འབྲས་ག་ཅི་བཏོན་ཏེ་ཡོད་ག་ཏེ་ག་ར་གིས་མཁྱེན་ཞུ་ནི་ལགས། ཨ་ནི་འབདཝ་ད་ལྟ་མ་ཏེ་དྲི་བ་དང་འཁྲིལ་བསམ་འཆར་དང་འཁྲིལ་ཏེ་གིས་སྦེ་ཐོན། ཨ་ནི་འབདཝ་ད་ལུ་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་དྲུང་ཆེན་ཚེ་དབང་ནོར་བུ་ནཱ་བྱོན་ཏེ་གིས་སྦེ་ཞུ་ནི་ལགས། དེ་ལས་ཁག་ཆེ་ཤོས་ཅིག་ང་བཅས་སློབ་གྲྭ་ནང་ལས་ཕར་གྱི་སློབ་དཔོན་ཨིན་མས་ལགས། ད་སློབ་དཔོན་འདི་ཚུ་སྦྱོང་བརྡར་འབད་ས་འདི་ག་ཏེ་སྨོ་ཟེར་བ་ཅིན་ཏེ་བསམ་རྩེ་དང་སྤ་རོ་ཤེས་རིག་མཐོ་རིམ་སློབ་གྲྭ་འདི་ཨིན་པས་ཞུ་ནི་ལགས། ཨ་ནི་འབདཝ་ད་འདི་གི་སྤ་རོ་ཤེས་རིག་མཐོ་རིམ་སློབ་གྲྭ་གི་ལེགས་སྦྱར་བ་སློབ་དཔོན་དོན་གྲུབ་ནཱ་བྱོན་ཏེ་སྦེ་བཀའ་དྲིན་ཆེ། དེ་ལས་ཅིག་ མ་གཞི་གི་ཁག་ཆེ་ཤོས་འདི་ད་ང་བཅས་བརྡ་བརྒྱུད་ལུ་ཡང་འགན་ཁུར་ཕོགཔ་ག་ར་གིས་མཁྱེན་ལགས། ད་རྫོང་ཁ་གོང་འཕེལ་བཏང་ནི་འབད་རུང་ལམ་སྲོལ་གོང་འཕེལ་བཏང་ནི་འབད་རུང་ར་འདི་ཚུ་ང་བཅས་བརྡ་བརྒྱུད་ལུ་ཡང་ཏེ་འགན་ཁུར་སྦོམ་སྦེ་ར་ཕོག་སྟེ་ཡོད། ཨ་ནི་འབདཝ་ད་ལུ་ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་སྦེ་འབདཝ་ད་ལུ་ཏེ་མ་གཞི་གི་བརྡ་བརྒྱུད་ཀྱི་མགྲིན་ཚབ་ཅིག་སྦེ་བཅའ་མར་གཏོགས་ད་ལུ་སྦེ་བཀའ་མོལ་བསྡུ་ཅི་ཡོད། དེ་འབདཝ་ད་ལུ་ད་རུང་ལོགས་ཅིག་ཁ་ལས་འབདཝ་ད་ལུ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་སྐྱེ་ཚོགས་ཀྱི་འཐུས་མི་ཅིག་ཨིནམ་ལུ་བརྟེན་ཏེ་གིས་སྦེ་སྐྱེ་ཚོགས་འདི་ནང་ལུ་གསུང་གྲོས་ག་དེ་སྦེ་བྱུང་འདུག་ག། ཏེ་འདི་ཚུ་འཕྲལ་ཁམས་ཅིག་ཁར་ཡང་ད་རུང་རྫོང་ཁ་དང་འབྲེལ་བའི་གི་གསུང་གྲོས་ལེ་ཤ་གནང་མི་གི་ལོ་རྒྱུས་འདུག། དེ་ཚུ་ཡང་ག་དེ་སྦེ་ཏེ་གནང་ཡི་ག་འདི་ཚུ་ཏེ་མི་མང་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ནཱ་བྱོན་ཏེ་གིས་སྦེ་ནཱ་སྔ་ཕྱི་རུ་ག་ཅི་ཏེ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ནཱ་བྱོན་མི་སྐུ་མགྲོན་ཡོངས་ལུ་ཡང་ཏེ་ང་རའི་ཁ་ཐུག་ལས་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ལགས་སོ། ད་ང་བཅས་ཀྱི་ལས་རིམ་དངོས་གཞི་ད་ངོ་མ་འདི་འགོ་འདྲེན་འཐབ་འགྱོ་ཅིག་འབད་བ་ཅིན་དང་པ་ར་ད་ལྷན་ཚོགས་ཀྱི་དྲུང་ཆེན་གྱི་ཁ་ཐུག་ལས་ལགས། ད་སྤྱིར་བཏང་གི་ད་རེས་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྫོང་ཁ་གི་གནས་སྟངས་གནས་ཚད་འདི་ག་དེམ་ཅིག་ལུ་ལྷོད་དེ་གིས་ཡོད་ག་ཟེར་ལགས། ཕྲང་སྟེ་ར་ཞུ་དགོ། ང་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དེ་སྦེ་བལྟ་སྟེ་གིས་སྦེ་འབདཝ་ད་ལུ་ལྷན་ཚོགས་ཀྱི་ཁ་ཐུག་ལས་འབད་རུང་འདྲ་གཞུང་གི་ཁ་ཐུག་ལས་འབད་རུང་འདྲ་འབྲེལ་ཡོད་པའི་གཙུག་སྡེ་ཚུ་གི་ཁ་ཐུག་ལས་འབད་རུང་རྫོང་ཁ་འདི་གནས་ཚད་ཨ་ནི་སྦེ་ཨིན་མས་ཨ་ནེམ་ཅིག་ཨིན་མས་ཟེར་སྦེ་ཞིབ་འཇུག་མཐིལ་ཕྱིན་ཅིག་མཛད་དེ་གིས་སྦེ་སྙན་ཞུ་ཡོད་པའི་གི་ལོ་རྒྱུས་འདི་མིན་འདུག་ཟེར། ཏེ་མང་ཤོས་ཀྱིས་ར་ཏེ་རང་བཞིན་གྱི་བསམ་འཆར་བཟུམ་ཅིག་སྦེ་གིས་དེ་སྦེ་ཨིན་དེམ་ཅིག་ཨིན་ཟེར་སྦེ་གིས་བཀོད་དེ་གིས་སྦེ་འདུག། ཏེ་རྡོག་རྡོག་རིལ་རིལ་ཅིག་ཡོད་ག་ཟེར་ཨ་ནི་ཅིག་ལགས། ལགས་སོ། སློབ་དཔོན་བསོད་ནམས་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། འདི་དང་གཅིག་ཁར་ལུ་ད་རེས་ང་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ཏེ་འོང་སྟེ་གིས་སྦེ་ཏེ་ང་བཅས་ར་རྒྱལ་ཡོངས་ཀྱི་རྫོང་ཁ་གི་གནས་སྟངས་དང་ད་སྲིད་བྱུས་ཀྱི་སྐོར་ལས་ཏེ་ང་ར་གི་ཁ་ཐུག་ལས་ཏེ་ཞུ་ནི་གི་གོ་སྐབས་གནང་མི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་ཞུ་ནི་ལགས། ད་ད་ལྟོ་གི་དྲི་བ་གི་ནང་ལུ་ཐད་ཀར་དུ་ཏེ་མ་འགྱོ་བའི་གི་ཧེ་མ་ད་ང་ར་གི་ཁ་ཐུག་ལས་ད་རྒྱལ་ཡོངས་སྐད་ཡིག་གི་སྲིད་བྱུས་དང་ཏེ་རྒྱབ་ཁུངས་དུམ་གྲ་ཅིག་ཏེ་ཞུ་དགོཔ་འདི་ཏེ་ཁག་ཆེ་ནི་མས། ལགས། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་ཏེ་ང་ལུ་དུས་ཚོད་ཆུང་ཀུ་ཅིག་ཏེ་གནང་སྟེ་བཀའ་དྲིན་བསྐྱང་ཟེར་ཞུ་ནི་སྦེ་ཨིན་ལགས། ད་ག་ར་གིས་མཁྱེན་ས་ཨིན་པས། ད་ང་བཅས་ར་གི་འབྲུག་རྒྱལ་ཁབ་འདི་ད་ང་བཅས་ར་གི་ཕྱི་ནས་ས་ཡི་རྒྱ་ཚད་ལས་བཅད་དེ་གིས་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ཆུང་ཀུ་ཅིག་ཨིན་ཟེར་ཞུ་ནི་ལགས། ད་ཨིན་དེ་ར་འབད་ཟེར་ཅི་རུང་ཏེ་ང་བཅས་རྒྱལ་ཁབ་འདི་ཁ་སྐད་དང་ཏེ་ལམ་སྲོལ་གྱིས་ཕྱུག་པའི་གི་ཏེ་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། ཏེ་ད་རེས་ད་གཞུང་འབྲེལ་དུ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ཁ་སྐད་བསྡོམས་ཀྱིས་ཏེ་ག་དེ་ཅིག་ཡོད་གོ་ཟེར་བ་ཅིན་19དེ་ཅིག་ཏེ་དེ་སྦེ་ངོས་འཛིན་འབད་དེ་གིས་འདུག་ཟེར་ཞུ་ནི་ལགས། ད་འདི་ཚུ་གི་གྲས་ལས་ཏེ་ང་བཅས་ར་གི་རྫོང་ཁ་འདི་ཏེ་དུས་རབས་17པའི་ནང་ལུ་ཏེ་ང་བཅས་ར་འབྲུག་གཞུང་འདི་དབུ་བརྙེས་པའི་གི་སྐབས་ལས་ར་ཏེ་ཆོས་སྲིད་གཉིས་ཆ་ར་གི་དབང་ཚད་ཀྱི་ལྟེ་བ་ཏེ་རྫོང་གཞིས་ཁག་འདི་ཚུ་ནང་ལས་ཕར་ཏེ་ལག་ལེན་འཐབ་སྟེ་ཏེ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་གཞན་མི་ཁ་སྐད་འདི་ཚུ་དང་ཕྱད་དེ་གིས་འབདཝ་ད་ལུ་ཏེ་ཡོངས་གྲགས་སྦེ་ཏེ་དར་ཁྱབ་སོང་སྟེ་གིས་ཏེ་སྡོད་ནུག་ཟེར་ཏེ་དེ་སྦེ་ཞུ་ནི་ལགས། ཏེ་ལྷག་པར་དུ་ཏེ་ང་བཅས་ར་རྫོང་ཁག་འདི་ཏེ་ང་བཅས་ནུབ་ཕྱོགས་རྫོང་ཁག་བརྒྱད་ཀྱི་ཏེ་ཡི་གེ་ཡང་ཨིན་པས་ཟེར་ཞུ་ནི། ཏེ་དེ་གིས་མ་ཚད་ད་ང་བཅས་ར་རང་དབང་ཅན་གྱི་རྒྱལ་ཁབ་རེ་རེ་གི་ནང་ལུ་ཏེ་རྒྱལ་ཡོངས་ཀྱི་སྐད་ཡིག་རེ་ཏེ་དགོཔ་སྦེ་ཨིན་པས་ཟེར་ཞུ་ནི་ལགས། ད་སྤྱིར་བཏང་གི་འགྲོ་ལུགས་ཨིན་མས། ད་ཨ་ནི་དང་བསྟུན་ཏེ་གིས་སྦེ་འབད་ཞིནམ་ད་ལུ་ཏེ་ང་བཅས་ར་སྤྱི་ལོ་1971གི་ལོ་ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་ཏེ་འགོ་ཐོག་འཛུལཝ་དང་འབྲེལ་ཏེ་ང་བཅས་ར་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་ཞིང་གཤེགས་དམ་པ་མི་དབང་འགྱུར་མེད་རྡོ་རྗེ་དབང་ཕྱུག་མཆོག་གིས་སྦེ་ཏེ་ང་བཅས་ཀྱི་རྫོང་ཁག་འདི་ཏེ་རྒྱལ་ཡོངས་སྐད་ཡིག་ཨིན་ཟེར་དེ་སྦེ་གསལ་བསྒྲགས་མཛད་དེ་གིས་གནང་སྟེ་གིས་འདུག་ཟེར་ཞུ་ནི་ལགས། ད་དེ་སྦེ་ང་བཅས་འབྲུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་གྱི་བཀའ་དགོངས་དང་དེ་ལས་ང་བཅས་ར་རྒྱལ་ཡོངས་ཚོགས་འདུ་རིམ་པ་གི་གྲོས་ཆོད་དེ་ལས་ཏེ་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་བཟངམ་ཚུ་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ལུ་ཏེ་ང་བཅས་ར་གི་ད་རེས་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་དང་པའི་གི་དོན་ཚན་བརྒྱད་པའི་གི་ནང་ལུ་ཏེ་ང་བཅས་ར་གི་རྫོང་ཁག་འདི་ཏེ་རྒྱལ་ཡོངས་སྐད་ཡིག་ཨིན་ཟེར་ཏེ་ཨ་ནི་གསལ་རི་རི་སྦེ་ར་ཏེ་ཚུད་དེ་གིས་ཡོད་ཟེར་ཞུ་ནི་ལགས། ད་ང་བཅས་སྐད་ཡིག་རིག་པ་དང་འཁྲིལ་ཏེ་གིས་འབདཝ་འདྲཝ་ཅིག་འབད་བ་ཅིན་ཏེ་རང་གི་མི་རིགས་སོ་སོ་ཨིན་པའི་གི་འདི་ཏེ་ཁ་སྐད་ལས་བརྟེན་ཏེ་གིས་ཕྱེ་བའི་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་དེ་ལས་ད་དྲངས་ཏེ་གིས་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་རྫོང་ཁག་འདི་རྒྱལ་ཁབ་གཞན་ཁ་ལུ་སླབ་སྲོལ་མེདཔ་མ་ཚད་ ཏེ་ག་གི་ཁ་དང་ཡང་མ་འདྲཝ་ཅིག་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་དཔལ་ལྡན་འབྲུག་པའི་གི་ཏེ་མི་རིགས་འདི་སོ་སོ་ཨིན་པའི་གི་ཁུངས་དང་ཏེ་ང་བཅས་ར་རྒྱལ་ཁབ་འདི་ད་རང་དབང་རང་བཙན་སྦེ་ཨིན་པའི་གི་ངོ་རྟགས་ངོ་མ་ཅིག་ཨིན་ཟེར་ཏེ་དེ་སྦེ་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་གི་ཆོས་དང་ལམ་སྲོལ་དེ་ལས་རིག་གཞུང་གི་ཤེས་ཡོན་འདི་ཚུ་ཨིན་ཏེ་ར་འབད་ཟེར་ཅི་རུང་འདི་ཚུ་ག་ར་ང་བཅས་རྒྱལ་ཡོངས་སྐད་ཡིག་གི་ཐོག་ལུ་གནས་ཏེ་གིས་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ལམ་སྲོལ་དང་ཏེ་རིག་གཞུང་གི་ཏེ་སྲོག་ཤིང་ཡང་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཆོས་དང་ལམ་སྲོལ་འདི་ཚུ་ཏེ་ཡུན་བརྟན་སྦེ་ཏེ་ང་བཅས་ཀྱིས་འཛིན་སྐྱོང་སྤེལ་གསུམ་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་སྐད་ཡིག་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། ད་དེ་གིས་མ་ཚད་ཏེ་ང་བཅས་ར་འབྲུག་མི་ཁ་སྐད་སོ་སོ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་ཁ་སྐད་མ་འདྲཝ་19་དེ་ཅིག་འདུག་ལགས། ད་ང་བཅས་ར་འབྲུག་མི་ཁ་སྐད་སོ་སོ་རྐྱབ་མི་འདི་ཚུ་གི་བར་ན་ལུ་ཏེ་བརྡ་དོན་སྤྲོད་ལེན་གྱི་སྐད་ཡིག་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་བཅས་རྫོང་ཁག་འདི་ཏེ་གི་མི་སྡེ་གི་ནང་ལུ་ཞི་བདེ་དང་གཅིག་མཐུན་དེ་ལས་དགའ་སྐྱིད་གནས་ཐབས་ལུ་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་ཟེར་ཏེ་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཡོངས་ཀྱི་རྫོང་ཁག་འདི་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་གཙོ་བོ་བཏོན་ཏེ་གིས་སྦེ་ཏེ་གོང་འཕེལ་དང་དར་ཁྱབ་གཏང་དགོ་པའི་གི་ཁར་ལུ་ཏེ་ང་བཅས་ར་གི་ལུང་པའི་གི་ཏེ་ཁ་སྐད་གཞན་འདི་ཚུ་ཨིན་ཏེ་ར་འབད་ཟེར་ཅི་རུང་ཏེ་ཉེན་སྲུང་དང་ཉེན་སྐྱོབ་འབད་དགོ་པས། ཏེ་ང་བཅས་ཀྱི་རྩ་ཁྲིམས་ཆེན་མོའི་ནང་ལུ་ར་དེ་སྦེ་ཚུད་དེ་གིས་ཏེ་ཡོད་ཟེར་ཞུ་ནི་ལགས། ལགས། ད་འདི་ཞུ་ཚར་བའི་གི་རྗེས་སུ་ལུ་ད་ད་ཅི་ནཱ་ལས་གསུངས་མི་གི་དྲི་བ་གི་ལན་ཐད་ཀར་དུ་ད་ང་བཅས་ར་རྫོང་ཁག་གི་གནས་ཚད་འདི་ད་ལྟོ་ག་དེམ་ཅིག་ཁར་ལུ་ལྷོད་དེ་ཡོད་ག་ཟེར་ཏེ་གསུངམ་ཨིན་པས། ཏེ་ང་བཅས་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ད་ལྟོ་ཚུན་ཚོད་ཀྱི་སྦུག་ན་ལུ་ཏེ་ཞིབ་འཚོལ་མཐིལ་ཕྱིན་འབད་འབད་བའི་གི་ཏེ་ད་ལྟོ་ཚུན་ཚོད་མིན་འདུག་ཟེར་ཞུ་ནི་ལགས། ཏེ་ཕྲང་སྟེ་ར་ཞུ་དགོ། ཨིན་རུང་ཏེ་ང་བཅས་སྤྱི་ལོ་2017་གྱི་ལོ་ལུ་ཏེ་རྫོང་ཁག་གོང་འཕེལ་ལྷན་ཚོགས་ཡིག་ཚང་གི་ཁ་ཐུག་ལས་ཏེ་གཞུང་གི་ཡིག་ཚང་ཁག་43་དེ་ཅིག་གི་ནང་ལུ་ཏེ་ཞིབ་འཇུག་ཅིག་འབད་དེ་གིས་བལྟ་ཡི་ཟེར་ཞུ་ནི་ལགས། ད་ཨ་ནི་ཞིབ་འཇུག་འདི་ནང་ལུ་གཙོ་བོ་ར་ཏེ་ང་བཅས་ཀྱིས་ག་ཅི་བལྟ་ཡི་གོ་ཟེརཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཡིག་འབྲུ་གི་རིགས་དང་དེ་ལས་ཁྱབ་བསྒྲགས་ཀྱི་རིགས་གསལ་བསྒྲགས་ཀྱི་རིགས་འདི་ཚུ་ཏེ་ལག་ལེན་ག་དེ་སྦེ་འཐབ་སྟེ་གིས་འདུག་ག་ཟེར་བལྟ་སྟེ་གིས་འབདཝ་ད་ལུ་ཏེ་ང་བཅས་ཡིག་འབྲུ་དང་ཏེ་ཁྱབ་བསྒྲགས་གསལ་བསྒྲགས་ཡོངས་བསྡོམས་ཀྱི་ནང་ལས་བརྒྱ་ཆ་10་འདི་ཏེ་ང་བཅས་ཀྱི་རྫོང་ཁག་ནང་ལུ་ལག་ལེན་འཐབ་སྟེ་གིས་འདུག་ཟེར་ཞུ་ནི་ལགས། ཏེ་བརྒྱ་ཆ་90་འདི་ཏེ་ཨིང་སྐད་ནང་ལུ་ཏེ་དེ་སྦེ་ཏེ་ལག་ལེན་འཐབ་སྟེ་གིས་ཏེ་འདུག་ཟེར་ཞུ་ནི་ལགས། ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་སྲིད་བྱུས་ལྟར་དུ་ཨིནམ་འདྲཝ་ཅིག་འབད་བ་ཅིན་ཏེ་གཞུང་འབྲེལ་གྱི་ཏེ་སྐད་ཡིག་འདི་ཏེ་རྫོང་ཁ་ཨིནམ་སྦེ་ཏེ་ང་བཅས་ཀྱིས་བརྩི་འཇོག་འབད་དགོ་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ང་བཅས་ར་གི་གཞུང་གི་ཡིག་ཚང་འདི་ཚུ་གི་ནང་ལུ་ད་ད་ལྟོ་གི་གནས་སྟངས་ངོ་མ་ནང་ལུ་བལྟ་སྟེ་གིས་འབདཝ་འདྲཝ་ཅིག་འབད་བ་ཅིན་ཏེ་གཞུང་འབྲེལ་གྱི་སྐད་ཡིག་འདི་ཏེ་ཨིང་སྐད་བཟུམ་ཅིག་སྦེ་ཏེ་དེ་སྦེ་ཡར་སོང་སྟེ་འདུག། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་ད་སྲིད་བྱུས་དང་ང་བཅས་ཀྱི་ད་ལྟོ་གི་གནས་སྟངས་འདི་ཏེ་སྟབས་མ་མཐུནམ་སྦེ་ཏེ་སྦོམ་སྦེ་ར་ཏེ་ང་བཅས་ཀྱིས་དེ་སྦེ་ཏེ་མཐོང་ཅི་ཟེར་དེ་སྦེ་ཞུ་ནི་ལགས། ད་ཨ་ནི་གུ་ལུ་ད་ང་བཅས་དུས་ཅི་འཆར་ལོ་2019་གི་ནང་ལུ་ད་ང་བཅས་ར་གི་རྫོང་ཁག་གི་གནས་ཚད་ག་དེ་ཅིག་གུ་ལྷོད་དེ་འདུག་ག་ཏེ་མཐིལ་ཕྱིན་གྱི་ཞིབ་འཇུག་ཅིག་ཏེ་ད་རེས་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་སང་ཕོད་ལས་ཏེ་ང་བཅས་ཀྱི་གནས་ཚུལ་རྒྱས་པ་སྦེ་ཏེ་ལགས། ནཱ་ལུ་ཕུལ་ཚུགས་པའི་གི་ལགས། རེ་བ་ཡོད་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དྲུང་ཆེན་གྱི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ལགས། དེ་གི་རྒྱབ་ཁུངས་དེ་གི་ཁེ་ཕན་དེ་ག་ཅི་ཨིན། ཏེ་ད་ལས་ཕར་ག་ཅི་མཛད་དགོཔ་འབད་དགོཔ་གི་སྐོར་ལས་ལེ་ཤ་ཅིག་ར་ཏེ་མི་མང་ལུ་ཞུ་གནང་སྟེ་ཏེ་མི་མང་ཡོངས་ཀྱིས་ལེགས་ཤོམ་སྦེ་ར་གཟིགས་སོང་། ད་ནཱ་བུ་གིས་ལེགས་ཤོམ་སྦེ་ར་ཏེ་གསན་གསནམ་འོང་། ད་མ་ཏེ་འདི་དང་རིགས་བསྒྲེས་ཏེ་གི་དྲི་བ་ཞུ་ནི་ང་རའི་ཁ་ཐུག་ལས་ལེ་ཤ་ཅིག་ར་ཡོད་ཞུ་ནི་ལགས། ད་སློབ་དཔོན་དང་འབྲུག་ལུ་ལགས་ཅིག་ད་ལྟོ་ང་བཅས་ཀྱི་ད་མཐོ་རིམ་སློབ་གྲྭ་འདི་ནང་ལུ་ད་སློབ་སྟོན་འབད་ཐངས་ཀྱི་ད་རྩ་གཞུང་དང་རིགས་བསྒྲེས་པའི་གི་མ་འགྱོ་ཧེ་མ་ལུ་ཅིག་ནཱ་སྐུ་ཡོན་ཡང་རྫོང་ཁ་བཞེས། ད་ཆ་རྐྱེན་ཡང་ཏེ་རྫོང་ཁ་གི་ཐོག་ལས་ཏེ་ཕྱག་ལཱ་དེ་འདི་གནང་སྟེ་གི་སྦེ་ད་ལོ་ངོ་མ་ཧེ་ཟིབ་ཅིག་འགྱོ། ཏེ་ད་ད་རིམ་གྱི་དངུལ་ཕོགས་འདི་བཞེས་པ་ད་ལུ་སྤྱིར་བཏང་གི་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཧེ་མ་དང་ད་རེས་ཀྱི་ནང་ལུ་རྫོང་ཁ་འདི་ལུ་གུས་ཞབས་བརྩི་མཐོང་བསྐྱེད་ཐངས་འདི་ཚུ་གི་ག་དེ་སྦེ་འདུག་ལགས། ལགས། ད་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་རྫོང་ཁ་གི་ཁ་སྐད་དར་ཁྱབ་ཀྱི་གྲོས་བསྡུར་གྱི་ལས་རིམ་ནང་ལུ་ཏེ་ང་ཡང་འདི་ནང་ལུ་བཅའ་མར་གཏོགས་པར་འབོ་གནང་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་གི་ཐད་ཀར་དུ་ཏེ་ནཱ་གི་དྲི་བ་གི་ལན་འདི་ཏེ་ཞུ་བ་ཅིན་ཏེ་མ་པ་ནཱ་ལས་གསུང་དོ་བཟུམ་སྦེ་ཏེ་ང་ར་ཧེ་མ་ལས་ཏེ་རྫོང་ཁ་གི་ཤེས་ཡོན་སྦྱང་སྟེ་གི་སྦེ་དེ་ལས་ཏེ་ལཱ་ཡང་རྫོང་ཁ་ནང་ལུ་འབད་དེ་གི་སྦེ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཡང་ཏེ་རྫོང་ཁ་འདི་ལག་ལེན་འཐབ་སྟེ་གི་སྦེ་ར་སྡོད་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་པ་ཧེ་མ་ལས་ད་ལྟོ་ཚུན་ཚོད་ཀྱི་བར་ན་གི་ཏེ་གནས་སྟངས་འདི་མནོ་བསམ་བཏང་སྟེ་གི་སྦེ་བལྟ་བ་ཅིན་ཏེ་འདི་ག་ང་བཅས་ཤེས་ཡོན་སྦྱང་པའི་གི་སྐབས་ནང་ལུ་འདི་ཏེ་ང་བཅས་ཀྱི་ཤེས་ཡོན་འདི་ག་ར་ཏེ་ཆོས་སྐད་ཀྱི་ཐོག་ལུ་སྦྱང་། དེ་ལས་འབྲི་ཀློག་འདི་ཚུ་མང་ཆེ་ཤོས་ཅིག་ཏེ་ཆོས་སྐད་ཀྱི་ཐོག་ལུ་ར་འབད། ཏེ་ཡི་གུ་གཏོང་ལེན་འདི་ཚུ་འབད་དེ་གི་སྦེ་ར་ག་ཅི་ར་འབད་རུང་ཆོས་སྐད་ཀྱི་ཐོག་ལུ་ར་ཏེ་འབད་དེ་གི་སྦེ་ཏེ་སྡོད་ཡི་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ཀྱི་རྒྱལ་ཁབ་ཀྱི་སྲིད་བྱུས་དང་ལམ་སྟོན་དང་འཁྲིལ་ཏེ་གི་སྦེ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རྫོང་ཁ་འདི་ང་བཅས་ཀྱི་རྒྱལ་ཡོངས་སྐད་ཡིག་སྦེ་ཆ་འཇོག་གནང་ཤུལ་ལས་ཚུར་འགོ་བཙུགས་ཏེ་གི་སྦེ་ཏེ་ང་བཅས་དཔེར་ན་འདི་སྒང་སེམས་རྟོགས་ཁ་རིག་གཞུང་མཐོ་རིམ་སློབ་གྲྭ་ནང་བཟུམ་ཅིག་འབད་དེ་གི་འབད་རུང་ཏེ་ཨ་ནི་ང་བཅས་ཀྱི་སྲིད་བྱུས་གསརཔ་ལམ་སྟོན་གསརཔ་འདི་ཚུ་འོང་མི་སྒང་ལུ་ཏེ་ང་བཅས་ཀྱི་ཏེ་སྐབས་ལུ་ཡང་དེ་ལས་ཏེ་རིམ་པ་བཞིན་དུ་སྦེ་ཆོས་སྐད་ལས་རྫོང་ཁ་ནང་ལུ་ཏེ་ལཱ་འབད་ནི་གི་དེ་ལས་ཆོས་སྐད་ཀྱི་ཐོག་ལུ་མེན་པར་དེ་ལས་རྫོང་ཁ་གི་ཐོག་ལུ་ཏེ་སླབ་ཡང་རྫོང་ཁ་གི་ཐོག་ལུ་སླབ། དེ་ལས་ཏེ་འབྲི་ནི་འདི་ཚུ་ག་ར་རྫོང་ཁ་གི་ཐོག་ལུ་འབད་འབདཝ་ད་ལུ་ཏེ་ཡུདཔ་ཅིག་ཏེ་རྫོང་ཁ་གི་ཐོག་ལུ་ལཱ་འབད་ནི་གི་ཏེ་ལས་རིམ་འདི་ཚུ་འགོ་བཙུགས་ཡི། ད་ཨ་ནི་འབདཝ་ད་ལུ་ད་འདི་སྒང་དང་ད་ལྟོ་གི་བར་ན་གི་ཏེ་ཁྱད་པར་གྱི་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་ཏེ་འདི་སྒང་དང་ཕྱདཔ་ད་ལུ་འདི་མ་པ་ད་ལྟོ་འདི་ང་བཅས་ཀྱི་རྫོང་ཁ་འདི་ཏེ་ཁ་སྐད་ཀྱི་ཐད་ལས་འབད་དེ་གི་འབད་རུང་འབྲི་ནི་གི་ཐད་ལས་འབད་དེ་གི་འབད་རུང་དེ་ལས་ལས་རིམ་གྱི་ཐད་ལས་འབད་དེ་གི་འབད་རུང་འདི་ནང་ལུ་བཅའ་མར་གཏོགས་མི་གི་ཐད་ལས་འབད་དེ་གི་འབད་རུང་ད་ཧེ་མ་དང་ཕྱདཔ་ད་འདི་ད་ལྟོ་འདི་ཏེ་ཁྱད་པར་འདི་སྦོམ་སྦེ་ར་མ་པ་ཐོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཨིན་ཏེ་ར་འབད་རུང་ང་བཅས་ར་མི་གི་མནོ་བསམ་བཏང་ཐངས་ལུ་ཏེ་ད་ལྟོ་ང་བཅས་རྫོང་ཁ་འདི་གནམ་མེད་ས་མེད་དར་ཁྱབ་ཅིག་མ་འགྱོ་བཟུམ་སྦེ་ཏེ་རྫོང་ཁ་འདི་ད་གནམ་མེད་ས་མེད་ཕར་རྒྱབ་བལྟ་སྟེ་གི་སྦེ་ལུས་སོཔ་བཟུམ་སྦེ་ཏེ་མ་པ་ད་ལྟོ་མནོ་བསམ་འདི་ཨ་ནེ་སྦེ་ར་བཏང་སྟེ་གི་སྦེ་ཡོད། ཏེ་དེ་འབདཝ་ད་ལུ་ནཱ་ཏེ་སྦེ་དབྱེ་བ་ཅིག་བལྟ་བ་ཅིན་ཏེ་མ་པ་རྫོང་ཁ་དར་ཁྱབ་མ་འགྱོ་ཡང་མེན་པས། རྫོང་ཁ་གི་ལས་རིམ་འདི་ཚུ་གོ་མ་ཏེ་ག་ཅི་ལོ་འགོ་འདྲེན་འཐབ་མི་གིས་འཐབ། ལག་ལེན་འཐབ་མི་གིས་འཐབ། སྲིད་བྱུས་བཟོ་མི་གིས་བཟོ་སྟེ་གི་སྦེ་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་ཏེ་མ་པ་ཏེ་རྫོང་ཁ་འདི་ཡང་ཡུདཔ་ཅིག་ལེགས་ཤོམ་ཙམ་ཅིག་སྦེ་ར་འགྱོ་དེ་ཨིན་ཏེ་ར་འབད་རུང་ད་འདི་ནང་ལུ་མ་པ་སྟབས་བདེཝ་མ་བདེཝ་འདི་ལེ་ཤ་ཅིག་ར་ཡོད། དཀའ་ངལ་སེལ་དགོཔ་ལེ་ཤ་ཅིག་ར་ཡོད། ཏེ་འདི་ནང་ལུ་སྲིད་བྱུས་ལམ་སྟོན་བཟོ་དགོཔ་ལེ་ཤ་ཅིག་ར་འདུག། ཏེ་འདི་ཚུ་འདི་རིམ་པ་བཞིན་དུ་ཏེ་ལྟ་མ་ཏེ་ནཱ་ལས་ཀྱི་དྲི་བ་དང་འཁྲིལ་ཏེ་གི་སྦེ་ཏེ་ལན་ཞུ་ནི་གི་གོ་སྐབས་ཐོབ་འོང་ག་མི་ཤེས། ཏེ་ངེ་གི་འདི་ད་ལྟོ་བཅུད་བཟུམ་ཅིག་འབད་བ་ཅིན་ཏེ་ཨ་ནི་སྦེ་ཨིན་པས་ཟེར་ཏེ་ཁྱད་པར་འདི་སྦོམ་སྦེ་ར་ཐོན་ནུག་ཟེར་ཞུ་ནི་ལགས། ལགས། གནམ་མེད་ས་མེད་ལེགས་ཤོམ་སྦེ་ལགས། ད་སྤྱི་ལས་བལྟ་སྟེ་གི་སྦེ་འབད་བ་ཅིན་ཏེ་ད་རེས་ཀྱི་གནས་སྟངས་ལས་བལྟ་སྟེ་སྦེ་འབད་བ་ཅིན་རྫོང་ཁ་འདི་ཧ་ལམ་ཏེ་གོང་འཕེལ་ཏེ་ལེགས་ཤོམ་སྦེ་ར་འགྱོ་སྟེ་ཡོད་པའི་གི་ཏེ་དེ་སྦེ་ལོ་རྒྱུས་ནང་ག་མི་མང་ལུ་ཞུ་འབདཝ་ད་ལུ་ཏེ་ཡང་རྟགས་མཚན་ལེགས་ཤོམ་ཅིག་མི་ཞུ་ནི་ལགས། ཨ་ནི་འབདཝ་ད་ལུ་ཅིག་ང་གིས་མི་མང་ལུ་ཞུཝ་ད་ལུ་ལགས། རྫོང་ཁ་ཟེརཝ་ད་ལུ་ཨིང་སྐད་འདི་ཁག་མི་ཆེ་ཟེར་ཞུ་རྩ་དང་པོ་ལས་ར་མེན་ཞུ་ནི་ལགས། ཏེ་ཐབས་ཤེས་ཟུང་འབྲེལ་ཨིན་པས་ལགས། ཨིན་ཏེ་གི་ར་འབད་རུང་དེ་བ་ལྷག་སྦེ་ཏེ་མཛད་དགོ་པའི་གི་ཕྱག་ལཱ་འདི་ད་ལྟོ་ལུ་དཔལ་ལྡན་འབྲུག་གིས་ཞུ་དོ་བཟུམ་སྦེ་ར་སྲིད་བྱུས་ཀྱི་ཐད་ལས་འབད་རུང་འདྲ་ལམ་ལུགས་ཀྱི་འབད་རུང་དར་ཁྱབ་གོང་འཕེལ་གྱི་འབད་རུང་ཏེ་འདི་ཚུ་ད་འབད་ནི་བྱ་ནི་འདི་ལེ་ཤ་ཡོད་པའི་གི་ཐུགས་བཞེད་གནང་འབདཝ་ད་ལུ་ད་ལས་རིམ་འགོ་དཔོན་གོངམ་ལུ་ལགས་ཤེས་རིག་ལྷན་ཁག་གི་ཁ་ཐུག་ལས་ད་ནཱ་གིས་རྫོང་ཁ་གོང་འཕེལ་བཏང་ནི་ཟེར་བ་ཅིན་ག་ར་ད་ང་བཅས་ར་གི་ད་རྫོང་ཁ་གོང་འཕེལ་ལྷན་ཚོགས་ལུ་རྐྱངམ་ཅིག་ཕོག་པའི་ཆ་རྐྱེན་འདི་ཟེར་ང་བཅས་ཤེས་རིག་ལྷན་ཁག་ལུ་འདི་ཏེ་འདི་དང་འདི་ཚུ་ཅིག་མེད་ཟེར་ད་ག་ར་ཨིང་སྐད་འདི་ལུ་ར་གཙོ་བཏོན་ཏེ་གི་སྦེ་ཞུ་བས་ན་ཡང་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་ཐངས་ཀྱི་ག་དེ་སྦེ་ཨིན་ལགས་རིམ་པ་འདི་ཚུ་ལགས། ལགས། བཀའ་དྲིན་ཆེ་ལགས། ཏེ་ད་དང་པ་ར་ཤེས་རིག་ལྷན་ཁག་དང་ཏེ་ལྷག་པར་དུ་ང་རའི་གི་ཧོངས་ཐོག་ལས་ཏེ་རྒྱང་བསྒྲགས་ལས་འཛིན་ལུ་ད་རེས་ཏེ་གོ་སྐབས་ཨ་ནི་བཟུམ་ཅིག་གནང་སྦེ་ང་བཅས་ཤེས་རིག་ནང་གི་རྫོང་ཁ་དང་འབྲེལ་བའི་གི་ལཱ་དང་ལས་རིམ་ཚུ་གི་སྐོར་ལས་གསལ་ཆ་ཞུ་ནི་གི་གོ་སྐབས་ཅིག་ཨིན་པས། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་སློབ་དཔོན་བསོད་ནམས་ཁྱོད་རའི་གི་དྲི་བ་འདི་གུ་འགྱོ་བ་ཅིན་ཏེ་ང་བཅས་ད་སྤྱིར་བཏང་གི་ཨ་ནི་སྦེ་བལྟཝ་ད་ང་བཅས་ཤེས་རིག་ནང་ལུ་འདི་ང་བཅས་ཤེས་རིག་ལྷན་ཁག་གི་དམིགས་གཏད་དང་དེ་གི་ལཱ་འབད་ས་བཅའ་ས་གི་ས་གོ་ཡར་རྒྱས་བཏང་རུང་ལེགས་བཅོས་འབད་རུང་འབད་ས་འདི་སློབ་རིམ་བློ་གསར་ལས་12ཚུན་ཚོད་ཀྱི་ས་གོ་འདི་ནང་ཨིན་ལགས། ཏེ་ཨ་ནེམ་ཅིག་གི་ནང་འཁོད་ནང་ལུ་ང་བཅས་ཀྱི་ལག་པར་ཡོད་མི་འདི་ནང་ལུ་འདི་ཏེ་མ་པ་ལྟ་མ་ཡང་ཞུ་ནི་ཡོད། ཏེ་ང་བཅས་ཧོངས་ཐོག་ལས་ཏེ་ད་ནཱ་བུ་གིས་ག་དེམ་ཅིག་མཁྱེན། རྫོང་ཁ་འདི་ལུ་གཙོ་བོ་བཟུང་སྟེ་གི་སྦེ་གལ་ཆེ་བའི་གི་ལཱ་ཐེབས་ག་ཅི་འབད་ཡི་ཟེར་བ་ཅིན་ཏེ་ད་ལྟོ་ང་ར་ཡིད་ཆེས་རེ་བཏངམ་ཅིག་ཞུ་བ་ཅིན་2016གི་ལོ་ལས་ང་བཅས་ཀྱིས་དེ་གི་སྔོན་མ་ ཤེས་རིག་ནང་ལུ་སློབ་དཔོན་གྱི་གྱངས་ཁ་བསྡོམས་བརྩི་བ་ཅིན་9000ལྷགཔ་སྦེ་ཡོད་ལགས། ད་ཨ་ནི་གི་སྔོན་མ་ལུ་ང་བཅས་སློབ་དཔོན་ཚུ་ལུ་སྦྱོང་བརྡར་རེ་བྱིན་སྦེ་འབདཝ་ད་ཏེ་རྫོང་ཁ་གི་སློབ་དཔོན་ཚུ་ཨིང་སྐད་ཀྱི་སློབ་དཔོན་ཚུ་དང་གཅིག་ཁར་བལྟ་བ་ཅིན་ཏེ་སྦྱོང་བརྡར་ཨ་ནེ་སྦེ་ར་བྱིན་དོ་ནུག་ལགས། ད་ཨ་ནེ་འབད་བའི་སྒང་ལས་ཡར་སྦྱོང་བརྡར་ནང་ལས་ཐོབ་མི་གི་བཅུད་འདི་མར་ཨ་ལུ་ཚུ་གི་སྟེང་ཁར་ལྷོད་པའི་སྒང་ལས་ཏེ་ཕྱེད་རེ་ཀོ་རེ་ཅིག་གུ་སྦེ་གནས་སྟངས་ཨ་ནི་བཟུམ་སྦེ་སྡོད་སྡོདཔ་བཟུམ་སྦེ་ཚོརཝ་མས་ལགས། ད་ཨ་ནི་ནང་ལུ་ང་བཅས་ལྷན་ཁག་གི་ཧོངས་ལས་རྫོང་ཁ་ལུ་ཕན་ཐོགས་ནི་རྫོང་ཁ་ལུ་ཤ་ཚ་བའི་གི་ལཱ་ཅིག་ག་ཅི་འབད་ཡི་ཟེར་བ་ཅིན་2016གི་ལོ་ལས་ཏེ་དེ་སྦེ་གཞུང་གི་སྐབས་ལས་ཨིན་པས། 2016གི་ལོ་ལས་ང་བཅས་ཀྱི་རྫོང་ཁ་གི་སློབ་དཔོན་ཚུ་ལུ་ལོ་ལྟར་བཞིན་དུ་སློབ་དཔོན་ཆ་མཉམ་ལུ་རྒྱལ་ཡོངས་ཀྱི་གནས་ཚད་ཁར་མཁས་རིག་གི་སྦྱོང་བརྡར་བྱིན། ད་ཨ་ནི་སྦེ་འབདཝ་ད་དེ་ནང་ལུ་རྫོང་ཁ་གི་སློབ་དཔོན་ཚུ་ལུ་ལོགས་སུ་བཀར་ཏེ་ར་རྫོང་ཁ་གི་སློབ་སྦྱོང་འདི་སྐད་སྒྱུར་འབད་དེ་གིས་སྦེ་ཏེ་རྫོང་ཁ་གི་ཐོག་ལུ་སྦེ་བྱིན་ཡི་ལགས། དེ་ལས་2017གི་ལོ་ལུ་ཡང་དེ་སྦེ་ར་འབད་ཡི། 2018ཡང་དེ་སྦེ་ར་འབད་ཡི་ལགས། ཏེ་ཨ་ནི་བཟུམ་འབད་བའི་སྒང་ལས་ཨ་ནི་གིས་ང་བཅས་ཀྱི་སྐད་ཡིག་ལུ་ཕན་ཐོགས་ཅིག་བྱུང་དོ་བཟུམ་སྦེ་ཏེ་ང་བཅས་ར་གི་སེམས་ཁ་ལས་ཏེ་དེ་སྦེ་མནོཝ་མས་ཟེར་ཞུ་ནི་ལགས། ཏེ་ད་སྤྱིར་བཏང་ང་བཅས་ཡིག་ཚང་ནང་གི་ཐད་ཁར་ང་བཅས་ར་ལྷན་ཁག་ནང་དང་ཡིག་ཚང་གི་ཐད་ཁར་ལུ་ཞུ་བ་ཅིན་ཏེ་ད་ཨིན་ཇུ་གི་ང་བཅས་རྫོང་ཁ་གོང་འཕེལ་ལྷན་ཚོགས་དང་ཡར་ལས་ཀྱི་བཀའ་རྒྱ་ཚུ་ལུ་གནས་ཏེ་གིས་སྦེ་ག་དེ་དྲག་དྲག་ང་བཅས་ཀྱི་ཡི་གུ་གཏོང་ལེན་གྱི་རིགས་འདི་ཚུ་ཡང་ཏེ་རྫོང་ཁ་ནང་འབད་ཚུགས་མི་འདི་རྫོང་ཁ་ནང་ར་རྩ་འགེངས་ཏེ་གིས་སྦེ་ཏེ་ད་འདི་འབདཝ་དང་བཅས་པ་ལུ་ཡང་ལྕོགས་གྲུབ་ཡོད་མི་གི་མི་དགོ་པས་ལགས། ད་ཨ་ནི་རྫོང་ཁ་འབད་ཚུགས་མི་འདི་རྫོང་ཁ་ནང་ར་རྩ་འགེངས་ཏེ་འབད་དོ། དེ་ལས་ང་བཅས་ཀྱི་ཞལ་འཛོམས་ཀྱི་རིགས་འདི་ཚུ་ཡང་ཏེ་ང་ར་གིས་ཤེས་ཤེས་པ་གིས་འདི་ང་ཤེས་རིག་ལྷན་ཁག་ནང་ཡོདཔ་ཅིག་ད་ལོ་དགུ་དེ་ཅིག་འགྱོ་དོ། ཏེ་ཨ་ནི་སྦེ་འབདཝ་ད་ཞལ་འཛོམས་ཚུ་མང་ཤོས་ཅིག་ར་ཏེ་ད་ང་བཅས་ཀྱི་རྫོང་ཁ་གི་ཐོག་ལུ་ར་དེ་སྦེ་འགོ་འདྲེན་འཐབ་སྦེ་སྦེ་འབད་དོ་ཟེར། ཏེ་ཨ་ནི་སྦེ་འབདཝ་ད་ཤེས་རིག་གི་ཧོངས་ཐོག་ལས་འདི་རྫོང་ཁ་གོང་འཕེལ་ལུ་ད་རྫོང་ཁ་གོང་འཕེལ་ལྷན་ཚོགས་ཀྱི་ས་གཞི་ཁར་ཡོད་པའི་གི་ལོ་ཐོག་བཟུམ་སྦེ་བཞག་པའི་གི་ད་ལྟོ་ཚུན་ཚོད་མེད། ནཱ་ལས་ཕར་ཡང་དེ་སྦེ་མེད་པས་ལགས། ཏེ་ང་བཅས་མཉམ་རུབ་ཀྱི་ཐོག་ལས་སྦེ་ར་ད་ང་དཔེ་ཅིག་སྦེ་ཞུ་བ་ཅིན་ང་བཅས་ཀྱི་རྫོང་ཁ་གི་རྩ་གཞུང་འདི་རྫོང་ཁ་ཤེས་རིག་གི་སློབ་གྲྭ་ནང་གི་རྫོང་ཁ་གི་རྩ་གཞུང་འདི་སྔོན་མ་གནམ་ལོ་2007དེ་ཅིག་ཁར་ལུ་ཏེ་རྩ་གཞུང་གསརཔ་སྦེ་བཟོ་ཡི་ནམ་དུས་ཏེ་དེ་ཁར་ཡང་ང་བཅས་རྫོང་ཁ་གོང་འཕེལ་ལྷན་ཚོགས་དང་ང་བཅས་ཤེས་རིག་ལྷན་ཁག་འདི་ཆུ་དང་ཨོམ་བཟུམ་སྦེ་ཏེ་ང་བཅས་རྩ་གཞུང་གི་རྫོང་ཁ་གི་རྩ་གཞུང་ཚོགས་པའི་གི་ཁྲི་འཛིན་འདི་ར་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་དྲག་ཤོས་དྲུང་ཆེ་བཞུགས་སྦེ་སྦེ་ཏེ་ང་བཅས་ཕར་དང་ཚུར་ཨ་ནེ་སྦེ་སླ་བསྲེ་རྐྱབ་སྟེ་གིས་དེ་སྦེ་ར་འབད་དོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། གཅིག་ནཱ་སློབ་དཔོན་རྡོ་རྗེ་ཁ་ཐུག་ལས་ལགས། ད་ཁྱོད་ར་ཡང་ད་ང་ད་ཅི་ནཱ་སློབ་དཔོན་འདི་རུ་ཞུ་དོ་བཟུམ་སྦེ་ར་ཏེ་ལྷབ་སྦྱང་ཡང་རྫོང་ཁ་ནང་འབད་ཏེ་ལཱ་འགན་འདི་ཡང་ཏེ་ག་ར་རྫོང་ཁ་ནང་འབད་དེ་གིས་ལོ་ངོ་མང་ཡང་ཟིབ་ཅིག་སློབ་དཔོན་སྦེ་བཞུགས། ད་རེས་ནཱ་རྩ་གཞུང་སྡེ་ཚན་ནང་ལྷོད་འབདཝ་ད་ལུ་ད་ག་དེ་སྦེ་ཚོར་སྣང་ཅིག་བྱུང་དོ་ལགས། སློབ་གྲྭ་ནང་སྡོདཔ་ད་ལུ་སློབ་ཕྲུག་ཚུ་ལུ་རྫོང་ཁ་སྟོན་ནི་གི་སྦེ་ད་རེས་རྩ་གཞུང་ནང་ལྷོདཔ་ད་ལུ་ད་རྩ་གཞུང་མ་འདྲཝ་ཙམ་དགོ་པས་སྨོ་ལགས། ད་སློབ་ཕྲུག་ཚུ་གིས་དང་བླངས་བསྐྱེད་ནི་གི་ད་ཚོར་སྣང་ཅིག་ག་དེ་སྦེ་བྱུང་དོ་ད་རེས་ལགས། ད་དང་པ་ར་རྒྱལ་འཛིན་ཤེས་རིག་ཚོགས་སྡེ་ཟེར་ཏེ་རྒྱལ་འཛིན་ཤེས་རིག་ཚོགས་སྡེ་ཟེར་མི་འདི་སློབ་གྲྭ་གི་རྩ་གཞུང་བཟོ་མི་དང་ཏེ་སློབ་གྲྭ་གི་སློབ་དེབ་ཏེ་དེ་ལས་རྩ་གཞུང་ཞིབ་འཚོལ་ཏེ་དེ་ལས་རྩ་གཞུང་དང་འབྲེལ་བའི་གི་སློབ་དཔོན་ཚུ་ལུ་སྦྱོང་བརྡར་བྱིན་མི་ཡིག་ཚང་ཅིག་ཨིན། ད་ཨ་ནི་ཡིག་ཚང་གི་ཁ་ཐུག་ལས་ཏེ་ད་རེས་ངོ་ཚབ་རྫོང་ཁའི་རྩ་གཞུང་རྩོམ་སྒྲིགཔ་རྡོ་རྗེ་ང་གིས་ཏེ་ག་ར་ལུ་སྒོ་གསུམ་གུས་པའི་གུས་བཏུད་དང་འབྲེལ་ཏེ་ཏེ་ཕྱི་དྲོ་བདེ་ལེགས་ཞུ་ནི་དང་གཅིག་ཁར་ཏེ་ད་རེས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་ནཱ་འབོ་སྟེ་གིས་སྦེ་ཏེ་གསལ་བཤད་ཕུལ་ནི་གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི། ད་རྫོང་ཁ་གི་ཧེ་མ་དང་ད་ལྟོ་གི་གནས་སྟངས་ཀྱི་ཐད་ཁར་ལུ་ཏེ་ཧེ་མ་ང་ར་སློབ་དཔོན་ཅིག་སྦེ་སྡོད་པའི་གི་ནམ་དུས་ལུ་འབད་བ་ཅིན་ཏེ་རྫོང་ཁ་གི་ཆོས་ཚན་ནང་ལུ་ད་རྫོང་ཁའི་ཆོས་ཚན་འདི་གཙོ་བོ་ཆོས་སྐད་ཀྱི་དང་དེ་ལས་ང་བཅས་ར་ཆོས་དང་ལམ་ལུགས་གུ་ཨ་ཙི་ཅིག་གཙོ་བོ་སྟོན་ས་ཅིག་སྦེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་གཅིག་རྣམ་ཐར་ཨིན་པས། ཏེ་གཅིག་རྒྱལ་སྲས་ལག་ལེན་བཤེས་སྤྲིང་དེ་ལས་མར་སློབ་རིམ་ཆུང་ཀུ་འདི་ཚུ་ནང་ལུ་འབད་དེ་འབད་རུང་ཏེ་ཆོས་ཀྱི་དོན་ཚན་འདི་ཚུ་འདུག་པ་ལགས། ཏེ་ཨ་ནི་གཙོ་བོ་དམིགས་གཏད་འདི་ཏེ་ཨ་ལུ་གི་བསམ་པ་དང་སྤྱོད་ལམ་འདི་ཏེ་ལེགས་ཤོམ་བཟོ་ནི་ཟེར་ཏེ་ཆོས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ། ཏེ་ང་ཆོས་ལྡན་རྒྱལ་ཁབ་ཀྱི་མིང་དང་དོན་མཐུན་པའི་གི་སྒྲུབ་པའི་མི་རྒྱུད་ཅིག་འོང་ནི་གི་དམིགས་ཡུལ་བསྐྱེད་དེ་བཟོ་བཟོཝ་ཨིན་པས། ཏེ་ཨིན་རུང་ང་བཅས་སློབ་སྟོན་ངོ་མ་སྦེ་འབད་འགྱོ་བའི་ནམ་དུས་ལུ་ད་འབྲུག་རྒྱལ་ཁབ་ནང་ལུ་མི་རིགས་སོ་སོ་ཆོས་ལུགས་སོ་སོ་ཨ་ནི་སྦེ་འགྱོ་འབདཝ་ད་ལུ་ད་ལྷབ་ནི་གི་ནང་དོན་འདི་ཏེ་རྫོང་ཁ་སྦེ་ཏེ་རྫོང་ཁ་འདི་ལྷབ་ནི་ཟེར་ཕར་འཛུལ་འབདཝ་ད་ལུ་ཏེ་ཡར་ལས་མར་རྫོང་ཁ་འདི་བ་མང་ཆེ་བོ་སྦེ་ཏེ་ཆོས་སྐད་ཀྱི་དོན་ཚན་འདི་ཚུ་ཐོན། དེ་ལས་ཆོས་དང་འབྲེལ་བའི་གི་དོན་ཚན་འདི་ཚུ་ཐོན་འབདཝ་ད་ཅིག་ཨ་ནི་ཆོས་སྐད་ཀྱི་མིང་ཚིག་འདི་ཚུ་ཧ་གོ་མ་ཚུགས་པའི་དཀའ་ངལ་སྦེ་ཏེ་ང་བཅས་རྫོང་ཁ་སློབ་སྟོན་འབདཝ་ད་ལུ་ཆོས་སྐད་འདི་སྐད་སྒྱུར་འབད་དེ་དུས་ཚོད་ཅིག་ཨ་ནཱ་ལུ་འགོར་ཡི། དེ་ལས་ཅིག་འདི་ད་ཆོས་ཀྱི་དོན་ཚན་འདི་མང་ཆེ་སུ་ཅིག་སྦེ་ཡོདཔ་ད་ལུ་ཏེ་འདི་མར་སློབ་སྟོན་འབདཝ་ད་ཏེ་ཆོས་ལུ་ཏེ་དུམ་གྲ་རེ་མ་མོས་མི་ཏེ་སློབ་ཕྲུག་ལེ་ཤ་བྱུངམ་མས། ཏེ་འདི་བཟུམ་གྱི་དཀའ་ངལ་ཨ་ཙི་ཅིག་ཐོནམ་མས་ཞུ་ནི། ཏེ་དེ་ལས་ཅིག་ད་གཙོ་བོ་ར་ དཔེ་ཆ་འདི་བལྟ་ཚརཝ་ད་ལཱ་འབད་བར་འགྱོཝ་ད་ལུ་ཏེ་དགོཔ་ཁག་ཆེཝ་འདི་ར་ད་ཡིག་འགྲུལ་ཟེར་ཞུ་ཚིག་བཏང་ཡིག་གན་རྒྱ་ད་ཨ་ནི་བཟུམ་ངག་བརྗོད་འགྲེལ་བཤད་འདི་ཚུ་འབྲི་ནི་ཨིན་པས། ཏེ་འདི་ཚུ་ང་བཅས་རྫོང་ཁ་གི་རྩ་གཞུང་འདི་ནང་ལུ་ཧེ་མ་ང་བཅས་ལྷབ་པའི་ནམ་དུས་ལུ་ཏེ་སློབ་དཔོན་གྱིས་དམིགས་བསལ་སྦེ་ཏེ་ཁོ་ར་གི་ཨ་ལུ་ཚུ་ལུ་ཕན་ཐོགས་ནི་མནོ་བསམ་བཏང་སྟེ་ཏེ་དེ་སྦེ་སྟོནམ་མ་གཏོགས་གཅིག་པུ་ཏེ་མར་སློབ་དེབ་ནང་ར་དེ་སྦེ་བཀོད་བཞག་སྟེ་མེད་ཞུ་ནི། ཏེ་ཨ་ནི་འདི་ཚུ་ག་ར་ང་གིས་སེམས་ཁར་བཞག་སྟེ་གིས་སྦེ་ཏེ་ང་ར་ཕར་རྩ་གཞུང་རྩོམ་སྒྲིགཔ་སྦེ་ལྷོད་པའི་གི་ནམ་དུས་ལས་འགོ་བཙུགས་ཏེ་དེ་ལས་ང་བཅས་ར་གི་འབྲུག་གཞུང་དང་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་ཧེ་མ་2007ལུ་རྫོང་ཁ་གི་རྩ་གཞུང་འདི་བསྒྱུར་བཅོས་འབད་བའི་སྐབས་ལུ་དེ་ལས་ང་བཅས་རྫོང་ཁ་གི་རྩ་གཞུང་འདི་ད་ལཱ་གཡོག་དང་འབྲེལ་བ་ཡོདཔ་བཟོ་དགོ་པས་ཟེར་ཞིནམ་ལས་དེ་ལས་ཡིག་འགྲུལ་གྱི་རྣམ་གཞག་འདི་ཚུ་ཏེ་ཞུ་ཚིག་བཏང་ཡིག་གན་རྒྱ་འགྲེལ་བཤད་འབྲི་ནི་ཚུ་འདི་ནང་ཚུད་ཡི། ཏེ་དེ་ལས་ཆོས་ཀྱི་དོན་ཚན་འདི་ཚུ་ཏེ་མ་པ་ལས་མེད་རུང་མི་བཏུབ་པས་ཟེར་ཏེ་དུམ་གྲ་ཅིག་མར་ཕབ་སྦེ་ཏེ་གཙོ་བོ་ར་རྫོང་ཁ་འདི་ལེགས་ཤོམ་སྦེ་ཤེས་དགོ་པ་ཅིན་ཏེ་ལྷབ་ནི་གི་དོན་ཚན་འདི་རྫོང་ཁ་ཉ་ཅང་གི་ཐོག་ལུ་ཡོད་པ་ཅིན་ཏེ་ཨ་ལུ་ཚུ་གིས་འདི་ནང་ལུ་བསམ་འཆར་བཀོད་ནི་དྲི་བ་དྲིས་ལན་འབད་ནི་ཏེ་དེ་ལས་འབྲི་ནི་ལྷག་ནི་སླབ་ནི་ཉན་ནི་གི་སྦྱོང་བརྡར་འདི་ཚུ་སྦྱོང་ལ་ལེ་ཤ་འབད་ཚུགས། ཏེ་ཨ་ནི་ལེ་ཤ་འབྲི་ནི་མང་སླབ་ནི་མངམ་ད་ར་རྫོང་ཁ་འདི་ཤེས་པས། ཏེ་ཨ་ནི་འབདཝ་ད་ལུ་གཙོ་བོ་ར་རྫོང་ཁ་འབྲི་ལྷག་ལུ་དམིགས་གཏད་བསྐྱེད་སོ་ཅིག་སྦེ་ཏེ་རྩ་གཞུང་འདི་དེ་སྦེ་བཟོ་ནུག། ཏེ་ཨ་ནི་བཟོ་ཡོད་མི་འདི་གུ་ཏེ་ང་བཅས་ཀྱིས་ཏེ་འདི་ལག་ལེན་འཐབ་བལྟཝ་ད་སློབ་དཔོན་ཚུ་གི་བསམ་འཆར་ལས་ད་དཔེ་འབད་བ་ཅིན་བཤེས་སྤྲིང་དང་རྒྱལ་སྲས་ལག་ལེན་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་འགྲེལ་པ་མིན་འདུག་ཟེར་ཞིནམ་ལས་ཏེ་ང་ཕར་ལྷོད་དེ་གིས་འགྲེལ་པ་འདི་ཚུ་བཟོ་བཙུགས། ཏེ་ཨ་ལུ་ཚུ་གིས་ཧ་མ་གོ་མི་འདི་ཚུ་ག་ར་སློབ་དཔོན་གྱིས་ལཱ་ཁག་སྦེ་སྐད་སྒྱུར་རྐྱབ་ཅིག་མ་དགོཔ་སྦེ་ཏེ་ཕར་མིང་ཚིག་གོ་དོན་དང་འགྲེལ་པ་འདི་ཚུ་རྫོང་ཁ་ནང་བཟོ། ཏེ་དེ་ལས་ང་བཅས་ཀྱི་རྫོང་ཁ་གི་རྩོམ་རིག་འདི་ཚུ་ནང་ལུ་ཕར་ཏེ་ལ་ལུ་ཅིག་སློབ་དཔོན་ཚུ་གིས་སྟོན་མ་ཚུགས་པའི་གི་ཏེ་སློབ་དཔོན་འདི་སྔ་སློབ་ཅིག་འབད་བ་ཅིན་མེན་ཤར་ཕྱོགསཔ་ཅིག་འབད་བ་ཅིན་སྟོན་མ་ཚུགས་པའི་གི་དཀའ་ངལ་ལེ་ཤ་འདུག། ཏེ་ཨ་ནི་འབདཝ་ད་སྟོན་མ་ཚུགས་པའི་རིགས་འདི་ཚུ་ཏེ་མཐོང་ཐོས་མཁོ་ཆས་འདི་ཚུ་བཟོ། དེ་ལས་སྦྱོང་བརྡར་འདི་ཚུ་ནང་ལུ་ཕར་དེ་ལས་སློབ་དཔོན་ཚུ་གིས་ད་སྟོན་མ་ཚུགས་པའི་གི་དཀའ་ངལ་འདི་ཚུ་ག་ར་ཐོ་བཀོད་འབད་ཞིནམ་ལས་ཏེ་ཨ་ནི་སྦེ་སྦེ་ཏེ་ད་ལྟོ་ཚུན་ཚོད་བར་ན་ཏེ་ག་དེ་དྲག་དྲག་ང་རའི་ཁ་ཐུག་ལས་རྩ་འགེངས་ནི་སྦེ་བཟོ་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་པ་ཅིག་ད་མ་ང་གིས་ནཱ་བུ་གིས་དྲི་བ་ཞུ་ནི་འོང་ང་རའི་ཁ་ཐུག་ལས་ཨིན་ལགས། ཅིག་ད་ལྟོ་ནཱ་ལུ་རྩ་གཞུང་གི་ཁ་ཐུག་ལས་ཞུ་འབདཝ་ད་ལུ་ད་ལ་ལུ་ང་བཅས་ཀྱི་རྒྱལ་སྲས་ལག་ལེན་བཤེས་སྤྲིང་ལ་ལུ་ཆོས་ཀྱི་སྐོར་ལས་ཟེརཝ་ད་ལུ་འདི་དུམ་གྲ་ཅིག་ཨ་ལུ་ཚུ་ལུ་གོ་བ་ད་ལོག་སྦེ་སྤྲོདཔ་མེན་ན་ཟེར་ལགས། འདི་ཆོས་ཟེར་མེན་པར་འབད་ཞིན་ན་ང་བཅས་ཀྱི་གསུང་ཨིན་མས་གསུང་གཏམ་ཨིན་མས་བྱུང་རབས་ཨིན་མས་རྒྱལ་རབས་ཨིན་མས་ཟེར་སླབ་སྟེ་གིས་འབད་བ་ཨིན་ནི་འདི་སངས་རྒྱས་ཀྱི་རྒྱལ་རབས་ཨིན་མས་པ་ལགས་བྱུང་རབས་ལགས། ཏེ་ཆོས་ཨིན་ཟེར་སླབ་པའི་སྒང་ལས་ག་ར་གིས་རྣམ་རྟོག་སྐྱེ་འོང་ལགས། ཏེ་ཆོས་ལུགས་མི་རིགས་མ་འདྲ་བའི་སྒང་ལས་དེ་ཚུ་ཡང་ང་བཅས་ཤེས་རིག་གི་ནང་ལུ་ཡང་འཛོལ་བ་ཅིག་མེད་ག་ཟེར་མི་འདི་དེ་ཐུགས་བཞེད་གནང་དགོཔ་ཁག་ཆེ་ཟེར་མནོ་སྟེ་གིས་ད་མ་ང་འཕྲོ་མཐུད་དེ་ཞུ་གེ་ཞུ་ནི་ལགས། ལགས་སོ། ད་ལྟོ་ད་སློབ་དཔོན་ཀརྨ་ལུ་ལགས། ད་ལྟོ་ད་ལྷན་ཚོགས་ཀྱི་འཐུས་མི་ཅིག་སྦེ་འབད་མ་འབད་ཞིན་ན་བརྡ་བརྒྱུད་ཀྱི་སྤྲིན་ཚབ་ཀྱི་ཐོག་ལས་དབང་དུ་བཏང་བ་ཅིན་བརྡ་བརྒྱུད་ཚུ་གི་ཁ་ཐུག་ལས་འབད་རུང་ད་རྫོང་ཁ་གོང་འཕེལ་བཏང་ནི་ནང་ལུ་ཏེ་འགན་ཁུར་ཚུ་ག་དེ་སྦེ་འབག་དོ་ག་ཟེར། ཏེ་དེ་མེན་ད་ད་ཅི་ལ་ལུ་གིས་ལེགས་ཤོམ་སྦེ་འགྱོ་དོ་ཟེར། ད་ལ་ལུ་གིས་འབད་བ་ཅིན་སྒེར་གྱི་ཏེ་རྫོང་ཁ་གི་གསར་ཤོག་འདི་ཚུ་ད་ཕུད་རྡོག་ཅིག་མེདཔ་བཟུམ་སྦེ་ཀུན་གསལ་གྱིས་ཡང་ད་བདུན་ཕྲག་གཅིག་ནང་ལུ་ཅིག་ལན་ཐེངས་གཅིག་དང་གཉིས་ལས་བརྒལ་མེདཔ་བཟུམ་སྦེ་གི་གནས་སྟངས་ལུ་ཤར་འབདཝ་ད་ལུ་དེ་ཚུ་གི་སྐོར་ལས་དུམ་གྲ་ཅིག་ལགས། ལགས་སོ། བཀའ་དྲིན་ཆེ། ད་མ་པ་ད་ཅི་ད་སློབ་དཔོན་བསོད་ནམས་ནཱ་ཁྱོད་ར་གི་ཁ་ཐུག་ལས་ངོ་སྤྲོད་ཀྱི་ནང་ལུ་ཞུ་སྟེ། ཏེ་ད་ད་རིས་ང་ར་ལཱ་འབད་ས་གི་ས་གོ་ནང་ལས་ཀྱི་སྦེ་མེན་པར་འབད་ཞིནམ་ད་ཏེ་ད་ང་ར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ལྷན་ཚོགས་ཀྱི་འཐུས་མི་ཅིག་ཨིན། ཏེ་དེ་ལས་ང་ར་ནཱ་ཏེ་ད་ལཱ་འབད་ས་འདི་ཏེ་བརྡ་བརྒྱུད་ནང་འབད་བ་ལས་བརྟེན་ཏེ་གིས་སྦེ་ད་ལྟོ་དྲི་བ་འདི་བསོད་ནམས་སྟོབས་རྒྱས་ཀྱི་ཁ་ཐུག་ལས་ཏེ་ང་བཅས་ར་བརྡ་བརྒྱུད་ཀྱི་ནང་ལུ་ཏེ་རྫོང་ཁ་དང་འབྲེལ་བའི་གི་ཁ་ཐུག་ལས་ཀྱི་ལོ་རྒྱུས་ཚུ་ཏེ་ད་ཞུ་དགོཔ་ཨིན་པས། ད་ཨ་ནི་འབདཝ་ད་ད་འདི་མ་ཞུ་བའི་གི་ཧེ་མ་ང་རའི་ཁ་ཐུག་ལས་ཏེ་ད་ལོ་རྒྱུས་ཅིག་ཞུ་བ་ཅིན་ད་ལྟོ་ནཱ་ང་བཅས་རའི་གི་རྫོང་ཁ་གོང་འཕེལ་ལྷན་ཚོགས་ཀྱི་དྲུང་ཆེན་དེ་ལས་ནཱ་སློབ་དཔོན་དང་དེ་ལས་ནཱ་ཤེས་རིག་གི་ཁ་ཐུག་ལས་ཀྱི་མཉམ་རོགས་ཚུ་གིས་ཏེ་ད་ང་བཅས་རའི་གི་རྒྱལ་ཁབ་ནང་ལུ་རྫོང་ཁ་ང་བཅས་རའི་གི་སྐད་ཡིག་འདི་ག་དེམ་ཅིག་ཁག་ཆེ་ཨིན་ན། འདི་དང་ཆ་མཐུན་འབད་དེ་གིས་སྦེ་ལག་ལེན་ག་དེ་སྦེ་འཐབ་སྟེ་གིས་སྦེ་འདུག་ག། འདི་ང་བཅས་ར་ལོ་རྒྱུས་ཙམ་ཅིག་ག་ར་ལུ་ཏེ་ཤེས་ནི་འདི་ཁག་ཆེ། འདི་དང་འཁྲིལ་ཏེ་གིས་སྦེ་ནཱ་ལས་བཤད་གནང་སྟེ་དེ་བཟུམ་སྦེ་ར་རྩ་གཞུང་གི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ཀྱི་ལག་ལེན་ཚུ་ག་དེ་སྦེ་འཐབ་དོ་ག། ཏེ་འདི་ཚུ་ག་ར་གསལ་ཏོག་ཏོ་སྦེ་གསུང་གནང་འབདཝ་ད་ལུ་ག་ར་གིས་ལེགས་ཤོམ་སྦེ་ཧ་གོ་དགོ་འོང་ཟེར། ཏེ་ད་ང་ར་གི་ཁ་ཐུག་ལས་ཞུ་ནི་འདི་མ་པ་ཨིན་ནི་འདི་འདི་ཁག་ཆེ་བའི་གི་ཁར་ལུ་ང་བཅས་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་འདི་ལུ་ང་བཅས་རའི་གི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་འདི་ལུ་བརྩི་མཐོང་དང་དང་བླངས་འདི་ཆུང་སུ་ཅིག་ཡོད་མི་འདི་རྒྱུ་རྐྱེན་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ང་བཅས་ཆ་ཁྱབ་ཀྱིས་ད་རེས་ཧ་གོ་དགོ་པས་ཟེར་ང་ར་གི་ཁ་ཐུག་ལས་གསོལ་འདེབས་སྦེ་ཞུ་ནི་ཨིན་ལགས། ད་ཨ་ནི་སྦེ་ཞུཝ་ད་ལུ་ད་ཅི་ང་བཅས་ར་ད་རུང་ཨིང་སྐད་དང་རྫོང་ཁ་གཉིས་ཟུང་འབྲེལ་སྦེ་འགྱོ་དགོ་པས། ཏེ་ད་ཨ་ནི་འབདཝ་ད་ལུ་ཨིང་སྐད་ཀྱི་ཐད་ཁར་ལུ་འདི་རྩ་དང་སྤུ་ལས་མི་དགོ་ཟེར་མེན་པར་ཨིང་སྐད་འདི་དགོ་ར་དགོ་ཟེར་ཞུ་ནི་ཨིན་ལགས། ཡོདཔ་ད་ལུ་ང་བཅས་རའི་གི་རྫོང་ཁ་འདི་འདི་ལས་ལྷག་སྟེ་འགྱོ་མ་ཚུགས་ཏེ་འབད་དེ་འབད་ཟེར་ཅི་རུང་ར་འདི་དང་འདྲ་མཉམ་ཅིག་ ང་བཅས་ར་གིས་བརྩི་མཐོང་བསྐྱེད་དགོཔ་དང་དང་བླངས་བསྐྱེད་དགོཔ་འདི་ཁག་ཆེ་ཟེར། འདི་ང་རའི་ཁ་ཐུག་ལས་དང་པ་གསལ་འདེབས་འདི་ཞུ་ནི། ད་གཉིས་ཟེརཝ་ད་ལུ་ང་བཅས་ར་བརྡ་བརྒྱུད་ཀྱི་ཁ་ཐུག་ལས་ཨིན་པས། ད་བརྡ་བརྒྱུད་ཀྱི་ཐད་ཁར་ལྷོདཔ་ད་ལུ་དང་པ་ང་ར་ལཱ་འབད་ས་འདི་ཏེ་ད་འབྲུག་རྒྱང་བསྒྲགས་ལས་འཛིན་ནང་ཨིན། གཟིགས་གནང་མི་ག་ར་གིས་མཁྱེན། ད་རེས་ནཱ་བྱོན་མི་སྐུ་མགྲོན་ཚུ་ག་ར་གིས་མཁྱེན། ང་བཅས་རྒྱང་བསྒྲགས་ཀྱི་ནང་ལུ་རྫོང་ཁ་དང་ཨིང་སྐད་གཉིས་ཟུང་འབྲེལ་སྦེ་ཡོད་པའི་གི་ནང་ལས་ང་བཅས་རྫོང་ཁ་འདི་ད་ཕྱི་ལས་ལས་རིམ་གཟིགས་མི་གནས་ཚུལ་གཟིགས་མི་ག་ར་གི་མཐོང་སྣང་ལུ་ག་དེ་སྦེ་གཟིགས་དོ་ག་ཟེར་བ་ཅིན་ཡོདཔ་ཅིག་ཤུགས་མང་ཤོས་ཅིག་ང་བཅས་ར་རྫོང་ཁ་ནང་ར་གཟིགས་དོ་འོང་ཟེར་ཞུ་ནི་ལགས། ང་བཅས་ནཱ་ལཱ་འབད་མི་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཤུགས་འདི་མང་ཤོས་རྫོང་ཁ་ནང་ར་ཨིན་ཟེར། གནས་ཚུལ་ལས་རིམ་འདི་ཚུ་བརྒྱ་ཆ་ལས་རྩིསཔ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་ཡོདཔ་ཅིག་རྫོང་ཁ་དང་ཨིང་སྐད་གཉིས་ཟུང་འབྲེལ་འབདཝ་ད་ལུ་རྫོང་ཁ་འདི་བརྒྱ་ཆ་ལས་ཡོདཔ་ཅིག་70་དང་ཨིང་སྐད་འདི་30་དེ་ཅིག་གི་རྩིས་ལས་བརྒལ་མེད་ལགས། འདི་ང་ར་ད་རུང་ཆ་རོགས་ནཱ་ཕྱག་ལཱ་གནང་མི་གཞན་མི་གིས་ཐུགས་བཞེད་སོ་སོ་གནང་དོ་འོང་ག་མི་ཤེས། ང་ར་གིས་མནོ་བསམ་བཏང་ཐངས་འདི་འབད་བ་ཅིན་ཨ་ནེ་སྦེ་ར་ཆགས་དོ་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་རྫོང་ཁ་འདི་ལུ་ཤུགས་ག་དེམ་ཅིག་བཏོན་ཏེ་གིས་སྦེ་ཕྱི་ལས་གཟིགས་གནང་མི་ཚུ་གིས་དེ་སྦེ་ར་ཏེ་གཟིགས་དོ་འོང་། དེ་འབདཝ་ད་ལུ་ང་བཅས་ར་གི་རྒྱང་མཐོང་རྐྱངམ་ཅིག་མེན། རྒྱང་བསྒྲགས་ང་གཉིས་ཆ་ར་ཞུ་ཡི་ལགས། དེ་ནང་ལུ་གནས་ཚུལ་འདི་ད་ག་ར་གིས་མཁྱེན། ལས་རིམ་འདྲ་མི་འདྲ་གསོ་བ་སོ་ནམ་ཤེས་རིག་སྒོ་ནོར་ག་ཅི་གི་ཐད་ལས་དེ་ལས་ང་བཅས་ར་གི་ད་རེས་ནངས་པ་འཕྲལ་དང་འཕྲལ་ལུ་འབྱུང་མི་གི་ཏེ་ད་ལས་རིམ་འདྲ་མི་འདྲ་ཚུ་ག་ར་དེ་སྦེ་ར་ཞུ་དོ། ད་ཨ་ནི་འདི་ཤུགས་མང་ཤོས་ཅིག་རྫོང་ཁ་ནང་ར་བཏོན་དོ་བཟུམ་སྦེ་དེ་སྦེ་མཐོང་ལམ་ལུ་དེ་སྦེ་ཡོད་ཟེར་ཞུ་ནི། ནང་ན་གཏིང་ནང་ལུ་འཛུལ་ཏེ་གིས་སྦེ་ད་ང་ཕྲང་སྟེ་ར་ཞུ་དགོ་ལགས། ང་བཅས་ར་བརྡ་བརྒྱུད་ནང་ལུ་ཕྱག་ལཱ་གནང་མི་ག་ར་ཨིན་ཏེ་འབད་ཟེར་ཅི་རུང་ནང་ན་གཏིང་ནང་ར་འཛུལ་ཏེ་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་རྫོང་ཁ་ལུ་བརྩི་མཐོང་དང་དང་བླངས་འདི་ག་དེ་སྦེ་བསྐྱེད་དོ་ག་ཟེར། དེ་ནང་ཕྱག་ལཱ་གནང་མི་ཕྱག་ལཱ་གནང་མི་ཟེརཝ་ད་ལུ་དེ་ནང་ལུ་དབྱེ་བ་འདི་ཧ་གོ་དགོ་ལགས། གཟིགས་གནང་མི་ག་ར་གིས། ལཱ་འབད་མི་རྐྱངམ་ཅིག་མེན་ལགས། ག་ཏེ་ར་འབད་དེ་འབད་ཟེར་ཅི་རུང་འབྲུག་རྒྱང་བསྒྲགས་ལས་འཛིན་དང་ང་བཅས་ར་གི་གསར་ཤོག་ནང་ཕྱག་ལཱ་གནང་མི་རྐྱངམ་ཅིག་མེན། ལྷན་ཁག་10་འདུག། ལས་ཁུངས་མང་ཤོས་ཅིག་འདུག། ལས་སྡེ་སྒེར་སྡེ་མང་ཤོས་ཅིག་ཡོད། ཨ་ནི་ཚུ་ནང་ལས་ཕར་གྱི་ཕྱག་ལཱ་གནང་མི་ཆ་ཁྱབ་ཀྱིས་ནང་ན་ལཱ་འབད་མི་མི་ངོམ་འདི་ཁོ་ར་རྫོང་ཁ་གི་ཐོག་ལུ་ལཱ་འབད་དེ་འབད་ཟེར་ཅི་རུང་ར་དེ་ནང་ལུ་དབང་ཚད་འདི་ག་ལུ་བཞག་ནི་ཨིན་ན། ཤུགས་བཏོནམ་ཙམ་ཅིག་གིས་མི་བཏུབ་པས་ལགས། ཨ་ནི་ཚུ་ནང་ན་གི་སྲིད་བྱུས་དང་གནས་སྟངས་འདི་ག་ར་གིས་ཧ་གོ་དགོཔ་འདི་ཁག་ཆེ་ཟེར། ཏེ་ནང་ན་ཕྱི་ལུ་དེ་སྦེ་འབད་ནང་ན་ཏེ་ད་སྟབས་མ་བདེཝ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བརྩི་མཐོང་དང་དང་བླངས་བསྐྱེད་ནི་འདི་ལཱ་ཁག་ས་ཅིག་འོང་ཟེར་མནོཝ་མས་ལགས། ད་གསར་ཤོག་གི་ཐད་ཁར་འབད་དེ་འབད་ཟེར་ཅི་རུང་ར་གསར་ཤོག་འདི་ག་ར་གིས་གཟིགས་ས་ལུ་ཨིན། ད་ལྟོ་ང་བཅས་ར་གི་ཀུན་གསལ་རྐྱངམ་ཅིག་ཨིན་མས་ལགས། དེ་ལས་སྒེར་གྱི་གསར་ཤོག་འདི་ཚུ་གཟིགས་པ་ཅིན་སྒེར་གྱི་གསར་ཤོག་དག་པ་ཅིག་ལས་བརྒལ་མེད། ཏེ་སྒེར་གྱི་གསར་ཤོག་དག་པ་ཅིག་ཡོད་མི་ཚུ་ནང་ལུ་ཡོདཔ་ཅིག་འདི་ནང་ལུ་ཨིང་སྐད་ཀྱི་ཤོག་གྲངས་ཡོདཔ་ཅིག་དྲུག་བདུན་དེ་ཅིག་ཡོད་པ་ཅིན་རྫོང་ཁ་གི་ཕུད་རྡོག་ཅིག་འོང་པས་ལགས། བར་ན་ཀོ་ལུ་ལྟེབ་སྦེ་སྦེ། ཏེ་ཨ་ནི་འདི་རྐྱེན་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ང་བཅས་ཞལ་འཛོམས་ཕར་དང་ཚུར་གྱི་ཞལ་འཛོམས་ནང་ཏེ་ད་བཅའ་མར་གཏོགས་ལོ་རྒྱུས་ཚུ་ཉན་སྦེ་བལྟཝ་ད་ལུ་རྫོང་ཁ་ལྷག་མི་མིན་འདུག་ཟེར་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁུངས་མིན་འདུག་ཟེར། ཨིང་སྐད་འདི་ལུ་ཏེ་ཤུགས་མ་ཐོན་པར་ཐབས་མིན་འདུག། རྫོང་ཁ་ལྷག་མི་ག་ཅི་སྦེ་མེདཔ་སྨོ་ལགས། ང་བཅས་རའི་འབྲུག་རྒྱལ་ཁབ་ནང་འབྲུག་པའི་མི་སེར་གྱིས་རྫོང་ཁ་ག་ཅི་སྦེ་ལྷག་མི་མི་ཐོན་ནི། མ་ཐོན་མི་གི་ཁུངས་འདི་ང་བཅས་ར་ག་ར་གིས་མཁྱེན་དགོ་ཟེར་ཞུ་ནི། ཁུངས་འདི་མཁྱེན་དགོཔ་ད་ལུ་གཙོ་བོ་ར་ག་ཅི་སྨོ་ལགས། སྲིད་བྱུས་ཨིན་ལགས། ད་འདི་ཚུ་ད་མ་ལོ་རྒྱུས་གསལ་ཏོག་ཏོ་སྦེ་ང་རའི་ཁ་ཐུག་ལས་ཏེ་ད་ཆ་རོགས་ཚུ་གིས་ཞུ་ནི་འོང་། ཏེ་འདི་ཁར་ལུ་ཞུ་གེ་ཟེར་ཞུ་ནི། ད་ལྟོ་ང་ཨ་ནེམ་ཅིག་སྦེ་བཞག་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་གི་ནང་ལུ་ད་མ་གཞི་གི་ནང་ད་གསལ་བཤད་གནང་མི་འདི་ཚུ་མ་བཏུབ་བཏུབ་སྦེ་ར་ཏེ་མི་མང་ལུ་ཞུ་གནང་སྟེ་ཏེ་ནཱ་བུ་གིས་ཐོ་བཀོད་གནང་གནང་འོང་ལགས། ད་དྲི་བ་འདི་ཚུ་ཏེ་ནཱ་བུ་གིས་ཏེ་ད་མ་བཀོད་ནི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་རའི་ཁ་ཐུག་ལས་དུམ་གྲ་ཅིག་སེམས་ཁར་ཡོད་ལགས། ཏེ་འདི་ཚུ་ང་ར་གིས་བཀོད་འོང་། ཏེ་མ་གཞི་གི་དྲུང་ཆེན་ཁ་ཐུག་ལས་ར་མ་བཏུབ་བཏུབ་ར་ཞུ་སྟེ་ད་ལྟོ་སྤྱིར་བཏང་གི་སྲིད་བྱུས་དང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་རྩ་ཁྲིམས་ཆེན་མོ་ནང་ཡང་བཀོད་དེ་ཡོད། ཏེ་དེ་སྦེ་རང་དབང་རང་བཙན་གྱི་ཨིན། ཏེ་ལམ་ལུགས་ཟེར་ད་རིག་གཞུང་གི་ཏེ་འདི་ནང་ལུ་མེད་སྲོག་ཤིང་གི་མེད་ཐབས་མེདཔ་ཅིག་ཞལ་ལས་གསུངམ་ཏེ་ཁུངས་མིན་འདུག་པ་ལགས། ད་ཨ་ནི་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཕར་ད་ལས་ཕར་ད་རུང་མཁས་མཆོག་རེ་རེ་གཉིས་གཉིས་ཀྱིས་ཀི་དེབ་རེ་བརྩམས། དེ་ཚུ་ལུ་ཏེ་གསལ་ར་རེ་གནང་གསར་བཏོན་རེ་འབད་བཞུགས་ནི་ཨིན་ན་ལགས། དེ་ལས་བརྒལ་ཏེ་གིས་སྦེ་ཤེས་རིག་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་ལྷོད་ས་འདི་ག་ཏེ་སྨོ་ལགས། གོ་བདེ་ལྷན་ཁག་དང་ལས་ཁུངས་བཙུགས་དགོ་ལགས། ལྷོད་ས་འདི་སློབ་གྲྭ་ནང་ལུ་ཨིན་མས་ལགས། ང་བཅས་ཀྱི་མ་འོངས་ཀྱི་ན་གཞོན་ལུ་ཨིན་མས་ལགས། ཨ་ནི་ཚུ་ཡང་ད་མ་དྲི་བ་འདི་ཚུ་ནཱ་བུ་གིས་ཞུ་ནི་འོང་། ད་སློབ་དཔོན་གྱི་ཁ་ཐུག་ལས་འབད་རུང་སློབ་སྦྱོང་སྤེལ་ཁང་འདི་ནང་མཐོ་རིམ་སློབ་གྲྭ་འདི་ཚུ་ནང་ལས་ཕར་ད་སློབ་དཔོན་འདི་ཚུ་འགྱོ་ས་འདི་སློབ་གྲྭ་ནང་ཨིན་མས། ཨ་ནི་ཚུ་ནང་ལུ་ག་དེ་སྦེ་མཛད་དོ་ག། ཅིག་ད་ཅི་གོང་འཕེལ་འགྱོ་དོ་ཟེར་དོ། མ་པ་ཞུ་ནི་བཅར་ནི་ཁ་སླབ་ནི་ནང་ལུ་གོང་འཕེལ་འགྱོ་བའི་གི་ཚོར་སྣང་འདི་ག་གིས་ཉམས་འདུག་ལགས། ཏེ་ད་ལྟོ་སློབ་དཔོན་ཀརྨ་གིས་ཞུ་དོ་བཟུམ་སྦེ་འབད་བ་ཅིན་མ་འོངས་པའི་ནང་ལུ་རྫོང་ཁ་གི་ཐོག་ལས་བྲིས་ཏེ་གིས་སྦེ་ཏེ་གཞུང་ལུ་ཕྱག་ཕྱིད་ཞུ་མི་ཅིག་ག་དེ་སྦེ་ཐོན་འོང་ག་ཟེར། རྫོང་ཁ་གི་ཐོག་ལུ་ཏེ་ག་དེ་སྦེ་ ཏེ་ང་བཅས་ར་གི་མ་འོངས་ཡུན་བརྟན་གྱི་རང་དབང་རང་བཙན་འདི་ལུ་གནས་ཚུགས་ག་ཟེར་བའི་དེ་བཟུམ་མའི་གི་རྩ་གཞུང་དང་རིགས་བསྒྲེས་ཏེ་གི་སྦེ་ཤེས་རིག་འདི་ཚུ་རིགས་བསྒྲེས་ཏེ་གི་སྦེ་ང་ད་ལེ་ཤ་ཅིག་ར་ཞུ་ནི་ཨིན། ཏེ་ད་ཅི་ང་ཞུ་བཟུམ་སྦེ་ཆོས་འདི་ཆོས་ར་འོང་ལགས། ག་ར་ཏེ་ཉན་ཤེས་པ་ཅིན་ཆོས་ཨིན་མས། ཏེ་ཉན་མ་ཤེས་པ་ཅིན་ལྟ་མ་གོ་བ་ད་ལུ་ད་ཅི་ཞུ་དོ་བཟུམ་སྦེ་ཨ་ནི་འབདཝ་ད་ལུ་ནཱ་བུ་གིས་ཡང་ཐུགས་བཞེད་འདི་བརྒྱ་ཆ་ཟེར་གནང་སྟེ་གི་སྦེ་འདི་ཆོས་མེན་གསུང་ར་མེད་རྒྱལ་ར་མེད་ཟེར་ང་ཚར་ཅིག་ཚོར་སྣང་བྱུང་ཡི་ལགས། ང་གིས་ཧེ་མ་དེ་བཟུམ་མའི་གི་མཐུན་འབད་རུང་མཐུན་ནི་མས་ཟེར་མཐུན་མེན་མས་པ་ལགས། ངོ་མ་འདི་ལགས་སྨོན་ལམ་བཏབ་ཤེས་པ་ཅིན་ཏེ་རང་ལུ་མ་པ་ཏེ་ཁེ་ཕན་འདི་ཕན་པ་འདི་འདུག། དེ་འབདཝ་ད་ལུ་མ་སློབ་ཕྲུག་འདི་ཚུ་ལུ་ཞུ་ཐངས་འདི་སློབ་སྟོན་འབད་ཐངས་འདི་འབད་བ་ཅིན་ག་ར་གསུང་ནི་མས་ད་ལགས། དེ་གང་གིས་ལགས། ཏེ་དགེ་བ་སྒོམ་འདུག་ཟེར་ཨ་ནི་ཚུ་ནཱ་བུ་གིས་ཏེ་ད་ལྟོ་ཡང་ཏེ་ཚོར་སྣང་དང་འདི་ཚུ་ཏེ་ཐུགས་བཞེད་གནང་ད་ད་ཆོས་ཨིན་མས། ད་ང་བཅས་སློབ་ཕྲུག་འདི་ཚུ་གིས་ཧ་མི་གོ་ཟེར་ཞུ་ད་པ་ཅིན་ཧེང་སྐལ་ང་བཅས་ནཱ་ཅིག་སློབ་ཕྲུག་ཚུ་གིས་རྫོང་ཁ་འདི་ལུ་བརྩི་མཐོང་བསྐྱེད་འོང་ག་ཟེར་མི་ཅིག་ཏེ་འདི་ཚུ་གི་ཐོག་ལས་ཏེ་ང་བཅས་ཀྱིས་འཕྲོ་མཐུད་དེ་ཕུལ་འོང་། ད་ནཱ་བུ་གིས་ཡང་ཡང་བསྐྱར་ཞུ་དོ་ལགས། ནཱ་བྱོན་མི་ཚུ་གིས་ཐོ་བཀོད་གནང་སྟེ་གི་སྦེ་ད་རེས་ང་བཅས་ཀྱིས་གྲུབ་འབྲས་དུམ་དུམ་གྲ་ཅིག་ཏེ་ནཱ་གིས་ཞུ་ནི་ལགས། ཏེ་མ་གཞི་གིས་ནཱ་མ་བྱོན་ཏེ་ར་འབད་རུང་ཏེ་སྲིད་བྱུས་བརྩམ་མི་གྲོས་ཐག་བཅད་མི་ཏེ་གཞུང་གི་སྤྱི་ཚོགས་ཏེ་བློན་པོ་ལྷན་རྒྱས་ག་ར་གིས་གཟིགས་དོ་འོང་། ད་ཨ་ནི་འབདཝ་ལུ་བརྟེན་ཏེ་གི་ནཱ་བུ་གིས་མ་བཏུབ་བཏུབ་སྦེ་ང་ལུ་ཏེ་གྲོགས་རམ་དང་མཉམ་རུབ་གནང་འོང་མནོ་བའི་གི་རེ་བ་ཡོད་ཞུ་ནི་ལགས། ལགས་སོ། ད་དུས་ཚོད་གནམ་མེད་ས་མེད་ཅིག་ཏེ་ང་ར་གིས་ཏེ་དེ་སྦེ་མ་ལེན་པར་འབད་ཞིནམ་ལས་ནཱ་ལུ་མ་ཕུལ་ཧེ་མ་ཅིག་ལོག་སྟེ་ར་ད་ལྷན་ཚོགས་ཀྱི་དྲུང་ཆེན་ལུ་དང་པ་ཅིག་རེ་ཞུ་དགོ་ནི་མས་ལགས། ད་ད་ཅི་མ་པ་སྤྱིར་བཏང་གི་ད་རྒྱབ་ཁུངས་ལས་འགོ་བཙུགས་ཏེ་གི་སྦེ་ཁག་ཆེ་བའི་སྐོར་ལས་ལེ་ཤ་ཅིག་ར་མི་མང་ལུ་ཞུ་གནང་དེས་ལགས། ད་ལྷན་ཚོགས་འདི་གི་འགན་ཁུར་ངོ་མ་འདི་ག་ཅི་སྨོ་ལགས། ད་རྫོང་ཁ་གོང་འཕེལ་ལྷན་ཚོགས་ཟེར་མཚན་ཉིད་བཏགས་ཏེ་འབད་བ་ཅིན་གནམ་མེད་ས་མེད་གཟི་བརྗིད་ཡོདཔ་སྦེ་བྱིན་ཅན་ཡོདཔ་སྦེ་ལགས། དེ་ལས་གཞུང་དབུ་ག་ནི་འདི་ར་འབད་རུང་འདི་གི་ཏེ་སྐྱེ་ཚོགས་ཀྱི་ཏེ་ཁྲི་འཛིན་འབད་རུང་གཙོ་འཛིན་འབད་རུང་འབྲུག་གི་བློན་ཆེན་གྱིས་མཛད། ཏེ་འདི་མིང་ཙམ་ཅིག་སྦེ་ཏེ་ཕྱག་ལཱ་དང་གྲུབ་འབྲས་རྡོག་རྡོག་རིལ་རིལ་འདི་ག་གིས་མཇལ་ས་ཅིག་མེདཔ་འབདཝ་ད་ལུ་དེ་ཡང་འཕྲལ་འཕྲལ་སྐབས་ད་འདི་རྫོང་ཁ་དང་འབྲེལ་བའི་གི་ལས་རིམ་ཟེར་རུང་ང་བཅས་བརྡ་བརྒྱུད་ཀྱིས་སྦེ་འདྲེན་ཞུ་ཕུལ་དགོ་པས་ལགས། ད་ལྷན་ཚོགས་ཀྱི་ཁ་ཐུག་ལས་སྦེ་ད་ང་བཅས་མི་མང་ལུ་ཁག་ཆེ་ནི་མས་ན་གཞོན་ལུ་ཁག་ཆེ་ནི་མས་ང་བཅས་ཀྱིས་སྦེ་འགོ་འདྲེན་འཐབ་སྟེ་གི་སྦེ་བརྡ་བརྒྱུད་དང་མཉམ་འབྲེལ་འབད་ནི་ཟེར་བའི་གི་ལས་རིམ་ཅིག་མིན་འདུག། ད་ཆ་རྐྱེན་ངོ་མ་ག་ཅི་སྨོ་ལགས། ལགས་སོ། བཀའ་དྲིན་ཆེ། སློབ་དཔོན་བསོད་ནམས། ད་འདི་གི་ལན་འདི་ཏེ་ཐད་ཀར་སྦེ་ཏེ་ཞུ་ད་དགོ་ནི་མས། ད་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་འགན་དབང་གི་ནང་ལུ་ལྷོད་དེ་གི་འབདཝ་ད་ལུ་ཏེ་དང་པ་ར་ཏེ་ང་བཅས་རྒྱལ་ཡོངས་སྐད་ཡིག་གི་ཏེ་སྲིད་བྱུས་དང་འཆར་གཞི་ལས་སྣ་འདི་ཚུ་བརྩམ་ནི་འདི་མས་ཟེར་ཞུ་ནི། དང་པ་འདི་ལགས། ཏེ་གཉིས་པ་འདི་ཐད་ཀར་དུ་ཏེ་ང་བཅས་ར་རྒྱལ་ཡོངས་ཀྱི་ཏེ་རྫོང་ཁ་འདི་ཏེ་གོང་འཕེལ་དང་ཏེ་དར་ཁྱབ་བཏང་དགོཔ་ཨིན་པས། ཏེ་འདི་ཚུ་གི་ནང་ལུ་ཐབས་ལམ་ཏེ་མ་འདྲཝ་ལེ་ཤ་སྦེ་ར་ཡོད་ཟེར་ཞུ་ནི། དེ་ལས་གསུམ་པ་ལུ་ལྷོད་དེ་གི་འབདཝ་ད་ལུ་ད་ང་བཅས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་གཞུང་འབྲེལ་དུ་ཏེ་ཁ་སྐད་19་འདུག། ཏེ་ཨ་ནི་འབདཝ་ད་ལུ་རྫོང་ཁ་འདི་ང་བཅས་ར་རྒྱལ་ཡོངས་སྐད་ཡིག་སྦེ་ཡར་སོང་། ཏེ་དེ་འབདཝ་ད་ལུ་ཏེ་གཞན་མི་ལུང་པའི་གི་ཁ་སྐད་18་དེ་ཅིག་འདུག་ལགས། ཏེ་འདི་ཚུ་ཡང་ཏེ་བཞག་ད་པ་མི་བཏུབ་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་རྩ་ཁྲིམས་ཆེན་མོ་གི་ཏེ་དགོངས་དོན་དང་འཁྲིལ་ཏེ་གི་འབདཝ་ད་ལུ་ད་འདི་ཚུ་ཡང་ཞིབ་འཚོལ་དང་ཐོ་བཀོད་འབད་དེ་ལས་གནས་སྡུད་འབད་དེ་གི་སྦེ་ཏེ་ཉམས་སྲུང་ཏེ་འབད་དགོཔ་སྦེ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་གཞན་དེ་བཞིན་ཏེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཐད་ཀར་གྱི་འགན་དབང་སྦེ་ཏེ་ཧེ་མ་ལས་ཚུད་ཚུདཔ་འདི་མིན་འདུག་ལགས། ད་ཨིན་དེ་ར་འབད་ཟེར་ཅི་རུང་ཏེ་ལུང་པའི་ཁ་སྐད་འདི་ཚུ་བདག་འཛིན་འཐབ་དགོ་པའི་གི་ཏེ་དོན་ཚན་འདི་ཚུ་རྩ་ཁྲིམས་ཆེན་མོ་ནང་ལུ་ཚུད་དེ་གི་ཡོད་དེ་གི་འབདཝ་ད་ལུ་གཞན་མི་གཙུག་སྡེ་ཏེ་མེད་པ་ལུ་བརྟེན་ཏེ་གི་ཁ་སྐད་ཀྱི་གཙུག་སྡེ་གཞན་དགོ་པས་ལགས། ཏེ་ད་ང་བཅས་ཀྱིས་བདག་འཛིན་མ་འཐབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་འབདཝ་ལུ་བརྟེན་ཏེ་ཏེ་འདི་ཚུ་ཡང་ཏེ་ང་བཅས་ཀྱི་ཏེ་ཉམས་ཉེན་ཆེ་བའི་གི་ཏེ་ཁ་སྐད་ཀྱི་རིགས་འདི་ཚུ་ཏེ་ང་བཅས་ཀྱིས་ཏེ་ཞིབ་འཚོལ་དང་ཐོ་བཀོད་འདི་ཚུ་ཏེ་འབད་དང་འབད་བཞིན་པ་སྦེ་ར་ཏེ་དེ་སྦེ་ཏེ་ཡོད་ཡོད་ཟེར་ཏེ་ཞུ་ནི་ལགས། དེ་ལས་ད་ཅི་ད་ང་བཅས་ཀྱི་ཏེ་གོང་འཕེལ་རྫོང་ཁ་གོང་འཕེལ་དང་དར་ཁྱབ་ཀྱི་དོན་ལས་ཏེ་ད་ཅི་ད་གཞན་ལས་སྡེ་འདི་ཚུ་ཁ་ལུ་ཏེ་ག་དེ་སྦེ་འབྲེལ་བ་འཐབ་དོ་ཡོདཔ་ཨིན་ན་གི་ཏེ་དྲི་བ་ཅིག་ཏེ་བཀོད་གནང་སྟེ་ཏེ་ཐུགས་བདེན་ཟེར་ཞུ་ནི་ལགས། ཏེ་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་འདི་ཏེ་བཅར་ཏེ་གིས་ང་བཅས་ཀྱིས་ལས་རིམ་འགོ་འདྲེན་འཐབ་གནང་ཟེར་འདི་ཏེ་ང་བཅས་ཀྱིས་ཏེ་མ་ཞུ། ཏེ་ད་རེས་ཡང་ནཱ་ལས་བཀའ་གནང་བཞིན་དུ་ང་བཅས་ཀྱིས་ནཱ་ལུ་བཅར་ཅི་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ཟེར་ཅི་རུང་ང་བཅས་ཀྱིས་མ་ཞུ་དེ་ར་འབད་ཟེར་ཅི་རུང་ནཱ་ལས་དྲན་རྟེན་གནང་བཞིན་དུ་ཏེ་ཧེ་མ་ལས་ཏེ་ང་ར་ར་མ་བཅར་ཏེ་འབད་ཟེར་ཅི་རུང་ཏེ་ང་བཅས་ར་གི་ཡིག་ཚང་ནང་ལས་ཏེ་འགོ་དཔོན་འདི་ཚུ་གིས་ཏེ་ལན་ཐེངས་མང་རབས་ཅིག་ར་ནཱ་ལུ་བཅར་ཏེ་གིས་སྦེ་ཏེ་རྒྱལ་ཡོངས་སྐད་ཡིག་གི་སྲིད་བྱུས་དང་ ད་ཏེ་ང་བཅས་ར་གི་ཏེ་ལས་སྣ་འདི་ཚུ་འཆར་གཞི་འདི་ཚུ་ཏེ་ག་དེ་སྦེ་ར་བརྩམས་ཏེ་གིས་ག་དེ་སྦེ་ར་ཕྱག་ཞུ་དོ་ག་གི་འདི་ཚུ་ཧེ་མ་ལས་ར་ཏེ་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ཏེ་ང་བཅས་ཡིག་ཚང་ནང་རྐྱངམ་ཅིག་སྡོད་དེ་གིས་སྦེ་ཏེ་ལཱ་འབདཝ་འདྲས་ཟེར་བའི་གི་ཐུགས་བཞེད་གནང་མ་གནང་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཏེ་ཀུན་ཁྱབ་བརྡ་སྤྲོད་ཀྱི་ལས་རིམ་ཟེར་ང་བཅས་ཀྱིས་བརྩམས་ཏེ་གིས་སྦེ་འབད་ཞིནམ་ད་ལུ་ལོ་ལྟར་བཞིན་དུ་ང་བཅས་ར་ས་གནས་གཞུང་གི་ནང་ལས་ཕར་རྫོང་ཁག་ནང་ལས་ཕར་དེ་ལས་གཙུག་སྡེ་ད་ང་བཅས་ར་གི་མཐོ་རིམ་སློབ་གྲྭ་འདི་ཚུ་ནང་ལས་ཕར་སློབ་གྲྭ་འདི་ཚུ་ནང་ལས་ཕར་ཏེ་སོང་སྟེ་གིས་སྦེ་འབད་ཞིནམ་ད་ལུ་ཏེ་ང་བཅས་ར་གི་རྒྱལ་ཡོངས་སྐད་ཡིག་འདི་ཏེ་ག་དེ་ཅིག་ཁག་ཆེ་ཨིན་ན། ག་ཅི་ལས་བརྟེན་ཏེ་གིས་ཉམས་སྲུང་འབད་དགོཔ་ཨིན་ན། ད་འདི་ཚུ་གི་སྐོར་ལས་རྒྱབ་ཁུངས་སྲིད་བྱུས་གཞི་རྩ་འདི་ཚུ་གི་སྐོར་ལས་དེ་ལས་ང་བཅས་ར་གི་ཏེ་རྫོང་ཁ་གོང་འཕེལ་དར་ཁྱབ་ཀྱི་དོན་ལས་ཏེ་ང་བཅས་ར་གི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་མཐུན་རྐྱེན་འདི་ཚུ་ག་དེ་སྦེ་བཟོ་སྟེ་ཡོད་ག། ད་འདི་ཚུ་ག་དེ་སྦེ་ཏེ་སྤྱོད་ནི་ཨིན་ན། ད་འདི་ཚུ་གི་གོ་བརྡ་འདི་ཚུ་ང་བཅས་ཀྱིས་སྤྲོད་ད་སྤྲོད་བཞིན་པ་ར་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ཅིག་ཏེ་ཆེ་མཐོའི་གི་ཏེ་གནས་རིམ་ཟེར་རུང་འདྲ་ཏེ་ག་དེ་ཨིན་ས་ཅི་རུང་འདྲ་ད་ཁག་ཆེ་བའི་གི་གཙུག་སྡེ་ཅིག་ང་བཅས་ཀྱི་ད་བདེ་སྲུང་གི་སྦྱོང་བརྡར་གྱི་ལས་རིམ་འདི་ཕར་བསྟན་འཛིན་གླིང་ལུ་སྦེ་ཏེ་ལྟ་བུ་ར་ཏེ་མངའ་བདག་རིན་པོ་ཆེ་གི་ཏེ་ཡིག་ཚང་གི་ཁ་ཐུག་ལས་འགོ་འདྲེན་འཐབ་གནངམ་ཨིན་པས། དེ་ནང་ལུ་ཡང་ང་བཅས་ཤོག་ཐེངས་རིམ་པ་བཞིན་དུ་གི་ནང་ལུ་ཏེ་བཅར་ཏེ་གིས་སྦེ་ཏེ་མང་ཤོས་ཅིག་ང་ར་ར་ཕར་འགྱོ་སྟེ་གིས་སྦེ་ཏེ་སྲི་ཞུ་འདི་ཚུ་ཏེ་ཕུལ་ད་ཕུལ་བཞིན་པ་སྦེ་ར་ཏེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ད་ཅི་ནཱ་ཤེས་རིག་ལྷན་ཁག་གི་ཏེ་ངོ་ཚབ་ནཱ་ཚེ་རིང་དཔལ་འབྱོར་གྱི་ཁ་ཐུག་ལས་ཏེ་ཞུ་དོ་བཟུམ་སྦེ་ཏེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་དང་ཤེས་རིག་ལྷན་ཁག་འདི་ལྟ་བུ་ར་འབྲེལ་བ་འཐབ་སྟེ་གིས་སྦེ་ཏེ་ལཱ་འབད་དོ་ཟེར་ཞུ་ནི་ལགས། ད་འདི་དང་ཅོག་ར་འཐདཔ་སྦེ་ཏེ་ནཱ་རྒྱལ་འཛིན་ཤེས་རིག་ཚོགས་སྡེ་དང་གཅིག་ཁར་ལུ་ཡང་ང་བཅས་ར་ཏེ་གཅིག་ཁར་ཏེ་ལཱ་འབད་དེ་གིས་ར་ཏེ་ཡོད་ཡོད་ཟེར་ཞུ་ནི་ལགས། ད་ཤེས་རིག་གི་ནང་ལུ་ད་རྒྱལ་འཛིན་ཤེས་རིག་ཚོགས་སྡེ་གི་ནང་ལུ་གཙོ་བོ་ར་ད་ང་བཅས་ར་གི་རྩ་གཞུང་གི་གུ་ལུ་ཨིན་པས། ད་ང་བཅས་ཀྱི་ཤེས་རིག་གི་ནང་ལུ་སྐད་ཚོགས་འདུ་འདི་དང་འདྲཝ་ཅིག་སྦེ་ཕར་ཏེ་རྒྱལ་འཛིན་ཤེས་རིག་ཚོགས་སྡེ་གི་ནང་ལུ་རྩ་གཞུང་དང་ཏེ་མཁས་རིག་འབྲེལ་མཐུན་སྐད་ཚོགས་ཟེར་ཡོད་ལགས། ཏེ་འདི་གཉིས་ཆ་གི་ནང་ལུ་ར་ཏེ་ང་ར་འཐུས་མི་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ཨིནམ་ད་ལུ་ཏེ་ང་བཅས་གཙུག་སྡེ་རང་རང་སོ་སོ་ལུ་འགན་དབང་སོ་སོ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་བཅའ་མར་གཏོགས་ཏེ་གིས་སྦེ་འབད་ཞིནམ་ད་ལུ་ཞུ་དགོ་པའི་གི་རིགས་འདི་ཚུ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ང་ར་གི་ཁ་ཐུག་ལས་ཏེ་ཧེ་མ་སྡེ་པའི་གི་ཏེ་དྲག་ཤོས་དྲུང་ཆེན་འདི་ཚུ་གི་ཁ་ཐུག་ལས་ཡང་ཞུ་སྟེ་འདུག། ད་རེས་འབད་ས་ཅིག་རུང་ང་ར་གི་ཁ་ཐུག་ལས་ཏེ་ང་བཅས་ར་གི་ཁ་ཐུག་ལས་ཞུ་དགོཔ་ག་ཅི་ཡོད་ག་འདི་ཚུ་ཞུ་ད་ཞུ་བཞིན་པ་ར་ཡོད་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ཏེ་དབང་ཚད་ཀྱི་ཐག་བཅད་ནི་གི་དབང་ཚད་ཀྱི་ཐད་དུ་ལྷོདཔ་ད་ལུ་གཙུག་སྡེ་རང་རང་སོ་སོ་གི་འགན་དབང་དང་འཁྲིལ་ཏེ་གིས་ཏེ་ཡར་སོངམ་ལུ་བརྟེན་ཏེ་གིས་ཏེ་ཐད་ཀར་དུ་ཏེ་ང་བཅས་ར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཞུ་མི་འདི་ཏེ་ཨིན་ཅི་མིན་ཅི་ཏེ་ཕར་འགྲེལ་བཤད་གྲུབ་སྟེ་གིས་ཏེ་འགྱོ་ནི་ལུ་ཏེ་དུམ་གྲ་ཅིག་དཀའ་ངལ་འདུག་ཟེར་ཞུ་ནི་ལགས། ཏེ་ག་ར་ཨིན་རུང་ཏེ་མཁྱེན་འོང་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་ཞུ་གནང་སྟེ་འདི་གནམ་མེད་ས་མེད་ལེགས་ཤོམ་སྦེ་ལགས། ཏེ་ཨིན་དེ་ག་ར་འབད་རུང་ད་འཆར་གཞི་སྲིད་བྱུས་དང་འཆར་གཞི་ལས་རིམ་འདི་བཟུམ་མའི་གི་ཞིབ་འཇུག་ཉམས་སྲུང་གི་སྐོར་ལས་ལེ་ཤ་ར་གསུངས་གནང་སྟེ་འདི་ཚུ་ཏེ་ག་ར་བཀའ་བཀོད་གནང་སྐད་རིག་གི་དཔེ་མཛོད་ཁང་ནང་མེན་པར་འབད་ཞིན་ན་ད་ང་བཅས་སྤྱིར་བཏང་འབྲུག་མི་ཡོངས་ཀྱིས་མཁྱེན་ནི་ཡོདཔ་ཅིག་དང་ན་གཞོན་ཚུ་གིས་ཡང་མཁྱེན་ནི་ཡོདཔ་ཅིག་གི་ཕྱག་ལཱ་འདི་ཡང་འཕྲོ་མཐུད་དེ་མཛད་གནང་སྟེ་གིས་སྦེ་ཏེ་ཨ་ནི་སྦེ་མཛད་གནང་པ་ཅིན་བཀའ་དྲིན་ཆེ་ནི་མས། སྤྱིར་ན་ཤེས་རིག་འབད་རུང་འདྲ་རྩ་གཞུང་འབད་རུང་ཅིག་ཨ་ནི་ཞུ་དགོ་ནི་མས། ད་ཅིག་ཁག་ཆེ་ཤོས་ཅིག་ང་བཅས་འབྲུག་མི་མང་ཤོས་ཅིག་གིས་ད་ཚ་གྱང་སྦོམ་ཤོས་ཅིག་དང་ད་འདི་ནང་ལུ་རྣམ་རྟོག་ལང་མི་གི་གནད་ཅིག་ག་ཅི་བྱུང་ཡི་ཟེར་བ་ཅིན་རྒྱལ་ཁབ་ཀྱི་བྱུང་རབས་འདི་ང་བཅས་ཀྱི་རྫོང་ཁ་ནང་ཡོད་མི་འདི་ཨིང་སྐད་ནང་སྐད་སྒྱུར་འབད་དེ་གིས་སྟོན་དགོ་ནི་གི་འདི་གི་གནས་སྟངས་འདི་ག་ཅི་ཨིན་ན་ཟེར། ད་གཅིག་ལས་འབད་བ་ཅིན་འདི་ནང་ལུ་སློབ་དཔོན་སོ་སོ་སྦེ་སྦྱོང་བརྡར་གནང་དགོ་ནི་མས་ཟེར། ང་བཅས་ཀྱི་འབྲུག་པའི་སློབ་དཔོན་འདི་ཚུ་གིས་ཏེ་འདི་སྦེ་རྫོང་ཁ་སློབ་དཔོན་འདི་ཚུ་གིས་མི་མཁྱེན་ནི་མས་ཟེར། འདི་རྣམ་རྟོག་ལང་སི་ཅིག་མེན་པ་ལགས། ག་གི་རུང་གཅིག་གིས་ལགས། ལགས་སོ། ད་ཨ་ནི་བྱུང་རབས་ཆོས་ཚན་འདི་གུ་ལྷོདཔ་ད་ལུ་འདི་ལོ་རྒྱུས་ལེ་ཤ་ཐོན་ཏེ་ཡོད་ལགས། བསོད་ནམས་ཁྱོད་ར་གིས་གསུངས་དོ་བཟུམ་སྦེ་ཨིན། ད་ང་བཅས་ལྷན་ཁག་གི་ཧོངས་ལས་བྱུང་རབས་འབྲུག་པའི་གི་བྱུང་རབས་འདི་འབྲུག་པའི་གི་ཁ་སྐད་ནང་ལུ་སྟོན་ནི་འདི་ལུ་འདི་རྒྱབ་སྐྱོར་ཡོད་ལགས། ལྷན་ཁག་གིས་འདི་རྒྱབ་སྐྱོར་ཕུལ་ཏེ་ར་ཡོད། དེ་འབདཝ་ད་ད་ལྟོ་དུས་ཆེན་ ང་བཅས་ཀྱིས་སྐད་སྒྱུར་འབད་དེ་གིས་སྦེ་རྫོང་ཁ་ནང་སྟོན་མ་ཚུགས་མི་འདི་ལུ་སྟབས་མ་བདེ་བའི་གི་གནད་དོན་དག་པ་ཅིག་ཡོད་པས་ལགས། ད་སྟབས་མ་བདེ་བའི་གནད་དོན་གཅིག་འདི་ག་ཏེ་ལས་ཐོན་ཡི་ཟེར་བ་ཅིན་གནམ་ལོ་2016གི་ང་བཅས་རྒྱལ་ཡོངས་ཤེས་རིག་གྲོས་ཚོགས་ནང་ལུ་ཨ་ནཱ་ལས་ང་བཅས་རྫོང་ཁ་གི་ཆོས་ཚན་འདི་སློབ་རིམ་བློ་གསར་ལས་འགོ་བཟུང་སྟེ་གིས་སློབ་རིམ་12ཚུན་ཚོད་ལུ་རྫོང་ཁ་གི་སློབ་དཔོན་སྦྱོང་བརྡར་འབད་མི་འདི་གིས་ར་སྟོན་དགོ་ཟེར་བའི་གི་གྲོས་གཞི་ཨ་ནཱ་ལས་ཐོན་ཡི་ལགས། གྲོས་ཆོད་ཅིག་གྲུབ་ཅི་ལགས། ད་ཨ་ནི་འབདཝ་ལས་བརྟེན་ད་རྫོང་ཁ་གི་སློབ་དཔོན་འདི་སྔོན་མ་ལས་མ་ལངམ་པར་ཡོད་པའི་གུ་ལུ་ད་ཨ་ནི་སྲིད་བྱུས་འདི་ང་བཅས་ཀྱིས་ལག་ལེན་འཐབ་དོ་ལགས། ཏེ་སྲིད་བྱུས་འདི་ལག་ལེན་འཐབ་དགོ་མི་འདི་རྩ་བ་ར་མཐའ་མཇུག་ཁར་ཨ་ནི་རྫོང་ཁ་གི་ཆོས་ཚན་འདི་གི་ཕན་ཐོགས་འདི་ལེགས་ཤོམ་སྦེ་འབྱུང་ནི་གི་དོན་ལུ་ཨིན། དེ་འབདཝ་ལས་མར་ཤེས་རིག་གི་གྲོས་ཚོགས་ནང་ལས་གྲོས་ཐག་བཅད་ཅི། ཏེ་ང་བཅས་ཀྱིས་ལག་ལེན་ནི་འཐབ་དོ། སློབ་གྲྭ་ནང་ལས་ཕར་རྫོང་ཁ་འདི་རྫོང་ཁ་གི་སློབ་དཔོན་གྱིས་ར་སྟོན་དོ་ལགས། ད་ཨ་ནི་འབདཝ་ད་ད་རྫོང་ཁ་གི་སློབ་དཔོན་ནང་ལས་ཕྱི་སེལ་རྐྱབ་སྟེ་གིས་སྦེ་བྱུང་རབས་སྟོན་མི་སྦེ་ཚུད་དཔ་འདྲཝ་ཅིག་འབད་བ་ཅིན་དང་པ་ལུ་བྱུང་རབས་སྟོན་ནི་གི་སྟོན་ཐངས་ཀྱི་ལམ་ལུགས་སྦྱོང་བརྡར་རེ་བྱིན་དགོ། དེ་འདི་མ་པ་གནམ་མེད་ས་མེད་སྟབས་མ་བདེཝ་སྦོམ་ཡོད་པའི་གི་གནས་སྟངས་མེན་པས་ལགས། ཨིན་རུང་ཅིག་ཨ་ནི་ཡོད། བྱུང་རབས་སྟོན་ནི་ལུ་དེ་ལུ་སློབ་དཔོན་དེ་ལུ་སྦྱོང་བརྡར་ར་སོ་སོ་སྦེ་བྱིན་དགོ་པས་ལགས། བྱུང་རབས་སྟོན་ནི་གི་དོན་ལུ་སྐད་ཡིག་སྟོན་ནི་དང་བྱུང་རབས་སྟོན་ནི་གི་ཁྱད་པར་ཡོད་ལགས། དེ་ལས་གཉིས་ཟེརཝ་ད་ང་བཅས་ར་གི་རྫོང་ཁ་གི་སློབ་དཔོན་སྔོན་མ་ལས་མ་ལངམ་པར་ཡོད་པའི་གུ་ལུ་ང་བཅས་ཀྱི་རྫོང་ཁའི་ཆོས་ཚན་རྫོང་ཁ་སློབ་དཔོན་གྱིས་ར་སྟོན་དགོ་པའི་གི་གནས་སྟངས་བཟོ་བ་ལས་བརྟེན་ད་ལྟོ་ཨ་ནི་ང་བཅས་ཤེས་རིག་མི་སྟོབས་སྡེ་ཚན་གྱི་ཁ་ཐུག་ལས་ཨ་ནི་ཧོ་ཀ་ཨ་ཙི་བསུབ་མ་ཚར་བར་རྫོང་ཁ་གི་སློབ་དཔོན་ལངམ་སྦེ་ཕར་ས་གོ་ནང་ལུ་དགོ་མི་གི་སློབ་དཔོན་ལང་མ་ལང་ཅིག་སྦེ་ཡོད་པའི་གནས་སྟངས་ནང་འབདཝ་ལས་བརྟེན་ཏེ་བྱུང་རབས་འདི་དུས་ཆ་ལས་ཨ་ནི་སྦེ་མཇུག་མ་ཚུགས་མི་འདི་གནད་དོན་དེ་ལས་བརྟེན་ཏེ་ཨིན་ཟེར། ལགས་ལགས། དུམ་གྲ་ཅིག་ནཱ་བུ་ད་ས་ལང་སྟེ་སྦེ་ཞུ་ཞུཝ་དུམ་གྲ་ཅིག་ང་མ་པ་ད་མ་ཆུ་ཚོད་8 ཀྱི་9 གི་ཤུལ་ལས་ཡར་ལས་ཕི་ཁ་ཅིག་ད་ལྟོ་སློབ་དཔོན་འདི་ལུ་ཞུ་དགོ་ནི་མས། ཨ་ནི་འབདཝ་ད་ལུ་ལོགས་ཅིག་ཁ་ལས་འདི་ལྟ་བུ་ནཱ་བུ་ར་སློབ་དཔོན་མ་ལང་ལོ་མི་སྟོབས་མ་ལང་མི་གི་ལོ་རྒྱུས་ར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཕར་སྤ་རོ་ཤེས་རིག་མཐོ་རིམ་སློབ་གྲྭ་འདི་ནང་ལུ་རྫོང་ཁ་གི་སློབ་སྦྱོང་འབད་བར་འོང་མི་གི་གྱངས་ཁ་འདི་ཏེ་ལོ་ལྟར་བཞིན་དུ་ར་ནང་ན་ལུ་ལེན་ཚད་ཀྱི་འདི་ག་དེ་སྦེ་ཡོད་ག། དེ་ནང་ལུ་ད་དང་འདོད་བསྐྱེད་དེ་གིས་འོང་མི་ག་དེ་སྦེ་ཡོད་ག། ཏེ་ཚིག་ག་དེ་ཞུ་རུང་ཚད་གཞི་དང་འཁྲིལ་ཏེ་གིས་སྦེ་མཛད་དོ་ཡང་ཕར་མཐོ་རིམ་སློབ་གྲྭ་གི་རང་དབང་ཡོད་སྨོ། འདི་ག་དེ་སྦེ་འདུག་ཏེ་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་སློབ་དཔོན་ཚེ་དཔལ་འབྱོར་གྱིས་ཏེ་ཞུ་མི་གི་ཏེ་ད་གཅིག་ཁར་འབྲེལ་བ་ལེགས་ཤོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ང་བཅས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལུ་ད་ཨ་ནི་ཤེས་རིག་ནང་ལུ་རྫོང་ཁ་གི་སློབ་དཔོན་ཏེ་མ་ལང་པའི་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སང་ཕོད་ལས་དོ་རུང་ང་བཅས་ལས་རིམ་གསརཔ་ཅིག་འགོ་བཙུགས་དོ་ལགས། གཙུག་ལག་གཞི་བཙུགས་གཞི་རིམ། ཨ་ནི་གི་ལས་རིམ་ཅིག་ཏེ་འགོ་བཙུགས་དོ། ད་ཨ་ནི་འདི་ང་བཅས་མར་ཏེ་བློ་གསར་སློབ་རིམ་ལས་ཡོདཔ་ཅིག་སློབ་རིམ་དྲུག་པ་དང་བདུན་པ་ཚུན་ཚོད་ཀྱི་བར་ན་ལུ་སློབ་སྟོན་འབད་ནི་གི་དོན་ལུ་ལགས། དེ་ལས་གཅིག་འདི་ད་ང་བཅས་ཀྱི་ཨ་ནི་གཙུག་ལག་གཞི་ཆོག་མས་པི་ཇི་ཊི། རྫོང་ཁ་པི་ཇི་ཊི་འདི་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ནཱ་ལུ་ཏེ་ཁོང་བཅའ་མར་གཏོགས་མི་འདི་སྡེ་ཚན་གཅིག་ཡར་མཐོ་བ་ཅིན་སྡེ་ཚན་གཉིས་དེ་ཅིག་ར་ཨིན་ལགས། ཏེ་ཨ་ནི་འབདཝ་ད་ང་བཅས་མང་ཆེ་ཤོས་འདི་སྡེ་ཚན་གཅིག་རྐྱངམ་ཅིག་ལེན་མི་གྱངས་ཁ་འབད་བ་ཅིན་གྱངས་ཁ་30དེ་ཅིག། ད་སང་ཕོད་ལས་འབད་བའི་སྒང་ལུ་ད་ང་བཅས་ར་ནཱ་ཤེས་རིག་དང་དེ་ལས་ཏེ་ཤེས་ཡོན་ལྷན་ཚོགས་ང་བཅས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ག་ར་གྲོས་བསྟུན་གྱི་ཐོག་ལས་འབད་ཞིནམ་ལས་ཤེས་རིག་ནང་ལུ་སློབ་དཔོན་མ་ལང་པའི་གི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ནི་དེ་གིས་ད་ང་བཅས་ཀྱི་ཨ་ནི་གཙུག་ལག་གཞི་ཆོག་ནང་ལུ་པི་ཇི་ཊི་གི་ཏེ་སྦྱོང་བརྡར་འབད་མི་གི་འདི་ང་བཅས་ཀྱི་ཡོདཔ་ཅིག་སྡེ་ཚན་གསུམ་སྦེ་ཉུང་མཐའ་འདི་མི་90དེ་ཅིག་ལགས། ད་ཨ་ནཱ་ལས་དོ་རུང་རང་གི་སྒེར་གྱིས་སྦེ་རེ་རེ་གཉིས་གཉིས་ཨ་ནི་གཞུང་གི་ནང་མ་ཐོབ་པའི་ཏེ་སྒེར་གྱིས་སྦེ་ལྷབ་ནི་གི་དོན་ལུ་མི་10དེ་ཅིག་འབདཝ་ད་ལུ་བསྡོམས་ཀྱིས་ཏེ་ང་བཅས་ཀྱི་གཙུག་ལག་ཏེ་གཞི་ཆོག་ནང་ལུ་ཡོདཔ་ཅིག་ཏེ་གྱངས་ཁ་འབད་བ་ཅིན་གྱངས་ཁ་100ཁ་སྐོར་ཅིག་ལེན་ཚུགས་ནི་མས་ལགས། ཏེ་དེ་འབདཝ་ད་ལུ་ཁོང་གི་དོན་ལུ་ང་བཅས་ཀྱིས་ཏེ་ཨ་ཙི་ཅིག་ཁོང་གི་ལྕོགས་གྲུབ་འདི་རྫོང་ཁ་གི་སློབ་སྟོན་འབད་ནི་ནང་ལུ་རྫོང་ཁ་གི་ཤེས་ཚད་ནང་ལུ་ཏེ་ཁོང་གི་ལྕོགས་གྲུབ་འདི་ཡར་སེང་གི་དོན་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ཁོང་ལོ་གཅིག་གི་རིང་ལུ་རྐྱངམ་ཅིག་སྦྱོང་བརྡར་འབད་དོ་ལགས། ད་ཨ་ནི་སང་ཕོད་ང་བཅས་ཨ་ནི་ལས་རིམ་འདི་འགོ་བཙུགས་པའི་སྒང་ལུ་ཏེ་དེ་ལས་ཁོང་ཏེ་ལོ་ཚད་འབད་དེ་གིས་འབད་རུང་ཡོདཔ་ཅིག་ལོ་གཉིས་དེ་ཅིག་ཏེ་ཨ་ནི་སྦྱོང་བརྡར་འདི་ལོ་གཉིས་དེ་ཅིག་འབད་དགོ། ད་ཨ་ནི་ལོ་གཉིས་ཀྱི་རིང་ལུ་ཏེ་ཁོང་གིས་སྦྱོང་བརྡར་འབདཝ་ད་ལུ་ཁོང་གི་ལྕོགས་གྲུབ་རྫོང་ཁ་གི་སློབ་སྟོན་འབད་ནི་གི་རྫོང་ཁ་གི་ཤེས་ཚད་ཀྱི་ལྕོགས་གྲུབ་འདི་ཚུ་ཡང་ལེགས་ཤོམ་སྦེ་ཐོབ་ཚུགས་ནི་མས། ད་ཨ་ནི་འབདཝ་ད་ལུ་ང་བཅས་ཕར་ལུ་ཡང་ཏེ་ད་ནཱ་གི་དཀའ་ངལ་དང་འཁྲིལ་ཏེ་གིས་སྦེ་ཏེ་སློབ་སྦྱོང་འབད་མི་གི་གྱངས་ཁ་ཡང་ཏེ་ང་བཅས་ཡར་སེང་འབད་དེ་གིས་ར་ཏེ་འགྱོ་དོ་ཟེར་ཞུ་ནི། ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ཕར་གྱི་སྦྱོང་ཚན་འབད་དེ་གིས་འབད་རུང་ལས་རིམ་འབད་དེ་གིས་འབད་རུང་ད་ང་བཅས་ཀྱི་རྫོང་ཁ་འདི་ལུ་དཀའ་ངལ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཕར་རྫོང་ཁ་དང་འབྲེལ་བ་ཡོད་པའི་གི་ལས་རིམ་གསརཔ་ལེ་ཤ་ཅིག་ར་བཙུགས་དོ་ལགས། ད་དཔེ་འབད་བ་ཅིན་ཏེ་ཧེ་མ་ཚུན་ཚོད་ང་བཅས་སྒྲིག་ལམ་རྣམ་གཞག་འདི་སློབ་སྟོན་འབད་ནི་མིན་འདུག། ད་ང་བཅས་ཀྱིས་ཏེ་སྦྱོང་ཚན་གསརཔ་ཅིག་སང་ཕོད་ལས་ཏེ་སྒྲིག་ལམ་རྣམ་གཞག་གི་ཏེ་སྦྱོང་ཚན་ཅིག་ཡང་བཟོ་སྟེ་གིས་སྦེ་ཏེ་ཨ་ནི་ག་ར་ང་བཅས་ཀྱིས་རྫོང་ཁ་གི་ཐོག་ལས་སྦེ་སློབ་སྟོན་འབད་འོང་ལགས། དེ་ལས་དེ་བཟུམ་སྦེ་ང་བཅས་རང་ལུགས་ཀྱི་སྙན་ཆ་གི་ ཏེ་སྦྱོང་ཚན་ཅིག་ང་བཅས་ཀྱིས་གསརཔ་བཟོ་སྟེ་གིས་སྦེ་ཏེ་ཨ་ནི་ང་བཅས་རྫོང་ཁ་གི་ཐོག་ལུ་ཏེ་སློབ་སྟོན་འབད་འོང་ལགས། ཏེ་འདི་དང་འདྲཝ་སྦེ་ང་བཅས་ཀྱིས་དོ་རུང་འདི་གི་ནང་ན་ལུ་ཏེ་སྦྱོང་ཚན་གསརཔ་ང་བཅས་ཀྱིས་ཏེ་ཧེ་མ་ཨིང་སྐད་ནང་ལུ་སློབ་སྟོན་འབད་སྲོལ་ཡོད་མི་འདི་ཚུ་ཡང་ང་བཅས་ཀྱིས་སྐད་སྒྱུར་འབད་དེ་གིས་སྦེ་ཡོདཔ་ཅིག་བརྒྱ་ཆ་ལས་ཡོདཔ་ཅིག་70་དང་80་གི་བར་ན་ལུ་ང་བཅས་ཀྱིས་རྫོང་ཁ་ནང་ལུ་སློབ་སྟོན་འབད་ཚུགསཔ་སྦེ་ང་བཅས་ཀྱིས་རྫོང་ཁ་གི་སློབ་སྦྱོང་པ་འདི་ཚུ་ལུ། ད་ཨ་ནི་འབདཝ་ད་ལུ་ཨ་ནི་འདི་ཚུ་གིས་ལོག་ཤུལ་མ་དང་པ་འདི་ཏེ་རྫོང་ཁ་གི་སློབ་དཔོན་མ་ཉམས་མ་ལང་པའི་གི་དཀའ་ངལ་འདི་ད་ལོ་གཅིག་དང་གཉིས་ལུ་ད་ཨ་ཙི་ལཱ་ཁག་བཏང་འོང་ལགས། ནཱ་ལས་ཕར་དུས་ཚོད་འགོར་བ་ལགས། ད་ཨ་ནི་འབདཝ་ད་ལུ་ཡོདཔ་ཅིག་ལོ་གཉིས་དེ་ཅིག་གི་རྒྱབ་ལས་འདི་ང་བཅས་ཀྱི་རྫོང་ཁ་སློབ་དཔོན་འདི་ཏེ་གནམ་མེད་ས་མེད་མ་ལང་པའི་གི་དཀའ་ངལ་འདི་མི་ཐོན་ནི་མས། དེ་ལས་རྫོང་ཁ་ལུ་ཏེ་ལྕོགས་གྲུབ་ཡོད་པའི་གི་ཏེ་སློབ་སྟོན་པ་ཡང་ཏེ་ཐོན་ནི་གི་ཁེ་ཕན་སྦོམ་སྦེ་ར་ཡོད། དེ་ལས་གཅིག་འདི་ད་ཅི་ནཱ་ལས་ཏེ་ང་བཅས་ཀྱི་བྱུང་རབས་འདི་རྫོང་ཁ་དང་ཨིང་སྐད་ནང་ལུ་སྟོན་ཚུགསཔ་དང་མ་ཚུགས་པའི་གི་ཁྱད་པར་ལེ་ཤ་ཅིག་ར་ཏེ་ལོ་རྒྱུས་ལུ་འབདཝ་ད་ལུ་ཏེ་ད་འདི་སྒང་འབད་བ་ཅིན་ཏེ་ང་བཅས་ཀྱི་མར་གཞི་རིམ་བློ་གསར་ནང་ལས་ཕར་ག་ར་རྫོང་ཁ་འདི་ཏེ་ཨིང་སྐད་སྟོན་མི་གི་སློབ་དཔོན་ཚུ་གིས་སྟོན་འབདཝ་ད་ལུ་ཏེ་འདི་དེ་སྦེ་སྟོན་དགོ་མི་འདི་ང་བཅས་ཀྱི་རྫོང་ཁ་ནང་ལུ་ཨ་ནི་གི་དོན་ལུ་སྦྱོང་བརྡར་ལོགས་སུ་སྦེ་མ་བཙུགས་པས་ལགས། ཨ་ནི་མ་བཙུགསཔ་ལས་བརྟེན་ཏེ་གིས་སྦེ་ཨ་ནི་དཀའ་ངལ་འདི་སེལ་ནི་གི་དོན་ལུ་ང་བཅས་ཕར་མཐོ་རིམ་སློབ་གྲྭ་ནང་ལུ་ད་ཨ་ནི་ཏེ་ལས་རིམ་འདི་གསརཔ་བཙུགས་འབདཝ་ད་ལུ་ཏེ་ཁོང་ཚང་འགྱོ་བའི་སྒང་ལུ་ལོག་ཤུལ་མ་ཨ་ནི་གི་དཀའ་ངལ་ལས་མི་ཐོན་ཟེར་ཞུ་ནི་ལགས། ལགས། མ་པ་ནཱ་གིས་ད་སྦྱོང་ཚན་གསརཔ་གི་སྐོར་ལས་ལེ་ཤ་ཅིག་ར་ཏེ་མི་མང་ལུ་ཞུ་གནང་དེས་ལགས། ད་ཨ་ནི་འབདཝ་ད་ལུ་ད་སྦྱོང་ཚན་འབད་བ་ཧ་ཙི་ཅིག་མིན་འདུག་ལགས། ལོ་འདི་ནང་ལུ་སློབ་ཕྲུག་འདི་ཚུ་གིས་སྦྱོང་བརྡར་མཐར་འཁྱོལ་ཏེ་འོངམ་ལུ་ས་སྟོང་དགོ་པས། ལཱ་གཡོག་གི་གོ་སྐབས་དགོ་པས། འདི་ཚུ་ག་གིས་མཛད་ནི་ཨིན་ན། ད་རྫོང་ཁག་གོང་མའི་ལྷན་ཚོགས་ཀྱིས་སྦེ་ཏེ་གཞུང་ལུ་སྔོན་མ་ཕུལ་ཏེ་གིས་སྦེ་འདི་ཏེ་གསརཔ་ཅིག་སྦེ་བཙུགས་ནི་ཨིན་ན། འདི་ཚུ་ཐུགས་བཞེད་གནང་དགོ་ཞུ་ནི། ད་ལྟོ་ཅིག་ནཱ་འཕྲོ་མཐུད་དེ་ཞུ་གེ་ལགས། ཅིག་ད་ཧེ་མ་བཟུམ་སྦེ་འབད་བ་ཅིན་ད་མང་ཤོས་ར་སློབ་རིམ་བློ་གསར་འབད་རུང་འདྲ་སློབ་རིམ་གསུམ་བཞི་ལས་འབད་རུང་ག་ར་རྫོང་ཁ་ལས་བརྟེན་ཏེ་གིས་སྦེ་བྱུང་སྟེ་གིས་སྦེ་སློབ་སྦྱོང་འབད་དགོ་མས་པ་ལགས། སློབ་དཔོན་གྱི་སློབ་སྦྱོང་ནང་། ད་རེས་འབད་བའི་སྒང་ལས་སྟག་འཚེར་མཐོ་རིམ་སློབ་གྲྭ་ཅིག་འབད་འབདཝ་ད་ལུ་འདི་ནང་མང་ཤོས་ཅིག་ཏེ་སྤྱིར་བཏང་གི་ཤེས་ཡོན་སློབ་རིམ་10པ་ཡང་12པ་མཐར་འཁྱོལ་ཏེ་སྦེ་འདི་ནང་འཛུལ་ཏེ་འདི་ནང་ལུ་སྤ་རོ་ནང་འོངམ་འབདཝ་ད་འདི་གི་སྤུས་ཚད་ཅིག་སྟོན་ཚུགས་ག་ཟེར་མི་ཅིག་ལགས། སློབ་དཔོན་གྱིས་རྫོང་ཁ་སློབ་དཔོན་གྱིས། ད་ཨ་ནི་སྤུས་ཚད་ཟེརཝ་ད་ལུ་ཏེ་ང་བཅས་སློབ་རིམ་12མཇུག་བསྡུ་སྟེ་གིས་སྦེ་ཏེ་གཙུག་ལག་ཨ་ནི་གཞི་རིམ་གྱི་སློབ་སྦྱོང་ནང་ལུ་12མཇུག་བསྡུ་སྟེ་གིས་སྦེ་ལོ་ངོ་བཞི་གི་རིང་ལུ་སྦྱོང་བརྡར་འབད་དེ་གིས་སྦེ་ལྷབ་མི་སྡེ་ཚན་ཅིག་ཡོད་ལགས། ཏེ་གཅིག་འདི་སློབ་རིམ་15མཇུག་བསྡུ་སྟེ་གིས་སྦེ་ད་ད་ཅི་ང་ཞུ་མི་གི་ཏེ་ཨ་ནི་པི་ཇི་འདི་གཙུག་ལག་བཞི་ཚོགས་ནང་ལུ་ཏེ་སློབ་སྦྱོང་འབད་མི། ད་ཨ་ནི་འདི་ད་ལྟོ་ཚུན་ཚོད་འབད་བ་ཅིན་ལོ་གཅིག་གི་རིང་ལུ་ཨིན་མས། ད་ང་བཅས་སང་ཕོད་ལས་ཨ་ནི་ཡང་ལོ་གཉིས་འབད་དགོ་པས། ད་ཨ་ནི་འབདཝ་ད་ལུ་ད་ང་བཅས་དོན་ཆ་ར་ཨ་ནི་ཧེ་མ་གི་ནང་ལུ་སྤུས་ཚད་མིན་འདུག་ལོ་ལྕོགས་གྲུབ་མིན་འདུག་ལོ་ཟེར་བའི་གི་དཀའ་ངལ་ཅིག་ལེ་ཤ་ཅིག་ར་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་མར་གཞི་རིམ་གྱི་ནང་ལུ་འབད་དེ་གིས་འབད་རུང་སྤུས་ཚད་ཅན་སྦེ་བཟོ་ཚུགསཔ་སྦེ། ཏེ་དེ་ལས་ཡང་གཙུག་ལག་བཞི་ཚོགས་པི་ཇི་འདི་མཇུག་བསྡུ་མི་འདི་ཚུ་གིས་ཁོང་གི་སློབ་རིམ་བརྒྱད་པ་ལས་ཡང་12ཚུན་ཚོད་ཀྱི་བར་ན་ལུ་ཏེ་སློབ་སྟོན་འདི་ཁོང་གིས་འབད་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་སྤུས་ཚད་འདི་ཏེ་མ་པ་ཧེ་མ་འདི་ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་སེམས་རྟོགས་ཁ་སྟག་འཚེར་རིག་གཞུང་མཐོ་རིམ་སློབ་གྲྭ་ནང་ལུ་འབད་དེ་གིས་འབད་རུང་ཏེ་ཕི་ནང་ལུ་ཏེ་རྫོང་ཁ་དང་ཨིང་སྐད་འདི་ཅིག་ག་ར་སླ་བསྲེ་མ་བསྲེ་ཙམ་ཅིག་སྦེ་འབད་འབད་བའི་སྒང་ལུ་ཏེ་ལྕོགས་གྲུབ་ཡོདཔ་དང་མེད་པའི་གི་ཁྱད་པར། ལྕོགས་གྲུབ་ཡོད་མི་ལུ་བལྟ་བ་ཅིན་ཡོད་མི་ཡོད་ལགས། དེ་འབདཝ་ད་ང་བཅས་ཀྱིས་ཕར་ཕྱོགས་གཅིག་ཁ་ཐུག་ལས་རྐྱངམ་ཅིག་མནོ་བསམ་བཏང་སྟེ་གིས་སྦེ་འགྱོཝ་མས་པ་ལགས། ཡོད་མི་འདི་མནོ་བསམ་མ་བཏང་པར་མེད་མི་འདི་གུ་ར་ཕར་མཛུབ་མོ་དཔག་སྟེ་གིས་སྦེ་འགྱོཝ་མས་ཟེར། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཕྱོགས་གཉིས་ཆ་ར་གི་ཁ་ཐུག་ལས་བལྟ་དགོཔ་འདི་ཁག་ཆེ་བས་ལགས། ཡོད་མི་ཅིག་ཡོད་པ་ཅིན་མེད་མི་འདི་ག་དེམ་ཅིག་འདུག་ག། ཏེ་ལྕོགས་གྲུབ་མེད་མི་ཅིག་ཡོད་པ་ཅིན་དེ་ལུ་ཡོད་མི་གི་ལྕོགས་གྲུབ་ཡོད་མི་འདི་ག་དེམ་ཅིག་ཡོད་ག། ཨ་ནི་གཉིས་གཅིག་ཁར་སྦེ་ག་བསྡུར་རྐྱབ་སྟེ་གིས་སྦེ་བལྟ་བ་ཅིན་ཏེ་ཨ་ནི་ང་བཅས་དེ་ལས་སྐྱོན་དང་ཡོན་ཏན་འདི་ཨ་ནཱ་ལས་བདའ་ཟུན་མས་པ་ལགས། དེ་མེན་པར་སྐྱོན་རྐྱངམ་ཅིག་མནོ་བསམ་བཏང་ཡང་ཅིན་ཡོན་ཏན་རྐྱངམ་ཅིག་མནོ་བསམ་བཏང་སྡོད་པ་ཅིན་དེ་ལས་ཨ་ནི་འདི་ག་བསྡུར་རྐྱབ་ས་གི་ས་གོ་མིན་འདུག་པ་ལགས། ཨ་ནི་མེདཔ་ད་ར་དེ་ལས་ཏེ་ང་བཅས་ཀྱིས་སྐྱོན་འདི་ཁོ་རྐྱངམ་ཅིག་མནོ་བསམ་བཏང་སྦེ་དེ་ལས་ཨ་ནི་སྦེ་སྐྱོན་འདུག་སྤུས་ཚད་མིན་འདུག་ལེགས་ཤོམ་མིན་འདུག་ཟེར་ཨ་ནི་རྐྱངམ་ཅིག་ང་བཅས་ཀྱིས་ཏེ་ང་བཅས་ཀླདཔ་ནང་ལུ་ཨ་ནི་འཛུལ་སྦེ་ཞིནམ་ལས་ཏེ་མི་སྡེ་ནང་ལུ་འབད་དེ་གིས་འབད་རུང་ཏེ་དེ་ལས་ཏེ་སློབ་གྲྭ་གི་ཕམ་འདི་ཚུ་གི་ཁ་ཐུག་ལས་འབད་དེ་གིས་འབད་རུང་ཏེ་ག་ར་དེ་ལས་ཏེ་ལོ་རྒྱུས་འདི་ཨ་ནི་སྦེ་ཐོན་དོ་མས་པ་ལགས། དེ་འབདཝ་ད་ལུ་ང་བཅས་ཕྱོགས་གཉིས་ཆ་ར་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ཐུགས་བཞེད་གནང་། ལེགས་ཤོམ་སྦེ་ཕར་ག་བསྡུར་རྐྱབ་སྟེ་གིས་སྦེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་མནོ་ཡི་ལགས། ལགས། ཨ་ནཱ་རིགས་མཐུན་འདི་སྦེ་སློབ་ཁང་པའི་ཁ་ཐུག་ལས་ལགས། ད་ང་བཅས་ག་དེ་སྦེ་གོ་ཡི་ཟེར་བ་ཅིན་ད་ཧ་ལམ་དང་ཞག་ཁམས་ཅིག་ཁར་ལུ་ད་སྟག་འཚེར་རིག་གཞུང་མཐོ་རིམ་སློབ་གྲྭ་རིགས་བསྒྲེས་ཏེ་གིས་སྦེ་དེ་ནང་ལུ་ད་ནཱ་ཡང་ལྷན་ཚོགས་ཀྱི་འཐུས་མི་ཅིག་འབདཝ་ད་ལུ་དེ་ནང་ལུ་ག་བསྡུར་དང་གྲོས་བསྡུར་ལེ་ཤ་ཅིག་འབད་བའི་གི་ལོ་རྒྱུས་གོ་ཡི་ལགས། དེ་ད་སྤྱིར་བཏང་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཨིན་ན་རྒྱལ་འཛིན་གཙུག་ལག་སློབ་སྡེ་གི་ཁ་ཐུག་ལས་ཨིན་ན་བཀའ་རྒྱ་འདི་ག་ཏེ་ལུ་ཨིན་ན་ང་བཅས་ཞུ་ནི་མེད། ཏེ་ད་ལྟོ་སློབ་དཔོན་གྱིས་འབད་བ་ཅིན་ད་ང་བཅས་ཀྱིས་ཏེ་འཛོལ་བ་ཡོད་མི་དང་ཏེ་ཨ་ཙི་མ་ལེགསཔ་ལེགས་ཤོམ་མེད་མི་འདི་ལུ་ར་ཏེ་མཛུབ་མོ་དཔག་དོ་བཟུམ་སྦེ། ད་ནཱ་གིས་འབད་བ་ཅིན་ང་གིས་ག་དེ་སྦེ་གོ་ཡི་ཟེར་བ་ཅིན་དེ་ནང་ལུ་ཏེ་སླ་བསྲེ་ཀོ་བསྲེ་འབད་སྦེ་ད་མང་ཤོས་ཅིག་ར་ད་ང་ཕྲང་སྟེ་ར་ཞུ་གེ། སྤྱིར་བཏང་སླབ་སྟེ་མེན་རེ་རེ་གཉིས་གཉིས་ཏེ་འོང་ལགས། ད་མང་ཤོས་ཅིག་གིས་ར་ད་རྫོང་ཁ་འདི་གནམ་མེད་ས་མེད་མཐར་འཁྱོལ་ཅན་ཅིག་མེདཔ་བཟུམ་སྦེ་གི་ཚོར་སྣང་ར་བྱུང་ཡི། ཏེ་རྫོང་ཁ་མེན་འདི་ཟེར་བ་ཅིན་ཨིང་སྐད་མེད་པའི་གི་ལོ་རྒྱུས་ཡང་གོ་ཡི། དེ་ག་དེ་སྦེ་བྱུང་ཡི་ལགས། ལགས་སོ། བཀའ་དྲིན་ཆེ་ལགས། ད་ནི་འདི་ང་ར་ལྷན་ཚོགས་ཀྱི་འཐུས་མི་ཅིག་སྦེ་འབད་ཞིནམ་ད་ ཏེ་ད་ང་བཅས་ར་འབྲུག་རྒྱལ་འཛིན་གཙུག་ལག་གི་ཁ་ཐུག་ལས་ཏེ་ད་རེས་ཟླཝ་གི་ཁ་ཙ་ཁ་ཉིནམ་ཨིན་ཚེས་2ཀྱི་ཚེ་ཨིན་ལགས། ད་རྒྱལ་འཛིན་གཙུག་ལག་ཁོང་ར་གིས་ཡར་ལུ་ཞལ་འཛོམས་ཁང་ནང་ལུ་སྦེ་ཏེ་ཉིནམ་གཅིག་གི་ཞལ་འཛོམས་ཅིག་འགོ་འདྲེན་འཐབ་ཅི། ད་ཨ་ནི་འབདཝ་ད་ལུ་འདི་ནང་ལུ་རོགས་ཏེ་ད་ལྷན་ཁག་སོ་སོ་ལས་ཀྱི་དྲུང་ཆེན་དང་ཏེ་དེ་ལས་འགོ་དཔོན་འདི་ཚུ་ཏེ་དེ་ལས་གཞན་མི་འབྲེལ་བ་ཡོད་མི་གི་འཐུས་མི་ཚུ་ག་ར་བྱོན་གནང་ནུག། ཏེ་ད་འདི་ནང་ལུ་གསུང་གྲོས་འདི་མ་པ་ཉིནམ་གཅིག་གི་རིང་ལུ་ཉིནམ་གཅིག་གི་རིང་ལུ་གནངམ་ད་ལུ་ཏེ་ཁག་ཆེ་བའི་གི་གནད་དོན་ཙང་ཙ་ར་ཨིན་པས་ཟེར་ཞུ་ནི་སྦེ། ཏེ་ཅིག་ད་ལྟོ་ནཱ་ང་བཅས་ར་སློབ་དཔོན་དོན་གྲུབ་ཀྱིས་ཞུ་དོ་བཟུམ་སྦེ་ར་ང་བཅས་ར་གི་ད་ཨ་ནི་ཕར་ལྕོགས་གྲུབ་ཡོད་མི་དང་མེད་མི་ཕར་ཡོན་ཏན་ཡོད་མི་དང་མེད་མི་གི་ཏེ་ལོ་རྒྱུས་འདི་ཚུ་འདི་ནང་ལུ་ཏེ་ལེ་ཤ་ཅིག་ར་ཐོན་ཡི། ཏེ་ད་འདི་ནང་ལུ་བཅུད་ངོ་མ་འདི་ང་བཅས་ར་ཕར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གི་ལོ་རྒྱུས་ཐོན་ཡི་ཟེར་ཞུ་ནི་ལགས། ཏེ་འདི་ཞལ་འཛོམས་འགོ་འདྲེན་འཐབ་དགོ་མི་གི་དམིགས་ཡུལ་འདི་དེ་ལས་བརྟེན་ཏེ་ཨིན་པས། འདི་ནང་ལུ་ཏེ་དོན་དག་ངོ་མ་འདི་ང་བཅས་ར་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་འདི་ནང་ལས་ཐོན་མི་གི་ཏེ་ད་སློབ་ཕྲུག་འདི་ཚུ་ཁོང་གི་སྤུས་ཚད་འདི་ཏེ་ད་མེདཔ་ཚར་ཅི་སྦེ་ར་ད་ལྟོ་ང་བཅས་རའི་གི་རྫོང་ཁ་དང་ཨིང་སྐད་གཉིས་ཆ་ར་ཟུང་འབྲེལ་སྦེ་ཨིན་ཟེརཝ་ད་ལུ་ཏེ་ད་ནཱ་ལག་ལེན་དངོས་བསྟར་གྱི་ལག་ལེན་འཐབ་པའི་གི་གནས་སྐབས་ནང་ལུ་ཨིང་སྐད་ནང་འབད་བ་ཅིན་ཏེ་ཨིང་སྐད་ནང་ལུ་ཡང་ཏེ་གནམ་མེད་ས་མེད་ཅིག་ལྕོགས་གྲུབ་མེདཔ་བཟུམ་ཅིག། ད་ཨིང་སྐད་ནང་མེན་པར་རྫོང་ཁ་ནང་ཨིན་པ་ཅིན་ཏེ་རྫོང་ཁ་ནང་ལུ་ཡང་གནམ་མེད་ས་མེད་ཅིག་མེདཔ་བཟུམ་ཅིག་གི་ཏེ་གསུང་གྲོས་གྲོས་གཞི་ངོ་མ་འདི་འདི་གི་ཐོག་ལུ་སྦེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་འདི་ནང་ལུ་ལོ་རྒྱུས་འདྲ་མི་འདྲ་ལེ་ཤ་ཅིག་ར་བྱུང་ཡི། ཏེ་ད་འདི་ལས་བརྟེན་ཏེ་གིས་སྦེ་ཏེ་ད་ཁག་ཆེ་ཤོས་འདི་ཏེ་མ་པ་ད་ཡར་གསུང་གྲོས་ཐོན་མི་འདི་ཨ་ནེམ་ཅིག་ཨིན་ལགས། གསུང་གྲོས་བཞི་ཨ་ནི་ལུ་བཞག་སྟེ་གིས་སྦེ་གནང་གནངམ་ཨིན། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་འདི་ནང་ལུ་ཐབས་ལམ་འདི་ཚུ་ད་ནཱ་ལས་ཕར་ང་བཅས་ཀྱིས་ཐབས་ལམ་སྟོན་དགོཔ་འདི་ད་ང་བཅས་རའི་གི་རྩ་གཞུང་གི་ཁ་ཐུག་ལས་ཐབས་ལམ་སྟོན་དགོཔ། འབྲེལ་བ་ཡོད་མི་གི་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཐབས་ལམ་ག་ཅི་བཟུམ་སྟོན་ཏེ་གིས་སྦེ་མཛད་དགོཔ་ཨིན་ན་གི་གྲོས་བསྡུར་བྱུང་ཡོདཔ་ལགས། ཏེ་ཨ་ནི་བྱུང་མི་གི་སྐབས་འདི་ལུ་ད་ལྟོ་ནཱ་ང་བཅས་ར་གསུང་གྲོས་གནང་དོ་བཟུམ་སྦེ་རྩ་གཞུང་གི་ཁ་ཐུག་ལས་རྩ་གཞུང་འདི་ཚུ་ཕར་ཨ་ལུ་གི་ཁོང་ར་གི་གནས་སྐབས་དང་འཁྲིལ་ཏེ་གིས་སྦེ་གནས་སྟངས་དང་འཁྲིལ་ཏེ་གིས་སྦེ་རྩ་གཞུང་ཏེ་ཧེ་མ་ལས་ཡོད་མི་འདི་ཚུ་ལེགས་བཅོས་འབད་ནི་དང་གསརཔ་བརྩམ་ནི་དང་འདི་ཚུ་ཕྱག་ལཱ་ཚུ་མཛད་དང་མཛད་བཞིན་དུ་ཡོད་ཟེར། དེ་ལས་ང་བཅས་ར་གི་ཕར་སྤ་རོ་མཐོ་རིམ་སློབ་གྲྭ་ནང་འབད་དེ་འབད་ཟེར་ཅི་རུང་ར་ཏེ་འདི་ནང་ལུ་ད་སྦྱོང་ཚན་དང་འདི་ཚུ་ཏེ་འདྲ་མི་འདྲ་དེ་སྦེ་ར་སྟོན་གནང་དོ་ཟེར། ཏེ་འདི་ཚུ་ག་ར་ང་བཅས་ད་ལྟོ་འབད་བའི་སྒང་གི་ལོ་རྒྱུས་ཨིན་པས་ལགས། ངོ་མ་ཁག་ཆེ་ཤོས་འདི་ང་བཅས་ཀྱི་ཡར་ལོའི་ལོ་རྒྱུས་དེ་སྦེ་ར་ཐོན་ཡི། ངོ་མ་ཁག་ཆེ་ཤོས་འདི་ཨ་ནི་ང་བཅས་ར་གི་སྐད་ལུ་གཙོ་བོ་བཏོན་ཏེ་གིས་སྦེ་ད་འདི་གི་ནང་དོན་ཉིད་ལས་ད་ཟུང་འབྲེལ་སྦེ་ར་འོང་དགོ་པས། འདི་ཚུ་ལོག་ཤུལ་ལས་ཁོང་འགྱོ་སའི་གི་ལམ་འདི་ག་ཏེ་ལུ་བསལ་ནི་ཨིན་ན་ཟེར་མི་འདི་ང་བཅས་ཀྱིས་མནོ་བསམ་བཏང་དགོ་པས་ཟེར། ཁག་ཆེ་ཤོས་ར་ཨ་ནི་ཨིན་པས་ལགས། སྦྱོང་ཚན་ག་དེ་སྦེ་སྟོན་དགོ་རུང་སྟོན། རྩ་གཞུང་ག་དེ་སྦེ་བཟོ་དགོ་རུང་བཟོ། མཐའ་ཐུག་ལུ་ལྷོདཔ་ད་ལུ་ང་བཅས་ར་ག་ར་གིས་གཟིགས་ཤིག་ལགས། ལྷན་ཁག་10དང་རྫོང་ཁག་20་ལས་ཁུངས་མང་ཤོས་ཅིག་ནང་ལས་ཕར་ད་ལྟོ་རྫོང་ཁ་གི་སྐད་ཡིག་ལུ་གཙོ་བོ་བཏོན་ཏེ་གིས་སྦེ་འདི་གི་ཡོན་ཏན་ཡོད་མི་གི་མི་ངོམ་ག་དང་ག་ཟེར་མི་འདི་ཡར་དབང་ཚད་ཅན་གྱི་ས་གོ་ནང་ལས་ཕར་བཞུགས་ནུག་གོ་ལགས། ག་ར་ཚར་ཅིག་གཟིགས་ཤིག་ལགས། ང་ཕྲང་སྟེ་ར་ཞུ་ཡི། རྫོང་ཁག་20ནང་ལུ་རྫོང་བདག་20འདུག་ལགས། རྫོང་ཁག་གི་ནང་ལུ་གཙོ་བོ་བཟུང་སྟེ་གིས་སྦེ་བཞུགས་མི་འདུག་ག་ལགས། ཕྱག་ལཱ་མཛད་མི། ལྷན་ཁག་10ནང་ལུ་གཟིགས་ཤིག་ལགས། ལས་ཁུངས་ཚུ་ནང་ལས་ཕར་གཟིགས་ཤིག། ག་ར་མ་ལ་མ་གི་ལས་བྱེདཔ་ཆམ་ཆིམ་ཅིག་སྦེ་བཞུགས་མི་ཙང་ཙ་ར་ཨིན། རྫོང་ཁག་གི་ནང་ལུ་གཙོ་བོ་བཏོན་ཏེ་གིས་སྦེ་ཕྱག་ཞུ་མི་ཚུ། དེ་འབདཝ་ད་ལུ་ཨིང་སྐད་ལུ་ང་གིས་སྐྱོན་ཅིག་རྩ་ལས་ཞུཝ་མེན། ཨིང་སྐད་དགོ། རྫོང་ཁ་གི་དགོ་ཟེར་ཞུ་ནི་ལགས། དྲག་ཁག་གསུམ་གྱི་ནང་ལུ་གཟིགས་པ་ཅིན་འགོ་དཔོན་མང་ཤོས་ཅིག་འདུག་ལགས། རྫོང་ཁ་གི་ཤེས་ཚད་ཡོད་མི་གི་འགོ་དཔོན་ཅིག་གཟིགས་ཤིག་ལགས། ཡོད་རུང་མེད་རུང་ང་བལྟ་བ་ཅིན་གྱངས་ཁ་ཆོདཔ་གཉིས་གསུམ་ཅིག་ལས་བརྒལ་མི་འོང་ཟེར་ཞུ་ནི་སྦེ། འབྲུག་རྒྱལ་ཁབ་ནང་ལུ་མི་རློབས་ཉུང་སུ་ཅིག་ལས་བརྒལ་མེད། ང་བཅས་ར་ག་ར་གཅིག་གཅིག་ངོ་ཤེས་འདྲིས་ཤེས་ཡོད། ག་ར་གིས་མཁྱེན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འགོ་བཙུགས་ས་ལས་བཙུགས་བཞག་སྟེ་གིས་སྦེ་ཡོད་མི་འདི་ནཱ་ལས་ཕར་ལམ་འགྱོ་སའི་གི་ས་གོ་བཟོ་དགོཔ་འདི་ང་བཅས་ར་གི་ཏེ་ད་དབང་ཚད་ཅན་གྱི་ས་གོ་ནང་ལས་ཕར་བཞུགས་མི་གི་འགོ་དཔོན་ག་ཨིན་ཏེ་འབད་དེ་འབད་ཟེར་ཐུགས་རྗེ་གནང་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་གནས་སྟངས་ག་ཅི་བཟུམ་ནང་ཨིན་ཏེ་འབད་ཟེར་ཅི་རུང་དཔེར་ན་ང་བཅས་ར་གི་བརྡ་བརྒྱུད་ནང་ལས་ཕར་འབད་དེ་འབད་ཟེར་ཅི་རུང་ང་ད་ཅི་ཞུ་དོ་བཟུམ་སྦེ་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ལགས། འདི་ལུ་གཙོ་བོ་བཟུང་ནི་ཟེར་རང་གིས་རང་རང་རྐྱངམ་གཅིག་གིས་གཙོ་བོ་བཟུང་པ་མི་བཏུབ་པས་ལགས། འགྱོ་མི་བཏུབ་པས་རང་གིས་འདི་ག་ཏེ་ལས། ཏེ་ཨ་ནི་གནས་སྟངས་འདི་ཚུ་ག་ར་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི། ལགས་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་གི་ནང་ལུ་ཏེ་མ་བཏུབ་བཏུབ་སྦེ་ཡར་ལས་མར་ཏེ་མ་པ་ཏེ་ག་ནི་བ་གཅིག་ལམ་གཅིག་གི་ལམ་བློ་དང་འདྲ་ཏེ་ བཙུན་མོ་མ་པ་འབག་འགྱོཝ་མས། ཏེ་འབད་བའི་སྒང་ལས་ཏེ་ལ་ལུ་ལུ་ཐུགས་ཁར་ཕོག་དོ་ལགས། ཕྲང་སྟེ་ར་ཞུ་དགོ། ཏེ་ལྷན་ཁག་འབད་རུང་ལས་ཁུངས་འབད་རུང་ར་ཨིན། དེ་ག་ར་འབད་རུང་ད་མ་ང་བཅས་ཀྱིས་ད་ལས་ཕར་ད་ང་བཅས་ཀྱིས་ནཱ་ལས་ཏེ་གྲུབ་འབྲས་སྟོན་མི་ཚུགས། དེ་འབདཝ་ད་ལུ་ད་གཞུང་གི་ཁ་ཐུག་འབད་རུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ར་འབད་རུང་ཤེས་རིག་ལྷན་ཁག་དེ་བཟུམ་གྱི་ཁ་ཐུག་ལས་ཏེ་ག་ར་མཉམ་འབྲེལ་འབད་དེ་གིས་ད་རུང་ད་ང་བཅས་ར་གི་རྫོང་ཁ་ལས་བརྟེན་པའི་གི་ར་ད་སྤྱིར་བཏང་གི་སློབ་གྲྭ་དེ་ལས་མཐོ་རིམ་སློབ་གྲྭ་དེ་ཚུ་གཞི་བཙུགས་འབད་ནི་གི་ནང་ལུ་ཏེ་ག་དེ་སྦེ་ཡོདཔ་འབད་ག་ཚུ་ཐུགས་བཞེད་གནང་ཚུགས་པ་ཅིན་ལེགས་ཤོམ་འོང་ནི་མས་ཞུ་ནི་ལགས། ལགས་སོ། ད་ལྟོ་གི་ནང་ལུ་ཧ་ལམ་དུས་ཚོད་ང་ར་གིས་ཨ་ནི་ད་ལྟོ་གོ་སྐབས་གཉིས་གསུམ་དེ་ཅིག་ཏེ་ཕུལ་གེ་ལགས། ང་ད་ལྟོ་གི་ནང་ལུ་ངོ་སྤྲོད་ཅིག་གསུང་གནང་མས་ལགས། ལགས་སོ་ལགས། ང་རའི་མིང་འདི་ཚེ་རྡོར་ཟེར་ཨིན་ལགས། ད་ང་ར་ད་རེས་ནཱ་རྒྱང་བསྒྲགས་ལས་འཛིན་ནང་ལུ་ཏེ་ཞུ་ནི་གོ་སྐབས་ཐོབ་མི་འདི་ལུ་སྐལ་བ་བཟང་ནུག་ཟེར་སླབ་ནི་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ག་ར་འབྲུག་པའི་མི་ཨིན་ཟེར་ཏེ་འབྲུག་པའི་མི་གི་མིང་བཏོན་རྫོང་ཁ་སླབ་ནི་འདི་ག་ར་ཡང་ཟ་སོ་སྦེ་སྡོད་འབདཝ་ད་མ་པ་ང་ར་ལུ་ཡོན་ཏན་འདི་གནམ་མེད་ས་མེད་མེད། མེད་རུང་ཏེ་ལོ་རྒས་ཤོས་ཅིག་འབདཝ་ད་རྫོང་ཁ་འདི་ལུ་སྤྲོ་བ་བཏོན་ཏེ་སྦེ་ད་རེས་ཚ་གྱང་ལང་སྟེ་ཏེ་ནཱ་བཅར་བར་འོང་ཡི། ཏེ་ང་ར་ཡོན་ཏན་གྱི་སྐོར་ལས་འདི་ང་གནམ་མེད་ས་མེད་མི་ཤེས། ཨིན་རུང་རྫོང་ཁ་འདིའི་སྐོར་ལས་འདི་ཏེ་ང་བཅས་འབྲུག་རྒྱལ་ཁབ་པའི་མི་སེར་གྱི་གཟུགས་ཁར་གོ་གྱོན་རྫོང་ཁ་སླབ་ནི་ལུ་གནམ་མེད་ས་མེད་ཏེ་ངོ་ཚ་སྟེ་ཨ་ནི་སྦེ་ཨིན་མས། ཏེ་ཡོན་ཏན་སྐོར་ལས་འདི་ད་ལྟོ་ནཱ་རྫོང་ཁ་གོང་འཕེལ་ལྷན་ཚོགས་དང་ཤེས་རིག་ལྷན་ཁག་ཏེ་སྤ་རོ་ཤེས་རིག་སྤེལ་ཁང་གི་སློབ་དཔོན་ཚུ་གིས་ད་དྲག་ཤོས་པོའི་ནང་མར་ཏེ་ལེགས་ཤོམ་ལེ་ཤ་ར་གསུངས་ཏེ་ཏེ་ང་ར་ཨ་ནི་སྦེ་མཇལ་ཏེ་བལྟཝ་ད་ཏེ་ཡོན་ཏན་འདི་མེད་མེད་མེད། སྔོན་མ་གི་ཏེ་དགེ་བཤེས་ཅིག་འོང་སྟེ་ད་རེས་ཀྱི་པི་ཝང་ཅིག་དྲག་སྦེ་ཏེ་ཡོན་ཏན་འདི་སྦེ་ར་མཇལ་ཏེ་བཞེས་ཏེ་འདུག། ཏེ་ད་དེ་ལུ་དེ་ཚུ་ལུ་ཤུགས་ཐོན་མ་ཚུགས་མི་འདི་རྫོང་ཁ་ཤེས་མི་ཚུ་ལུ་ཡོན་ཏན་མེད་པར་ཤུགས་ཐོན་མ་ཚུགས་མས། མ་གཞི་ནཱ་གསར་བརྗེའི་ཚོང་བཟུམ་སྦེ་ཉོ་སྟེ་ཟ་མ་བཏུབ་འབད་ནི་འདི་བྲོཝ་མ་ཚོར་འབད་ནི་འདི་གསར་བརྗེ་གོང་མ་ཐོབ་པའི་གྲངས་སུ་སྦེ་རྫོང་ཁ་ཤེས་མི་ཆ་ཁྱབ་ཕར་གསར་བརྗེ་ཅོག་ཅོག་གི་གྲངས་སུ་སྦེ་ཕུལ་བཞག་སྟེ་སྦེ་ཏེ་རྫོང་ཁ་ཤུགས་ཐོན་མ་ཚུགས་མི་འདི་ཨ་ནི་མེན་ན་ཟེར་ང་རའི་བསམ་འཆར་ཨིན་ལགས། ཏེ་ད་ཨ་ནི་རྫོང་ཁ་ཤུགས་ཐོན་ནི་འདི་ཏེ་ད་ང་རའི་གི་བསམ་འཆར་ཨིན་ལགས། ད་ཏེ་ནཱ་ལ་ལུ་ཅིག་རྒྱང་བསྒྲགས་འཕྲུལ་ཁང་ནང་གཟིགས་ཏེ་བཞུགས་བཞུགསཔ་འོང་། བཞུགས་པ་ཅིན་ང་རའི་ཁ་ཐུག་ལས་ཐུགས་ཀྱི་དྲན་གསོ་སྦེ་ང་ར་ཅིག་བསམ་འཆར་ཨིན། ཏེ་དོན་ཅིག་ང་བཅས་མི་སེར་གྱི་རྒྱལ་ཁབ་འདི་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་རྩིས་གནང་སྟེ་སྦེ་རྒྱལ་ཁབ་འདི་སྒྲིང་སྒྲིང་བཟོ་དགོ་ཟེར། ཏེ་རྫོང་ཁག་རེ་རེ་ནང་ལས་མི་གཉིས་གཉིས་རེ་དྲག་པའི་སྦུག་ལས་དྲགཔ་བསལ་ཏེ་སྦེ་བཙག་འཐུ་རྐྱབ་སྟེ་སྦེ་ནཱ་བཏང་ཡི། བཏངམ་ད་ལུ་ཏེ་ཁོང་ར་འཐུས་མི་རེ་རེ་གིས་ངེའི་གཡུས་སྒོ་ནང་ཕར་ཟམ་མིན་ནུག་ཟེར། ངེའི་གཡུས་སྒོ་ནང་ཕར་ལམ་མིན་ནུག་ཟེར། ངེའི་གཡུས་སྒོ་ནང་ཕར་མེ་མིན་ནུག་ཟེར། ཏེ་ཨ་ནི་ཚུ་ཐུགས་ལུ་ཚ་གྱང་བཞེས་ཏེ་སྦེ་ཏེ་གནམ་མེད་ས་མེད་གསུང་གྲོས་གནང་ཞིནམ་སྦེ་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་སྲོག་ཤིང་འདི་ར་ཏེ་རྫོང་ཁག་འདི་མས། རྒྱལ་ཡོངས་བཀའ་བཀྱོན་དཔེ་མཛོད་ཀྱི་རྩ་ཚིག་ནང་ལུ་འདུག། དེ་ལས་ང་བཅས་རྩ་ཁྲིམས་ཅན་གྱི་རྩ་ཚིག་ནང་ལུ་ང་བཅས་རྫོང་ཁག་འདི་ཁག་ཆེ་སྦེ་འདུག། ལགས། ཏེ་ཨ་ནི་སྦེ་ཡོདཔ་ད་ལུ་ཏེ་ད་ཁོང་འཐུས་མི་ཆ་ཁྱབ་ཀྱིས་ཏེ་སྤྱི་ཚོགས་ནང་ལུ་རྫོང་ཁག་འདི་གི་བཅའ་ཁྲིམས་ཅིག་བཟོ་སྟེ་དར་ཁྱབ་བཏང་ནི་གི་འཆར་གཞི་ཅིག་ཏེ་གསུང་གྲོས་ག་ཅི་སྦེ་མ་གནང་ཡི་ཟེར། ཏེ་ཁོང་གིས་གསུང་གྲོས་གནང་གནང་པ་ཅིན་རྫོང་ཁག་འདི་བདག་འཛིན་འབདཝ་འཇམ་ར་འཇམ་ཟེར་ཞུ་ནི་ལགས། ལགས། ང་བཅས་ར་དང་པ་ར་མི་ནག་གཡུས་ཁ་ཨིན་ལགས། མི་ནག་གཡུས་ཁ་ལུ་གཡུས་སྒོ་ནང་ལུ་བུ་ཚུ་གིས་རྫོང་ཁ་སླབ་ནི་འདི་ཨ་ལུ་ཚུ་གིས་སློབ་དཔོན་འདི་ཕམ་ཨའི་དང་ཨ་པ་ཡོད། ཨའི་དང་ཨ་པ་ཡོད་ཅོག་ཁུ་ཅོག། དེ་ལས་གཡུས་སྒོ་ནང་སླབ་པ་ཅིན་ཚོགས་པའི་བདག་འཛིན་འབདཝ། རྒེད་འོག་ནང་ལུ་ཁ་ག་མེནམ་སླབ་པ་ཅིན་དགའ་བོའི་བདག་འཛིན་འབདཝ། རྒེད་འོག་ནང་ལས་ཕྱི་པ་ལས་རྫོང་ཁག་ནང་ལུ་རྫོང་བདག་ཡོད། ཨེསི་པི་ཡོད། དྲག་ཤོས་དྲག་པོ་ཡོད། ཏེ་ཨ་ནི་ཚུ་སྦེ་ཕར་ལས་སྦེ་ནཱ་ལྷོད་པ་ལས་ནཱ་འདི་ཏེ་ལྷན་ཁག་10 དེ་ལས་དྲག་ཁག་གསུམ་ག་ར་འབྲུག་རྒྱལ་ཁབ་ཀྱི་ལུ་ཕྱག་ཞུ་མི་ཙང་ཙ་ཨིན། ཏེ་ཨ་ནི་སྤྱི་ཚོགས་ལས་ཁྲིམས་ཅིག་ལེགས་ཤོམ་སྦེ་བརྩམས་ཏེ་སྦེ་གནང་ད་པ་ཅིན་ང་བཅས་རྫོང་ཁག་འདི་ཏེ་མ་ཤེས་པའི་མིན་ནུག། ག་ར་ཡོད་དེ་མཁས་དྲགས་འདུག། ཏེ་ད་གཙོ་བོ་ར་དར་ཁྱབ་འགྱོ་མ་ཚུགས་མི་འདི་ཏེ་གསར་བརྗེ་ཚོགས་བཟུམ་སྦེ་ཏེ་འགྱོ་མི་ནུག་ཟེར་བཞག་ཞིནམ་ལས་ཏེ་ག་གིས་ཡང་ཉོ་མ་ཚུགས་ད་ཏེ་རྫོང་ཁག་འདི་ཤུགས་ཐོན་མ་ཚུགས་མི་འདི་ཨ་ནི་མས། ཏེ་ད་རུང་དེ་སྦེ་ཞུཝ་ད་ལགས་སོ། ང་ར་རྫོང་ཁ་ཨིང་སྐད་མ་ཤེས་འབད་ནི་འདི་གིས་དེ་སྦེ་ཞུ་མི་ཟེར་འདུག། དེ་སྦེ་མེན། ཏེ་ཨིང་སྐད་འདི་དགོ་ར་དགོ། ལགཔ་ག་ར་ཕྱི་རྒྱལ་ཁབ་པའི་མི་དང་འཐིབ་དགོ་པས། ཏེ་རོགས་མི་ཕྱི་རྒྱལ་ཁབ་པའི་མི་དང་ཕྱདཔ་ད་རོགས་ཀྱི་ཁ་རྐྱབ་ནི་ཅིག་དང་ང་བཅས་ར་གོ་གྱོན་མི་དང་ཕྱདཔ་ད་ཏེ་ནཱ་གི་ཁ་འདི་ར་རྫོང་ཁ་འདི་ར་རྐྱབ་པ་ཅིན་ཏེ་ང་བཅས་རྫོང་ཁག་འདི་དར་ཁྱབ་མི་འགྱོ་ག་ཟེར་ང་ར་ཅིག་གི་བསམ་ཚུལ་ཞུ་ཡི་ཟེར་ཞུ་དོ། ཨ་ཞང་གནམ་མེད་ས་མེད་བཀའ་དྲིན་ཆེ། ཏེ་དྲི་བ་འདི་ངེ་གི་སེམས་ཁ་ལུ་ར་འདི་ཏེ་ད་མ་ང་ཞུ་གེ་ལགས། ད་རུང་ཅིག་ལགས། ག་ལུ་ཨིན་ན་དྲི་བ་ཅིག་གསུང་གནང་ད་ལགས། ཏེ་ད་ལྟོ་གི་ནང་བཅའ་ཁྲིམས་དང་འཁྲིལཝ་ད་ཏེ་རོགས་ལྷན་ཚོགས་ལུ་ཡང་ཞུ་གེ། ང་སྤྱིར་བཏང་གི་ཏེ་རོགས་བསམ་འཆར་བཀོད་མི་ཨིན་རུང་གོ་སྐབས་ཕུལ་གེ་ང་། ལགས་སོ་ལགས། ཏེ་ད་དང་པ་ར་ཏེ་ང་ར་གི་ངོ་སྤྲོད་ཏེ་ཞུ་དོ་ཅིག་འབད་བ་ཅིན་ཏེ་ང་གི་མིང་འདི་ཏེ་ཟླ་བ་དྲུག་པ་ཟེར་ཏེ་དེ་སྦེ་ཞུ་དོ་ལགས། ཏེ་ད་ང་གིས་ཏེ་ད་ལྟོ་ཞུ་ནི་ཨིན་མི་འདི་ཏེ་ནཱ་རྫོང་ཁག་ཏེ་གོང་འཕེལ་ལྷན་ཚོགས་ཀྱི་ཏེ་དྲུང་ཆེན་ཏེ་མཆོག་ལུ་ཞུ་ནི་ལགས། ད་འདི་ཡང་ཏེ་ད་ག་དེ་སྦེ་ཏེ་ད་སྨོ་ཟེར་བ་ཅིན་ད་ད་ལྟོ་ང་བཅས་རའི་རྒྱལ་ཁབ་ནང་ལུ་ཏེ་རྫོང་ཁག་འདི་ང་བཅས་ག་ར་གིས་ཁག་ཆེ་ཟེར་ཏེ་ཁག་ཆེཝ་ཨིནམ་ག་ར་གིས་ཤེས་པས་ལགས། ད་འདི་ད་ཨིན་དེ་གིས་འབད་རུང་ཏེ་ལག་ལེན་འཐབ་མི་འདི་ཏེ་ང་བཅས་ཀྱིས་ཏེ་ཉུང་སུ་ཅིག་ལག་ལེན་འཐབ་ནི་ལུ་ཏེ་སྤྲོ་བ་མིན་འདུག་ཟེར་ག་ར་གིས་མཁྱེན་པས་ལགས། ད་འདི་དང་འབྲེལ་ཏེ་གིས་སྦེ་ཏེ་ད་ང་བཅས་ཏེ་ད་རྫོང་ཁག་ལུ་ད་སྤྲོ་བ་བསྐྱེད་དེ་གིས་སྦེ་ཏེ་ང་བཅས་ར་གི་ངོ་རྟགས་ཅིག་འབདཝ་ལས་བརྟེན་ཏེ་གིས་སྦེ་འདི་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་ད་ལ་ལུ་ཅིག་གིས་ཏེ་ད་ག་དེ་སྦེ་ཕྱག་དང་ཞབས་ཏོག་ཞུཝ་མས་ལགས། ཏེ་ད་ང་བཅས་ཀྱི་ཏེ་ད་བྲིས་མི་འདི་ཚུ་གིས་ཏེ་ད་ཁ་ཐུག་ལས་སྦེ་ཏེ་ད་ལྟོ་ང་གིས་ནཱ་ཞུ་དོ་ཅིག་འབད་བ་ཅིན་ད་ཧེ་མ་ལུ་འབད་བ་ཅིན་ཏེ་ད་ ང་བཅས་རྫོང་ཁ་གི་ཀི་དེབ་ཏེ་བྲིས་མི་འདི་ཚུ་ལུ་ཏེ་རྫོང་ཁ་གོང་འཕེལ་ལྷན་ཚོགས་ཁ་ཐུག་ལས་མཆོད་མཇལ་ཟེར་ཏེ་ལ་སོགས་པའི་གི་ཏེ་རྒྱབ་སྐྱོར་དང་ཨ་ནི་ཚུ་དེ་སྦེ་འདུག་ཟེར་ཞུ་ནི་ལགས། ད་དེ་སྦེ་ཞུ་སྟེ་གི་འབདཝ་ད་ལུ་ཏེ་ཀི་དེབ་བྲི་ནི་ནང་ལུ་ང་བཅས་ཁྱད་ཆོས་ཡོད་ཟེར་དེ་སྦེ་མེན། ཏེ་ང་བཅས་ལུ་དེ་བཟུམ་གྱི་ཏེ་ད་ཡོན་ཏན་དང་རིག་པ་ཏེ་འདི་ཚུ་ག་ཅི་མེད་ལགས། ཨིན་དེ་གི་འབད་རུང་ར་ཏེ་ང་བཅས་ཀྱིས་ལཱ་ཀི་དེབ་ཨ་ནེམ་ཅིག་བྲིས་ཏེ་གི་འབདཝ་ད་ལུ་ཏེ་སྤྱིར་བཏང་ཏེ་ད་རྫོང་ཁ་ཏེ་གོང་འཕེལ་འགྱོ་ནི་ལུ་ཏེ་ལྷག་ནི་གི་སྤྲོ་བ་ཡོད་མི་འདི་ཚུ་ལུ་མི་ཕན་ག་ཟེར་མནོ་བསམ་བཏང་སྟེ་གི་སྦེ་ཏེ་དེ་སྦེ་ང་བཅས་ཀྱིས་ཨ་ཙི་རེ་དེ་སྦེ་བྲིས་དོ། ཏེ་ཨིན་དེ་གི་འབད་རུང་ད་ང་རའི་ཉམས་མྱོང་གི་ཐོག་ལས་ཏེ་ཐད་ཀར་དུ་ཞུ་དོ། ཏེ་ད་ཧེ་མ་ལུ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཀྱིས་ཏེ་མཆོད་མཇལ་ཟེར་ཨ་ནི་སྦེ་རྒྱབ་སྐྱོར་གནང་ནི་ཡོད་ལགས། ཏེ་ང་བཅས་ཀི་དེབ་བྲིས་ཏེ་གི་འབདཝ་ད་ཏེ་སྐབས་ཅིག་ཁ་ལས་ཏེ་ད་ང་ར་གིས་ཏེ་ད་ཐད་ཁར་འབད་བ་ཅིན་ང་ཀི་དེབ་ད་གྱངས་ཁ་མ་ཆོདཔ་ཅིག་བྲིས། དེ་ནང་ལུ་རྫོང་ཁ་གོང་འཕེལ་ལྷན་ཚོགས་ལུ་ག་དེམ་ཅིག་ཞུ་སྟེ་གི་འབད་རུང་ད་མཆོད་མཇལ་འདི་ང་བཅས་ཁ་ཐུག་ལས་རྒྱབ་སྐྱོར་མེད། ལགས། དགོངསམ་མ་ཁྲེལ་ཟེར་ང་ལས་ཏེ་ང་བཅས་དགོངསམ་མ་ཁྲེལ་བར་དེ་སྦེ་ཏེ་སྡོད་དགོ་པས་ལགས། ལགས། ཏེ་ཙིགཔ་ཟ་བ་ཅིན་ཏེ་ད་དགོངསམ་ཁྲེལ་རོགས་ཅིག་འབད་བ་ཅིན་ཏེ་དེ་མི་བཏུབ་པས། ཏེ་དགོངསམ་མ་ཁྲེལ་ཟེར་ང་ལས་ཏེ་ད་འདི་སྒང་ལས་ཏེ་ཐབས་ག་ཅི་མིན་འདུག། ད་ཨ་ནི་འབདཝ་ད་ལུ་ད་དེ་སྦེ་ཞུ་སྟེ་གི་འབདཝ་ད་ལུ་ད་ང་བཅས་ཁ་ཐུག་ལས་ཏེ་ད་ཀི་དེབ་བྲིས་མི་འདི་ཚུ་ལུ་ཏེ་གསོལ་རས་དེ་དང་གཟེངས་བསྟོད་དེ་ལས་ཏེ་ད་ལག་ཁྱེར་འདི་ཚུ་དགོ་ཟེར་དེ་སྦེ་ཏེ་ལན་དང་ཏེ་གནམ་མེད་ལུ་ཏེ་རེ་བ་འདི་མ་པ་ལས་མེད་ཟེར་ཞུ་ནི་ལགས། ཨིན་དེ་གི་འབད་རུང་ར་རྫོང་ཁ་གོང་འཕེལ་ལྷན་ཚོགས་ཁ་ཐུག་ལས་ཏེ་ད་དེ་བཟུམ་གྱི་ད་མཆོད་མཇལ་ལ་སོགས་པའི་གི་རྒྱབ་སྐྱོར་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཏེ་ད་ཀི་དེབ་ཨ་ཙི་རེ་བྲིས་ཏེ་ཨ་ནི་བཟུམ་སྦེ་ཏེ་ད་འབད་མི་འདི་ཚུ་ལུ་གནམ་མེད་ས་མེད་ལགས། སེམས་ཤུགས་དང་ཏེ་ད་སྟོབས་ཤུགས་འདི་སྐྱེ་བ་དེ་སྦེ་འོངམ་མས་ཟེར། ད་ཅི་ལས་སྦེ་ད་ཀརྨ་གིས་གསུངས་དོ་བཟུམ་སྦེ་ད་སྲིད་བྱུས་དང་འདི་ག་དེ་སྦེ་ཡོད་དེ་གི་འབད་རུང་ར་གཙོ་བོ་ར་ད་ཡིག་ཚང་འདི་ནང་ལུ་ཏེ་ད་འདི་ནང་ལུ་ཏེ་འགོ་དཔོན་འདི་དེ་ལས་འདི་ཚུ་གནམ་མེད་ས་མེད་ར་ལེགས་དགོ་པས་ཟེར་ཏེ་ཞུ་ནི་ལགས། ཏེ་འགོ་དཔོན་གྱི་ཁ་ཐུག་ལས་ར་དེ་སྦེ་ཏེ་རྒྱབ་སྐྱོར་མེདཔ་འདྲཝ་ཅིག་འབད་བ་ཅིན་དཀར་པོའི་ལོ་ནགཔོ་བཀལ་བཞག་སྟེ་གི་འབད་རུང་ར་ཏེ་འདི་གིས་ཏེ་ད་གནམ་མེད་ས་མེད་ཅིག་ཏེ་ལག་ལེན་ཏེ་མེདཔ་བཟུམ་སྦེ་དེ་སྦེ་ཚོརཝ་མས་ཟེར་ཞུ་ནི་ལགས། ལགས། ད་འདི་ལུ་ད་ང་གིས་ད་ལྟོ་ནཱ་ད་ལྟོ་གི་ནང་ལུ་ཨ་ནེམ་ཅིག་སྦེ་བཞག་གེ་ལགས། ལགས། ད་ལྟོ་ག་ལགས། ད་མ་ང་གོ་སྐབས་ཕུལ་གེ་ལགས། ད་ལྟོ་འདི་དང་རིགས་བསྒྲེས་ཏེ་ལགས། འདི་གིས། ད་སེམས་ནང་སེམས་ཤུགས་མིན་འདུག་ལགས། ད་ལྟོ་ད་མ་རོགས་ཐུགས་རེ་ཡོད་སྦེ་ད་ལན་ཡང་མ་ཐོབ་པའི་ལོག་འགྱོ་བ་བསམ་པ་མི་བཟུང་ལགས། ཏེ་ཅིག་ད་མ་ནཱ་ལུ་ཞུཝ་ད་ལུ་ལགས། དྲི་བ་དུམ་གྲ་ཅིག་ཐད་ཀར་དུ་ཞུ་བ་ཅིན་ང་བཅས་དུས་ཚོད་འཕྲོ་བརླག་མི་འགྱོ་ནི་མས། དེ་ལས་ཅིག་ང་ཕྲང་སྟེ་ར་ཞུ་གེ། ནཱ་དྲུང་ཆེན་ལུ་ཏེ་རྒྱབ་སྐྱོར་སྦེ་ཏེ་ལྷན་ཚོགས་ནང་ལས་ཏེ་འགོ་དཔོན་དག་པ་ཅིག་བྱོན་ད་ལྷན་ཐབས་སྦེ་ཞུ་ནི་ཨིན་རུང་ལགས། དེ་འབདཝ་ད་ལུ་ག་ར་ལེགས་ཤོམ་རེ་ཡོད་ཟེར་ནཱ་སྦེ་གསུངས་གནང་པ་ཏེ་ང་ཏེ་འཇམ་མས་ལགས། ལས་རིམ་འགོ་འདྲེན་འཐབ་པ་ད་གདོང་ལེན་ཡོད་པ་ཅིན་ཨིན་པས་ར་ཞུ་དྲག་ཟེར་ད་ང་ར་གི་རང་རྐྱང་གི་བསམ་འཆར་ཞུ་ནི་ལགས། ལགས་སོ། དྲུང་ཆེན་ལགས། ཅིག་ད་ལྟོ་ནཱ་ཨ་ཞང་གིས་དྲི་བ་ཞུ་འབདཝ་ད་ལུ་ང་ར་ལུ་ད་ཚོར་སྣང་ཅིག་དེ་སྦེ་བྱུང་ཡི་ལགས། ད་གུས་ཞབས་ཀྱི་ཐོག་ལས་ཞུ་དགོ་ནི་མས། མངའ་བདག་རིན་པོ་ཆེ་གིས་བཀའ་སློབ་ཅིག་ག་དེ་སྦེ་གནང་སྟེ་ཡོད་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་མ་གཞི་གི་རང་བཞིན་གྱི་ཁྲིམས་དང་བཅས་པའི་གི་ཁྲིམས་གཉིས་ཡོད་ཟེར་ལགས། ཏེ་རང་བཞིན་གྱི་ཁྲིམས་ཟེར་མི་འདི་ག་ཅི་ཨིན་ན་ག་ར་གིས་མཁྱེན་སྨོ་ལགས། ཏེ་ང་བཅས་ར་ཐ་དམ་ཚིག་ལས་རྒྱུ་འབྲས་བསམ་པ་སེམས་པ་ཀུན་སློང་ཀུན་སྤྱོད་དེ་ཚུ་ར་ལེགས་ཤོམ་ཡར་འགྱོ་བ་ཅིན་བཅས་པའི་ཁྲིམས་འདི་དགོཔ་མེད་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རྒྱལ་ཁབ་ནང་ལུ་གནས་སྟངས་འདི་འགྱོ་ས་འགྱོ་ས་ཏེ་ད་མི་རློབས་ད་འབད་རུང་འདྲ་ད་ད་རེས་སྦེ་ན་གཞོན་འདི་ཚུ་འབད་རུང་འདྲ་ད་ང་བཅས་ར་གི་ཏེ་འདི་ད་རེས་དེང་སང་གི་འདི་ལུ་འགྱུར་ཏེ་འབདཝ་ད་ཕྱི་གི་དཔེ་རིས་ཀྱི་ལྟ་སྟེ་འབདཝ་ད་ལུ་ད་མ་གཞི་གི་ཏེ་རྫོང་ཁག་རྒྱལ་ཡོངས་ཁག་གི་འདི་ནང་ལུ་བཅའ་ཁྲིམས་འདི་ད་བཟོ་དགོཔ་འདི་ཏེ་ད་མི་སེམས་དུམ་གྲ་ཅིག་མནོ་བསམ་ཅིག་བཏང་སྟེ་འབད་བ་ཅིན་མ་བཏུབ་བཟུམ་ཅིག། དེ་འབདཝ་ད་ལུ་འདི་དང་འདི་ཚུ་ལུ་ད་འདི་ཚུ་གི་དབང་དུ་བཏང་སྟེ་གི་འབད་བ་ཅིན་ང་གིས་འབད་རུང་ར་དགོཔ་བཟུམ་ཅིག་སྦེ་གི་ཚོར་སྣང་ཅིག་བྱུངམ་མས་ལགས། ད་ག་ཅི་སྨོ་ཟེར་བཅས་པའི་གི་ཁྲིམས་མང་རབས་ཅིག་འདུག། ཏེ་ལགས་ང་བཅས་ག་ཅི་གི་ཐད་ལུ་ག་ཅི་སྦེ་རྫོང་ཁག་ཁག་གི་ལུ་རྐྱངམ་ཅིག་བཅའ་ཁྲིམས་མེདཔ་ཨིན་ན་ཟེར་སྒྲིག་གཞི་ལམ་ལུགས་ཅིག་གསལ་ཏོག་ཏོ་མེད་པའི་གི་ཚོར་སྣང་བྱུང་ཡི་ལགས་ང་གིས་འདི། ལགས་སོ། བཀའ་དྲིན་ཆེ་ལགས། ནཱ་ལས་དྲི་བ་བཀོད་གནང་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཏེ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་སྐད་ཡིག་གི་བཅའ་ཁྲིམས་དགོ་པའི་གི་ཏེ་ཐུགས་འཆར་སྦེ་ནཱ་བཀོད་གནངམ་ཨིན་པས། ཏེ་ང་བཅས་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ད་ལྟོ་ཚུན་ཚོད་ཏེ་བཅའ་ཁྲིམས་འདི་ཏེ་ཟིན་བྲིས་མ་འཐབ་པས་ཟེར་ཞུ་ནི་ལགས། ལགས། ཏེ་དེ་སྦེ་ཟིན་བྲིས་མ་འཐབ་པར་དེ་སྦེ་བཞག་དགོ་མི་འདི་ཡང་ཏེ་ག་ཅི་ལས་བརྟེན་ཏེ་ཨིན་ན་ཟེར་ང་ར་གིས་ཏེ་མནོ་བསམ་ཅིག་བཏང་ད་ཡི་ཟེར་ཏེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་རྒྱལ་ཡོངས་སྐད་ཡིག་འདི་ག་དེ་ཅིག་ཁག་ཆེ་ཆེཝ་ཨིན་ན་སྐོར་ལས་ང་ད་ཅི་ཞུ་ཡི་སྨོ་ལགས། ད་ང་བཅས་ར་རྒྱལ་ཡོངས་སྐད་ཡིག་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་རང་དབང་གི་ངོ་རྟགས་ཅིག་ཨིན་པས། ཏེ་དེའི་གུ་ལུ་ཏེ་ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་ཏེ་ལམ་སྲོལ་གྱི་ཏེ་སྲོག་ཤིང་ཨིན་པས། ཏེ་ཨ་ནི་གུ་ལུ་ཏེ་ང་བཅས་ར་མི་སྡེ་སོ་སོ་གི་སྦུག་ན་ལུ་ཏེ་བྱིན་རླབས་བཟུམ་སྦེ་ད་བརྡ་དོན་སྤྲོད་ལེན་གྱི་ཏེ་སྐད་ཡིག་ཅིག་སྦེ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་མི་སྡེ་གི་ནང་ལུ་ཏེ་ཞི་བདེ་དང་གཅིག་མཐུན་གཅིག་སྒྲིལ་འདི་ཚུ་བཞག་ཐབས་ཀྱི་དོན་ལུ་ཏེ་གནམ་མེད་ས་མེད་ཏེ་ཁག་ཆེ་དྲགས་ཅིག་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་མི་སེར་ ཆེ་འབྲིང་ཆུང་གསུམ། དགོཔ་འདི་ཁག་ཆེཝ་སྦེ་གཟིགསཔ་མས་ག་ལགས། ལགས་སོ་ལགས། ང་ཞུ་གེ་ལགས། ལགས། ད་ཨ་ནི་ཆེ་འབྲིང་ཆུང་གསུམ་ག་ར་གིས་འདི་ཁག་ཆེཝ་ཨིནམ་མཁྱེན་ཞིནམ་ད་ལས་ང་བཅས་ར་གི་ཚོར་སྣང་གི་ཐོག་ལས་སྦེ་ཏེ་ང་བཅས་ཀྱིས་ཏེ་རྫོང་ཁ་ལག་ལེན་འཐབ་དགོཔ་འདི་ཏེ་ཁག་ཆེ་ཟེར་ཞུ་ནི་ལགས། མ་གཞི་གིས་ད་ཨ་ནི་འབདཝ་ད་ང་བཅས་ཀྱི་ཚོར་སྣང་ལས་འབད་དགོཔ་འདྲཝ་ཅིག་འབད་བ་ཅིན་འདི་རབ་ཨིན་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་རེས་ཀྱི་གནས་སྟངས་ནང་ལུ་ལྷོད་དེ་གིས་འབདཝ་ད་ལུ་ད་འདི་ཏེ་ལག་ལེན་འཐབ་མི་འདི་མ་པ་མ་གཞི་གིས་ཏེ་ང་ད་ཅི་གནས་སྟངས་ཀྱི་སྐོར་ལས་ཞུ་སྟེ་གིས་འབདཝ་ད་ལུ་ད་ཡིག་འབྲེལ་གྱི་རྐྱངམ་ཅིག་ང་གིས་ཞུ་སྟེ་གིས་ཡར་སོ་ནུག། ཏེ་མ་པ་ཨིན་ནི་འདི་ང་བཅས་ཀྱིས་ཏེ་སླབ་ནི་གི་བཅའ་ནི་གི་ནང་ལུ་ལྷོད་དེ་གིས་འབདཝ་ད་ལུ་ད་ནཱ་ད་ཅི་སློབ་དཔོན་པདྨ་དོན་གྲུབ་ཀྱིས་ཞུ་དོ་བཟུམ་ཨིན་པས། ཏེ་ང་བཅས་ཀྱིས་སླབ་ནི་བཅའ་ནི་གི་ཐད་དུ་ལྷོད་དེ་གིས་འབདཝ་ད་འདི་ཏེ་རྫོང་ཁ་འདི་ཏེ་གོང་འཕེལ་ཏེ་ཐལ་དོ་བཟུམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ཏེ་ང་བཅས་ཀྱི་གཞུང་གི་སྲིད་བྱུས་དང་འཁྲིལ་ཏེ་གིས་འབདཝ་ད་ལུ་ཏེ་གཞུང་འབྲེལ་གྱི་ཏེ་ཞལ་འཛོམས་འདི་ཚུ་ནང་ལས་ཕར་གསུང་བཤད་གནང་ནི་སྲི་ཞུ་འབད་ནི་དེ་ལས་ཡིག་འབྲེལ་གྱི་རིགས་འདི་ཚུ་ག་ར་རྫོང་ཁ་ནང་ལུ་ལག་ལེན་འཐབ་དགོ་ཟེར་ཡོད་དེ་འབད་རུང་ཏེ་ད་རེས་ཏེ་ལག་ལེན་འཐབ་མི་འདི་ཏེ་ཉུང་སུ་ས་ཅིག་ར་མིན་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་ཏེ་ཚོར་སྣང་ལས་འགྱོ་ཚོར་སྣང་གི་གུ་ལུ་ཏེ་འགྱོ་མ་བཏུབ་པ་ཅིན་ཏེ་ང་བཅས་ར་གིས་ད་འཚེར་སྣང་ཅིག་བཙུགས་དགོཔ་འདི་ཏེ་ཁག་ཆེ་ཟེར་ཞུ་ནི་ལགས། ད་འཚེར་སྣང་གི་ནང་ལུ་ལྷོད་དེ་གིས་འབདཝ་ད་ལུ་ད་ང་གིས་ཏེ་དུས་ཚོད་དུམ་གྲ་ཅིག་བཀའ་དྲིན་བསྐྱང་གནང་། ཏེ་ང་བཅས་ཀྱིས་ཅིག་ད་རེས་འཕྲལ་ཁམས་གནས་སྐབས་ཅིག་ཏེ་ག་ཅི་ཏེ་བསྟན་ཏེ་གིས་ཡོད་གོ་ཟེརཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གཞུང་གི་ལྷན་ཁག་དང་ལས་སྡེ་རྫོང་ཁག་འདི་ཚུ་ཆ་མཉམ་དང་གཅིག་ཁར་ལུ་ཏེ་ང་བཅས་ར་མི་རྗེ་བློན་ཆེན་གྱི་ཡིག་ཚང་དང་གཅིག་ཁར་ལུ་ད་ཨིང་སྐད་ནང་ཞུཝ་འདྲཝ་ཅིག་GPMD ཨིན་པས་ལགས། ད་ཨ་ནི་གི་ད་ང་བཅས་ར་གི་གཞུང་སྐྱོང་ཕྱོགས་བསྒྱུར་གན་ཡིག་འདི་ཏེ་མཚན་རྟགས་བཀོད་ནི་ཡོད་པ་ལགས། ད་ཨ་ནི་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གི་ནང་ལུ་ཏེ་ང་བཅས་ར་གི་རྫོང་ཁ་ལག་ལེན་འདི་ངེས་པར་དུ་མཐར་འཁྱོལ་དགོ་པའི་གི་བརྡ་དོན་ཅིག་སྦེ་ཏེ་ང་བཅས་དུས་ཅི་ལས་འདི་བཙུགས་ཏེ་གིས་ཡོད་ཟེར། ལགས། ཨ་ནི་འབདཝ་ད་ལུ་འདི་ཁྲིམས་བཟུམ་ཅིག་ར་ཨིན་ཟེར་ཞུ་ནི་ལགས། འདི་གི་དྲི་བ་འདི་གཞན་ང་ར་གིས་ད་ཅི་ལྟ་མ་ཁམས་འདྲི་དགོ་འདྲས་མནོ་ཡི་ལགས། འདི་ནང་ལུ་ད་མཚན་རྟགས་ག་དེ་སྦེ་ག་ཏེ་ཨ་ནི་གི་སྐོར་ལས་བསམ་འཆར་བཀོད་ནི་གི་ང་ལྟ་མ་ག་ར་ལུ་གོ་སྐབས་ཕུལ་གེ་ལགས། དགོཔ་མ་དགོཔ་ད་ད་རུང་གཞུང་གིས་ཐུགས་བཞེད་ག་དེ་སྦེ་གནང་འོང་ག་ད་བཅའ་ཁྲིམས་འདི་གཞན་ཚུགས་ག་མི་ཚུགས་ག་ཏེ་ང་བཅས་ཀྱིས་ཞུ་དགོཔ་མིན་འདུག། ད་ང་བཅས་ཀྱིས་འདི་ནང་ཏེ་ད་ཅི་ཞུ་གོང་ལུ་ཞུ་དོ་བཟུམ་སྦེ་ར་འབྲེལ་བའི་བཟུམ་ཅིག་སྦེ་སྤྱིར་བཏང་རྒྱལ་ཁབ་དང་ཏེ་རྒྱལ་ཁབ་མི་སེར་ལུ་ཕན་ནི་གི་དོན་ལས་ཀྱི་བསམ་འཆར་ཨིན་མས། ཏེ་ད་ལྟོ་གི་ནང་ལུ་ད་གོ་སྐབས་གནང་ས་སྦེ་ཕུལ་མ་ཚུགས། ད་འབདན་ཆུ་ཚོད་8དང་9ལུ་འབདན་ག་ར་ནཱ་སྐུ་མགྲོན་ཚུ་ལུ་ཕུལ་གེ་ཞུ་ནི་ལགས། ཨ་ནི་འབདཝ་ད་ནཱ་ལན་གསུང་མི་འདི་ཚུ་གིས་འབད་རུང་དུམ་གྲ་ཅིག་ཐད་ཀར་ཐད་ཀར་སྦེ་ལགས། ད་ང་བཅས་ཀྱིས་ནཱ་ཏེ་གིས་སྦེ་འགྱོ་འདྲཝ་ཅིག་འབད་བ་ཅིན་བཅུད་མེད་ཏེ་བཤད་ཐོག་སྡོད་དེ་གིས་སྦེ་ཏེ་ད་ལྟ་མ་ད་ལས་རིམ་འགོ་འདྲེན་འཐབ་མི་ང་ལུ་ཡང་ཏེ་ཁ་བཏང་མི་ལེ་ཤ་ཐོན་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ལས་ག་ར་གིས་དྲི་བ་ཞུ་མི་གིས་ཐད་ཀར་ལན་གསུང་མི་ཚུ་གིས་ཐད་ཀར་སྦེ་ད་ཨ་ནི་སྦེ་མཛད་གནང་ལགས། ད་ཅི་ད་སྐུ་མགྲོན་ཞུ་མི་ཚུ་ལུ་ཞུ་དགོ་ནི་མས། བཅའ་ཁྲིམས་འདི་ང་བཅས་ལྟ་མ་མཇུག་ལུ་སྦེ་བཅུད་ཅིག་བཏོན་གནང་གེ་ཞུ་ནི་ལགས། ག་ཅི་མང་ཤོས་ཅིག་གིས་བསམ་འཆར་བཀོད་ནི་ཡོད་པའི་གི་ལོ་རྒྱུས་མས། ཏེ་མ་པ་དབང་ཚད་འདི་ང་བཅས་ལུ་མེད། ད་ཅི་ཆོས་བརྒྱུད་ཀྱི་སྐོར་ལས་ཞུ་འབདཝ་ད་ལུ་ད་ཕྲང་སྟེ་ར་ཞུ་དགོ་ལགས། རྫོང་ཁ་གོང་འཕེལ་ལྷན་ཚོགས་ཁ་ཐུག་ལས་ད་མཁས་མཆོག་དག་པ་ཅིག་རེ་རེ་གཉིས་གཉིས་ཀྱིས་འབད་བ་ཅིན་ད་ཧ་ལམ་བཀའ་འགྱུར་བསྟན་འཛིན་བཟུམ་སྦེ་ཀི་ཏབ་ཏུ་པག་པ་ཏེ་ལྷ་མི་ག་ཡང་མེད་མི་འདི་ལུ་ཏེ་ངོས་ལེན་མཛད་གསོལ་རས་འདི་ཚུ་ཡང་གནང་། ད་ང་བཅས་ལེ་ཤ་ཅིག་མཇལ་ཡི་ལགས། གནས་ཚད་ལས་ལེ་ཤ་ཅིག་ར་ང་བཅས་ཀྱིས་བསྡུ་ལེན་འབད་ཞུ་ནི་ལགས། ད་རུང་ཏེ་ད་རེས་ནངས་པ་གི་ན་གཞོན་འདི་ཚུ་གིས་སྤྲོ་བ་འོང་སྤྲོ་བ་ལེན་ཏེ་གིས་སྦེ་ད་རེས་ནངས་པ་སློབ་གྲྭ་གི་སློབ་ཕྲུག་འདི་ཚུ་ལུ་ཕན་ཐོགས་ནི་གི་འདི་ཚུ་འབདཝ་ད་ད་གསོལ་རས་དང་ངོས་ལེན་འདི་ཕར་བཞག་སྟེ་ཆོས་བརྒྱུད་ཅིག་མ་གནངམ་འབདཝ་ད་ཏེ་དུམ་གྲ་ཅིག་བློ་ཕམ་སི་སི་གི་གནས་སྟངས་ཅིག་མེན་ན་ཟེར། ཨ་ནི་འབདཝ་ད་ལུ་ནཱ་ད་དྲུང་ཆེན་ངོ་ཚབ་སྦེ་ནཱ་རྫོང་ཁ་གོང་འཕེལ་ལྷན་ཚོགས་ཀྱི་འགོ་དཔོན་ཅིག་གིས་སྦེ་ད་ལན་ཞུ་ནི་མེན་མས། ད་ཐད་ཀར་དུ་མེན་ལགས། ད་དུམ་གྲ་ཅིག་ཕར་ཚུར་བཀོད་དེ་མེན་པར་འབད་ཞིན་ན་ལགས། ལགས་སོ། ཏེ་ད་ནི་ད་ལྟོ་ནི་ཀི་དེབ་འདི་ཚུ་ལུ་ཆོས་བརྒྱུད་ཅིག་དགོ་པའི་གི་སྐོར་ལས་སྦེ་ཞུཝ་ཨིན་པས་པ། ཏེ་ད་ང་རྫོང་ཁ་གོང་འཕེལ་ལྷན་ཚོགས་ཀྱི་ནང་གི་ལས་བྱེདཔ་ཅིག་ཨིན་པའི་གི་ཆ་ལས་སྦེ་ཏེ་ང་གིས་དུམ་གྲ་ཅིག་ཞུ་བ་ཅིན་ལགས། ཏེ་ནཱ་གིས་གསུང་མི་འདི་བདེན་ར་བདེན་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་སྔོན་མ་འབད་བ་ཅིན་ཨ་ནི་ཀི་དེབ་འདི་ཚུ་ལུ་ཆོས་བརྒྱུད་ལོ་ཏེ་རྒྱབ་སྣོན་ངོ་སྦྱོར་གྱི་ཡི་གུ་ལོ་ཟེར་མི་འདི་ཚུ་གནང་སྲོལ་འདུག་ལགས། རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས། ཏེ་ཨིན་དེ་སྦེ་ཟེར་རུང་ད་མེདཔ་འབད་ཞིནམ་སྦེ་ལོ་བཞི་ལྔ་དེ་ཅིག་ཡར་སོ་ཡི་ལགས། ཏེ་འདི་དེ་སྦེ་བཞག་དགོ་པའི་གི་ཁུངས་ཡང་ག་ཅི་ལུ་བརྟེན་ཏེ་ཨིན་པས་གོ་ཟེར་བ་ཅིན་ཏེ་དེ་སྒང་ཏེ་ཨ་ནི་ངོ་སྦྱོར་ཆོས་བརྒྱུད་འདི་ཡར་ལས་གནང་སྲོལ་ཡོད་པའི་གི་སྐབས་ལུ་ཏེ་གནམ་མེད་ས་མེད་ཀི་དེབ་ག་ཏེ་གུ་ཏེ་ལས་ཕར་སྒེར་གྱི་དང་གཞུང་གི་དང་གྱངས་ཁ་མེད་པར་ཡར་ཡིག་ཚང་ནང་ལྷོད། ཏེ་ལྷོད་མི་འདི་ཚུ་ཏེ་དུས་ཚོད་གུ་དབྱེ་ཞིབ་འབད་མ་ཚུགས། ཆོས་བརྒྱུད་འདི་བྱིན་པའི་སྒང་ལས་ཏེ་ཕྲང་ཕྲང་ས་ཀི་དེབ་འདི་ཡར་ལྷོདཔ་ཅིག་ཆོས་བརྒྱུད་བྱིན་པ་མི་བཏུབ་པས་ལགས། གུ་ལས་མར་འགྱོ་ཚུན་ཚོད་རེ་རེ་བཞིན་དུ་སྦེ་ལྷག་འགྱོ་དགོ་པས་ལགས། ཏེ་ཡིག་ཚང་ནང་ལུ་ལས་བྱེདཔ་ཡོད་མི་འདི་ཚུ་རང་རང་སོ་གི་ལས་འཆར་དང་ལོ་གཅིག་གི་ནང་ན་ལུ་རང་གི་ལས་འཆར་ནང་འདི་ཚུད་ཚུདཔ་མེད། ཏེ་རང་གི་ལས་འཆར་འདི་བལྟ་ས་བཀལ་དགོ་པས། ཏེ་ལོག་ཅིག་ཁ་ལས་ཨ་ནི་ཀི་དེབ་ལྷོད་མི་འདི་ཚུ་ཞུ་དག་མཐིལ་ཕྱིན་ཅིག་འབད་མ་ཚུགས། འབད་བའི་སྒང་ལས་རོགས་ལོག་འདི་ཚུ་གུ་སྤྲོད་མ་ཚུགས། ད་ ཨ་ནི་བཟུམ་གྱི་དཀའ་ངལ་ལེ་ཤ་བྱུངམ་ལས་བརྟེན་ཏེ་གིས་སྦེ་ཏེ་བཞག་ད་ནུག་ཟེར་ཞུ་ནི་ལགས། ད་ཨ་ནཱ་ལས་འབད་ཞིནམ་ད་ལས་ཏེ་ང་བཅས་ལས་ཆད་འཇོག་འདི་མེདཔ་སྦེ་ཏེ་ད་ཚུན་ཚོད་བཞག་མི་འདི་འདི་ཨིན། ཏེ་ད་ཅི་ནཱ་ལས་ཞུ་མི་འདི་རྐྱངམ་ཅིག་མེན་པར་དོ་རུང་གཞན་དང་གཞན་འདི་ཚུ་ཨ་ནི་སྦེ་ཐུགས་དགོངས་ཁྲེལ་ཏེ་སྦེ་ཡོདཔ་འོང་། ཏེ་ཁུངས་དང་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། དེ་ད་ང་འཕྲོ་མཐུད་དེ་ཞུ་གེ་ལགས། ལགས། ཅིག་ད་ཡང་ཅིག་ད་ང་ར་ཡང་ཏེ་ཅིག་ལགས་ཡང་བཟུམ་སྦེ་ལགས་མི་དབང་མངའ་བདག་རིན་པོ་ཆེ་གི་མཚན་བརྗེད་འབདཝ་ད་ང་བཅས་ཞི་གཡོགཔ་རེ་རེ་གིས་ཏེ་འབྲུག་མི་11་རེ་བདག་འཛིན་འབད་ཚུགས་ཟེརཝ་ད་ལུ་ཡར་ལུ་ཀི་དེབ་11་རེ་གི་མི་རེ་རེ་གིས་བལྟ་དགོཔ་སྦེ་ཡོད་ག་ལགས། ད་མི་རེ་རེ་གིས་ད་འདི་ལྟ་བུ་ན་བ་ར་ཀི་དེབ་11་རེ་བལྟ་དགོ་པའི་གི་འདི་མི་ཐོན་འོང་མེན་ན་ལགས། མེན་ཨ་ནི་ ད་ཆད་འཇོག་ཅིག་ཕུལ་ནི་གི་དེ་ལས་ད་འདི་ཚུ་མི་ཁོམ་ཟེརཝ་ད་དེ་ལགས། ཆད་འཇོག་ཟེརཝ་ད་ལུ་ཨ་ནི་ཡོདཔ་ལགས། གཅིག་ལས་འབད་བ་ཅིན་སྤྱིར་བཏང་རྒྱལ་ཁབ་གཞན་ཁ་གི་ལམ་ལུགས་འབད་དེ་འབད་ས་ཅིག་རུང་ཡང་ཏེ་འདི་བཟུམ་གྱི་སྐད་ཡིག་གི་དབང་འཛིན་ཚུ་གི་འགན་ཁུར་མེན་པས་ལགས། ཏེ་འདི་གི་འགན་དབང་འདི་ག་གིས་འཛིནམ་སྨོ་ཟེར་བ་ཅིན་ཡང་ཅིན་གཙུག་ལག་སློབ་སྡེ་འདི་ཚུ་གིས་རྒྱལ་ཁབ་གཞན་ཁ་མ་ཨིན་པ་ཅིན་ལགས། ལགས། དེ་ལས་འདི་མེན་པ་ཅིན་ཡང་ཅིན་ཆོས་ཚན་ལུ་མཁས་པའི་གི་མཁས་མཆོག་ཨ་ནི་ཚུ་གིས་འབད་དགོ་པའི་གི་ལཱ་ཅིག་མེན་པ་ལགས། ཏེ་ང་བཅས་ཡར་ལས་ད་འབད་ནི་མས་ཟེར་བ་ཅིན་ནཱ་བུ་འགན་ཁུར་གཞན་ལུ་ཏེ་སྤྲོད་དེ་གིས་སྦེ་ཏེ་ནཱ་བུ་གིས་མཛད་དགོ་ང་བཅས་འགན་ཁུར་མེད་ཟེར་གསུངས་ཡི་ག་ལགས། མ་གསུངས་གོ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ནི་མིན་འདུག་པ་ལགས། ལགས། ཏེ་དེ་ལས་བརྟེན་ཏེ་གིས་སྦེ་སྔོན་མ་གི་སྲོལ་ག་ཨིན་པས་ཡར་ར་འོང་། ད་ད་ལས་ཕར་ག་ཅི་སྦེ་མཛད་དགོཔ་འདུག་ལགས། ཏེ་ཡར་ར་འོང་ཡར་ལས་འདི་ཏེ་མ་འབད་མི་ད་ནི་ལགས། ཏེ་ནཱ་ལས་ཕར་གྱི་ཏེ་ང་བཅས་ཨ་ནི་ཡོད་ལགས། ཏེ་ཞུ་ནི་སྦེ་མནོ་སྟེ་ཡོད་ལགས། ཏེ་ད་ང་བཅས་ཀྱིས་ཡོདཔ་བསྟུན་ཏེ་སྦེ་འགོ་ལས་མཇུག་ཚུན་ཚོད་བལྟ་མ་ཚུགས་ཏེ་འབད་ས་ཅིག་རུང་ཡང་རེ་རེ་བཞིན་དུ་ལྷག་མ་ཚུགས་ཏེ་འབད་ས་ཅིག་རུང་ཡང་ང་བཅས་ཀྱིས་འདི་ནང་ལས་ཡི་གུ་གི་སྡེབ་སྦྱོར་འདི་ཚུ་ང་བཅས་ད་གཅིག་སོང་ཡོད་ག་མེད་ག་ཅིག་བལྟ་ནི་གི་དོན་ལུ་ཏེ་ཐབས་ཤེས་གནས་སྐབས་སྟོན་ནི་སྦེ་ཡོད་ལགས། ཏེ་འདི་གི་དོན་ལས་ཏེ་ད་ལྟོ་ང་བཅས་ལོ་རྒྱུས་སླབ་པའི་སྒང་ཡོད། ཏེ་གོ་ལེ་སྦེ་འབད་ཞིནམ་ད་ལས་དུས་ཡུན་འགྱངས་མ་རིངམ་པར་ཏེ་ང་བཅས་ཀྱིས་འབད་ཚུགསཔ་ཅིག་ཡོད་པ་ཏེ་འདི་འཕྲལ་ར་འབད་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། ལགས། ཏེ་འདི་སྒང་ལུ་ང་བཅས་ག་དེ་འབད་ནི་སྨོ་ཡིག་དེབ་རྐྱངམ་བལྟ་ནི་ལགས། ལགས། ཏེ་གནམ་མེད་ས་མེད་ཀྱི་ཀི་དེབ་ཡོད་རུང་ཡོད་ཟེར་ཡར་ལྷོད་མི་འདི་ཚུ་ལུ་མཁས་མཆོག་ག་ར་ང་བཅས་ཡིག་ཚང་ནང་མེད་པ་ལགས། ལགས། ཏེ་དེ་འབདཝ་ད་ང་བཅས་ཀྱི་མཁས་མཆོག་འདི་ག་ཅི་སྨོ་ཏེ་གཅིག་ལུ་ངོས་འཛིན་འབད་ནི་སྦེ་ཨིན་ལགས། ལགས། ཡི་གུ་གི་དེབ་དང་སྦྱོར་བ་འདི་ཚུ། ལགས། ད་ཨ་ནི་ལོག་ཤུལ་ལས་འདི་ད་ལོག་ཤུལ་ལས་ཟེར་བའི་ད་ང་བཅས་ཀྱིས་གནམ་མེད་ས་མེད་ཡུན་མ་རིངམ་པར་ར་ད་ཨ་ནི་སྦེ་འབད་ནི་གི་ལོ་རྒྱུས་འདི་སླབ་དང་སླབ་བཞིན་དུ་སྦེ་ར་ཡོད། ཏེ་ད་ཚུན་ཚོད་འབད་མ་ཚུགས་པའི་གི་ཁུངས་དང་རྒྱུ་མཚན་འདི་ཏེ་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ལགས། ཏེ་ང་བཅས་སྣང་མེད་རྒྱབ་སྐྱོར་འབད་འབདཝ་འདི་རྩ་ལས་ར་མེན་ཟེར་ཞུ་ནི་ལགས། ལགས། ཏེ་ལགས་སོ། ད་དོ་རུང་འདི་དང་གཅིག་ཁར་དོ་རུང་ང་གིས་ད་ང་བཅས་ཡིག་ཚང་ལས་ལགས། ད་རེས་ནཱ་འོང་བའི་གི་ཞོར་ཁ་ལུ་ཏེ་ད་ཅི་ཅིག་ཨ་ནི་གསུངས་ཏེ་འབད་ལགས། སྐད་ཡིག་གི་བཅའ་ཁྲིམས་འདི་དགོཔ་འདུག་ག་དགོ་ག་མི་དགོ་ག་ཟེར་བའི་གི་ལོ་རྒྱུས་ཅིག་ཐོན་པ་ལགས། ལགས། ད་ཨ་ནི་ཡང་ད་ང་གིས་མ་གཞི་ང་བཅས་ཀྱི་དྲག་ཤོས་ཀྱི་ད་ཅི་ཁ་གསལ་སྦེ་ར་ཞུ་ཡི། ཏེ་དོ་རུང་ང་རའི་ཁ་ཐུག་ལས་ཅིག་ཞུ་བ་ཅིན་ཏེ་སྐད་ཡིག་གི་བཅའ་ཁྲིམས་འདི་ཨིན་ཅི་མིན་ཅི་དགོ་པའི་གི་སྐོར་ལས་ཏེ་དེ་སྦེ་གི་གཞུང་ཚུ་གི་སྐབས་ལུ་ཏེ་ཚར་ལེ་ཤ་ར་ཞུ་བ་ཕུལ་ནུག་ཞུ་ནི་ལགས་ཡར་ལུ། ཏེ་ཨིན་དེ་འབད་ས་ཅིག་རུང་ཡང་སྤྱིར་བཏང་འཛམ་གླིང་རྒྱལ་ཁབ་ནང་ལུ་ལམ་ལུགས་སྲོལ་ག་དེ་སྦེ་ཡོདཔ་ཨིན་ན། ལགས་སོ། ཏེ་ཧེ་མ་སྐད་ཡིག་གི་བཅའ་ཁྲིམས་ཡོད་པའི་གི་རྒྱལ་ཁབ་འདི་ཚུ་ལོག་ཤུལ་ལས་ག་དེ་སྦེ་ཡར་སོང་ནུག་ག། ཏེ་ཨ་ནི་བཟུམ་གྱི་གཞི་འདི་ཚུ་བཞག་སྟེ་གི་འབད་ཞིནམ་ད་ལས་སྐད་ཡིག་ལུ་བཅའ་ཁྲིམས་འདི་རྩ་ལས་ར་མི་དགོ་པས། ཏེ་སྟབས་མི་བདེ་ཟེར་ཏེ་དེ་ལས་བརྟེན་ཏེ་སྦེ་བཞག་ནུག་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ལུ་གི་འདི་དགོཔ་སྦེ་ར་ཨིན་ལགས། ལགས། ཏེ་ང་བཅས་ལུ་འདི་ཡོད་པ་ཅིན་འདི་ལས་འདི་ལཱ་འབད་དགོཔ་དེ་ར་འདུག་ལགས། ཏེ་ད་ཅི་གསུངས་ཡི་གསུངས་ཏེ་འབད་སྨོ་ལགས། རྫོང་ཁ་གོང་མ་ལྷན་ཚོགས་ཀྱི་འདི་འགན་ཁུར་ངོ་མ་ར་ག་ཅི་སྨོ་ཟེར་མི་ཅིག་གསུངས་ཏེ་འབད་ལགས། ལགས། ཏེ་ཨ་ནི་སྐད་ཡིག་གི་བཅའ་ཁྲིམས་ཡོད་པ་ཅིན་ཏེ་འགན་ཁུར་ངོ་མ་ད་ནཱ་ལས་ཐོན་ར་ཐོན་མས་པ་ལགས། ལགས། ཏེ་དེ་ལས་བརྟེན་ཏེ་གི་སྦེ་ད་ལྟོ་འགན་ཁུར་ཏེ་རྫོང་ཁ་གོང་མ་ལྷན་ཚོགས་ཟེར་ཡོདཔ་མས། ཝའི་དེ་ཚུ་གི་འགན་ཁུར་འདི་ག་ཅི་ཨིན་ན་སྨོ་ལཱ་ག་ཅི་འབད་ཨིན་ན་སྨོ་ཟེར་བའི་གི་དོགས་པ་ཟ་མི་བརྒྱ་དང་སྟོང་སྦེ་ཐོན་ནི་མས་པ་ལགས། ལགས། ཏེ་འདི་ག་ཅི་སྦེ་ཟེར་བ་ཅིན་བཅའ་ཁྲིམས་ལས་བརྟེན་ཏེ་ཨིན་ལགས། ལགས། ཏེ་ད་ལས་ཕར་འབད་རུང་ང་བཅས་ཀྱིས་ཞུ་བ་འདི་དེ་ར་ཨིན་ལགས། ཏེ་རབ་བྱུང་པ་ཅིན་ང་བཅས་ལུ་བཅའ་ཁྲིམས་ཅིག་དགོ་ར་དགོཔ་སྦེ་ར་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་འགན་ཁུར་འདི་ངོ་མ་འདི་དམིགས་བསལ་ལུ་ཏེ་ད་ག་ར་གིས་མཐོང་ས་མེདཔ་མས། ཏེ་ད་བཅུད་བསྡུ་སྟེ་ཞུ་བ་ཅིན་ཏེ་ང་བཅས་ཀྱི་འདི་ད་སོ་སོ་གི་ནང་འཁོད་ལུ་ཧེ་མ་རྫོང་ཁ་གོང་མའི་ལྷན་ཚོགས་གཞི་བཙུགས་འབད་ཞིནམ་ད་ལས་ཚུར་ར་ག་དེ་སྦེ་འབད་ནུག་གོ་ཟེར་བ་ཅིན་ཏེ་ད་རྫོང་ཁ་གི་ཡི་གུ་གི་དེབ་དང་སྦྱོར་བ་འདི་ཚུ་ཏེ་འགན་ཁུར་འདི་ཁོ་ར་ང་བཅས་རྫོང་ཁ་གོང་མའི་ལྷན་ཚོགས་ཀྱིས་འགོ་བཙུགས་ཏེ་ཡོད། ཏེ་ད་ཚུན་ཚོད་ཀྱི་བར་ན་ཡང་ཏེ་ང་བཅས་ཀྱི་འགན་ཁུར་ངོ་མ་ར་འདི་སྦེ་འབད་དོ་ཟེར་ཞུ་ནི་ལགས། ལགས། ཡི་གུ་གི་དེབ་དང་སྦྱོར་བ་འདི་ཚུ་གཅིག་མཚུངས་བཟོ་ནི། གཅིག་མཚུངས་མེན་མི་ཚུ་ལུ་ཏེ་གྲོས་བསྡུར་འབད་དེ་གི་འབད་ཞིནམ་ད་ལས་ཏེ་རྒྱལ་ཁབ་ནང་ལུ་རྒྱལ་ཡོངས་སྐད་ཡིག་གཅིག་ལུ་ཡི་གུ་གི་དེབ་གཅིག་སྦེ་བཟོ་ནི་གི་དམིགས་པ་འདི་ལུ་བསྐྱེད་དེ་གི་སྦེ་ཏེ་ཐབས་ཤེས་འདྲཝ་མ་འདྲཝ་འདི་ཚུ་བཏོན་ཏེ་གི་སྦེ་ཏེ་ལཱ་འདི་ཚུ་འབད་དོ་ཟེར་ཞུ་ནི་ལགས། ལགས་ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་ད་ལྟོ་ནཱ་ཏེ་ལྷན་ཐབས་བཟུམ་ཅིག་སྦེ་ཏེ་རྫོང་ཁ་གོང་མའི་ལྷན་ཚོགས་ནང་ལས་འགོ་དཔོན་ཅིག་གིས་མ་བཏུབ་བཏུབ་སྦེ་ཞུ་གནང་སྟེ་ཏེ་ཨིན་དེ་གི་རེ་འབད་རུང་ཏེ་མ་པ་གཟིགས་མི་ཡོངས་ཀྱིས་མཁྱེན། ཏེ་ད་རེས་ང་གིས་དྲི་བ་ཞུ་ད་ལུ་ད་རེས་ཀྱི་ཞལ་བཞུགས་མི་གི་ཏེ་དྲུང་ཆེན་དང་འགོ་དཔོན་ཚུ་ལུ་ཞུ་དགོ་ནི་མས། དྲི་བ་འདི་ད་ལྟོ་རྫོང་ཁ་གོང་མའི་ལྷན་ཚོགས་ཟེར་མི་ནམ་གཞི་བཙུགས་པའི་ག་དེ་ལས་ཚུར་ཕྱག་ལཱ་ག་དེ་སྦེ་གནང་སྟེ་གི་སྦེ་ད་རེས་གནས་སྟངས་ག་དེམ་ཅིག་ལྷོད་ཅི་ག་འདི་ག་ར་གིས་མཁྱེན་ཞུ་ནི་ལགས། གྲུབ་འབྲས་ཐོན་ཡི་ག་འཐུས་ཤོར་ཡི་ག་ང་ཞུ་ནི་མེད་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་ད་ཐད་ཀར་མས་ལགས། དྲི་བ་འདི་ཚུ་ད་ལན་ཞུ་མི་འདི་ཚུ་ཐད་ཀར་ལགས་སོ། ལགས་སོ་ལགས། ངེ་གི་མིང་འདི་ཉི་མ་ཤེས་རབ་ཀྱི་ཟེར་སླབ་ཨིན། ཏེ་མ་པ་གཞན་ག་ནི་ཞུ་ནི་མེད། མ་པ་ནཱ་ འཐུས་སྦེ་ནཱ་སློབ་དཔོན་ཀརྨ་གིས་ནཱ་ཞུ་དེས། དེ་འབདཝ་ད་ལུ་ང་བཅས་ཀྱི་རྫོང་ཁག་འདི་ཁྱབ་བསྒྲགས་འབད་རུང་གསལ་བསྒྲགས་འབད་རུང་དེ་ལས་གནས་སྤོ་གི་བཀའ་རྒྱ་འབད་རུང་དེ་ལས་ཕར་ཚུར་འགྱོ་ནི་གོ་ས་ཐོབ་ནི་གི་ཨ་ནི་འབད་རུང་ག་ར་རྫོང་ཁག་ནང་ལས་བཏང་དགོ་པའི་ཞབས་སྐྱེལ་འདུག། ཞབས་སྐྱེལ་གནང་སྟེ་འདུག། བཀའ་ཤོག་ར་ཡོད་ལགས། ཏེ་ཚོགས་སྡེ་ནང་ལུ་ཡོད། དེ་འབདཝ་ད་ལག་ལེན་འཐབ་མི་འདི་ཉུང་ཙམ་ཅིག་མས། ཏེ་ད་ཅི་ནཱ་དྲག་ཤོས་ཀྱིས་གསུངས་གནང་དེས། ཏེ་ང་བཅས་ཀྱིས་ཞིབ་དཔྱད་རྐྱབ་ཅི། ཞིབ་རྐྱབ་ད་ལུ་བརྒྱ་ཆ་ལས་10ད་ཅིག་ལས་མིན་འདུག། དེ་ལས་90ད་ཅིག་ཨིང་སྐད་ནང་ལས་ཨིན་མས་ཟེར་ཨ་ནི་སྦེ་གསུངས་གནང་དེས། དེ་འབདཝ་ད་ལུ་ནཱ་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་དེ་སྦེ་སྣང་མེད་སྦེ་བཞག་ད་པ་ཅིན་ཏེ་ཨ་ནི་འདི་ཚུ་ག་དེ་སྦེ་ལག་ལེན་འཐབ་ནི་ཡར་རྒྱས་གཏང་དགོཔ་ཨིན་ན། ཏེ་ག་དེ་སྦེ་དང་ལེན་འབད་ནི་ཨིན་ན། ཏེ་ཨ་ནི་ཅིག་གསུང་གནང་ཟེར་ཞུ་ནི། ཏེ་གཉིས་པ་འབདཝ་ད་ལུ་ང་བཅས་ཀྱི་རྫོང་ཁག་སླབ་མི་འདི་སྡོད་ནི་འདུག། ཧེ་མ་འདི་གོ་ས་གོ་གནས་ཐོབ་ནུག། ད་རེས་འདྲ་མཉམ་ཏེ་གཞུང་གིས་སྣང་མེད་བཟུམ་ཅིག་སྦེ་འདྲ་མཉམ་མེདཔ་བཟུམ་སྦེ་རྫོང་ཁག་འདི་དགེ་བཤེས་ཡོད། གཙོ་མི་བཀའ་འགྱུར་བསྟན་འགྱུར་བརྩམས་ཚར་ཚར་ཨ་ནི་བརྩམས་མི་ཡོད་ཟེར་ཞུ་ནི་ལགས། གྲངས་ལས་བརྩམས་མི་ཡོད། དེ་འབདཝ་ད་ལུ་སྣང་མེད་བཟུམ་ཅིག་སྦེ་ག་གིས་ཨ་ནི་སྦེ་འདྲ་མཉམ་མེད་ཀྱི་དེ་ནང་ནས་ཉིད་ལས་སྤྱི་ཚོགས་ནང་གི་འཐུས་མི་འདི་ཚུ་ཡང་ཏེ་ང་བཅས་ཀྱིས་བཅའ་མར་གཏོགས་ནི་སྦེ་ཤེས་ཚད་ཅིག་ཡར་ལྷབ་དགོ་འདྲས་མནོ། ཡར་ལྷབ་སྟེ་འབདཝ་ད་ལུ་རྫོང་ཁག་ཤེས་མི་འདི་གིས་འགྱོ་མི་བཏུབ་ཟེར་ཨིང་ལིཤ་མེད་པ་ཅིན་ཨ་ནི་སྦེ་མས། ཏེ་ཨ་ནི་འདི་ཚུ་དང་ལེན་ག་དེ་སྦེ་འབད་ནི་ཨིན་ན། འདྲ་མཉམ་ག་དེ་སྦེ་བཟོ་ནི་ཨིན་ན། དམིགས་ཡུལ་ག་དེ་སྦེ་ཨིན་ན། འཆར་གཞི་ག་དེ་སྦེ་ཨིན་ན་གི་ཁ་གསལ་ཅིག་གསུང་གནང་བ་ཅིན་ཨ་ནི་མས། བཀའ་དྲིན་ཆེ་ལགས། ལགས་སོ། ང་ཅིག་ནཱ་དྲུང་ཆེན་ཁ་ཐུག་ལན་མ་ཞུ་མ་ཅིག་ནཱ་ཞུ་དགོ་ནི་མས་ལགས། ད་ནཱ་གིས་ད་ལྟོ་མ་པ་གཞུང་སྐྱོང་ཕྱོགས་སྐྱོང་ནང་ལུ་ཏེ་ག་ར་ང་བཅས་ཀྱི་ལྷན་ཁག་ལས་ཁུངས་འདི་ཚུ་ནང་ཕར་ནང་འཁོད་ནང་ལུ་ལགས་ཡིག་ཚང་བཀའ་རྒྱ་ལོ་གནས་སོར་ལོ་གོ་གནས་ཡར་སེང་ག་ར་རྫོང་ཁག་ནང་ལས་ཏེ་དེ་སྦེ་ཏེ་མཛད་དགོ་པའི་གི་ཨིན་ཟེར་མས་པ་ལགས། དེ་ཙམ་ཅིག་གིས་ང་བཅས་ཀྱི་རྫོང་ཁག་གོང་འཕེལ་བཏང་ནི་ལུ་ཁེ་ཕན་འབྱུང་ག་མ་འོངས་ཀྱི་གནས་སྟངས་ཡུན་བརྟན་ནང་ལུ་རྩ་བརྟན་བཟོ་ཚུགས་ག་ལགས། ཏེ་ཨ་ནི་གི་གཅིག་གིས་གཅིག་འགོ་དཔོན་འདི་ཨ་ཙི་ཅིག་འགོ་དཔོན་འདི་རྫོང་ཁག་ཤེས་མི་ཁྱད་ཆོས་ཅིག་བསྐྱེད་ད་པ་ཅིན་ཏེ་ལྷག་མི་འདི་སྤྲོ་བ་འོང་། ཏེ་ཨ་ནི་ནཱ་རྩ་ཁྲིམས་ཀྱི་འགོ་དཔོན་འདི་ཚུ་ནཱ་ཞུ་ནུག་པ་ལགས། ཏེ་དཔེ་ཆ་སློབ་གྲྭ་ནང་དཔེ་ཆ་ལྷབ་ཟེར་ཅི་རུང་རྫོང་ཁག་འདི་ཀ་ལཱསི་12ཚུན་ཚོད་ལྷབ། དེ་ལས་ཁོ་གིས་ག་ཅི་མནོཝ་སྨོ་ཟེར་བ་ཅིན་ཡ་པཱསི་ཐེངས་མ་གཅིག་གིས་བཏུབ་ཟེར་གི་ཨ་ནི་ཅིག་མནོ་བསམ་བཏང་སྟེ་ལྷབ་མས་ལྷབ་མས་ཟེར་ཞུ་ནི་ལགས། ལགས། དེ་ལས་ཡར་ལས་འགྱོཝ་ད་འགྲིག་གི་ནཱ་ལྷོདཔ་ད་རྫོང་ཁག་འདི་གོ་ར་མ་གོཝ་བཟུམ་སྦེ་ཏེ་ཡར་གྱི་མ་འགྱོ་མི་འདི་ཨ་ནི་མེན་ན་མནོ་ངེའི་བསམ་འཆར་ཡོད་དེ། ཧེ་མ་ཨིས་ཀུལ་ལོ་ད་སློབ་གྲྭ་ནང་ལུ་ཁ་ནང་གནམ་མེད་ས་མེད་རོགས་ནཱ་རྫོང་ཁག་ཤུགས་བཏོན་ནི་སྦེ་འབད་དེ་འབདཝ་ད་འབད་མ་ཚུགས་ཟེར་ཞུ་ནི་ལགས། འབད་མ་ཚུགསཔ་འདི་མེན། བརྩམ་མི་གིས་བརྩམ་མི་ལག་ལེན་འཐབ་མི་གིས་འཐབ་མི་བཏོན་གྱི་བཏོན། དེ་འབདཝ་ད་ལུ་གནམ་མེད་ས་མེད་ཡི་གུ་འབྲི་ནི་མེད་གཏོང་ལེན་འབད་ནི་མེད་ཞིནམ་ལས་གནམ་མེད་ས་མེད་ལྷབ་ལྷབ་ཙམ་གྱིས་རྩ་ལས་འགྱོ་མ་བཏུབ་ཟེར་ཞུ་ནི་ལགས། ལགས་ལགས། དེ་ལས་ཨ་ནི་འདི་དྲང་ཁྲིམས་ལྷན་སྡེ་ནང་ཚུ་ཅིག་ཞུ་ལས་དྲང་ཁྲིམས་ལྷན་སྡེ་ནང་ཨ་ཙི་ཅིག་ཕན་ཐབས་བྱུང་ཡི་ཟེར་ཞུ་ནི་ལགས། ཨ་ནི་གིས་ཁྱེད་སློབ་གྲྭ་ལུ་ཨ་ཙི་ཅིག་ཕན་ཐབས་བྱུང་ཡི་ཟེར། ཨ་ནི་བཟུམ་སྦེ་ག་ཏེ་འགྱོ་རུང་རྫོང་ཁག་འདི་ཁྱད་ཆོས་ག་དེ་སྦེ་ཡོད་ཅི་རུང་འདྲ་མཉམ་དང་འདྲ་མཉམ་དང་ཐོབ་དབང་རྩ་ལས་མེད་ཟེར་ཞུ་ནི་ལགས། འགན་དབང་ཡང་འདྲ་མཉམ་མེད། ཏེ་ཨ་ནི་ཚུ་རྫོང་ཁག་ལྷབ་དགོ་པ་ཅིན་ཡར་རྒྱས་འགྱོ་དགོ་པ་ཅིན་རྒྱལ་ཁབ་ཀྱི་ཁ་སྐད་ཨིན་མས། རྒྱལ་ཁབ་ཀྱི་རང་ལུགས་ཀྱི་ཨ་ནི་ངོ་རྟགས་ཨིན་མས། རང་དབང་རང་བཙན་གྱི་ཁ་སྐད་ཨིན་མས། ཏེ་ཨ་ནི་འབད་ནི་ག་དེ་སྦེ་ནཱ་འགོ་དཔོན་འདི་ཚུ་གིས་ག་དེ་སྦེ་འདྲ་མཉམ་དྲང་བདེན་བཟོ་ནི་ཨིན་ན། གཏན་འཇགས་འདི་ཡུན་བརྟན་འདི་ག་དེ་སྦེ་བཟོ་ནི་ཨིན་ན། གོང་འཕེལ་འདི་ག་དེ་སྦེ་བཏང་ནི། ཨ་ནི་ཅིག་ང་གིས་ག་གིས་གསུང་རུང་བཏུབ། ལགས། ཏེ་ཨ་ནི་ཅིག་ཞུཝ་ཨིན་ལགས། ལགས། ལགས་གནམ་མེད་ས་མེད་བཀའ་དྲིན་ཆེ། ང་དྲུང་ཆེན་ལུ་ཅིག་ཞུ་ནི་ལགས། ད་མ་གཞི་གིས་ད་ལྟོ་འདི་ད་རྫོང་ཁག་གོང་འཕེལ་ལྷན་ཚོགས་ལུ་དབང་ཚད་ཡོད་ག་མེད་ག་འདི་ང་ཞུ་ནི་མེད་ལགས། ད་ས་སྟོང་འབད་རུང་འདྲ་ད་གོ་སྐབས་འབད་རུང་འདྲ་བཟོ་ནི་གི་ནང་ལུ་ད་ཅིག་ཕྲང་སྟེ་ར་ཞུ་དགོ་ལགས། ད་གཞུང་སྐྱོང་ཕྱོགས་སྐྱོང་འདི་ནང་ལུ་མཚན་རྟགས་བཀོད་དེ་ལོ་རྟགས་བཀོད་དེ་ལོ་གན་རྒྱ་ནང་ལུ་ས་ཡིག་རྐྱབ་ཅི་ལོ་ཟེར་མི་ལུ་ང་གིས་འདི་གནམ་མེད་ས་མེད་གུས་ཞབས་མེད་ལགས། ཕྲང་སྟེ་ར་ཞུ་དགོ། འདས་པའི་གི་ལོ་ཚུ་ནང་ལེ་ཤ་ཐོན་ཡི་ལགས། མར་བརྒྱ་ཆ་གྲུབ་འབྲས་50མེད་པ་ཅིན་ཡར་བརྒྱ་ཆ་1་1་ལྷོད་ཅི་ཟེར། ད་རེས་ནཱ་རྫོང་ཁག་གོང་འཕེལ་ལྷན་ཚོགས་ཀྱིས་འབད་རུང་ག་ར་དེ་སྦེ་འབད་ནི་ཟེར་བློན་ཆེན་ཡིག་ཚང་ཅིག་ཁར་ཏེ་གན་རྒྱ་གུ་ས་ཡིག་རྐྱབ། ཏེ་གྲུབ་འབྲས་མ་ཐོན་པ་ཅིན་མི་ཐོན་མི་ཟེར་ནཱ་གི་དབང་ཚད་ཡོད་ག་ལགས། འགོ་དཔོན་ཚུ་ག་ལགས། ཕྲང་སྟེ་ར་ཞུ་དགོ་ལགས། ག་ཅི་སྦེ་མ་འབད་ག་ཅི་སྦེ་མ་མཛད། ང་བཅས་ཀྱི་གྲུབ་འབྲས་ད་ལྟོ་བརྒྱ་ཆ་10མེན་མེན་ཁྱད་ཅིག་མེད་ཟེར་མི་འགོ་དཔོན་ཚུ་ག་ལགས། ལགས། བཀའ་དྲིན་ཆེ་ལགས། ད་ཅི་ཏེ་སློབ་དཔོན་ཉི་མ་རྒྱལ་མཚན་གྱིས་ཏེ་ཞུ་མི་གི་གུ་ལུ་ནཱ་སློབ་དཔོན་བསོད་ནམས་སྟོབས་རྒྱས་ཀྱིས་ཁ་སྐོང་སྦེ་ཏེ་ནཱ་ལུ་དྲི་བ་འདི་ཏེ་བཀོད་གནང་སྟེ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་གཞུང་སྐྱོང་ཕྱོགས་བསྒྱུར་གན་ཡིག་གི་གུ་ལུ་མཚན་རྟགས་བཀོད་དེ་གིས་འབདཝ་ད་ལུ་འདི་གིས་ཕན་ཐབས་ཕན་རླབས་ཅིག་ག་དེ་སྦེ་འོང་ག་ཟེར་བའི་གི་ཏེ་ཐུགས་ཀྱི་དོགས་པ་ཨིན་པས་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་ཏེ་ཞུ་དགོཔ་ཅིག་འབད་བ་ཅིན་ད་འདི་གིས་ཕན་ཐོགས་ཡོད་ཟེར་ཞུ་ནི་ལགས། ད་ཧེ་མ་གི་ང་བཅས་ཀྱི་ཐབས་ཤེས་ད་ང་བཅས་ར་གི་ཏེ་བཀའ་ཤོག་དང་བཀའ་རྒྱ་འདི་ཚུ་མང་རབས་ཅིག་བཏང་སྟེ་གིས་ཏེ་འབད་དེ་འབད་ཟེར་ཅི་རུང་ད་ངོས་ལེན་ཅིག་འབད་མི་ཅིག་མ་ཐོན་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ཏེ་རྒྱལ་ཡོངས་སྐད་ཡིག་འདི་ལག་ལེན་གྱི་ནང་ལུ་ཏེ་ཉུང་སུ་ས་ཅིག་ལས་བརྒལ་ཏེ་མིན་འདུག་པ་ལགས། ཏེ་ད་རེས་ཀྱི་ནང་ལུ་ཏེ་འདི་ག་ བཀའ་ཤོག་དང་བཀའ་རྒྱ་ནང་ལུ་མཚན་གནང་མིན་འདུག་པ་ལགས། འདི་གིས་ཉེས་བྱ་ཨ་ནི་བཀའ་ཤོག་དང་བཀའ་རྒྱ་འདི་ལུ་མ་གནསཔ་འདྲཝ་ཅིག་ཉེས་བྱ་ལུ་ཉེས་ཁྲིམས་ལ་སོགས་པ་ག་ནི་ཡང་མིན་འདུག་པ་ལགས། ད་ད་རེས་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་གན་རྒྱ་འདི་བཀལ་ཞིནམ་ད་ལས་ཏེ་ང་བཅས་ཀྱིས་འཆར་ལོ་སྦེ་འགྱོ་དགོ་པ་ལགས། ཏེ་འཆར་ལོ་འདི་མཇུག་བསྡུཝ་ད་ལུ་ཏེ་གྲུབ་འབྲས་འདི་བཏོན་གན་ཡིག་དང་འཁྲིལ་ཏེ་གི་གྲུབ་འབྲས་འདི་བཏོན་ནུག་ག་མ་བཏོན་ནུག་ག་ཏེ་ལྟ་རྟོག་འབད་མི་ཡོད་ཟེར་ཞུ་ནི་ལགས། ད་རྒྱལ་ཡོངས་ཀྱི་མཁས་རིག་ཚོགས་ཆུང་ཟེར་ཡོད་ལགས། ཨིང་སྐད་ནང་ཨིནམ་འདྲཝ་ཅིག་འབད་བ་ཅིན་National Technical Committee ཟེར་ཕར་གཞུང་སྐྱོང་ཕྱོགས་བསྒྱུར་ཡིག་ཚང་གི་ནང་ལས་ཏེ་ཁོང་གིས་ལྟ་རྟོག་འབད་འོང་ལགས། གྲུབ་འབྲས་འདི་བཏོན། གྲུབ་འབྲས་ད་ང་བཅས་ཀྱི་གན་རྒྱ་དང་འཁྲིལ་ཏེ་གི་འབདཝ་ད་ལུ་ད་ང་བཅས་ཀྱི་ད་རེས་ཀྱི་ཐད་ཁར་ལུ་ལྷོདཔ་ད་རྫོང་ཁ་ལག་ལེན་གྱི་ནང་ལུ་ཨིན་པས། ད་འདི་ནང་ལུ་ཏེ་སྐུགས་ཚད་ཅིག་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ལོ་མཇུག་ལུ་ང་བཅས་ཀྱིས་ལྟ་རྟོག་འབད་དེ་བལྟ་སྟེ་གི་འབདཝ་ད་ལུ་ཏེ་རྫོང་ཁ་འདི་ང་བཅས་ཀྱི་ཚད་གཞི་བཟོ་མི་དང་འཁྲིལ་ཏེ་གི་ལག་ལེན་མ་འཐབ་འདྲཝ་ཅིག་འབད་བ་ཅིན་ད་ཨ་ནི་སྐུགས་ཚད་འདི་མར་འབབ་འགྱོ་འོང་ཟེར་ཞུ་ནི་ལགས། ད་ཨ་ནི་འདི་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་ད་འཚེར་སྣང་ཅིག་ཡོད། ཏེ་ཨ་ནི་འབདཝ་ལུ་བརྟེན་ཏེ་ད་རེས་ང་བཅས་ཀྱིས་ཏེ་གནས་ཚུལ་གོ་དོ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གཞུང་སྐྱོང་ཕྱོགས་བསྒྱུར་གན་ཡིག་གི་ནང་ལུ་རྫོང་ཁ་ལག་ལེན་འདི་ངེས་པར་དུ་མཐར་འཁྱོལ་དགོ་པའི་གི་བརྡ་དོན་ཟེར་བརྡ་དོན་སྦེ་བཙུགས་ཅི་ཟེརཝ་ད་ར་ད་ཡིག་ཚང་ཆ་མཉམ་ནང་ལས་ད་ང་བཅས་ར་སྦྱོང་བརྡར་དགོ་པས། ང་བཅས་ར་མི་སྟོབས་དགོ་པས་ཟེར་ཏེ་ལོ་རྒྱུས་རྣམ་པ་སྣ་ཚོགས་ད་ལྟོ་ལས་ར་འཐོན་ནི་འགོ་བཙུགས་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་ཚུ་ལེགས་ཤོམ་གྱི་རྟགས་མཚན་ཅིག་མེན་ན་ཟེར་ཏེ་ང་རའི་ཁ་ཐུག་ལས་དེ་སྦེ་མནོ་དོ་ཟེར་ཞུ་ནི། ལགས་སོ། ད་ལྟོ་ཅིག་ནཱ་གིས་གསུངས་དེ་པ་ལགས། ད་ཉེས་བྱ་དང་ཧེ་མ་འདི་ཉེས་བྱ་དང་ཉེས་ཁྲིམས་མ་འདི་རེད་ཟེར། ད་རེས་གཞུང་སྐྱོང་ཕྱོགས་བསྒྱུར་འདི་ནང་ལུ་ཏེ་འདི་ནང་ལུ་ཏེ་གན་ཡིག་གུ་ལུ་ཏེ་མཚན་རྟགས་བཀོད་པའི་གི་མཐའ་མ་ལུ་འབད་བ་ཅིན་འཚེར་སྣང་ཅིག་བཀོད་པའི་མཐའ་མ་གྲུབ་འབྲས་ཅིག་གྲུབ་འབྲས་མ་ཐོན་པ་ཅིན་སྐུགས་ཚད་མར་ཕབ་འགྱོ། སྐུགས་ཚད་མར་ཕབ་འགྱོ་བ་ཅིན་ག་ལུ་ཏེ་ཉེས་བྱ་བཀལ་ནི་ག་དེ་སྦེ་བཀལ་ནི་ལགས། ད་ཨ་ནི་ཡོད་པ་ལགས། ང་བཅས་ཀྱིས་ཏེ་ལོ་ལྟར་བཞིན་དུ་ཏེ་ལྷན་ཁག་དང་ལས་སྡེ་རྫོང་ཁག་ག་ཅི་ར་ཨིན་ཏེ་ར་འབད་ཟེར་ཅི་རུང་ང་བཅས་ཀྱིས་གྲུབ་འབྲས་དང་འཁྲིལ་ཏེ་གི་ནི་དབྱེ་བ་བཞི་དེ་ཅིག་སྦེ་ཕྱེ་ནི་ཡོད་ལགས། ལགས། ཏེ་དབྱེ་བ་བཞི་གི་ནང་ལུ་ཏེ་དབྱེ་ཁག་དང་པ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་བརྒྱ་ཆ་95ཡན་ཆད་ཐོབ་དགོ་ལགས། དེ་ལས་དབྱེ་ཁག་གཉིས་པ་ནང་ཨིནམ་འདྲཝ་ཅིན་ བརྒྱ་ཆ་ང་ཞུ་མི་འདི་བརྒྱ་ཆ་འདི་ཤེས་པས་པ་ལགས། ག་ར་ཐོབ་དགོཔ་མ་དེམ་ཅིག་ཏེ་མ་ཐོབ་པ་ཅིན་མར་འགྱོ་བ་ཅིན་ཉེས་བྱ་དང་ཉེས་ཁྲིམས་འདི་ག་ལུ་བཀལ་ནི་ཟེར། ལྷན་ཁག་ཅིག་གུ་ལུ་མི་སྟོབས་ག་དེམ་ཅིག་འོང་། ལས་ཁུངས་ཅིག་གུ་ལུ་ག་དེམ་ཅིག་འོང་། ག་ལུ་བཀལ་ནི་ལགས། ད་ལས་ཁུངས་ལུ་བཀལ་ད་པ་ཅིན་ག་ཅི་བཀལ་ནི་ལགས་ཉེས་ཁྲིམས། ད་འདི་ནང་ལུ་དེ་སྦེ་ཡོད་ལགས། ད་ང་བཅས་ཀྱི་ལྷན་ཁག་དང་ལས་སྡེ་གི་ཏེ་གྲུབ་འབྲས་དང་འཁྲིལ་ཏེ་གི་སྦེ་དབྱེ་ཁག་ག་ཅི་ནང་ཚུད་དོ་ག། ད་ཨ་ནི་ནང་ལུ་ད་རུང་ང་བཅས་ར་གི་ཏེ་གཞུང་གཡོགཔ་འདི་ཚུ་གི་གུ་ལུ་ད་ང་བཅས་ཀྱི་ཨ་ནི་ད་རུང་ར་ད་ག་དེ་སྦེ་ཞུ་ནི་ན། ཏེ་ཞི་གཡོག་གི་ཨ་ནི་ཡོད་པས་ལགས། ཨིང་སྐད་ནང་ཨིནམ་འདྲཝ་ཅིག་འབད་བ་ཅིན་མཁས་མཆོག་ཏེ་མཆོག་གྱུར། དེ་ལས་ཏེ་རབ། ལགས། དེ་ལས་ཐ་མ་ཟེར། ལགས། ཏེ་ང་བཅས་ཀྱི་ཞི་གཡོགཔ་འདི་ཚུ་ཨ་ནི་དབྱེ་བ་ཕྱེ་ནི་ཡོད་པ་ལགས། ལགས། ད་ཨ་ནི་དང་འཁྲིལ་ཏེ་གི་འབདཝ་ད་ལུ་ང་བཅས་ཀྱི་བགོ་བཀྲམ་ཏེ་ང་བཅས་ར་གི་དབྱེ་ཁག་འདི་མར་མར་འགྱོ་བ་ཅིན་ཏེ་ང་བཅས་ར་གི་ཞི་གཡོགཔ་ལ་ལུ་ཨ་ནི་ཐ་མ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཨིང་སྐད་ནང་འབད་བ་ཅིན་need improvement ཟེར་ཨ་ནི་སྦེ། ལགས་སོ། ད་ཨ་ནི་འབདཝ་ད་ལུ་ད་ཞི་གཡོགཔ་འདི་ཚུ་ལུ་དེ་ལས་ཁོང་གི་གོ་གནས་ཡར་སེང་ནང་ལུ་བཀག་ཆ་འབད་ནི་གི་ཏེ་ཨ་ནི་ལམ་ལུགས་འདི་ཚུ་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་འདི་ཉེས་ཁྲིམས་ཀྱི་གྲངས་སུ་བརྩི་དགོ་ཟེར་ཞུ་ནི་ལགས། ལགས། ད་ཨ་ནི་འབད་ནི་འདི་གིས་མར་ཨ་ནི་ཐ་མ་གི་ནང་ལུ་མ་ཚུད་ནི་གི་དོན་ལས་ཏེ་ང་བཅས་ར་གི་ཉུང་མཐའ་ཏེ་རབ་ཀྱི་ནང་ལུ་ཏེ་བཀལ་དགོཔ་ད་ལུ་ཏེ་ང་བཅས་ར་གི་སྐུགས་ཚད་འདི་ག་དེ་མང་མང་ཐོབ་ནི་ནང་ལུ་བརྩོན་ཤུགས་བསྐྱེད་དགོ་པ་ལགས། ལགས་ལགས། ད་ཨ་ནི་འབད་ནི་འདི་གིས་ཏེ་ཁྲིམས་ཅིག་ཡོད་ཟེར་མི་ཉེས་བྱ་ཅིག་ཉེས་ཁྲིམས་ཅིག་ཡོད། ལགས། འཚེར་སྣང་ཅིག་ཡོད་ཟེར་ཞུ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར། ལགས་ལགས་སོ། བཀའ་དྲིན་ཆེ་ལགས། མ་གཞི་གི་འདི་གཞུང་སྐྱོང་ཕྱོགས་བསྒྱུར་གྱི་འདི་སྦེ་གཞུང་གི་སྐབས་ལུ་ཏེ་འགོ་བཙུགས་ཏེ་གི་སྦེ་ཏེ་འདི་ནང་ལུ་ཡང་ཏེ་ལེ་ཤ་ཅིག་ར་ད་ཅི་ཞུ་བཟུམ་སྦེ་ཏེ་གྲུབ་འབྲས་འདི་ག་དེ་སྦེ་འགྱོ་འོང་ག་རྩིས་ཁྲ་ག་དེ་ཕབ་འོང་ག་ཏེ་ང་བཅས་ཞུ་ནི་མེད། ཉེས་ཁྲིམས་ཕོག་མི་གི་ལོ་རྒྱུས་ཡང་མ་གོ། གོ་གནས་ཡར་སེང་མ་ཐོབ་པའི་གི་ལོ་རྒྱུས་ཡང་མ་གོ། ཏེ་ད་རེས་ཀྱི་ནང་འདི་ལེགས་ཤོམ་མ་ཤེས། ཏེ་ད་དེ་སྦེ་མཛད་པ་ཅིག་གནམ་མེད་ས་མེད་རབ་ཨིན་མས་ལགས། ལགས་སོ། ད་ཏེ་ང་གིས་དང་པ་ར་ད་ལྟོ་ནཱ་རྫོང་ཁ་གོང་འཕེལ་ལྷན་ཚོགས་ཀྱི་དྲག་ཤོས་ཀྱིས་གསུངས་མི་འདི་ལུ་རྒྱབ་སྐྱོར་སྦེ་དུམ་གྲ་ཅིག་ཞུ་བ་ཅིན་ཏེ་ད་གཞུང་སྒྱུར་ཕྱོགས་བསྒྱུར་གྱི་གན་ཡིག་གུ་མཚན་རྟགས་བཀོད་མི་འདི་གིས་ཕན་ཐོགས་འདི་ཨ་ཙི་ཅིག་འོང་ཟེར་ཞུ་ནི་ལགས། ཏེ་ད་འོངམ་ད་ལུ་ཏེ་ད་ལྷན་ཁག་དང་ལས་ཁུངས་དེ་ལས་རྫོང་ཁག་ཁལ་གཅིག་ཡིག་ཚང་འདི་ཚུ་ནང་ལུ་ཏེ་ད་ང་བཅས་ར་རྫོང་ཁག་སྡེ་ཚན་ཟེར་ཁོ་ལོགས་སུ་ཡིག་ཚང་ཅིག་བཙུགས་ཚུགས་པ་ཅིན་ཏེ་འདི་གིས་ཕན་ཐོགས་གནམ་མེད་ས་མེད་འབྱུང་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་ད་ ད་ང་ར་གི་དྲི་བ་འདི་ཏེ་ནཱ་ད་ཤེས་རིག་ལྷན་ཁག་ལུ་ད་ཅི་ང་གིས་རྒྱལ་རབས་ཀྱི་སྐོར་ལས་དྲི་བ་ཅིག་ཞུ་ནི་འབདཝ་ད་ཏེ་ནཱ་ལུ་གིས་ཞུ་ཚར་ཡི། ཏེ་ལོགས་སུ་ཞུ་དགོཔ་མེད། ད་ཨིན་དེ་འབད་རུང་ཏེ་ད་འབྲུག་པའི་མི་གི་འབྲུག་པའི་གི་རྒྱལ་རབས་འདི་ཏེ་མ་གཞི་ཨིང་ལིཤ་ནང་སྟོན་དགོ་སྟོནམ་ད་ལུ་ཏེ་ཨ་ཙི་ཅིག་ཕྱི་ཁ་གི་མི་གིས་འབད་རུང་མཐོང་སྣང་ལུ་ཡང་ལེགས་ཤོམ་ཅིག་མིན་འདུག། ང་བཅས་ར་གིས་མནོ་བསམ་བཏང་སྟེ་འབད་རུང་ར་ཨ་ཙི་ཅིག་ལེགས་ཤོམ་ཅིག་རྩ་ལས་མི་མཇལ་བས་ཞུ་ནི། ཏེ་དེ་གི་ཐད་དུ་ལྷོདཔ་ད་ལུ་ཏེ་ད་ད་ལྟོ་ཚུན་ཡར་ཨིན་མར་ཨིན་ཕར་ཨིན་ཚུར་ཨིན་ཟེར་ཏེ་ཨ་ནི་སྦེ་ཏེ་ད་ཡར་ཅིག་མར་ཅིག་སྦེ་ཨ་ནི་སྦེ་ར་ལུས་སོ་ནུག། ཏེ་དེ་ལུ་ཏེ་ད་ལོ་གཅིག་དང་གཉིས་གསུམ་གྱི་ནང་འཁོད་ལུ་ཏེ་ད་ང་བཅས་ར་འབྲུག་པའི་རྒྱལ་རབས་འདི་ཏེ་རྫོང་ཁ་ནང་དཔའ་ཉམས་དང་བཅས་པའི་སྟོན་ནི་ཡོདཔ་ཅིག་མཛད་གནང་ཟེར་དང་པ་ར་ང་གིས་ཨ་ནི་རེ་སྐུལ་གསོལ་འདེབས་ཞུ་ནི་ལགས། དེ་ལས་ད་ང་གིས་ནཱ་རྫོང་ཁ་གོང་འཕེལ་ལྷན་ཚོགས་ལུ་ཏེ་ད་དྲི་བ་ཟེར་རུང་འདྲ་བསམ་འཆར་ཟེར་རུང་འདྲ་ཆུང་ཀུ་གཉིས་ཞུ་ནི་ཡོད་ལགས། ཏེ་ད་ཨ་ནི་ག་ཅི་སྨོ་ཟེར་བ་ཅིན་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་ཟེར་ཏེ་ད་རྫོང་ཁ་གོང་འཕེལ་དང་དར་ཁྱབ་བཏང་ནི་གི་དབང་ཚད་ཏེ་ད་འབྲུག་རྒྱལ་ཁབ་ནང་ལུ་ཏེ་ཡོད་མི་ར་རྫོང་ཁ་གོང་འཕེལ་ལྷན་ཚོགས་ཅིག་ཨིན་མས། ཏེ་ད་ན་ཧིང་གསུང་གི་འགྲན་བསྡུར་ཅིག་ནང་ཐོན་ཡི་ལགས། ཏེ་མར་སེམས་རྟོགས་ཁ་ལུ་རྒྱལ་གཞུང་མཐོ་རིམ་སློབ་གྲྭ་མཐར་འཁྱོལ་མི་དེ་ཚུ་གོམས་འདྲིས་སློབ་སྦྱོང་སྐབས་སུ་ཏེ་ལྷན་ཁག་གི་འགོ་དཔོན་ཅིག་གིས་ཏེ་འགོ་དཔོན་ཚུ་གིས་ཨིང་ལིཤ་ནང་ལུ་གསལ་བཤད་འབདཝ་ད་ལུ་ཏེ་བུམོ་ཅིག་གིས་ཏེ་ཡར་ལས་གསུང་མི་ཡང་འབྲུག་པའི་མི་ཨིན་པས། འབྲུག་པའི་འགོ་དཔོན་ཨིན་མས། མར་ལས་ཉན་མི་ཡང་འབྲུག་པའི་སློབ་ཕྲུག་ཨིན་མས། ཏེ་ཨིང་ལིཤ་ནང་ག་ཅི་སྦེ་ཏེ་གསལ་བཤད་འབད་དགོཔ་ཨིན་ན་ཟེར་ཞུཝ་ད་ལུ་ཏེ་དགོངསམ་ཁྲེལ་བའི་ལོ་རྒྱུས་ཨིན་མས་པ། ད་ཨ་ནི་ལུ་མནོ་བསམ་བཏང་པ་ཅིན་ཏེ་ད་དེ་ཡང་ཨ་ཙི་ཅིག་ལེགས་ཤོམ་ཅིག་མི་མཐོང་པས་ཞུ་ནི། ཏེ་ད་ཤེས་རིག་ལྷན་ཁག་ཟེར་མི་འདི་ང་བཅས་ར་འབྲུག་པའི་ན་གཞོན་ཚུ་ལུ་ཤེས་ཡོན་བྱིན་ནི་གི་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཟེར་མི་འདི་ཏེ་ད་ན་གཞོན་ཚུ་ལུ་གཡོག་བྱིན་མི་ཨིན་མས། ལམ་སྟོན་འབད་མི་ཨིན་མས། ཏེ་ད་མར་ལས་ཡར་ད་ལོ་རེ་ལུ་འབྲུག་པའི་ན་གཞོན་མཐོ་རིམ་ཤེས་ཚད་མཐར་འཁྱོལ་མི་སྟོང་ཕྲག་སྟོང་ཕྲག་སྦེ་ཐོན་འོང་མས་སྨོ་ཤིག་ལགས། ད་ཨ་ནི་དེ་ཚུ་གི་གདོང་ཁ་ལུ་ལྷན་ཁག་10་གི་འགོ་དཔོན་ཚུ་གིས་ཏེ་ད་རང་གི་ཁ་སྐད་མེདཔ་བཟུམ་ཏེ་ཟུར་ཁ་ལུ་འབྲུག་པའི་གི་གོ་དང་གོ་གྱོན་ཏེ་དཔའ་རྟགས་བཏགས། ཕྱི་ཁ་ལས་ད་ནང་ན་ལས་ཏེ་རྫོང་ཁ་མ་པ་ལས་མ་ཤེས་སོ་རང་ལུ་ཁ་སྐད་མེདཔ་བཟུམ་སྦེ་ཨིང་ལིཤ་ནང་ཏེ་ཨ་ནི་སྦེ་འབདཝ་ད་ལུ་ཏེ་མས། ད་ཨ་ནི་འབདཝ་ད་ལུ་ཨ་ནི་དེ་ཚུ་མེན་མས། ཨ་ཙི་ཅིག་ཨ་ཙི་ཅིག་ཨ་ནི་དེ་ཚུ་ལུ་ཨ་ཙི་ཅིག་ཨ་ཙི་ཅིག་ཨ་ནི་དེ་ཚུ་ལུ་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཨ་ཙི་ཅིག་གཟིགས་རྟོག་གནང་དགོཔ་ཅིག་མིན་འདུག་ག་ཟེར་ཞུ་ཨ་ནི་སྦེ་ཞུ་ནི། ཏེ་དེ་དང་གཅིག་ཁར་ལུ་ད་རྫོང་ཁ་གོང་འཕེལ་ལྷན་ཚོགས་ཀྱིས་དཔྱེ་འབད་བ་ཅིན་ནཱ་ད་རྫོང་ཁག་གཞན་ཁར་ལུ་ཏེ་ཞུ་དགོཔ་མིན་འདུག། ནཱ་ཐིམ་ཕུག་ཁྲོམ་གྱི་ནང་འཁོད་ལུ་ཏེ་ད་སྒོ་བྱང་དང་བརྡ་བྱང་སྨོ་ཤིག་ལགས། ད་དེ་ཚུ་ཡི་གུ་སྡེབ་སྦྱོར་དེ་ཚུ་མ་འདྲཝ་ཁམས་ལོག་སི་སི་རྔམ་སི་སི་ལེ་ཤ་འདུག། ད་དེ་ཚུ་ལུ་ཡང་ཏེ་ད་གཟིགས་རྟོག་རེ་གནང་བསྒྱུར་བཅོས་རེ་འབད་དགོ་པའི་བཀའ་གནང་དགོ་མ་རན་ག་ཟེར། ཏེ་ད་ཁོང་གིས་འབད་ཚར་ནུག་འཛོལ་སོ་ནུག། ཁོང་གིས་འབད་ཚར་ནུག་ཟེར་འཛོལ་བ་ཨིན་པས་རུང་དེ་སྦེ་ར་བཞག་པ་ཅིན་ཏེ་ད་ལྷ་མཆོད་རྟེན་འདི་ནང་སོ་བཏོན་ཚར་ནུག་ཟེར་ཞིབ་ཞིབ་འབད་མི་དགོ་པས་སྨོ་ཤིག་ལགས། ད་ཨརཝ་བརྐུ་ཚར་ནུག་ཟེར། ན་གཞོན་བུམོ་ལུ་བཙན་གཡེམ་འབད་ཚར་ནུག་ཟེར། བཞག་པ་ཅིན་འདི་འབྲུག་རྒྱལ་ཁབ་ནང་ལུ་ཁྲིམས་ཡང་མི་དགོ་པས། ཁྲིམས་སྲུང་འགག་པ་ཚུ་མི་དགོ་པས། ཏེ་ད་ཨ་ནི་མི་དགོ་པས། ཏེ་དེ་འབདཝ་ད་ལུ་ཨ་ནི་འདི་ཚུ་ལུ་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་ཀྱིས་ཏེ་རྒྱབ་སྐྱོར་རེ་ལམ་སྟོན་རེ་ཏེ་ནཱ་ལས་ཕར་ལུ་ཏེ་ད་ག་དེ་སྦེ་མཛད་ནི་འཆར་གཞི་ཡོད་ག་ཅིག་གསུང་གནང་ཟེར་ཞུ་ནི་སྦེ་ཨིན། ལགས་སོ་བཀའ་དྲིན་ཆེ། མདོར་བསྡུས་ཅིག་སྦེ་ལགས། ད་བརྡ་བྱང་གི་སྐོར་ལས་ཙམ་ཅིག་ལགས་གཞན་མི་གིས་ཞུ་མི་དགོ་ལགས། ད་གཞན་མི་གི་ཐད་ཁར་ལགས། ད་བརྡ་བྱང་དང་སྒོ་བྱང་གི་ཐད་ཁར་ལུ་ལྷོདཔ་ད་ལུ་ད་མ་པ་ག་ར་གིས་མཁྱེན་ལགས། ད་རྫོང་ཁ་གོང་འཕེལ་བཏང་ནི་དང་དར་ཁྱབ་བཏང་ནི་གི་འགན་ཁུར་འདི་མ་པ་ད་ཅི་ནཱ་ལས་ཞུ་དེས་ལགས། ཏེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་རྐྱངམ་གཅིག་ལུ་མི་ཕོག་ཟེར་ཞུ་ནི་ལགས། ད་ང་བཅས་འབྲུག་མི་རེ་རེ་བཞིན་དུ་གིས་ཏེ་འགན་ཁུར་འདི་བསྣམ་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ཡིག་ཚང་ནང་ལུ་མི་སྟོབས་འདི་ལངམ་སྦེ་མེད་པ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་ལྷན་ཁག་དང་ཏེ་ལས་སྡེ་རྫོང་ཁག་དེ་ལས་ཁྲོམ་སྡེ་འདི་ཚུ་གི་ནང་ལུ་ང་བཅས་ངོ་ཚབ་འགོ་དཔོན་འདི་ཚུ་ཏེ་བསྐོ་བཞག་འབད་དེ་གིས་སྦེ་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཁོང་ཆ་ཁྱབ་ཀྱིས་ལྟ་རྟོག་འབད་དགོ་པའི་གི་འགན་ཁུར་འདི་ཚུ་སྤྲོད་དེ་གིས་སྦེ་ཏེ་དེ་སྦེ་ཏེ་ཡོད་ཟེར་ཞུ་ནི་ལགས། བཅུད་བསྡུས་ཏེ་གིས་ཞུ་དགོཔ་ཅིག་འབད་བ་ཅིན་ད་ད་ལྟོ་དེ་སྦེ་ཁོང་གིས་ལྟ་རྟོག་འབད་དེ་གིས་སྦེ་ཁོང་གིས་སླབ་སྟེ་གིས་འབད་དེ་ར་འབད་ཟེར་ཅི་རུང་ད་ང་བཅས་ཀྱིས་ཏེ་ག་ར་གིས་གཟིགས་ས་ཨིན་པས། ཚུལ་མཐུན་ཏོག་ཏོ་འདི་མིན་འདུག་པ་ལགས། དེ་ནང་ལས་གསུང་མི་འདི་བདེན་ཟེར་ཞུ་ནི་ལགས། ད་འདི་ཚུ་ད་ག་ཅི་ཐད་ལས་འབད་རུང་ད་ང་བཅས་རྩ་བ་ར་ང་བཅས་ཀྱི་ཏེ་བཅའ་ཁྲིམས་ཅིག་མེད། དེ་ལས་བཅའ་ཡིག་དང་སྒྲིག་གཞི་འདི་ཚུ་ཏེ་མེད་པ་ལུ་བརྟེན་ཏེ་གིས་ཏེ་ང་བཅས་ཀྱིས་ཐད་ཀར་དུ་ཕར་ལུ་ཏེ་ཉེས་བྱ་ཉེས་ཁྲིམས་བཀལ་ནི་གི་ཏེ་ཐབས་ལམ་མིན་འདུག་པ་ལགས། ད་ཨ་ནི་འབདཝ་ད་ལུ་ཅིག་ང་བཅས་ཀྱིས་ཏེ་དང་ཞག་ང་བཅས་ རྫོང་ཁ་གོང་འཕེལ་ལྷན་ཚོགས་ཀྱི་འོག་ལུ་ཡོད་པའི་གི་ཏེ་སྐད་ཡིག་གོང་འཕེལ་འགོ་དཔོན་དང་དེ་ལས་ང་བཅས་ར་ངོ་ཚབ་འགོ་དཔོན་འདི་ཚུ་གི་སྦུག་ན་ལུ་ཏེ་སྤ་རོ་ལུ་སྦེ་གོ་བསྡུར་ཞལ་འཛོམས་ཅིག་ཚོགས་ཅི་ཟེར་ཞུ་ནི་ལགས། ད་ནི་ནང་ལུ་ཏེ་ང་བཅས་ཀྱིས་ཐབས་ཤེས་ཅིག་ག་ཅི་འདུག་གོ་ཟེར་ཏེ་བསྟུན་གྲོས་འབད་དེ་གིས་འབདཝ་ད་ལུ་ད་ང་བཅས་བསྟན་རྒྱས་ལྷན་ཁག་དང་གཅིག་ཁར་ལུ་ཏེ་གསུང་གྲོས་ཅིག་གནང་ཞིནམ་ད་བསྟུན་གྲོས་ཅིག་འབད་ཞིནམ་ད་ལུ་ད་ང་བཅས་ར་གི་ཚོང་ཁང་འདི་ཚུ་གི་ཏེ་ཆོག་ཐམ་འདི་བསྐྱར་གསོ་འབད་བའི་གི་ནམ་དུས་ལུ་ད་ཨ་ནི་སྒོ་བྱང་བརྡ་བྱང་རས་བྱང་འདི་ཚུ་ཚུལ་མཐུན་ཡོད་མི་གི་ཏེ་ངོ་ཚབ་འགོ་དཔོན་འདི་ཚུ་བརྒྱུད་དེ་གིས་སྦེ་ཏེ་ངོ་སྦྱོར་གྱི་ཡི་གུ་འབག་དགོ་པའི་གི་ཐབས་ཤེས་ཅིག་བསྟན་གེ་ཟེར་ང་བཅས་ཀྱིས་ཨ་ནི་ཁ་སླབ་སྟེ་གིས་ཡོད། ད་ལྟོ་འདི་གཏན་འཁེལ་མ་འགྱོ། ད་ལྟོ་ང་བཅས་གསུང་གྲོས་གནང་ནི་སྦེ་ར་ཡོད་ཟེར་ཞུ་ནི། ལགས་སོ། འདི་གནམ་མེད་ས་མེད་ལེགས་ཤོམ་མས་ལགས། མ་པ་ཏེ་མ་པ་ཕྱག་ལཱ་ར་གནང་སྟེ་གྲུབ་འབྲས་ར་ཐོན་ཚུགས་པ་ཅིན་ང་དུམ་གྲ་ཅིག་གོ་སྐབས་ལེན་གེ་ལགས། ནཱ་རྩ་གཞུང་འགོ་དཔོན་དེ་སྦེ་ར་ལུས་ཅི་ལགས། ཨ་ནི་ད་རྩ་གཞུང་འགོ་དཔོན་ལུ་ཅིག་ཞུ་དགོ་པས་ལགས། ཅིག་ང་བཅས་ཀྱི་སློབ་ཕྲུག་འདི་ཚུ་གིས་དང་སློབ་དཔོན་འདི་ཚུ་གིས་ག་དེ་སྦེ་མཁྱེན་དོ་ག་མ་ཤེས་ལགས། ང་བཅས་ལུ་ག་དེ་སྦེ་སླབ་མས་ཟེར་ང་བཅས་ཀྱི་ད་སི་ཝིགསི་ཟེར་འདུག་པ་ལགས། དེ་ག་ར་ང་བཅས་རྒྱལ་ཁབ་ཀྱི་གཞུང་ག་དེ་སྦེ་དབུ་བརྙེས་མི་ཨིན་ན། རྒྱལ་ཡོངས་ཚོགས་འདུ་ག་ཅི་ཨིན་ན། ཚོགས་སྡེ་ག་དེ་སྦེ་ཨིན་ན་ཟེར། དེ་ཚུ་ཨིང་སྐད་ནང་བཏོན། ཏེ་དམངས་གཙོའི་རིང་ལུགས་འདི་ག་ཅི་རྩ་ཁྲིམས་ཆེན་མོ་ལས་ཏེ་བརྒྱུད་དེ་གིས་སྦེ་ག་ར་རྫོང་ཁ་ནང་སྦེ་ག་དེ་སྦེ་ཨིན་ན་ལགས། ཨ་ནི་ཧ་གོ་མི་ཚུགས་པས་ལགས། ད་རྩ་གཞུང་གི་ལམ་ལུགས་འདི་ཧེ་མ་འབད་བ་ཅིན་ད་སློབ་རིམ་བློ་གསར་ལས་12པ་ཚུན་ཚོད་ཀྱི་འབདཝ་ད་ལུ་ད་རྒྱུགས་མཐའ་རྒྱུགས་ཆོས་རྒྱུགས་བཀལ་ས་འདི་10དང་12དང་ཨིན་པས་པ། ཏེ་འདི་གི་ཆོས་རྒྱུགས་ལེན་ནི་གི་ལམ་ལུགས་འདི་ག་ར་ཧེ་མ་རྒྱ་གར་ལྡི་ལི་གི་མར་གཙུག་ལག་སློབ་སྡེ་གི་འོག་ལུ་སྡོད་ནུག་པ། ཏེ་མར་ལས་ཏེ་འབྲུག་རྒྱལ་ཁབ་ང་བཅས་ར་འབྲུག་རྒྱལ་ཁབ་ཧེ་མ་འདི་རྒྱ་གར་གྱི་སི་ཝིགསི་མས་པ་ལགས། ད་རེས་ནངས་པ་འདི་འབྲུག་པའི་གི་ཨིན་མས་པ་ལགས། ད་འབྲུག་རྒྱལ་ཁབ་ནང་རྒྱུགས་ཚརཝ་ད་ལུ་ཏེ་མར་གྱི་སྲོལ་རྒྱུན་འདི་མ་ཉམས་པར་ཏེ་འདི་གུ་ང་བཅས་ར་འབྲུག་པའི་གི་ལམ་ལུགས་དང་འཁྲིལ་འཁྲིལ་བའི་གི་སི་ཝིགསི་འདི་བཙུགས་ནུག་པ་ལགས། སྲོལ་ཆེན་ཡ་ལགས། ལགས། ད་ཨ་ནི་བཙུགས་ཏེ་ར་འབད་རུང་ད་འདི་ཕར་རྩ་གཞུང་ནང་བཙུགས་ཏེ་ར་འབད་རུང་འདི་དང་བསྟུན་པའི་གི་འདི་སྟོན་པའི་གི་སློབ་དཔོན་འདི་དགོ་པས་སྨོ། ཏེ་སློབ་དཔོན་འདི་ཕར་གྲ་སྒྲིག་ལེགས་ཤོམ་མེད་འབད་ནི་འདི་གིས་ཏེ་གཞུང་གིས་ཏེ་འདི་ང་བཅས་རྩ་གཞུང་གི་ཁ་ཐུག་ལས་འདི་བཟོ་ལྟ་འདི་ར་འབད་རུང་སྟོན་མི་གི་སློབ་དཔོན་མེད་འབད་བ་ཅིན་ཏེ་འདི་ཚུ་ང་བཅས་དབང་ཚད་མིན་འདུག་པ། ཏེ་འདི་ཚུ་ང་བཅས་ཀྱི་ཡར་ལས་དབང་ཚད་ཅན་གྱི་འགོ་དཔོན་ཅིག་གིས་འདི་རྫོང་ཁ་ནང་བཟོ། ཏེ་རྒྱལ་རབས་འབད་རུང་འབད་རུང་རྫོང་ཁ་ནང་བཟོ་ཟེར་བའི་གི་བཀའ་རྒྱ་ཅིག་ང་བཅས་ལུ་ལྷོད་པ་ཅིན་ཏེ་འདི་ང་བཅས་ཀྱིས་བཟོ་ནི་འདི་འཇམ་པས་པ། ཏེ་འདི་འབདཝ་ད་འདི་བཟོཝ་དང་བཅས་པ་ལུ་འདི་དང་བསྟུན་པའི་གི་སློབ་དཔོན་གྱི་ལྕོགས་གྲུབ་དགོ་པས། སློབ་དཔོན་ལྕོགས་གྲུབ་ཅན་བཟོ་ནི་གི་དོན་ལུ་སློབ་དཔོན་སློབ་སྦྱོང་ནང་ལུ་ཏེ་འདི་སྦྱོང་བརྡར་འདི་ཚུ་དགོ་པས། ཏེ་འདི་ཚུ་ག་ར་འཆར་གཞི་འདི་ཚུ་ཧེ་མ་ལས་ར་བརྩམ་དགོ་པས། ད་ཨ་ནི་བརྩམ་ནི་དང་བཅས་པ་ཡར་ལས་མར་ཏེ་དབང་ཚད་ཅན་གྱི་འགོ་དཔོན་ཅིག་གིས་བཀའ་རྒྱ་གནང་དགོ་པས། ད་ཨ་ནི་མ་གནངམ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་སྦེ་འོང་ནི་མས། ཏེ་ཨིན་རུང་འགྲོ་གི་འགྲོ་གི་སྦེ་ཏེ་སྲིད་བྱུས་འདི་འགྱུར་བཅོས་འགྱོཝ་ད་ཏེ་འདི་རྫོང་ཁ་ནང་སྟོན་ནི་དང་ཏེ་རྒྱལ་རབས་ར་ཨིན་རུང་རྫོང་ཁ་ནང་ར་སྟོན་ཚུགསཔ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གིས་སྦེ་ང་བཅས་ར་རྫོང་ཁ་གི་མིང་ཚིག་འདི་ཚུ་ཡང་ལེ་ཤ་ཤེས་ནི། ཏེ་འདི་ཚུ་ག་ར་ང་བཅས་ར་འབྲུག་རྒྱལ་ཁབ་ཀྱི་ལམ་ལུགས་ཀྱི་ཐོག་ལས་བྱུང་བྱུང་མི་གི་ཆོས་ཚན་འབད་ནི་འདི་གིས་ཏེ་ང་བཅས་ར་གི་ལམ་ལུགས་འདི་ང་བཅས་ར་གིས་ལེགས་ཤོམ་སྦེ་ཧ་གོ་ནི་ལུ་ཕན་ཐོགས་འབྱུང་ནི་མས། ཏེ་ཨ་ནི་འབདཝ་ད་གཙོ་བོ་ར་ཏེ་ང་བཅས་འདི་ལཱ་འབད་མི་ཅིག་ཡར་ལས་བཀའ་རྒྱ་ཅིག་ལྷོད་པ་ཅིན་ཏེ་ང་བཅས་ཁ་ཐུག་ལས་འདི་དཀའ་ངལ་མེད་ཟེར་ཞུ་ནི། ལགས། ད་མ་གཞི་ད་འཛོལ་བ་ག་ཏེ་ལས་ཡོད་ན་ཐིག་ག་ཏེ་ལས་ཤོར་ང་ཞུ་ནི་མེད་ལགས། ད་ནངས་པ་ནངས་པ་ཟེར་བའི་གི་ལོ་རྒྱུས་མེད་ལགས། ག་ར་ད་ཨ་ནི་འབདཝ་ད་ལུ་དུམ་གྲ་ཅིག་ཚ་གྱང་ལང་དགོ་གི་གནས་སྟངས་ཅིག་བྱུང་དོ་ཞུ་ནི་ལགས། ད་རེས་ཨ་ནི་འབདཝ་ད་ལུ་ད་གོ་སྐབས་ཅིག་མར་ཕུལ་གེ་ལགས། ད་རུང་ཚར་ཅིག་མདོར་བསྡུས་མེད་ལགས། ཐད་ཀར་སྦེ་ཨ་ཙི་ད། ལགས་སོ། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ག་ར་ལུ། ཏེ་ང་རའི་གི་མིང་འདི་འབད་བ་ཅིན་བཀྲ་ཤིས་རྒྱལ་མཚན་ཟེར་ཞུཝ་ཨིན། ཏེ་མ་པ་ང་ར་ཡོན་ཏན་དང་ཏེ་ཉམས་མྱོང་ག་ཅི་གི་ཐད་ལས་འབད་རུང་གནམ་མེད་ས་མེད་ག་ནི་མེད་ལགས། རྫོང་ཁ་ནང་མཁས་མཆོག་གི་མེན། ཨིན་དེ་གིས་འབད་རུང་ང་ར་ཏེ་འབྲུག་པའི་གི་བུ་གུ་ཅིག་འབདཝ་ལས་བརྟེན་ཏེ་ཏེ་ང་བཅས་ར་གི་རྒྱལ་ཡོངས་ཀྱི་ཁ་སྐད་འདི་ལུ་ཏེ་ཤ་ཚ་དང་ཧིང་ཚ་ཏེ་སྤྲོ་བ་དང་དག་སྣང་སྦོམ་སྦེ་འདི་གིས་ཏེ་ནཱ་བཅའ་མར་གཏོགས་པར་བཅར་ཡི་ཟེར་ཞུ་ནི་ལགས། ཨིན་དེ་གིས་འབད་རུང་རང་ཡོན་ཏན་མེད་མི་ཅིག་འབདཝ་ལས་བརྟེན་ཞུ་བའི་སྐབས་ཏེ་འཛོལ་བ་དང་ནོར་བ་རེ་བྱུང་། ཏེ་ཨིན་དེ་གིས་འབད་རུང་གཟིགས་མི་དང་ནཱ་བཞུགས་མི་སྐུ་མགྲོན་ག་གིས་ར་བཟོད་པ་བཞེས་གནང་ཟེར་ཞུ་ནི་ལགས། ད་མ་གཞི་ངེ་གི་དྲི་བ་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་དྲག་ཤོས་ལས་ཡོད་ཟེར་ཞུ་ནི་ལགས། ཨིན་དེ་གིས་འབད་རུང་ད་ལྟོ་ང་བཅས་ར་རྫོང་ཁ་གི་ལོ་རྒྱུས་འདི་སྦོམ་ཅིག་ཐོནམ་ལས་བརྟེན་ཏེ་ད་ང་བཅས་ར་གི་ཤེས་རིག་གི་ཧོངས་ཏོ་སྦེ་འགྱོ་དགོ་པས་ཟེར་ཞུ་ནི་ལགས། ང་བཅས་ར་གི་རྫོང་ཁ་འདི་ཡར་རྒྱས་གཏང་དགོཔ་བཟུམ་ཅིག་འབད་བ་ཅིན་མར་སློབ་གྲྭ་གི་ཨ་ལུ་འདི་ཚུ་ལུ་གོམས་གཤིས་ཅིག་སྤྲོད་དགོ་པས་ལགས། ཏེ་ང་བཅས་ཀྱི་ཨེ་ཁུ་འདི་ད་དོན་འཁྲུལ་ཟེར་སླབ་མས་ལགས། དོན་འཁྲུལ་འདི་གོམས་ཡར་སྤོ་སྤོཝ་མེད་པ་ཅིན་ཏེ་ཡར་དོན་འཁྲུལ་གྱི་མགུ་ཏོ་གུ་མ་ལྷོད་ནི་བཟུམ་སྦེ་ཏེ་ང་བཅས་ར་སློབ་གྲྭ་ནང་ལས་ར་ཏེ་ཨ་ལུ་འདི་ཚུ་ལུ་གོམས་གཤིས་དང་གོམས་འདྲིས་ཅིག་བཙུགས་བཙུགསཔ་མེད་པ་ཅིན་ཏེ་ཡར་རྒས་ཤོས་ཐལ་བའི་ལགས་སྦོམ་ཐལཝ་ད་ཏེ་རྫོང་ཁ་འདི་ལུ་ཏེ་དཀའ་ངལ་བྱུང་མི་འདི་དེ་མེན་ན་ཟེར་མནོཝ་མས་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་གི་རྒྱལ་རབས་དང་བྱུང་རབས་འདི་ཚུ་ཏེ་ང་བཅས་ར་གི་རྫོང་ཁ་ནང་ཧེ་མ་ཧེ་མ་ང་ཆུང་སུ་ཅིག་སྦེ་སྡོདཔ་ད་མཇལ་ཡི་ལགས། ཏེ་བར་སྐབས་ཅིག་ལས་ད་རུང་ཨིང་སྐད་ནང་ད་རུང་ན་ཧིང་གནམ་ལོ་2011་དེ་ཅིག་ལས་ད་རུང་རྫོང་ཁ་ནང་ཚར་གཅིག་བྱོན་ཡི་ལགས། ད་རུང་ལོག་སྟེ་ར་ང་བཅས་ར་གི་ཨིང་སྐད་ཀྱི་ཐོག་ལས་ར་དེ་སྦེ་མཛད་གནངམ་མས། ཏེ་དེ་སྦེ་གནང་དགོ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན། ཏེ་ང་བཅས་ར་གི་འབྲུག་པའི་མི་གིས་ར་འབྲུག་པའི་གི་རྒྱལ་རབས་དང་འབྱུང་ཁུངས་འདི་ཚུ་ཧ་མ་གོཝ་བཟུམ་ཅིག་འབད་བ་ཅིན་ཕྱིའི་རྒྱལ་ཁབ་ཀྱི་མི་གིས་དེ་ཧ་གོ་འོང་ག་ཟེར། དཔེར་ན་ང་ར་གི་ཕ་གི་མ་གི་གི་རིགས་རྒྱུད་འདི་ཚུ་ར་ག་ཏེ་ལས་ཨིན་ན་ང་ར་གིས་མ་ཤེས་པ་ཅིན་ནཱ་བུ་གིས་མཁྱེན་ག་ཟེར་མནོ་བའི་གི་དོགས་པ་ཅིག་ཡོད་ལགས། ལགས་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་གི་ཆོས་ཚན་འདི་དང་ང་བཅས་ར་རྒྱལ་རབས་དང་བྱུང་རབས་འདི་ར་ང་བཅས་ར་གི་རྫོང་ཁ་ནང་བསྟན་ཚུགསཔ་བཟུམ་ཅིག་འབད་བ་ཅིན་མར་ལས་ཡར་གོམས་གཤིས་དང་གོམས་འདྲིས་ཚུད་དེ་གིས་སྦེ་འོང་ནི་གི་ཉེན་ཁ་སྦོམ་འདུག། དེ་འབདཝ་ལས་བརྟེན་ཏེ་ད་ང་བཅས་ར་ད་རྫོང་ཁ་ཤེསཔ་ཙམ་ཅིག་མི་བཏུབ་པས་ལགས། ང་བཅས་ར་གི་རྒྱལ་ཁབ་འདི་འབྲུག་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་གནམ་མེད་ས་མེད་ད་ལམ་ལུགས་སྲོལ་སྒྲིག་ལམ་རྣམ་གཞག་ག་ཅི་གི་ཐད་ལས་འབད་རུང་ཏེ་ཡོན་ཏན་དགོ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ང་བཅས་ར་གི་སྒྲིག་ལམ་རྣམ་གཞག་འདི་ང་བཅས་ར་གི་རྫོང་ཁ་གི་ཐོག་ལས་སྦེ་སློབ་གྲྭ་ནང་ཆོས་ཚན་ཅིག་བཙུགས་གནང་ཚུགས་པ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་ཐད་ཀར་དུ་དྲི་བ་ད་དུས་ཚོད་ར་མིན་འདུག། ད་ལྟོ་ཨིན་ན་ལགས། ལགས་སོ་ལགས། ཨ་ནི་ད་རེས་ཀྱི་རྩོད་བསྡུར་འདི་ཁ་ཙ་ཁ་ཉིནམ་ང་མར་སློབ་དཔོན་གྱིས་མར་འོག་ལས་ཕར་བལྟཝ་ད་ལུ་རྫོང་ཁ་ཡར་རྒྱས་དང་དར་ཁྱབ་ཟེར་མི་འདི་གུ་གཞི་བཞག་སྟེ་སྦེ་ད་རེས་ནཱ་རྩོད་བསྡུར་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ང་བཅས་རྫོང་ཁ་ལུ་རྒྱབ་སྐྱོར་མེད་མི་ཆ་ཁྱབ་སེམས་འཚབ་འཚུབ་ཅིག་བཏང་འོང་མནོ་བའི་རེ་བ་ཅིག་བསྐྱེད་ཅི་ལགས། ལགས། བཏང་མ་ཚུགས་ལགས། ཡར་ལས་ཕར་ལན་གསུངམ་མས། རྫོང་ཁ་ལུ་རྒྱབ་སྐྱོར་ཡོད་མི་ཙང་ཙ་ར་མས། ལགས། ནཱ་ལས་ནཱ་དྲི་བ་ཞུཝ་མས། རྫོང་ཁ་ལུ་རྒྱབ་སྐྱོར་ཡོད་མི་མས། སློབ་དཔོན་ཁྱོད་ར་ལས་འགོ་བཙུགས་ནཱ་འབྲུག་རྒྱང་བསྒྲགས་ཀྱི་མི་ངོམ་རྫོང་ཁ་ལུ་རྒྱབ་སྐྱོར་ཡོད་མི་མས། ང་བཅས་རྩོད་བསྡུར་ཞུ་མ་ཚུགས་ལགས། ལགས། ཨིན་དེ་ར་འབད་རུང་ལགས། ང་ར་ཁ་ཐུག་ལས་ཅིག་གསལ་ཞུ་བ་ཅིན་ད་ལྟོ་གི་ང་བཅས་ཀྱི་ནཱ་ལས་གྲོས་བསྡུར་ངོ་མ་འདི་ར་རྫོང་ཁ་འདི་ལུ་བརྩི་མཐོང་ག་ཅི་སྦེ་བསྐྱེད་མ་ཚུགསཔ་ཨིན་ན། ལགས། ག་དང་ག་གིས་བསྐྱེད་མ་ཚུགསཔ་ཨིན་ན་ཐད་ཀར་དུ་ཞུ་དགོ་ལགས། ལགས། ཨ་ནི་ཐད་ཀར་དུ་ཞུ་ཞིནམ་ལས་ཏེ་ད་ལས་ལོ་རྒྱུས་ཐོན་པ་ཅིན་ཝའི་ཟེར་མནོ་མི་ཅིག་བཏང་འོང་ཟེར་ཞུཝ་མས་ལགས། ང་ར་རྟ་མགྲིན་ཚེ་རིང་ཨིན་ལགས། རྫོང་ཁ་རིག་རྩལ་གོང་འཕེལ་གྱི་ཏེ་ལས་རིམ་ཕྱེད་དང་ཀོ་ཏ་ཅིག་གི་སྦྱིན་བདག་ཡང་ཕྲ་སི་སི་ཅིག་སྦྱིན་བདག་ཨིན་ལགས། ལགས། ལོ་བཞི་རྩ་འགེངས་འབད་ཡི་ལགས། རྫོང་ཁ་གོང་འཕེལ་ཡར་རྒྱས་བཏང་ནི་གི་དར་ཁྱབ་བཏང་ནི་གི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་རྒྱབ་སྐྱོར་མཛད་ཅི། ཏི་རུ་50000ལགས། མིན་འདུག་ལགས་ཁོང་ལུ། ད་རིས་ནཱ་ལུ་དངུལ་རྩིས་ལྷན་ཁག་ལས་མི་མིན་འདུག་ལགས། ག་ཏེ་ར་འགྱོ་སྟེ་འབད་རུང་ཝའི་ཁ་འདི་རྫོང་ཁ་སླབ་ཨིན། ལམ་ལུགས་སྲོལ་བདག་འཛིན་འབད་ཡི། ངེའི་ལས་རིམ་འདི་གིས་ན་གཞོན་ལུ་ཕན་ཐོགས་དོ། ན་གཞོན་སློབ་ཕྲུག་ཚུ་སྤྲོ་བ་མེདཔ་མེན་མས་ལགས། གནམ་མེད་ས་མེད་སྤྲོ་བ་འདུག། ལྕོགས་གྲུབ་ག་དེམ་ཅིག་ཡོདཔ་ཨིན་ན། ངེའི་གི་ལས་རིམ་འདི་ལུ་རྒྱབ་སྐྱོར་མེདཔ་མེན་མས་ལགས། མི་སེར་ཡམ་ཆུང་ལྟོ་ཚིགས་དང་གྱོན་ཏེ་ཡོང་བ་བཀལ་ཟོག་བཀལ་བ་རྐྱབ་སྡོད་མི་ཚུ་གིས་སློབ་དཔོན་གྱི་ལས་རིམ་ནམ་ཐོན་ནི་སྨོ་ཟེར། ལགས་ལགས། མཐའ་ཟུར་གྱི་སློབ་ཕྲུག་གི་ཨ་ལུ་དང་སློབ་དཔོན་ཚུ་གིས་སློབ་དཔོན་གྱི་ལས་རིམ་འདི་དང་ངེའི་སློབ་ཕྲུག་འདི་ནམ་བཅའ་མར་གཏོགས་ནིའི་གོ་སྐབས་འདུག་ཟེར་གསུང་མི་ཙང་ཙ་ར་མས། ལགས་སོ། ལྷན་ཁག་དང་ལས་ཁུངས་ནང་ལས་ཕར་རྒྱབ་སྐྱོར་ཞུ་བར་འགྱོ་བ་ཅིན་རྒྱབ་སྐྱོར་མིན་འདུག་ལགས། ད་མ་དངུལ་གྱི་རྒྱབ་སྐྱོར་མེད་ཟེར་བཀའ་གནངམ་མས་ལགས། མ་དངུལ་མེད་དེ་འབད་རུང་ཡི་གུ་ཅིག་ཁྱོད་ཀྱི་ལས་རིམ་འདི་རྩ་ཡོད་ཁག་ཆེ་ཟེར་མི་ཡི་གུ་ཅིག་གནང་ཟེར་རུང་གནང་མི་བཏུབ་པས་ལགས། ལགས་སོ། ད་ཨ་ནི་འབདཝ་ད། ལགས་སོ། ད་བཀའ་དྲིན་ཆེ་ལགས། ད་ལྟོ་ད། ལགས་སོ་ལགས། ད་ཕར་གོ་སྐབས་ཡོད་པ་ཅིན་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་གོ་སྐབས་འདི་ད་ལྟོ་དུས་ཚོད་རྫོགས་ར་རྫོགས་ཟེར་ལགས། ད་ལྟོ་ཨེ་སི་གི་དུས་ཚོད་རན་པས་ལགས། ལགས་སོ། ད་ཕར་ལོག་ཕུལ་གེ་ལགས། ད་མ་ཡེངས་ལགས། ད་རུང་ར་ད་ཨ་ནི་འབདཝ་ད་ལུ་ད་ལྟོ་ཁོ་གིས་འདི་བསམ་འཆར་བཟུམ་ཅིག་སྦེ་ཨིན་ནི་འདི་ང་ད་ཅི་གོང་ལུ་ཞུ་བཟུམ་སྦེ་ལགས། འོང་མི་ག་ར་ང་བཅས་རྫོང་ཁ་མཁས་མཆོག་ཙང་ཙང་ཨིན་པས་ཟེར་ང་གོང་ལས་ར་ཞུ་ཡི་ལགས། ངོ་སྤྲོད་ཀྱི་ནང་ལུ་ར། ཨ་ནི་འབདཝ་ད་ལུ་ད་མ་པ་གཟིགས་ནི་འདི་གཟིགས་ཏེ་གིས་སྦེ་ཞུ་སྦེ་འོང་མནོ་བའི་གི་རེ་བ་འདི་ཨིན། ཏེ་ཅིག་ད་ལྟོ་མཇུག་མ་དེ་ཧེ་མ་ཅིག་ཞུཝ་ད་ལུ་ད་ནཱ་ཕྱི་རྒྱལ་ཁབ་ཀྱི་དཔེ་བླངས་ཏེ་གིས་སྦེ་གསུངས་འབདཝ་ད་ལུ་ང་ལུ་དོགས་པ་ཅིག་བྱུང་ཡི་ལགས། ད་ང་ར་གིས་དྲི་བ་དྲིས་ལན་ཅིག་འབད་འབདཝ་ད་ལུ་ཧེ་མ་ནཱ་མི་ཚེ་ཕྱེད་སློབ་དཔོན་སྦེ་ཕྱག་ཞུ་སྟེ་གིས་སྦེ་ད་སྒེར་གྱི་ནང་ཡང་ཕྱག་ཞུ། གཞུང་གི་ཕྱག་ཞུ། ད་རེས་ཕར་ཤར་ཕྱོགས་རྫོང་ཁག་གི་སྐྱེལ་གྱི་སློབ་གྲྭ་འདི་ནང་ལུ་ཕྱག་ཞུ་སྟེ་ཁོ་གིས་ག་དེ་སྦེ་གསུངས་ཟེར། ང་བཅས་འབྲུག་མི་འདི་ཕྱི་རྒྱལ་ཁབ་ནང་འགྱོ་ཕར་ལས་དཔེ་བླངས་ཏེ་གིས་འོང་། ནཱ་ལྷོདཔ་ད་ལུ་འདབ་མ་རྒྱས་ཏེ་གིས་སྦེ་འཁྱིད་ནི་མེན་པར་འདབ་མ་གིས་སྤུབ་བཞག་མི་ག་ར་ཨ་ནི་བཟུམ་མའི་གནས་སྟངས་འགྱོ་བ་ཅིན་ལཱ་ཁག་བཏང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལེགས་ཤོམ་འབད་བ་ཅིན་ཏེ་དཔེ་བླང་དགོ། དེ་མེན་ཏེ་འདི་ཐུགས་བཞེད་གནང་དགོཔ་འདི་ཁག་ཆེ་ཞུ་ནི། ཏེ་ད་ལྟོ་གི་ནང་ལུ་ཏེ་བཀའ་དྲིན་ཆེ་ཞུ་གེ་ལགས། ཏེ་མ་གཞི་གིས་ད་སྤྱིར་བཏང་ཏེ་ང་བཅས་ར་གི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ལགས། ཏེ་ད་ལྟོ་གི་ནང་ལུ་མ་གཞི་གིས་ཨིང་སྐད་ཀྱི་ལས་རིམ་ཕུལ་དགོཔ་ཨིན། ཨིན་དེ་ག་ར་འབད་རུང་དོན་ཚན་ཁག་ཆེ་མནོ་སྟེ་གིས་སྦེ་ང་བཅས་ཀྱིས་འཕྲོ་མཐུད་དེ་གིས་སྦེ་ར་ཏེ་ནཱ་བུ་གི་གནང་བ་གི་ཐོག་ལས་སྦེ་ཏེ་ང་བཅས་ཀྱི་རྫོང་ཁག་གི་ཏེ་ལས་རིམ་འདི་འཕྲོ་མཐུད་དེ་སྦེ་ར་ཕུལ་དོ་ཞུ་ནི་ལགས། ཨ་ནི་འབདཝ་ད་ད་དུས་ཚོད་གནམ་མེད་ས་མེད་ཅིག་མི་ཐོབ་པས། ད་ནཱ་གི་ཁ་ཐུག་ལས་ལགས། ད་ཐད་ཀར་དུ་མེན་ལགས། ད་དུས་ཚོད་གནམ་མེད་ས་མེད་ཅིག་མ་རནམ་པས་ལགས། ལགས་སོ། བཀའ་དྲིན་ཆེ་ལགས། ད་ཡ་མ་ར་ད་རེས་འབྲུག་རྒྱང་བསྒྲགས་ལས་འཛིན། ཐད་ཀར་ལགས། ད་བཀའ་དྲིན་ཚབ་མི་དགོ་ལགས། ལགས། ད་ཏེ་ད་ནི་གི་འདི་ང་ད་ཅི་ཞུ་དོ་བཟུམ་སྦེ་ད་ཕྲང་ར་ཞུ་དགོ་པས། ད་ང་བཅས་ར་རྒྱལ་ཡོངས་སྐད་རྫོང་ཁ་འདི་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་གཏང་ལས་བལྟ་བ་བཞིན་དུ་འདུག། དེ་ལས་ཕར་འབད་བ་ཅིན་ད་ནི་གི་ང་ཚོ་ར་གི་འདི་ད་ནི་དུས་ཚོད་མེད་པར་བརྟེན་ཏེ་ད་ཐབས་ལམ་གྱི་སྐོར་ལས་ཨིན་ཟེར་ཞུ་ནི་ལགས། ད་ཐབས་ལམ་གྱི་སྐོར་ལས་འབད་བ་ཅིན་ད་ང་ར་བཟུམ་ཅིག་འབད་བ་ཅིན་ད་ང་ར་ང་གིས་ཕྲང་སྟེ་ཞུ་གེ། ང་བཅས་ར་འབྲུག་རྒྱལ་ཁབ་ཀྱི་མི་གིས་འབྲུག་པའི་མི་སེར་གྱིས་འབྲུག་པའི་གི་མི་གིས་སྦེ་རྫོང་ཁ་གི་སྐོར་ལས་བཟུམ་གྱི་རྩོད་བསྡུར་བཏང་མི་ཟེར་ལུ་ཨ་ཙི་ཅིག་ང་བཅས་ར་ནི་ངོ་ཚ་དགོཔ་འདུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ར་མི་འདི་རྒྱ་གར་མེན་མས། བོད་པའི་མེན་མས། སྐྱེས་ཡུལ་འབྲུག་རྒྱལ་ཁབ་ནང་སྐྱེས། སྦོམ་ཡུལ་འབྲུག་རྒྱལ་ཁབ་ནང་སྦོམ་སྦོམ་འབད་ནི་གི་རྫོང་ཁ་འདི་སྐོར་ལས་ད་རུང་རྩོད་བསྡུར་བཏངམ་ད་ལུ་འདི་གནམ་མེད་ས་མེད་ཨ་ཙི་ཅིག་ང་བཅས་ར་ངོ་ཚ་དགོཔ་བཞིན་དུ་འདི་ག་ར་གིས་ཐུགས་ཁར་བསྣམ་དགོཔ་འདུག་ཟེར་ཞུ་ནི་ལགས། ལགས། ཏེ་དོན་ཚན་གཉིས་པ་གི་ཐད་ཁར་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལས་སློབ་དཔོན་ཁག་ཆེ་ཏོག་ཏོ་ད་རུང་སློབ་དཔོན་གསུམ་ཡོད་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་རྫོང་ཁ་འདི་ག་ལས་ལྷབ་དགོཔ་མེད། རྒྱ་གར་ལས་ལྷབ་དགོཔ་མིན་ནུག། བོད་ལས་ལྷབ་དགོཔ་མིན་ནུག། འབྲུག་རྒྱལ་ཁབ་ནང་སློབ་དཔོན་གསུམ་བཞུགས་ཡོད་ནི་འདི་གིས་སྦེ་ང་བཅས་ག་ར་གིས་དེ་ལས་རྫོང་ཁ་ལུ་ཏེ་གུས་ཞབས་བསྐྱེད་དོ་བ་ཅིན་ཐེ་ཚོམ་ཆགས་དགོཔ་མིན་ནུག་ཟེར་ཞུ་ནི་ལགས། ད་སློབ་དཔོན་འདི་ག་ཨིན་ཟེར་བ་ཅིན་སློབ་དཔོན་དང་པ་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལས་རྒྱལཔོ་རིམ་བྱོན་ལགས། མངའ་བདག་རིན་པོ་ཆེ་ཡབ་སྲས་ཚུ་གིས་འབྲུག་རྒྱལ་ཡོངས་ཀྱི་གསུང་བཤད་ག་ཏེ་ལས་གནང་ནི་འབད་རུང་རྫོང་ཁ་ནང་གནང་དེས་ལགས། ཏེ་མངའ་བདག་རིན་པོ་ཆེ་རྒྱལཔོ་ཡབ་སྲས་ཚུ་གིས་ར་ འབྲུག་རྒྱལ་ཡོངས་ཀྱི་གསུང་བཤད་འདི་རྫོང་ཁ་ནང་བཏང་པ་ཅིན་ང་བཅས་མི་ཕལ་པ་ང་བཅས་བཟུམ་མའི་མི་གིས་འདི་རྫོང་ཁ་འདི་ལས་ཁག་ཆེཝ་ཨིནམ་སྦེ་ཤེས་དགོཔ་འདི་ཐུགས་ཁར་བསྣམ་དགོཔ་འདི་ཅིག་ཨ་ནི་འདུག་ཟེར་ཞུ་ནི་ལགས། དེ་ལས་གཉིས་པ་འདི་སྐྱབས་རྗེ་རིན་པོ་ཆེ་གིས་འབྲུག་རྒྱལ་ཡོངས་ལས་གསུང་བཤད་ཆོས་བཤད་ཀྱི་ལས་རིམ་ག་ར་གནང་སྟེ་འབད་རུང་རྫོང་ཁ་ནང་གནངམ་མས་ལགས། སྐུ་ཆེན་པོ་ཨ་ནི་བཟུམ་ཅིག་གིས་རྫོང་ཁ་ནང་གནང་པ་ཅིན་ཨ་ནཱ་མ་གི་དེ་འོག་འཇུག་གི་མི་ཆ་ཁྱབ་ཀྱིས་ཏེ་ག་མེད་རྫོང་ཁ་ནང་བཟུང་མ་ཚུགས་མས་ལགས། ཨ་ནི་འབད་ནི་འདི་གིས་གཉིས་ཨ་ནི་མས། དེ་ལས་གསུམ་པ་གི་ཐད་ཁར་ལུ་ཟེར་འབྲུག་གི་རྩ་ཁྲིམས་ཆེན་མོ་ནང་ལུ་ཏེ་ཧིང་སངས་ས་འདུག་ལགས། འབྲུག་རྒྱལ་ཡོངས་ཀྱི་སྐད་ཡིག་འདི་རྫོང་ཁ་ཨིན་ཟེར་ཨ་ནི་སྦེ་ཧིང་སངས་ས་འདུག་ཟེར་ཞུ་ནི་ལགས། ཏེ་རྩ་ཁྲིམས་ཆེན་མོ་ལས་ཀྱི་ད་ཁོང་སློབ་དཔོན་གསུམ་འདི་ཨ་ནི་མས་ལགས། ཏེ་ཨ་ནི་ལས་གུས་ཞབས་དང་བརྩི་བཀུར་གྱིས་དེ་ལས་གུས་ཞབས་ཀྱིས་བཏང་པ་ཅིན་རྫོང་ཁ་འདི་ང་བཅས་ག་ལས་ལྷག་དགོཔ་མིན་ནུག་ཟེར་ཞུ་ནི་ལགས། ཏེ་རྩ་ཁྲིམས་ཆེན་མོ་ལས་གུས་ཞབས་མེད་པར་བཏང་མས། ཏེ་ཁྲིམས་ཀྱི་མ་ཨམ་འདི་ཁོ་མས་ལགས། ཏེ་ཨ་ནི་ལས་གུས་ཞབས་མེད་པར་བཏང་པ་ཅིན་ང་བཅས་གནམ་མེད་ས་མེད་ད་དེ་ལུ་ག་ལ་བློ་ཕམ་དགོཔ་འདུག། ཨིན་རུང་ད་དེ་ལས་ཕར་ཕར་ལས་ཨ་ནི་ག་ར་གིས་ཨ་ནི་ལས་གུས་ཞབས་ཀྱིས་མངའ་བདག་རིན་པོ་ཆེ་གིས་རྒྱལཔོ་ཡབ་སྲས་ཚུ་གིས་གསུང་མི་གི་གསུང་བཤད་འདི་རྫོང་ཁ་ནང་གསུངམ་ད་ལུ་ང་བཅས་མི་ཕལ་པ་ང་བཅས་བཟུམ་མ་གིས་འདི་རྫོང་ཁ་ནང་གསུང་དགོཔ་འདི་ཁག་ཆེ་ཟེར་མི་འདི་ཏེ་ཐུགས་ཁར་བསྣམ་བཏང་པ་ཅིན་ཅིག་འདི་རྫོང་ཁ་འདི་ཨ་ནི་དར་ཤམ་རྐྱབ་ཚུགསཔ་ཅིག་ལགས། གཉིས་པ་གི་ཐད་ཁར་ད་དུས་ཚོད་ཆུང་ཀུ་ཞུ་ནི་ལགས། དེ་ལས་ང་བཅས་ར་ད་ཐབས་ལམ་མེད་ལགས། ཐབས་ལམ་ག་དེ་འདུག་ཟེར་བ་ཅིན་དེ་ལས་ང་བཅས་ར་ཁ་རྐྱངམ་ཅིག་གིས་མེན་པར་གཞུང་གི་ཁ་ཐུག་ལས་ད་འབྲུག་རྒྱང་བསྒྲགས་ལས་འཛིན་ལུ་ཁ་རྐྱངམ་ཅིག་མེན་པར་མ་དངུལ་གྱི་རྒྱབ་སྐྱོར་གནང་དགོཔ་འདུག་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གནམ་མེད་ས་མེད་ལཱ་ཁག་བཏང་སྟེ་ང་བཅས་ལྟ་བུ་ང་ཕར་གཡུས་ཁ་ཕར་ལཱ་རེ་འབད་འུ་སྡུག་ད་ལྟ་བུ་ར་རྒྱང་མཐོང་ཊི་བི་འདི་མཇལ་དོ་ལགས། ཏེ་འབྲུག་པའི་མི་ཅིག་ཡར་ལས་ཨིང་ལིཤ་ནང་ལས་ཡར་མར་གྱི་གསུང་བཤད་འབད་རུང་ཨིང་ལིཤ་ནང་རྐྱབ། འབྲུག་རྒྱང་བསྒྲགས་ལས་འཛིན་གྱི་འགོ་དཔོན་ཚུ་གིས་མར་རྫོང་ཁ་ནང་སྐད་སྒྱུར་བཏང་སྟེ་སྦེ་འབད་དགོཔ་ཟེར་རུང་ཨ་ནཱ་ལས་ངོ་ཚ་དགོཔ་གནམ་མེད་ས་མེད་འདུག་ཟེར་ཞུ་ནི་ལགས། འབྲུག་པའི་མི་ག་མེད་རྫོང་ཁ་སླབ་མ་ཚུགས་ནི། ཏེ་འབྲུག་རྒྱང་བསྒྲགས་ལས་འཛིན་གྱི་སྐད་སྒྱུར་འབད་ནི་མར་ང་བཅས་ད་བི་བི་ཨེསི་ནང་ལས་ཨིང་སྐད་ནང་ལས་རྫོང་ཁ་ནང་ལུ་སྐད་སྒྱུར་འབད་དགོཔ་ཟེར་ཨ་ནཱ་ལས་ངོ་ཚ་དགོཔ་གནམ་མེད་ས་མེད་སྦོམ་འདུག། ཨ་ནི་དེ་རུང་གནམ་མེད་ས་མེད་ཨ་ཙི་ཅིག་ཏེ་ནཱ་ལས་ཕར་འབདན་ཐུགས་ཁར་བསྣམས་ཏེ་ད་ཕྱི་རྒྱལ་ཁབ་ཀྱི་མི་ཡོདཔ་འདྲཝ་ཅིག་འབད་བ་ཅིན་ཨིང་སྐད་ཉག་ཅམ་ནང་གསུང་ནི་ཅིག་ལགས། ཏེ་དེ་མ་ཡིན་པའི་གི་རྫོང་ཁ་རྒྱལ་ཡོངས་ཚོགས་འདུ་ལུ་དེ་བཟུམ་སྦེ་ང་བཅས་རྫོང་ཁ་ཚོགས་འདུ་ལུ་རྒེད་འོག་ཚོགས་སྡེ་ལུ་ལས་ཁུངས་ཁག་གི་ཞལ་འཛོམས་ག་ཅི་ར་གནང་རུང་རྫོང་ཁ་ནང་གནང་ནི་ཡོདཔ་ཅིག་ལགས། ཏེ་རུང་ཕྱི་རྒྱལ་ཁབ་ཀྱི་མི་ཡོད་པ་ཅིན་སྐད་སྒྱུར་འབད་ནི་ཅིག། བཞི་པ་ཨ་ནི་ལགས། ད་ལྔ་པ་གི་ཐད་ཁར་ལྷོདཔ་ད་ལུ་རྫོང་ཁ་གོང་འཕེལ་ལྷན་ཚོགས་རྫོང་ཁ་གོང་འཕེལ་ལྷན་ཚོགས་ཟེར་ཞལ་ལས་རྐྱངམ་ཅིག་མེན་པར་ཞིནམ་མ་དངུལ་གྱི་རྒྱབ་སྐྱོར་གནང་དགོཔ་འདུག་ཟེར་ཞུ་ནི་ལགས། ཏེ་རྫོང་ཁ་གོང་འཕེལ་ལྷན་ཚོགས་ལུ་མ་དངུལ་གྱི་རྒྱབ་སྐྱོར་གནང་རྫོང་ཁག་20་རྒེད་འོག་25་ལས་ཁུངས་ལས་འཛིན་ག་ར་ལུ་སྦྱོང་བརྡར་བྱིན་ལགས། དེ་ལས་དེ་བཟུམ་མའི་མི་ལ་མ་འགོ་དཔོན་རེ་ལས་སྦྱོང་བརྡར་བྱིན་ག་ར་ཨ་ནི་བཟུམ་མའི་མ་དངུལ་གྱི་རྒྱབ་སྐྱོར་གཞུང་གི་ཁ་ཐུག་ལས་གནང་དོ་འདྲཝ་ཅིག་འབད་བ་ཅིན་རྫོང་ཁ་འདི་ཨ་ནཱ་ལས་གོང་འཕེལ་འགྱོ་ཚུགས་ལགས། ལགས་སོ། ཏེ་དེ་ལས་ད་དུས་ཡུན་ཆུང་ཀུ་ཅིག་ལགས། ད་མི་ད་གཏམ་ཟེར་མི་འདུག་ལགས། སློབ་གྲྭ་ལགས། སློབ་གྲྭ་གི་སློབ་དཔོན་ཆ་ཁྱབ་ཚུ་ལུ་ཏེ་ཨ་ནི་གི་དེ་བཟུམ་མའི་མི་ལ་མ་ཨ་ལོ་གི་ཆོས་ཚན་དཔེ་ཆ་ཚུ་ག་ར་མར་ལས་རྫོང་ཁ་ནང་བཏོན་ནི་ཡོདཔ་ཅིག། ཏེ་མཇུག་ར་ད་ནི་ཁ་ད་མཇུག་ར་ཞུ་གསོལ་འདེབས་ཨིན་ལགས། ད་ཨ་ནཱ་ལས་ང་བཅས་རྫོང་ཁ་གི་སློབ་དཔོན་རྫོང་ཁ་གི་ཁྱད་ཆོས་ཡོད་མི་རྫོང་ཁ་གི་དཔེ་ཆ་ལྟ་མི་ཚུ་ཡང་ཁོ་རྫོང་ཁ་གི་ཁྱད་ཆོས་སློབ་དཔོན་མས་ཟེར་ག་ལས་ཁུངས་ག་ནི་མེད་པར་རྩིས་མེད་པ་ལགས། གཡོག་འཚོལ་བར་འགྱོ་སྟེ་འབད་རུང་རྫོང་ཁ་གི་ཤེས་ཚད་གུ་ཡོད་མི་འདི་ཁུངས་མེད་པས། ཨིང་ལིཤ་ཤེས་པ་ཅིན་དྲག་པས་རྩིས་མེད་ལགས། ཨ་ནི་ནཱ་ལས་ཕར་ཕར་དེ་བཟུམ་འབད་ནི་མེདཔ་ཅིག། རྫོང་ཁ་གི་འགོ་འདྲེན་འཐབ་མི་རྫོང་ཁ་གི་གསུང་སྐད་འབྲུག་གློག་བརྙན་ཚོགས་པ་དེ་བཟུམ་སྦེ་རྫོང་ཁ་གི་འགོ་འདྲེན་འཐབ་མི་ག་ར་ལུ་ཏེ་དེ་མ་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་གནང་བཏང་པ་ཅིན་ཏེ་ང་བཅས་རྫོང་ཁ་སྐད་ག་ར་གོང་འཕེལ་གཏང་ཚུགས་པས། ཏེ་ང་གིས་ཞུ་མི་འདི་ཏེ་ག་ར་གིས་ང་ར་ཨ་ཙི་ཅིག་མི་ནག་མི་ཅིག་འབད་ནི་ལེགས་ཤོམ་ཞུ་མ་ཤེས་འོང་། ཏེ་ག་ར་ཐུགས་ཀྱིས་བཟོད་པ་བཞེས་གནང་། ལགས་སོ། བཀའ་དྲིན་ཆེ། ལེགས་ཤོམ་སྦེ་ར་གསུངས་གནང་ད་ལགས། ད་རུང་ལྟ་མ་གོ་སྐབས་ཅིག་གནང་པ་ཅིན་ད་རུང་ཞུ་ནི་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། ལོ་སྐར་མ་ལུ་ཅིག་ཕུལ་གནང་ད་ལགས། ད་མཇུག་ར་ད་ལན་ད་ང་ནཱ་ཞུ་མི་འདི་ཚུ་ལུ། ལགས་སོ་ལགས། ད་ཐད་ཀར་དུ་དུས་ཚོད་ཀྱི་ཆེ་བ་ལུ་དམིགས་ཏེ་སྦེ་ནཱ་ང་བཅས་ཀྱི་རྩ་གཞུང་འགོ་དཔོན་ལུ་ལགས། ད་ཅི་ནཱ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་ཀྱི་དྲག་ཤོས་དྲུང་ཆེན་གྱིས་གསུངས་ཏེ་རྫོང་ཁ་འདི་ད་དུས་རབས་21པའི་ནང་ལྷོད་པའི་སྒང་ལས་སླབ་ནི་ལུ་དཀའ་ངལ་མ་པ་ལས་ར་མེད་ལགས། ང་བཅས་ག་ར་གིས་ཤེས། དང་ཕུ་ཨིན་པ་ཅིན་རྒྱལ་ཁབ་ཀྱི་ནང་འཁོད་ལུ་མི་ང་བཅས་ར་གི་སྐད་རིགས་མ་འདྲཝ་19་དེ་ཅིག་འདུག། ད་ཨ་ནི་སླབ་མི་གི་མི་འདི་ཚུ་གི་བར་ན་ལུ་དོར་ཁ་འགྱོ་དགོ་པའི་ལོ་རྒྱུས་ཨིན་པས། ད་རེས་ནངས་པ་དེ་སྦེ་རྩ་ལས་ར་མེད་པས། ཨ་ཙི་དེ་སྦེ་འབད་དགོ་མི་གི་འགྱོ་དགོ་མི་གི་རྒྱུ་མཚན་ངོ་མ་འདི་ཏེ་ང་བཅས་སློབ་གྲྭ་ཁག་ལས་ཕར་བཞུགས་མི་གི་སློབ་དཔོན་འདི་ཚུ་གིས་ཏེ་གནམ་མེད་ས་མེད་རྩ་འགེངས་ཀྱི་སྦེ་གི་ཏེ་རྟགས་མཚན་ཅིག་ཨིན་པས་ཟེར་ཞུ་ནི་ལགས། ད་ད་ཅི་དྲག་ཤོས་ཀྱིས་གསུངས་ཏེ་ད་སླབ་ནི་ལུ་དཀའ་ངལ་མེད། འབྲི་ནི་ནང་ལུ་དཀའ་ངལ་ཡོད་ཟེར་ཏེ་ཐད་རི་བ་རི་ཨིན་ལགས། དཔེར་ན་ང་ར་ཞབས་ཁྲ་ནང་འབྲེལ་བ་ཡོད་མི་གི་མི་ཅིག་འབད་ནི་འདི་གིས་མི་མང་ཤོས་ཀྱིས་ཞབས་ཁྲ་འཐེནམ་ད་ལུ་ཚིག་འདི་ག་དེ་སྦེ་ནཱ་ཡི་གུ་བཟོ་ག་དེ་སྦེ་འདུག་ག་དེབ་ག་དེ་སྦེ་འདུག་ག་ཟེར་བལྟ་དགོ་པས་ཟེར་མནོ་བལྟ་བ་ཅིན་ཚིག་ག་ར་ཨིང་ལིཤ་ནང་ཨིན་ལགས། རྫོང་ཁ་ནང་མི་འབྲི་ལགས། ཨ་ནི་འབད་ནི་འདི་གིས་ད་འདི་ཚུ་ལེགས་ཤོམ་བཟོ་ནི་གི་ཐབས་ལམ་འདི་ང་བཅས་སློབ་གྲྭ་ནང་ལས་འབད་དགོ་པས། ད་ཨ་ནི་འབདཝ་ད་ལུ་ད་རྩ་གཞུང་འགོ་དཔོན་གྱི་ཁ་ཐུག་ལས་ལན་གསུང་དགོཔ་འདི་ད་མི་མང་ལུ་ད་འབྲི་ནི་གི་ཐབས་ལམ་ཅིག་ག་དེ་སྦེ་སྟོན་དོ་ག་ཟེར་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ལྟོ་དང་པ་ར་མདོར་བསྡུས་ཅིག་སྦེ་ལགས། རྩ་གཞུང་གི་ཁ་ཐུག་ལས་ལགས། ད་འབྲི་ནི་གི་ཐད་ཁར་ཡོདཔ་ད་ལུ་ད་དཀའ་ངལ་ཡོདཔ་འདི་བདེན་པས་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་རྩ་གཞུང་ཁ་ཐུག་ལས་འབད་བ་ཅིན་ད་ ད་ཧེ་མ་གི་སློབ་དེབ་འདི་ཚུ་ནང་འབད་བ་ཅིན་ཏེ་སློབ་དེབ་ཀྱི་དོན་ཚན་འདི་མ་གཏོགས་ཅིག་མར་མཇུག་ལས་འབྲི་ནི་ལྷག་ནི་གི་སྦྱོང་ལཱ་གནམ་མེད་ས་མེད་ཚུད་མ་ཚུགས་པས་ལགས། ད་ད་རེས་ནངས་པ་ད་ཨ་ནི་འབྲི་ནི་དང་ལྷག་ནི་འདི་དཀའ་ངལ་འདུག་ཟེར་ཞིནམ་ལས་ཏེ་ང་བཅས་ཀྱི་སློབ་དེབ་འདི་ཚུ་ནང་འབྲི་ནི་གི་སྦྱོང་ལཱ་འདི་ཚུ་ལོགས་སུ་སྦེ་ར་བཀོད། ཏེ་དེ་ལས་ལྷག་ནི་གི་སྦྱོང་ལཱ་འདི་ཚུ་བཀོད། དེ་ལས་ལྷག་དེབ་ད་རེས་ནངས་པ་སྒེར་སྡེ་གི་འདྲཝ་མ་འདྲཝ་ལས་རིམ་ལེ་ཤ་བརྩམས་ཏེ་འདུག། ཏེ་འདི་ཚུ་ཡང་བཙག་འཐུ་རྐྱབ་སྟེ་གིས་སྦེ་ཏེ་སློབ་གྲྭ་ཁག་ནང་ལུ་བཀྲམ་སྟེ་གིས་ཨ་ནི་སྦེ་ཡོད། ཏེ་དེ་ལས་སློབ་དཔོན་འདི་ཚུ་ལུ་ཡང་ཏེ་ང་བཅས་ཀྱིས་མ་དངུལ་ག་དེ་དྲག་དྲག་ཕར་དང་ཚུར་ལས་འཚོལ་ཏེ་གིས་སྦེ་ཏེ་སྦྱོང་བརྡར་ཏེ་དུམ་གྲ་རེ་ཕུལ་ཚུགསཔ་ད་ལུ་ཏེ་འདི་ནང་དོན་ཚན་འདི་ལྷག་ནི་དང་འབྲི་ནི་ལུ་གཙོ་བཏོན་གྱི་སྦྱོང་བརྡར་འདི་ཚུ་དེ་སྦེ་ཏེ་ཕུལ་དོ་ཟེར་ཞུ་ནི་ཨིན། ཏེ་ང་བཅས་ར་སྤྱིར་བཏང་འབྲུག་རྒྱལ་ཁབ་ནང་ལུ་ད་མི་མང་ཤོས་ཀྱིས་ར་ཐུགས་ཀྱི་ཚ་གྱང་འདི་ཧེ་མ་དང་ཕྱདཔ་ད་རྫོང་ཁ་འདི་མར་ཉམས་དོ་ཟེར་དེ་སྦེ་ར་ཨིན་པས། ཏེ་ཐུགས་ཀྱི་ཚ་གྱང་བཞེས་མི་འདི་གནམ་མེད་ས་མེད་ལེགས་ཤོམ་མས། ཨིན་རུང་མ་པ་ལེགས་ཤོམ་སྦེ་དབྱེ་བ་ཅིག་བལྟ་བ་ཅིན་ཉམས་ཉམས་མི་གི་གནད་དོན་འདི་མིན་འདུག་ལགས། ཏེ་ཨིན་རུང་ང་བཅས་ཀྱིས་ཚ་གྱང་སྦོམ་སྦེ་ར་འབག་སྟེ་གིས་སྦེ་ད་ང་བཅས་རྫོང་ཁ་རྩ་གཞུང་འདི་2007ལས་ལེགས་བསྒྱུར་འབད་དེ་ར་འབད་རུང་ཏེ་ག་ར་གི་བསམ་འཆར་དང་འཁྲིལཝ་ད་ལུ་ཏེ་ད་རུང་དེ་བ་ལེགསཔ་ཅིག་དགོ་པའི་གི་ཐུགས་འཆར་ཨིན་པས་ཟེར་ཞིནམ་ལས་ད་དུས་ཅི་ང་བཅས་ཀྱི་ལོ་རིམ་བློ་གསར་ལས་12པ་ཚུན་ཚོད་ཀྱི་རྩ་གཞུང་འདི་ནང་ལུ་བཏུབ་མ་བཏུབ་ག་ཅི་ཡོད་ག་ག་ར་དབྱེ་ཞིབ་ལེགས་ཤོམ་སྦེ་འབད་ནི་གི་ཏེ་ང་བཅས་ཀྱིས་ཨ་ནི་དབྱེ་ཞིབ་འབད་ནི་ཞིབ་འཚོལ་གྱི་ལཱ་ཅིག་ཏེ་ང་བཅས་ར་གིས་འབད་བ་ཅིན་ད་རུང་ཕྱོགས་ལྷུང་གི་དཀའ་ངལ་རེ་ཐོན་འོང་ཟེར་ཏེ་ང་བཅས་ཏེ་སྒེར་སྡེ་ལུ་གོང་ཚད་འགྲན་བསྡུར་གྱི་ཐོག་ལས་འབདཝ་ད་ཏེ་དུས་ཚོད་ཅིག་ཁར་ཏེ་སྒེར་སྡེ་ཅིག་གིས་ཐོབ་ནུག་ལགས། ད་ཨ་ནི་སྒེར་སྡེ་འདི་གིས་ད་འབྲུག་མི་ཞི་གཡོགཔ་དང་མི་སེར་སློབ་ཕྲུག་སློབ་དཔོན་ག་ར་ལས་ཏེ་ཐུགས་འཆར་འདི་ཚུ་ཨ་ནི་སྦེ་ཏེ་ལེན་པར་བཅར་འོང་། ཏེ་ཨ་ནི་ཁར་ཐུགས་འཆར་འདི་ཚུ་ལེགས་ཤོམ་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་འདི་ལུ་བརྟེན་ཏེ་གིས་སྦེ་ཏེ་ཤུལ་ལས་ང་བཅས་ཀྱི་རྩ་གཞུང་འདི་ཚུ་འདི་དང་འཁྲིལ་ཏེ་ལེགས་བསྒྱུར་འབདཝ་ད་ཏེ་འདི་ནང་ཕན་ཐོགས་སྦོམ་འབྱུང་ནི་མས། ཏེ་ད་ལྟོ་ཡོད་མི་སློབ་དེབ་དང་རྩ་གཞུང་སྐད་རིགས་འདི་ཚུ་ཡང་ཏེ་ག་དེ་དྲག་དྲག་ད་འབྲི་ནི་དང་ལྷག་ནི་འདི་གུ་གཙོ་བོ་ག་དེ་དྲག་དྲག་སྟོན་ནི་ཅིག་ཏེ་ཨ་ནི་སྦེ་ཏེ་འབད་ནི་གི་ཐབས་ཤེས་ལེ་ཤ་བཏོན་འདུག། ཏེ་གཙོ་བོ་ར་ང་བཅས་ཀྱི་སློབ་ཕྲུག་ཚུ་གིས་སྐད་ཡིག་ཨིང་ལིཤ་ཨིན་རུང་ཨིན་རྫོང་ཁ་ཨིན་རུང་ཨིན་ལེགས་ཤོམ་ཤེས་དགོ་པ་ཅིན་ལག་ལེན་འཐབ་སྟེ་ར་ཤེས་དགོ་པས། ག་དེ་མང་མང་འབྲི་བ་ཅིན་འབྲི་ནི་ཤེས་པས། ག་དེ་མང་མང་ལྷག་པ་ཅིན་ལྷག་ནི་ཤེས་པས། ཏེ་ལྷག་ནི་དང་འབྲི་ནི་འདི་མ་འབད་བ་ཅིན་ཤེས་མི་ཚུགས་པས། ཏེ་ཨ་ནི་ལྷག་ནི་དང་འབྲི་ནི་འདི་སྤྲོ་བ་སྐྱེ་དགོ་པ་ཅིན་ཏེ་ཁོང་གི་མིག་དཔེ་ལྟ་ས་ཅིག་དགོ་པས། ད་ཨ་ནི་འབདཝ་ད་རང་གི་ཁྱིམ་ནང་ཕམ་གྱིས་ཨ་ལུ་ལུ་ཏེ་རྫོང་ཁ་སླབ་ནི་བཅའ་ནི་ཚུ་མ་འབད་བ་ཅིན་ཨ་ལུ་གིས་རྫོང་ཁ་མི་ཤེས་པས། ཏེ་ང་བཅས་ར་གི་བློན་པོ་དང་མདོ་ཆེན་དྲུང་ཆེན་འདི་ཚུ་གིས་ག་ཏེ་གུ་ཏེ་ལས་ཕར་ཏེ་རྫོང་ཁ་འདི་ཚུ་ལག་ལེན་མ་འཐབ་འགྱོ་ཅི་པ་ཅིན་འདི་གི་འོག་ལས་ཀྱི་ཞི་གཡོགཔ་འདི་ཚུ་གིས་མི་འབད་ནི་མས་པ། ད་ཨ་ནི་འབདཝ་ད་གཙོ་བོ་ར་ཏེ་རྫོང་ཁ་འདི་ཡར་རྒྱས་གཏང་དགོ་པ་ཅིན་གངས་ལུ་ཁཝ་རྐྱབ་པ་ཅིན་གཡུས་ལུ་ཆུ་ཐོནམ་མས་པ་ལགས། ཨ་ནི་བཟུམ་སྦེ་ཏེ་ཡར་གོངམ་འདི་ཚུ་གིས་ཕམ་འདི་ཚུ་གིས་ལས་རིམ་འགོ་དཔོན་འདི་ཚུ་གིས་ཡིག་ཚང་གི་གཙོ་འཛིན་བཀོད་ཁྱབ་གཙོ་འཛིན་འདི་ཚུ་གིས་རྫོང་ཁ་འདི་ག་དེ་དྲག་དྲག་ལྷག་འབྲི་སླབ་འབད་བ་ཅིན་ཏེ་འདི་གི་འོག་གི་ཏེ་ཞི་གཡོགཔ་ཨིན་རུང་ཨིན་ཨ་ལུ་ཨིན་རུང་སློབ་ཕྲུག་ག་ར་གིས་ཏེ་རྫོང་ཁ་ལེགས་ཤོམ་སྦེ་སླབ་ནི་ལུ་ཏེ་ཕན་ཐོགས་སྦོམ་འབྱུང་ནི་མས་ཟེར། ལགས། ལགས། ད་ཨ་ནི་ཞུ་ནི། བཀའ་དྲིན་ཆེ་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ད་ཕར་ལས་སྦེ་ང་གོ་སྐབས་ཕུལ་གེ་ལགས། ད་མར་ལས་ཞུ་མི་འདི་ཚུ་གིས་ཞུ་ཡི་ལགས། མ་བཏུབ་བཏུབ་སྦེ་ར་ལགས། ཐུགས་ཀྱི་ཚ་གྱང་ཏེ་མཛད་དགོཔ་ག་ཅི་ཨིན་ན་འབད་དགོཔ་ག་ཅི་ཨིན་ན། ད་ཕར་ཀརྨ་ལས་འགོ་བཟུང་སྟེ་གིས་སྦེ་ང་གོ་སྐབས་ཕུལ་གེ་ལགས། ད་ལས་ཕར་ཐབས་ལམ་ད་ག་ཅི་བསྟེན་དགོཔ་འདུག་ག། ལམ་སྟོན་ག་ཅི་འབད་དགོཔ་འདུག་ག་ལགས། ལགས་སོ། བཀའ་དྲིན་ཆེ་ལགས། ད་ང་ར་ཁ་ཐུག་ལས་དུས་ཚོད་མེདཔ་ལས་བརྟེན་ཏེ་གིས་སྦེ་བཅུད་བསྡུ་སུ་ཅིག་སྦེ་ཞུ་ནི་སྦེ་ཨིན། ད་དང་པ་ཅིག་འདི་ད་ད་ཅི་ནཱ་ང་བཅས་ར་ལོ་རྒྱུས་ཐོན་ཏེ་གིས་སྦེ་འབདཝ་ད་ད་ནཱ་ལས་མར་ང་བཅས་ར་གི་གསལ་བཤད་གནང་མི་ང་བཅས་ར་རྫོང་ཁ་གི་ཞུ་དོན་ཡོད་མི་མར་ལས་དྲི་བ་བཀོད་མི་ཏེ་ག་ར་འདི་ཆ་མཚུངས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཟིགས་གནང་མི་འདི་འབྲུག་པའི་མི་སེར་ག་ར་གིས་གཟིགས་འབདཝ་ད་ལུ་ད་རེས་ཨ་ནི་ནང་གི་གྲོས་བསྡུར་གྱི་ལས་རིམ་འདི་ག་ར་ཁོང་ར་ཏེ་རྫོང་ཁ་གི་ཏེ་ཞུ་དོན་ཡོད་མི་ག་ར་འདི་ནང་འཛོམས་སྦེ་ཏེ་རྫོང་ཁ་གི་སྐོར་ལས་ལོ་རྒྱུས་ར་སླབ་མས་ཟེར་དེ་སྦེ་ཐུགས་བཞེད་གནང་འོང་། ད་ཨ་ནི་འབདཝ་ད་ཏེ་དེ་སྦེ་ཐུགས་བཞེད་རྩ་ལས་གནང་མ་ད་ཟེར་ང་ར་ཁ་ཐུག་ལས་གསོལ་འདེབས་ཅིག་འདི་ཨིན་ལགས། ག་ཅི་སྨོ་ཟེར་བ་ཅིན་རྫོང་ཁ་དང་ཨིང་སྐད་གཉིས་ཆ་ར་ཟུང་འབྲེལ་སྦེ་དགོ་ཟེར་མི་འདི་ད་ཅི་ང་འགོ་བཙུགས་པའི་སྒང་ལས་ར་ཞུ་ཡི། ཨིང་སྐད་འདི་མེད་ཐབས་མེདཔ་ཅིག་ར་ཨིན་ལགས། ང་བཅས་ར་འབྲུག་རྒྱལ་ཁབ་འདི་ད་ལྟོ་ཨ་ནེམ་ཅིག་གོང་འཕེལ་གྱི་གནས་ཚད་ཨ་ནེམ་ཅིག་ཁར་ལྷོད་མི་འདི་ཏེ་ཟུང་འབྲེལ་འབདཝ་ལས་བརྟེན་ཏེ་གིས་སྦེ་དཔེར་ན་ང་བཅས་ར་རྒྱལ་ཁབ་སོ་སོ་ལས་ང་བཅས་ར་རྫོང་ཁ་གི་ཁ་སྐད་ལག་ལེན་འཐབ་སྟེ་གིས་སྦེ་ཏེ་ད་མ་དངུལ་གྱི་རྒྱབ་སྐྱོར་འཚོལ་རུང་འདྲ་ཏེ་ད་བུ་ལོན་འཚོལ་རུང་འདྲ་ག་ཅི་ར་འཚོལ་ཏེ་འབད་དེ་འབད་ཟེར་རུང་ང་བཅས་ར་རྫོང་ཁ་སླབ་སྟེ་གིས་སྦེ་ལམ་ཆོད་ཚུགས་པར་ལཱ་ཁག་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཨིང་སྐད་འདི་ཏེ་ཟུང་འབྲེལ་སྦེ་ར་དགོ། ཨིང་སྐད་ཤེས་ཨིང་སྐད་མཁྱེན་མི་ཆ་ཁྱབ་ལུ་ཏེ་ང་བཅས་ཁ་ཐུག་ལས་རྗེས་སུ་ཡི་རང་ཡོད་ཟེར་ཞུ་ནི་སྦེ་ཨིན། ད་ད་ལྟོ་ང་བཅས་ར་རྫོང་ཁ་གི་ཁ་ཐུག་ལས་ལོ་རྒྱུས་ཐོན་མི་འདི་ག་ཅི་སྨོ་ཟེར་བ་ཅིན་གཡབ་མི་འདི་གིས་ར་དཀྲི་དགོ། འཁྱུ་མི་འདི་གིས་ར་ན་དགོ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ད་ལྟོ་ནཱ་རྫོང་ཁ་གི་ཁ་ཐུག་ལས་ལོ་རྒྱུས་ཐོན་མི་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ང་ར་ཁ་ཐུག་ལས་གསོལ་འདེབས་ཨིན། ད་ཅི་དོན་ཚན་གཅིག་འདི་ད་ཅི་ང་བཅས་ར་གཞུང་སྐྱོང་ཕྱོགས་བསྒྱུར་གྱི་སྐོར་ལས་ལོ་རྒྱུས་ཐོན་མས། རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་གཞུང་སྐྱོང་ཕྱོགས་བསྒྱུར་གྱི་ལས་རིམ་ཅིག་བརྩམས་ཏེ་གིས་སྦེ་ཡོད། གཞུང་སྐྱོང་ཕྱོགས་བསྒྱུར་གྱི་ཐད་ཁར་ལྷོདཔ་ད་གིས་ཏེ་ང་ར་བརྡ་བརྒྱུད་ནང་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་གཞུང་སྐྱོང་ཕྱོགས་བསྒྱུར་གྱི་ཏེ་རྫོང་ཁག་ཁལ་གཅིག་ནང་ལས་ཕར་ང་བཅས་སྐོར་རྒྱབ་སྐོར་རྒྱབ་སྦེ་སོང་སྟེ་གིས་སྦེ་འདི་གི་གྲུབ་འབྲས་ཚུ་ག་དེ་སྦེ་བྱུང་སྟེ་ཡོད་ག་འདི་གི་སྐོར་ལས་ག་ར་དབྱེ་ཞིབ་འབད་ལས་རིམ་བཟོ་བཏང་ཡི་ལགས། འདི་གི་ཐད་ཁར་ང་ཞུ་དགོཔ་མེད། ག་ར་གིས་མཁྱེན། རྫོང་ཁ་གོང་འཕེལ་ལྷན་ཚོགས་ཀྱི་ཐད་ཁར་ལྷོདཔ་ད་གཞུང་སྐྱོང་ཕྱོགས་བསྒྱུར་གྱི་འདི་གི་ཁེ་ཕན་ཅིག་བཟོ་ཚུགས་ག་ཟེར་བ་ཅིན་ངེའི་ཁ་ཐུག་ལས་འདི་ང་གིས་འདི་ངོས་ལེན་མི་ཚུགས་པས་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་འདི་ནང་ལུ་ཉེས་ཁྲིམས་དང་ཉེས་བྱ་གི་སྐོར་ལས་ལོ་རྒྱུས་ཐོན་མི་སྦེ་ཉེས་ཁྲིམས་དང་ཉེས་བྱ་འདི་རྫོང་ཁ་གོང་འཕེལ་ལྷན་ཚོགས་རྐྱངམ་གཅིག་གིས་འབག་སྡོད་ནི་ཨིན་ན་ལགས། ངོ་མ་ར་འབད་བ་ཅིན་ཨ་ནི་ལག་ལེན་འཐབ་མི་གི་མི་ངོམ་ག་ར་ལུ་བཀལ་དགོ་པའི་གི་གཞི་ཨིན་ཟེར་གནད་དོན་ཅིག་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་ངེ་གི་ཁ་ཐུག་ལས་ད་ཨ་ནི་གཞུང་སྐྱོང་ཕྱོགས་བསྒྱུར་གྱི་འདི་ནང་ལུ་གནམ་མེད་ས་མེད་ཅིག་ངོས་ལེན་མི་ཚུགས་པས། གཅིག་འདི་ཨིན། དེ་ལས་གཅིག་འདི་ད་ང་བཅས་ར་གི་མི་དབང་མངའ་བདག་ཡབ་སྲས་རིམ་བྱོན་ཚུ་གིས་ཡར་ལས་མར་མི་དབང་མངའ་བདག་རིན་པོ་ཆེ་འཇིགས་མེད་རྡོ་རྗེ་དབང་ཕྱུག་གིས་བཀའ་ཤོག་ཅིག་གནང་སྟེ་འདུག་ལགས། དེ་གི་ཤུལ་ལས་འཇིགས་མེད་སེང་གེ་དབང་ཕྱུག་མཆོག་གི་ཞབས་ལས་བཀའ་ཤོག་རིམ་ཐེངས་གསུམ་གནང་ནུག། ང་བཅས་ར་གི་ཚོགས་འདུ་ཆེན་མོ་གི་ནང་ན་ལུ་གྲོས་གཞི་ལེ་ཤ་ཅིག་ར་ཐོན་ནུག་ལགས། རྫོང་ཁ་འདི་ང་བཅས་ར་གི་ཡིག་ཚང་ནང་ཨིན་དགོ་རུང་ཨིན་ག་ཏེ་ཨིན་ཏེ་འབད་དེ་འབད་ཟེར་ཅི་རུང་ཁ་སྐད་འདི་རྫོང་ཁ་ལག་ལེན་འཐབ་དགོ་ཟེར། བྲི་ནི་འདི་རྫོང་ཁ་ནང་ལག་ལེན་འཐབ་དགོ་ཟེར། ད་ཨ་ནི་ག་ཅི་སྦེ་འབད་མ་ཚུགསཔ་སྨོ་ལགས། ད་ལྟོ་ག་ཅི་ལས་བརྟེན་ཏེ་འབད་མ་ཚུགསཔ་སྨོ། ཨ་ནི་ང་བཅས་ཧ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ངོ་མ་མཐར་ཐུག་ས་འདི་ངེ་གི་ཁ་ཐུག་ལས་འབད་བ་ཅིན་སྲིད་བྱུས་འདི་ད་ངེ་གི་ཁ་ཐུག་ལས་གསོལ་འདེབས་སྦེ་ཞུ་ནི། ཤེས་རིག་གི་ཁ་ཐུག་ལས་ཀྱི་རྩ་གཞུང་གི་ལོ་རྒྱུས་གསུངས་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཕྱག་ལཱ་འདི་ཚུ་ཞིབ་འཚོལ་འདི་ཚུ་འབད་དེ་གིས་སྦེ་ཕྱག་ལཱ་མཛད་པའི་གི་ལོ་རྒྱུས་ལེ་ཤ་ཅིག་ར་གསུངས་ཏེ་བཀའ་དྲིན་ཆེ་ལགས། ད་ལྟོ་ཚུན་ཚོད་མཛད་གནང་མི་ག་ར་བཀའ་དྲིན་ཆེ། ངེ་གི་ཁ་ཐུག་ལས་འབད་བ་ཅིན་ད་གནས་སྐབས་ཅིག་འདི་བཞག་ད་ཟེར་ཞུ་ནི་སྦེ་ཨིན་ལགས། ད་རྩ་གཞུང་གསརཔ་བཟོ་ནི་ལོ་ལེགས་བཅོས་འབད་ནི་ལོ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་དོ་རུང་ར་ང་བཅས་ར་གི་ཚིག་མཛོད་ལོ་དེ་ལས་ཀི་དེབ་འདྲ་མི་འདྲ་ཚུ་ཕྱག་ལཱ་མཛད་དོ་ཟེར་མི་འདི་ད་གནས་སྐབས་ཅིག་བཞག་ད་ཟེར། ཕྱག་ལཱ་ཤུགས་ངོ་མ་འདི་ག་ཅི་སྟོན་དགོཔ་འདུག་ཟེར་བ་ཅིན་སྲིད་བྱུས་ཀྱི་ནང་ལུ་སྟོན་དགོཔ་འདུག་ཟེར་ཞུ་ནི་ལགས། སྲིད་བྱུས་ཀྱི་ནང་ལུ་སྟོན་དགོ་ཟེརཝ་ད་ལུ་མཐར་ཐུག་འདྲ་ཅིག་འབད་བ་ཅིན་ང་བཅས་ར་ཆུ་འདི་འོང་ས་ཅིག་བཟོཝ་ད་ལུ་འགྱོ་ས་ཅིག་ཨིན་ཅི་མིན་ཅི་བཟོ་དགོ་ཟེར་ཞུ་ནི་ལགས། ཨ་ནི་འགྱོ་ས་ཅིག་ད་ལྟོ་བདེ་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་ག་ར་མགུ་འཐོམས་ཏེ་གིས་སྦེ་ང་འབད་བ་ཅིན་ངོ་མ་ཉེས་གཞི་ངོ་མ་འདི་འདི་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ངེ་གི་ཁ་ཐུག་ལས་གསོལ་འདེབས་ཨིན། སྲིད་བྱུས་ཀྱི་ནང་ལུ་གཙོ་བོ་བཏོན་ཏེ་གིས་སྦེ་འབད་ཞིནམ་ད་རྫོང་ཁ་གི་ཤེས་ཡོན་ཡོད་མི་ག་ར་ཨིན་ཏེ་འབད་དེ་འབད་ཟེར་ཞུ། འདི་ཚུ་གི་ནང་ལས་ཕར་གྱི་གོ་སྐབས་ཅིག་བཟོ་དཔ་འདྲ་ཅིག་འབད་བ་ཅིན་རྫོང་ཁ་འདི་མར་ཨ་ལུ་བུ་ཚུ་ཅིག་ཁ་ལས་ར་ད་ལྟོ་ང་བཅས་ར་ག་ར་གིས་གཟིགས་ས་ལུ་ཨིན། ཨ་ལུ་ཆུང་ཀུ་ཅིག་གི་སྐབས་ལས་ར་ངེའི་ཨ་ལུ་འདི་གིས་ཨིང་ལིཤ་ཐོགས་ཆགས་ར་མེད་པ་ཟེར་ག་ལས། ག་ཅི་སྨོ་ལགས། ཁོ་ཡར་འགྱོ་ས་གི་ལམ་སྦོམ་འདུག་པ་ལགས། རྫོང་ཁ་གི་ལོ་རྒྱུས་ད་ངེའི་ཨ་ལུ་འདི་གིས་རྫོང་ཁ་འདི་སླབ་རུང་བྲི་རུང་ལྷག་རུང་པི་ཙ་ཡོད་ཟེར་མི་འདི་སླབ་མི་ཕམ་ཕུད་རྡོག་ཅིག་མི་ཐོན་པས་ལགས། ད་ཕམ་ཚུ་གིས་ག་ར་ཨ་ནི་བཟུམ་སྦེ་འདི་ག་ཅི་སྨོ་འདི་འཛོལ་བ་རྩ་ལས་མེད། ཡར་འགྱོ་ས་གི་ལམ་འདི་ལས་བརྟེན་ཏེ་གིས་སྦེ་མར་དང་བླངས་འདི་དེ་སྦེ་སྐྱེ་འགྱོ། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ནད་འདི་བདག་འཛིན་ནི་འདི་རྫོང་ཁ་གོང་འཕེལ་ལྷན་ཚོགས་ལུ་ཕོགཔ་ཨིན་ན་ཤེས་རིག་ལྷན་ཁག་ལུ་ཕོགཔ་ཨིན་ན་ང་ཞུ་ནི་མེད། ད་ནད་འདི་ར་བདག་འཛིན་འབད་བ་ཅིན་སྨན་བཅོས་འདི་དེ་དང་མཐུན་པའི་གི་སྨན་བཅོས་འབད་བ་ཅིན་འདི་ཁེ་ཕན་འབྱུང་ཟེར་དེ་སྦེ་ཞུ་གནང་སྟེ། ལགས་སོ་དཔལ་ལྡན་དོན་གྲུབ་ལགས། ལགས་སོ། བཀའ་དྲིན་ཆེ་ལགས། ད་རུང་གོ་སྐབས་གནང་མི་འདི་ལུ། ཏེ་ད་ང་བཅས་ད་རེས་ཀྱི་གསུང་གྲོས་གྲོས་བསྡུར་ངོ་མ་འདི་ང་བཅས་ཀྱི་རྒྱལ་ཡོངས་སྐད་ཡིག་རྫོང་ཁ་འདི་དར་ཁྱབ་དང་གོང་འཕེལ་ཏེ་ག་དེ་སྦེ་བཏང་ནི་ཨིན་ན་ཟེར་བའི་གི་དོན་ཚན་གྱི་ཐོག་ལུ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ནཱ་ལུ་ཏེ་སློབ་དཔོན་ཀརྨ་གི་ཁ་ཐུག་ལས་གཙོ་བོ་འདི་ཏེ་སྲིད་བྱུས་ལམ་སྟོན་འདི་ལེགས་ཤོམ་སྦེ་དགོཔ་སྦེ་ཏེ་འདི་ར་གསུངམ་མས་ཟེར་ཞུ་ནི་ལགས། ཨིན་ནི་འདི་ཨིན་ལགས། སྲིད་བྱུས་ལམ་སྟོན་འདི་དགོ། དེ་འབདཝ་ད་ལུ་ང་བཅས་ཀྱི་རྫོང་ཁ་འདི་དར་ཁྱབ་དང་གོང་འཕེལ་བཏང་ནི་གི་དོན་ལུ་ཏེ་རྒྱུ་དང་རྐྱེན་ལེ་ཤ་ཅིག་ཚོགས་དགོཔ་མེད་ག་ཟེར་མནོཝ་མས་ལགས། རྒྱུ་དང་རྐྱེན་ལེ་ཤ་ཅིག་ཚོགས་ཏེ་གིས་སྦེ་དེ་ལུ་བརྟེན་ཏེ་གིས་སྦེ་ཏེ་གྲུབ་འབྲས་ཅིག་ཐོན་དགོཔ་འདི་ཁག་ཆེ། ཏེ་དེ་འབད་ནི་འདི་གིས་ཏེ་ངེ་གི་ཁ་ཐུག་ལས་འབད་དེ་གིས་འབད་རུང་དང་པ་ང་བཅས་ར་གི་འབྲུག་རྒྱལ་ཁབ་ནང་གི་མི་སེར་ག་ར་གི་ཁ་ཐུག་ལས་ཏེ་གཞུང་གི་འགོ་དཔོན་འདི་ཚུ་གི་ཁ་ཐུག་ལས་ལྷན་ཁག་གི་ཏེ་ལྷན་རྒྱས་འདི་ཚུ་གི་ཁ་ཐུག་ལས་ཏེ་སློབ་གྲྭ་གི་སློབ་དཔོན་དང་སློབ་ཕྲུག་ཏེ་དེ་ལས་ང་བཅས་ར་གི་སློབ་ཕྲུག་གི་ཕམ་བཅུད་བསྡུ་བ་ཅིན་ང་བཅས་འབྲུག་རྒྱལ་ཁབ་མི་སེར་ག་ར་གི་ཁ་ཐུག་ལས་དང་པ་ར་ང་བཅས་ཀྱི་ཏེ་རྒྱལ་ཡོངས་སྐད་ཡིག་རྫོང་ཁ་འདི་ག་ཅི་སྦེ་དར་ཁྱབ་བཏང་དགོཔ་ཨིན་ན་ག་ཅི་སྦེ་གོང་འཕེལ་བཏང་དགོཔ་ཨིན་ན་ཟེར་མི་འདི་ཐུགས་བཞེད་འདི་ཡང་བསྐྱར་དུ་གནང་དགོ་ཟེར་ཞུ་ནི་ལགས། ཨ་ནི་དྲི་བ་འདི་རང་གིས་རང་ལུ་དྲི་བ་འདི་མ་བཀོད་པ་ཅིན་ཏེ་དེ་ལས་ཏེ་འདི་གི་ལན་འདི་ང་བཅས་ཀྱིས་འཚོལ་མི་ཐོབ་ལགས་ནམ་ཡང་། དེ་འབད་ནི་འདི་གིས་ག་ར་གིས་རང་ལུ་ཚར་གཅིག་ང་བཅས་ཀྱི་རྫོང་ཁ་འདི་ག་ཅི་སྦེ་དར་ཁྱབ་བཏང་དགོཔ་ཨིན་ན་ཟེར་བའི་གི་དྲི་བ་ཅིག་ཚར་གཅིག་བཀོད་དེ་གིས་སྦེ་ཚར་གཅིག་གཟིགས་ཤིག་ལགས། ཏེ་ཨ་ནི་གི་ལན་འདི་འཚོལ་དགོ་ལགས། དེ་ལས་རང་གིས་ཏེ་ཨ་ནི་གི་ལན་འདི་འཚོལ་བའི་སྒང་ལུ་ཏེ་དེ་ལས་ཏེ་རྫོང་ཁ་འདི་ག་ཅི་སྦེ་དར་ཁྱབ་བཏང་དགོཔ་ཨིན་ན་ཏེ་དེ་ལས་འདི་གི་ལམ་ཅིག་ཐོན་འོང་ལགས། ཏེ་ཨ་ནི་ལམ་འདི་ཐོན་པའི་སྒང་ལུ་འདི་གི་ཤུལ་ཤུལ་བདའ་སྟེ་གིས་ང་བཅས་ག་ཅི་མནོ་བསམ་བཏང་དགོཔ་སྨོ། ད་ང་བཅས་ཀྱི་རྒྱུ་དང་རྐྱེན་ལམ་འདི་ཚུ་ཐོབ་ཞིནམ་ལས་ད་ག་དེ་སྦེ་གོང་འཕེལ་བཏང་ནི་ཨིན་ན་ག་དེ་སྦེ་དར་ཁྱབ་བཏང་ནི་ཨིན་ན་ཟེར་མི་ཅིག་མནོ་བསམ་བཏང་དགོ་ལགས། ཏེ་ཨ་ནི་གཉིས་འདི་ཏེ་རང་གིས་རང་ལུ་དྲི་བ་བཀོད། གཞན་ལུ་ཡང་དྲི་བ་བཀོད། བསམ་འཆར་འདི་ཚུ་བསྡུ་སྦེ་འབད་ད་པ་ཅིན་དེ་ལས་ཨ་ནི་གཉིས་ཀྱི་ནང་ལས་ང་བཅས་ཀྱིས་རྫོང་ཁ་དར་ཁྱབ་བཏང་དགོ་རྫོང་ཁ་གོང་འཕེལ་ང་བཅས་ཀྱི་རྒྱལ་ཡོངས་སྐད་ཡིག་འདི་གོང་འཕེལ་བཏང་དགོ་པའི་གི་ཏེ་ཁུངས་དང་རྒྱུ་མཚན་དགོས་པ་འདི་ཚུ་ག་ར་དེ་ལས་བརྟེན་ཏེ་གིས་སྦེ་ཐོན་ནི་མས། ཏེ་ཨ་ནི་འབདཝ་ད་ལུ་ད་ལྟོ་འབད་བ་ཅིན་ལམ་མ་གི་ལབ་ཙ་བུ་ཆུ་མ་གི་ཟམ་པའི་བུ་ཟེར་མི་འདི་ཨིན་མས། ཏེ་ད་ལྟོ་ང་བཅས་ཀྱིས་ཏེ་དུས་ཚོད་འདི་གཅིག་ལས་བལྟ་བ་ཅིན་འདི་ཕྱིས་སོ་ནུག་ལགས། ཏེ་གཅིག་ཁ་ཐུག་ལས་མནོ་བསམ་བཏང་བ་ཅིན་ད་ལྟོ་ལཱ་འདི་འབད་བའི་སྒང་ར་ཨིན་མས། ཏེ་ཨ་ནི་འབད་ནི་འདི་གིས་ད་ངེའི་ཁ་ཐུག་ལས་གསོལ་འདེབས་ཟེར་རུང་ ད་ནཱ་ལས་ཕར་ང་བཅས་ཀྱིས་འབད་དགོཔ་འདི་ད་ཅི་སློབ་དཔོན་ཀརྨ་གིས་གསུངས་དོ་བཟུམ་སྦེ་དང་པ་ར་སྲིད་བྱུས་ལམ་ལུགས་འདི་བཅའ་ཁྲིམས་འདི་བཟོ་དགོཔ་འདི་ཁག་ཆེ་ལགས། མ་པ་ཡོད་ནི་འདི་ཏེ་ད་ཨ་ཙི་རེ་འདུག། བཟོ་བའི་སྒང་འདུག། ཨིན་ཏེ་ར་འབད་རུང་དེ་བ་ལྷག་སྟེ་གིས་སྦེ་སྒྲིང་སྒྲིང་ཅིག་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་བློ་ག་དེ་སྦེ་སླབ་སྟེ་གིས་འབད་རུང་ཐུགས་གསོ་འདི་མ་འབོ་འགྲོ་རྩ་བ་ལས་མེད། དེ་འབད་ནི་འདི་གིས་ང་བཅས་ཀྱི་གྲུབ་འབྲས་འདི་ཐོན་མ་ལཱ་ཁག་འདུག་ལགས། དེ་ལས་འདི་དང་གཅིག་ཁར་ལུ་ད་སྲིད་བྱུས་དང་ལམ་སྟོན་འདི་ཡོད་དེ་གིས་འབད་རུང་ང་བཅས་ར་རྫོང་ཁ་གི་ཁ་སྐད་ལག་ལེན་འཐབ་མི་རྫོང་ཁ་གི་ཏེ་ཁ་སྐད་དར་ཁྱབ་བཏང་མི་གི་མི་འདི་ཚུ་གི་བར་ན་ལུ་མཉམ་འབྲེལ་དང་གཅིག་མཚུངས་འདི་དགོ་ཟེར་ཞུ་ནི་ལགས། ཏེ་ག་ར་དཔེར་ན་ད་ལྟོ་རྫོང་ཁ་གོང་འཕེལ་ལྷན་ཚོགས་ཨིན་མས། དེ་ལས་རྒྱལ་འཛིན་ཤེས་རིག་ཚོགས་སྡེ་ཨིན་མས། ཤེས་རིག་ལྷན་ཁག་ཨིན་མས། མཐོ་རིམ་སློབ་གྲྭ་ཨིན་མས། སྒེར་སྡེ་ཨིན་མས། དེ་ལས་དེ་བཟུམ་སྦེ་ང་བཅས་ཀྱི་རྫོང་ཁ་དང་འབྲེལ་བའི་གི་དེ་ལས་ཏེ་ལས་ཁུངས་ལྷན་ཁག་ལས་སྡེ་ལས་འཛིན་ག་དེམ་ཅིག་ར་ཡོད་དེ་གིས་འབད་རུང་རེ་རེ་གིས་ཁུངས་རེ་བཀལ། རེ་རེ་གིས་སྒྲུབ་བྱེད་རེ་བཀོད། རེ་རེ་གིས་མནོ་བསམ་སོ་སོ་བཏང་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ལཱ་འདི་ལགཔ་གཅིག་ཁར་ཐུག་སྟེ་གིས་སྦེ་མཉམ་འབྲེལ་གྱི་ཐོག་ལས་ལཱ་འདི་ནམ་ཡང་འབད་མི་ཚུགས་ལགས། འབད་མ་ཚུགསཔ་ད་ར་དཀའ་ངལ་ཅིག་ཨ་ནཱ་ལུ་ཐོན་འོང་ལགས། དེ་ལས་ཏེ་ཨ་ནི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་དང་གཅིག་མཚུངས་འདི་དགོ་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ལུ་ཁག་ཆེ་ཤོས་ཅིག་འདི་རྫོང་ཁ་ལག་ལེན་འཐབ་མི་རྫོང་ཁ་གི་ལཱ་འབད་མི་ཏེ་རྫོང་ཁ་གི་དར་ཁྱབ་བཏང་མི་གི་མི་འདི་ཚུ་ལུ་ཏེ་ང་བཅས་ཀྱིས་ངོས་ལེན་དང་རྒྱབ་སྐྱོར་འདི་གཞུང་གི་ཁ་ཐུག་ལས་མི་སེར་གྱི་ཁ་ཐུག་ལས་མི་སྡེ་གི་ཁ་ཐུག་ལས་ཏེ་ཨ་ནི་འདི་ཚུ་ལུ་ངོས་ལེན་དང་རྒྱབ་སྐྱོར་འདི་མ་བཏུབ་བཏུབ་སྦེ་ར་གནང་དགོ་ལགས། ཏེ་ཁ་གིས་རྫོང་ཁ་གོང་འཕེལ་གཏང་དགོ་རྫོང་ཁ་དར་ཁྱབ་གཏང་དགོ་ཟེར་སླབ་དོན་ངོ་མ་ལུ་ལག་ལེན་གུ་ལྷོད་པའི་སྒང་ལུ་ག་ར་རྒྱབ་བཤུད་དེ་གིས་སྦེ་སྡོད་ནི་ཨིན་པ་ཅིན་ཏེ་ང་བཅས་རྫོང་ཁ་འདི་དར་ཁྱབ་གཏང་ཟེར་མི་འདི་ཏེ་ཕར་རླུང་རླུང་མ་བཟུམ་ཅིག་ར་ཨིན་མས་ལགས། རླུང་འདི་པ་རི་ཤམ་དེ་ལས་རླུང་འདི་ལྟོ་བའི་སྒང་ལུ་ག་ནི་ཡང་མེད་ལགས། བཅུད་ག་ནི་ཡང་མེད། གྲུབ་འབྲས་ག་ནི་ཡང་མེད། ཏེ་ཨ་ནི་འབད་ནི་འདི་གིས་ཏེ་ངོས་ལེན་དང་རྒྱབ་སྐྱོར་འདི་མ་བཏུབ་བཏུབ་སྦེ་གནང་དགོཔ་འདི་ཁག་ཆེ་ལགས། ངོས་ལེན་དང་རྒྱབ་སྐྱོར་ཟེརཝ་ད་ལུ་མཐུན་རྐྱེན་གྱི་རྒྱབ་སྐྱོར་གནང་དགོ་ལགས། གོ་སྐབས་གནང་དགོ་ལགས། རྫོང་ཁ་གི་ཤེས་ཡོན་ཡོད་མི་འདི་ཚུ་ལུ་ད་ལྟོ་ཨིང་སྐད་ཀྱི་ཤེས་ཡོན་ཡོད་མི་འདི་ཚུ་ལུ་གོ་སྐབས་ག་དེ་སྦེ་ཡོད་ག་ཨ་ནི་དང་གཅིག་མཚུངས་སྦེ་ར་གནང་དགོ་ཟེར་ཞུ་ནི་ཨིན་ལགས། འབད་འབད་ཚུགས་ལགས། ཧེ་མ་ཡང་རྫོང་ཁ་ཤེས་མི་གི་མི་འདི་ཚུ་གིས་ཏེ་འགན་ཁག་ལེ་ཤ་འབག་སྟེ་གིས་སྦེ་གོ་གནས་ཅན་ལེ་ཤ་ཅིག་ར་ཐོན་ཏེ་གིས་སྦེ་འདུག། ད་ལས་ཕར་ར་འབད་དེ་གིས་འབད་རུང་དོ་རུང་ཧེ་མ་དང་ཕྱདཔ་ད་ད་འདི་འདི་ཨིང་སྐད་ཤེས་རྫོང་ཁ་ཡང་ཤེས་འབདཝ་ད་ལུ་ཏེ་ཕར་ཟུང་འབྲེལ་སྦེ་འགྱོ་བཏུབ་ལས་བརྟེན་ཏེ་གིས་སྦེ་གོ་སྐབས་འདི་ཁོང་ལུ་ཐེབས་ར་ཡོད་ལགས། དེ་འབདཝ་ད་ལུ་གོ་སྐབས་འདི་གནང་དགོ་པས་ལགས། རྫོང་ཁ་ཨིན་མས་འདི་གིས་ཚ་ཁ་མི་ཚུགས་ཟེར་ག་ར་གིས་ཐུགས་བཞེད་དེ་སྦེ་གནང་ཞུ་བ་ཅིན་ཏེ་གོ་སྐབས་འདི་སྤྲོད་མ་བཏུབ་པར་མི་ཤེས་པས་ལགས། ཏེ་ཨ་ནི་འབད་ནི་འདི་གིས་ཏེ་མཉམ་འབྲེལ་དང་གཅིག་མཚུངས་འབད་དགོཔ་འདི་ཁག་ཆེ། གཉིས་པ་ཟེརཝ་ད་ལུ་མེན་ད་བཞི་པ་ཟེརཝ་ད་ལུ་ཤེས་ཡོན་དང་ལས་རིམ་འདི་ཡང་མ་བཏུབ་བཏུབ་སྦེ་ཤེས་རིག་གི་ཁ་ཐུག་ལས་འབད་དེ་གིས་འབད་རུང་མི་སྡེ་གི་ཁ་ཐུག་ལས་འབད་དེ་གིས་འབད་རུང་གཞུང་གི་ཁ་ཐུག་ལས་འབད་དེ་གིས་འབད་རུང་ཏེ་རྫོང་ཁ་གོང་འཕེལ་གཏང་ནི་གི་དོན་ལུ་ཤེས་ཡོན་དང་ལས་རིམ་འདི་ཡང་མ་བཏུབ་བཏུབ་སྦེ་ར་ཏེ་བཙུགས་དགོཔ་འདུག་ཟེར་ཞུ་ནི་ལགས། ད་མཇུག་མཇུག་ར་རྫོང་ཁ་ལག་ལེན་ནང་ལུ་བཅའ་མར་གཏོགས་མི་ག་ར་ཨིན་ཏེ་གིས་འབད་རུང་ཏེ་སྤྲོ་བ་དང་སེམས་ཤུགས་འདི་དགོ་ཟེར་ཞུ་ནི་ལགས། ཏེ་འདི་ངེའི་འདི་ཕར་ལུ་གསང་ཕུ་མེད་པའི་གི་བློ་ཨིན། དཔེར་ན་ང་བཅས་ར་རྫོང་ཁ་ཤེས་མི་འདི་ཚུ་གིས་འཕྲལ་འཕྲལ་སྐབས་རྫོང་ཁ་སླབ་ནི་ལུ་ངོ་ཚ་དོ་བཟུམ་སྦེ་རྫོང་ཁ་ལག་ལེན་འཐབ་ནི་ལུ་སྐྱི་གཡའ་དོ་བཟུམ་སྦེ་ཏེ་ཨ་ཙི་ཅིག་རྫོང་ཁ་ཤེས་མི་འདི་ཚུ་གིས་ཡང་ཨིང་སྐད་ནང་ལུ་ཚར་གཅིག་ལག་ལེན་འཐབ་ད་པ་ཅིན་འདི་ལུ་སྤྲོ་སྣང་ཡང་མ་འདྲཝ་ཅིག་སྦེ་དེ་ལས་ཨ་ཙི་ཅིག་ཚོར་སྣང་ཡང་མ་འདྲཝ་ཅིག་སྦེ་ཏེ་ཨ་ནི་སྦེ་ཐུགས་བཞེད་གནང་མི་འོང་ལགས། འདུག་ཡང་འདུག་ལགས། ཏེ་ཨ་ནི་འབད་ནི་འདི་གིས་ག་ར་ཨིན་ཏེ་གིས་འབད་རུང་སེམས་ཤུགས་དང་སྤྲོ་བ་འདི་ར་ཡོད་པ་ཅིན་ཏེ་ང་བཅས་རྫོང་ཁ་འདི་དར་ཁྱབ་བཏང་མ་ཚུགས་པའི་གི་དཔེ་འདི་མ་པ་ལས་མི་སྲིད། ཏེ་དེ་འབད་ནི་འདི་ངེའི་ཁ་ཐུག་ལས་ཏེ་ག་ར་ལུ་གསོལ་འདེབས་ཟེར་རུང་ཏེ་ང་བཅས་ཀྱི་རྫོང་ཁ་འདི་རྒྱལ་ཡོངས་སྐད་ཡིག་ཨིན་ཟེར་མི་འདི་ག་ར་གིས་ཤེས། སྲིད་བྱུས་ལམ་སྟོན་འདི་མ་བཏུབ་བཏུབ་སྦེ་ར་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་ལན་གཉིས་ལན་གསུམ་གནང་སྟེ་གིས་སྦེ་འདུག། ཏེ་དེ་ལས་ལཱ་འབད་མི་གིས་འབད་དེ་ར་སྡོད་ནུག། དེ་འབདཝ་ད་ལུ་ངོས་ལེན་དང་རྒྱབ་སྐྱོར་ཏེ་གནང་མི་འདི་ཚུ་གིས་ད་རེས་བ་ལྷག་སྟེ་གིས་སྦེ་ངོས་ལེན་དང་རྒྱབ་སྐྱོར་འདི་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ཨ་ནི་འབད་བ་ཅིན་ཏེ་ང་བཅས་ཀྱི་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་ཚུགས། ཏེ་ངེའི་ཁ་ཐུག་ལས་ག་ར་ལུ་གསོལ་འདེབས་སྦེ་ཞུ་ཡི། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། གནམ་མེད་ས་མེད་ཧིང་སངས་ས་སྦེ་ར་ཞུ་གནང་སྟེ་ལགས། ད་དྲུང་ཆེན་ཁ་ཐུག་ལས་ལགས། ལགས་སོ། ང་རའི་ཁ་ཐུག་ལས་ཏེ་ཐེབས་གནམ་མེད་ས་མེད་ཅིག་ཞུ་དགོཔ་ཅིག་མིན་འདུག་ཟེར་ཞུ་ནི། ཏེ་ང་བཅས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལུ་ཅིག་ཕྱག་ཞུ་མི་ཅིག་འབདཝ་ལུ་བརྟེན་ཏེ་གིས་ཏེ་ང་བཅས་ར་གི་ཐབས་ཤེས་གནས་སྐབས་ཡོད་མི་འདི་ཚུ་ག་ར་འདི་གུ་ཚུ་གུ་བཀལ་ཏེ་གིས་ད་ལྟོ་ཚུན་ཚོད་ཏེ་ཕྱག་ཞུ་བའི་སྒང་སྦེ་ར་ཡོད་ཟེར་ཞུ་ནི་ལགས། ད་གཙོ་བོ་གཙོ་བོ་ར་ད་ཅི་ང་བཅས་ཀྱིས་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ག་ར་གི་ཁ་ཐུག་ལས་ཏེ་ང་བཅས་ར་གི་རྒྱལ་ཡོངས་ཀྱི་རྫོང་ཁ་འདི་ཏེ་ག་དེ་ཅིག་ཁག་ཆེ་ན་སྐོར་ལས་ཏེ་མཁྱེན་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་གནམ་མེད་ས་མེད་ཅིག་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་ཐབས་ཤེས་ཅིག་འདི་ཏེ་ང་བཅས་ཀྱིས་ད་ལྟོ་འགོ་འདྲེན་འཐབ་སྟེ་ཡོད་དོ་བཟུམ་ཅིག་སྦེ་ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཏེ་ག་དེ་མང་མང་ཅིག་ཏེ་ང་བཅས་ཀྱིས་ཏེ་འཕྲོ་མཐུད་དེ་འབད་དགོཔ་འདི་ཏེ་ཁག་ཆེཝ་སྦེ་ཏེ་ང་ར་གིས་དེ་སྦེ་མཇལཝ་ཨིན་པས་ཟེར་ཞུ་ནི་ལགས། ཏེ་གཉིས་པ་འདི་ང་བཅས་ཀྱིས་མ་པ་ ད་ཅི་ནཱ་ང་བཅས་རའི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཏེ་འཐུས་མི་གི་ཁ་ཐུག་ལས་ཏེ་ཞུ་སྟེ་ཏེ་ང་བཅས་ར་གི་ད་རེས་གཞུང་སྐྱོང་ཕྱོགས་བསྒྱུར་གན་ཡིག་གི་ཐབས་ལམ་འདི་གིས་ཏེ་ག་དེ་སྦེ་ཕན་ཐོགས་འོང་ག་ཟེར། ཏེ་ང་ར་གི་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཐབས་ཤེས་ད་ལྟོ་གི་གནས་སྐབས་ཀྱི་ནང་ལུ་ཐབས་ཤེས་དྲག་ཤོས་འདི་འདི་ར་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ཨ་ནི་ང་བཅས་ཀྱི་རྫོང་ཁ་འདི་ལག་ལེན་མ་འཐབ་འདྲཝ་ཅིག་འབད་བ་ཅིན་གཙུག་སྡེ་རྐྱངམ་ཅིག་ལུ་མེན་པར་འབད་ཞིནམ་ད་ལུ་ཏེ་ང་བཅས་གཙུག་སྡེ་འདི་ནང་ལུ་ཕྱག་ཞུ་མི་གི་ཏེ་ལས་བྱེདཔ་ག་ར་ལུ་ཏེ་འདི་གིས་ཏེ་ང་བཅས་ར་གི་ཨིང་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་པར་ཕོར་མེནསི་ཨི་ཝེ་ལུ་ཨེ་ཤཱན་ཟེར་སླབ་མས་སྨོ་ལགས། ནཱ་ག་ཅི་རང་རང་སོ་སོ་གི་མི་ངོ་རང་རྐྱང་གི་གྲུབ་འབྲས་གུ་ལུ་ཏེ་ད་ཨ་ནི་གུ་དབྱེ་དཔྱད་འབད་དེ་གིས་ད་ཅི་གི་ང་གིས་འགོ་དྲངས་ཞུ་དོ་བཟུམ་སྦེ་ཏེ་འདི་ནང་ལུ་ཏེ་ཁོང་ལུ་གནོད་པ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་འཚེར་སྣང་ཅིག་ཡོད་པ་ལུ་བརྟེན་ཏེ་གིས་ཏེ་ག་ར་གི་ཁ་ཐུག་ལས་ཏེ་རྫོང་ཁ་ལག་ལེན་ནང་ལུ་གཙོ་བོ་བཏོན་ནི་གི་ཏེ་འོས་འབབ་ཅིག་ང་བཅས་ཀྱི་ཁ་ཐུག་ལས་མཐོང་ཡི། ཏེ་ང་བཅས་ཀྱི་འདི་ད་རེས་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་བཀའ་རྒྱ་གི་རིགས་རྐྱངམ་ཅིག་སྦེ་བཞག་སྟེ་ཡོད་པས་ལགས། ག་ཅི་སྨོ་ཟེར་བ་ཅིན་ད་རེས་འགོ་ཐོག་ང་བཅས་ཀྱིས་ཏེ་འགོ་བཙུགསཔ་ཨིན་པས། ཏེ་ཨ་ནི་འབདཝ་ད་ལུ་ང་བཅས་རའི་གྲོས་འགོ་དང་གཞན་ཡིག་འབྲེལ་གྱི་རིགས་ཏེ་ང་བཅས་ར་གི་ཞལ་འཛོམས་ཀྱི་གྲོས་ཆོད་འདི་ཚུ་གི་གུ་ལུ་ཏེ་ཨ་ནི་སྦེ་འབད་ཞིནམ་ད་ལུ་ཏེ་ལོ་གཅིག་བ་གཅིག་ཨ་ཙི་ཅིག་མང་སུ་མང་སུ་མང་སུ་བཀལ་སྦེ་འབདཝ་ད་ལུ་ཏེ་འདི་གིས་ཏེ་ཕན་པ་འདི་འོང་ར་འོང་ཟེར་ཏེ་ང་རའི་ཁ་ཐུག་ལས་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ད་རྫོང་ཁ་གོང་འཕེལ་དང་དར་ཁྱབ་གཏང་དགོཔ་འདྲཝ་ཅིག་འབད་བ་ཅིན་ད་ང་བཅས་ད་ང་གིས་ད་ཅི་ཞུ་དོ་བཟུམ་སྦེ་ཨིན། རྫོང་ཁ་གོང་འཕེལ་ལྷན་ཚོགས་རྐྱངམ་ཅིག་གིས་འབད་ཚུགས་པའི་གི་ཏེ་ལཱ་མེན་པས་ཟེར། ང་བཅས་འབྲུག་མི་རེ་རེ་བཞིན་དུ་གིས་ང་བཅས་གཙུག་སྡེ་རེ་རེ་བཞིན་དུ་གིས་རྒྱབ་སྐྱོར་དང་ང་བཅས་ཀྱི་མཐུན་ལམ་གྱི་ཐོག་ལས་བསྟུན་གྲོས་ཀྱི་ཐོག་ལས་ཏེ་སྤྱི་རུབ་ཀྱི་ཐོག་ལས་ཏེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་འགན་དབང་གཙུག་སྡེ་རང་རང་སོ་སོ་གི་འགན་དབང་རང་རང་སོ་སོ་འདུག། ད་ཨ་ནི་རང་རང་སོ་སོ་གི་འགན་དབང་རྐྱངམ་ཅིག་གུ་ཏེ་བཟུང་སྟེ་གིས་མ་བདེ་བར་འབད་ཞིནམ་ད་ལུ་ད་རྒྱལ་ཁབ་སྤྱིར་བཏང་གི་ཕན་རླབས་ལུ་ཏེ་དམིགས་པ་བསྐྱེད་དེ་གིས་ཏེ་ང་བཅས་ར་མཉམ་རུབ་ཀྱི་ཐོག་ལས་ཏེ་མཉམ་འབྲེལ་གྱི་ཐོག་ལས་ཏེ་ཕྱག་ལཱ་མཛད་དགོཔ་འདི་གནམ་མེད་ས་མེད་ཏེ་ཁག་ཆེ་དྲགས་སྦེ་མཐོང་ཡི་ཟེར་ཞུ་ནི་ལགས། ད་ཅི་ང་བཅས་ཀྱི་ད་ལྟོ་ཏེ་རྫོང་ཁ་ལག་ལེན་ཉུང་སུ་སྦེ་འཐབ་མི་འདི་ཅིག་ག་ར་གིས་ཏེ་ང་བཅས་ར་གི་གཡོག་གི་གོ་སྐབས་གཞན་གྱི་གོ་སྐབས་འདི་ཚུ་ལུ་བལྟཝ་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་རྫོང་ཁ་འདི་རྐྱངམ་ཅིག་ཤེསཔ་འདྲཝ་ཅིག་འབད་བ་ཅིན་ཏེ་གོ་སྐབས་འདི་ཉུང་སུ་ཚར་ཅིག་ཡོད་པའི་གི་ད་ལྟོ་མཐོང་སྣང་དེ་སྦེ་འདུག། ཨིན་ཡང་དེ་སྦེ་ཏེ་ཨིནམ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་ར་གི་ཁ་ཐུག་ལས་ཅིག་ང་བཅས་ཀྱི་གཡོག་གི་གོ་སྐབས་ནང་ལུ་ད་ཅིག་ང་བཅས་ཀྱི་དེམ་ད་གཡོག་གི་ས་སྟོང་ཅིག་ནང་ལུ་ང་བཅས་ར་གི་འགྲན་བསྡུར་འབད་བའི་གི་ནམ་དུས་ལུ་དྲི་བ་དྲིས་ལན་གྱི་སྐབས་ལུ་ད་ང་བཅས་ར་གི་ཏེ་མང་ཤོས་ཀྱིས་ད་ཨིང་ལིཤ་གུ་གཙོ་བོ་བཏོན་ཏེ་གིས་སྦེ་འབད་དཔ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་རྫོང་ཁ་གི་ཐོག་ལས་ཏེ་སྐད་གཉིས་ཟུང་འབྲེལ་གྱི་ཐོག་ལས་ར་ཏེ་འབད་དཔ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་ཏེ་གོ་སྐབས་འདི་ཏེ་ཨིང་ལིཤ་ཤེས་མི་འབད་རུང་འདྲ་རྫོང་ཁ་ཤེས་མི་འབད་རུང་འདྲ་ཏེ་གཉིས་ཆ་ར་གིས་འདྲ་འདྲ་སྦེ་གོ་སྐབས་ཐོབ་ཚུགས་པའི་གི་ཏེ་ཁེ་ཕན་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་རྫོང་ཁ་ཨིང་ལིཤ་འདི་མ་པ་ལས་ར་ཏེ་མ་དགོ་པའི་གི་ཏེ་མེན། ཏེ་དེ་འབདཝ་ད་ལུ་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ཀྱི་ནང་ལུ་ཨིང་ལིཤ་འདི་མེད་ཐབས་མེདཔ་ཅིག་ར་ཨིན་ཟེར་ཞུ་ནི་ལགས། ང་བཅས་ར་གཞུང་འབྲེལ་གྱི་དོན་ལུ་ཨིན་རུང་འདྲ་སྒེར་གྱི་དོན་ལས་ཨིན་ཏེ་ར་འབད་ཟེར་ཅི་རུང་འདྲ་ཕྱིའི་རྒྱལ་ཁབ་དང་ཕྱི་གི་མི་ཚུ་དང་གཅིག་ཁར་ལུ་ཚོང་འབྲེལ་གྱི་དོན་ལས་ཏེ་ང་བཅས་ར་འབྲེལ་བ་འཐབ་དགོ་ལགས། ད་ཨ་ནི་འཐབ་སྟེ་གིས་འབདཝ་ད་ལུ་ཨིང་ལིཤ་འདི་ཡང་མེད་ཐབས་མེདཔ་ཅིག་ར་ཨིན། ད་ཨ་ནི་འབདཝ་ད་ལུ་ང་བཅས་ཐབས་ཤེས་ཟུང་འབྲེལ་ཟེར་རུང་འདྲ་ཏེ་ང་བཅས་ཀྱི་མིག་ཏོ་འབད་བ་ཅིན་མིག་ཏོ་ཨིན་བཟུམ་ཅིག་མས་པ་ལགས། ཏེ་མིག་ཏོ་གཅིག་ཏེ་ཆུང་ཀུ་སྦེ་མིག་ཏོ་གཅིག་སྦོམ་སྦེ་སྦེ་ཏེ་འབད་བ་ཅིན་ཏེ་མི་བཏུབ་ནི་མས་པ་ལགས། ད་ལྟོ་གི་གནས་སྟངས་ནང་ལུ་ཏེ་དུམ་གྲ་ཅིག་དེ་སྦེ་ཏེ་ཡར་མ་སོང་ག་ཟེར་མནོ་བའི་གི་ཏེ་ཚ་གྱང་ཅིག་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་ཏེ་འདི་ཚུ་ང་བཅས་ད་ལྟོ་ཞུ་དོ་བཟུམ་སྦེ་ཏེ་ང་བཅས་ར་གི་ཐབས་ལམ་སྣ་ཚོགས་ཀྱི་ཐོག་ལས་ཏེ་ང་བཅས་ར་གིས་ཏེ་ལཱ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་འདི་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་འབདཝ་ད་ལུ་ཏེ་འདི་ཚུ་སྤྱི་རུབ་ཀྱི་ཐོག་ལས་ཏེ་གོང་འཕེལ་དང་དར་ཁྱབ་གཏང་ཚུགས་པའི་གི་རེ་བ་ཨིན་ཟེར་ཞུ་ནི། ལགས་སོ། དྲུང་ཆེན་ཁ་ཐུག་ལས་མ་བཏུབ་བཏུབ་སྦེ་ར་ཏེ་མེན་པ་ལགས་ཞུ་ནི་ཞུ་ནི་ལགས་ལགས། ད་ལས་རིམ་འགོ་དཔོན་གོངམ་ཁ་ཐུག་ལས་ལགས་མདོར་བསྡུས་ཅིག་སྦེ་ལགས། ད་གནམ་མེད་ས་མེད་མཇུག་མཇུག་གི་ལྷོདཔ་ད་དུས་ཚོད། ངེའི་ཁ་ཐུག་ལས་དང་པ་ར་ཨ་ནི་ཅིག་ཞུ་དགོ་པས་ལགས། ང་བཅས་ད་འབྲུག་པའི་གི་ད་མི་ང་ར་ད་འབྲུག་པའི་མི་སེར་གྱི་གྲངས་སུ་ར་ཨིན། ང་བཅས་ག་ར་ལུ་ཟེར་ཏེ་ཞུཝ་མེན། ལ་ལུ་ཅིག་ཁར་ལུ་ ང་བཅས་ཀྱིས་ཨ་ནི་སྦེ་འཛོམས་ས་ལྟ་བུ་ད་མི་གཅིག་གིས་རྫོང་ཁ་འདི་འཛོལ་སྦེ་སྦེ་མ་བྱ་སི་སི་སྦེ་སླབ་ད་འདི་འབད་རུང་ཏེ་ཨིང་སྐད་ཤེས་མི་གི་མི་ཅིག་འབད་བ་ཅིན་ད་རུང་ཁོ་ཧེང་སྐལ་ར་བྱ་ཆི་ཆི་དང་དཔའ་ངོམ་ཆེ་ཏོག་ཏོ་སྦེ་མཐོང་ནི་ཅིག་འདུག། ཏེ་གལ་སྲིད་ཀྱིས་ཨིང་སྐད་ཅིག་སླབ་སྦེ་སྦེ་འཛོལ་སོཔ་མས་ག། དེ་ལས་འདི་གནམ་མེད་ས་མེད་ཞལ་ཏ་ཅིག་བཅང་དཔ་བཟུམ་སྦེ་བརྩི་བའི་གི་ཉམས་ཅིག་འདུག་ཟེར་སྤྱིར་བཏང་གི་མཐོང་སྣང་ཨིན་ལགས། ད་ང་བཅས་ཤེས་རིག་གི་ནང་ན་ལུ་འབད་བ་ཅིན་འདི་ཏེ་ང་བཅས་ཤེས་རིག་གི་སློབ་གྲྭ་ཚུ་ནང་ལུ་འདི་ཨ་ལུ་ཚུ་གི་དང་འདོད་ཡོད་པ་ལས་བརྟེན་སློབ་དཔོན་ཚུ་གིས་ལེགས་ཤོམ་སྦེ་སྟོནམ་ལས་བརྟེན་རྩ་གཞུང་འགོ་དཔོན་ཚུ་གིས་རྩ་གཞུང་ལེགས་ཤོམ་སྦེ་བརྩམས་བཞག་པ་ལས་བརྟེན་ཏེ་ད་ལྟོ་མནོ་བསམ་བཏང་པ་ཅིན་ང་གིས་ནཱ་དཔྱེ་ཅིག་སྦེ་ཞུ་བ་ཅིན་ང་བཅས་སློབ་རིམ་12པའི་གི་ཆོས་རྒྱུགས་ཀྱི་གྲུབ་འབྲས་ལོ་འཁོར་གྱི་ཆོས་རྒྱུགས་ཀྱི་གྲུབ་འབྲས་ནང་ལུ་ཁོང་ཆོས་ཚན་རེ་རེ་བཞིན་དུ་གི་གྲུབ་འབྲས་བཏོན་ཏེ་འབདཝ་ད་གནམ་ལོ་2017ལུ་སློབ་རིམ་12པའི་གི་ཆོས་རྒྱུགས་ཀྱི་གྲུབ་འབྲས་ནང་ལུ་བརྒྱ་ཆ་ལས་94.87ཐོན་ནུག་ལགས་རྫོང་ཁ་ནང་ལུ། དེ་ལས་ད་ན་ཧིང་གི་མས། ན་ཧིང་གི་སློབ་རིམ་10པའི་གི་འབད་བ་ཅིན་འདི་ཏེ་བརྒྱ་ཆ་ལས་99.65ཐོན་ནུག་ལགས། ད་ཨ་ནི་འབད་བ་ཅིན་འདི་ང་བཅས་སློབ་གྲྭ་གི་ཧོངས་ལས་འདི་ཏེ་ཨ་ནི་སློབ་ཕྲུག་ཚུ་ལགས་དཔྱེ་ཅིག་སྦེ་ཞུ་བ་ཅིན་ང་བཅས་སློབ་རིམ་12ནང་གི་ཨ་ལུ་ཚུ་གིས་ཁོང་གན་རྒྱ་ཡང་བྲི་དགོ། ཞུ་ཡིག་ཡང་བྲི་དགོ། བྲི་རྩོམ་ཡང་བྲི་དགོ། ཏེ་དེ་ཚུ་བྲི་མ་ཚུགསཔ་འདྲཝ་ཅིག་འབད་བ་ཅིན་ཕར་ཆོས་རྒྱུགས་ཀྱི་དབྱེ་ཞིབ་རྐྱབ་མི་འདི་ཁོང་ར་གི་ལུ་སྦེ་མེན་ལགས། གཞན་མི་ཅིག་ཁར་འཛོམས་ཏེ་ཏེ་མཐར་མི་འཁྱོལ་ལགས། ཏེ་དེ་ལས་གཅིག་འདི་སློབ་དཔོན་ཚུ་གིས་སྔོན་མ་ལས་ཨ་ནི་ཐོན་འོང་སྨ་རེ་ཟེར་སྟོན་ནི་གི་སྲོལ་ཡང་མེད་ལགས། དེ་སྦེ་འབད་བ་ཅིན་ཏེ་ཉེས་ཁྲིམས་ཨིན། ཏེ་ཨ་ནི་སྦེ་འབདཝ་ད་ང་བཅས་སློབ་གྲྭ་ནང་ལས་སློབ་རིམ་12པ་འདི་མཐར་འཁྱོལཝ་ད་ལུ་འདི་རྫོང་ཁ་གི་ལྕོགས་གྲུབ་འདི་ང་བཅས་ར་གིས་བལྟཝ་ད་འདི་ད་པ་ཀི་ཀི་སྦེ་ར་མཐོངམ་མས་ཟེར་ཞུ་ནི་ལགས། ལེགས་ཤོམ་སྦེ་ར་ཡོད་ཟེར་མནོཝ་མས་ལགས། ཏེ་ག་ཏེ་ལས་སྐྱོན་ཆགསཔ་མས་གོ་ཟེར་བ་ཅིན་ཆོས་ཁ་དང་བྱེད་ཟེར་བྱེདཔ་ཟེར་སླབ་པའི་གི་དཔྱེ་ཅིག་ཡོད། ཏེ་ཨ་ནི་12པ་འདི་ཚང་ཞིནམ་ལས་ལོག་སྟེ་གི་ལཱ་འབད་བར་འགྱོ་ས་གི་ས་གོ་དང་མ་ལྷོད་ཚུན་ཚོད་དང་ལཱ་འབད་ས་ནང་གི་ལཱ་གི་འགན་ཁུར་ལས་བརྟེན་ཏེ་གི་སྦེ་བྱེདཔ་མེན་ན་ཟེར། 12ནང་ལུ་འདི་ང་བཅས་ཨ་ལུ་ཚུ་ཏི་རུ་ར་ཡོད་ཟེར་ཞུ་ནི་ལགས། གཅིག། ཏེ་དེ་ལས་གཅིག་འདི་ད་ང་བཅས་ཤེས་རིག་གི་ཧོངས་ལས་སྲིད་བྱུས་དང་འབྲེལ་བ་ཡོད་པའི་གི་ད་གཏམ་ཅིག་ཏེ་ད་རེས་ཞུ་དགོ་པས། ད་ང་བཅས་ཤེས་རིག་ནང་ལུ་འཆར་གཞི་ལོ་ལྔའི་འཆར་གཞི་12པའི་གི་དམིགས་གཏད་ནང་ལུ་ང་བཅས་ཀྱི་ཨ་ནི་པི་རི་མ་རི་སི་ཀུལ་ཟེར་རྩིས་རིག་གི་དེ་ལས་ཚན་རིག་གི་དེ་ལས་ང་བཅས་རིག་གཞུང་གི་དེ་ལས་ཨ་ནི་ག་ཅི་ལོ་སི་ཊེམ་གྱི་འབདཝ་ད་ཨ་ནི་པི་རི་མ་རི་སི་ཀུལ་ཁག་བཞི་དེ་ཅིག་བཙུགས་ནི་གི་སྲིད་བྱུས་ཡོད། ཏེ་ཨ་ནི་གི་ལཱ་ཁག་ལས་གཅིག་འདི་རིག་གཞུང་གི་པི་རི་མ་རི་སི་ཀུལ་ཟེར་བཙུགས་དགོ་པས་ཟེར། རིག་གཞུང་གཞི་འཛིན་སློབ་གྲྭ་ཟེར་བཙུགས་དགོ་པས་ཟེར་ལོ་རྒྱུས་སླབ་སྲིད་བྱུས་བརྩམས་འབད་མི་འདི་མ་འོངས་པའི་ནང་ང་བཅས་རའི་རྒྱལ་ཁབ་ནང་ལུ་རྫོང་ཁ་གི་ཁ་སྐད་དང་ལམ་སྲོལ་ཚུ་མི་ཉམས་པར་སྡོད་མི་བདག་འཛིན་འབད་སྟོན་མི་གི་མི་སྒྲིང་སྒྲིང་ཐོན་ས་གི་ས་གོ་བཟོ་དགོ་པས་ཟེར། ལགས། སྔོན་མ་འབད་བ་ཅིན་སེམས་རྟོགས་ཁ་ལས་སྦེ་ཐོན་མི་ཚུ་གིས་འགན་ཁུར་འབག་སྡོད་ནུག་ལགས། དེ་འབདཝ་ད་གནམ་ལོ་2012ལས་སེམས་རྟོགས་ཁ་འདི་སྟག་རྩེ་ལུ་སྤོ་འགྱོ་ཞིནམ་ལས་ཏེ་གོ་ལེ་གོ་ལེ་སྦེ་ཕར་འབད་བའི་སྒང་ལས་སློབ་རིམ་ད་11་12པ་འདི་རྐྱངམ་ཅིག་སྦེ་ཏེ་དེ་ལས་ཡར་ད་འགྱོ་ས་གི་ས་གོ་ཡང་མེད། ཨ་ནི་སྦེ་ལུས་སོ་ནུག་ལགས། ད་ཨ་ནི་འབདཝ་ལས་ད་འདི་ཚུ་ནང་ཅིག་མ་པ་ར་མིན་འདུག། ད་རྩ་གཞུང་འགོ་དཔོན་ལུ་གོ་སྐབས་ཡང་མི་ཐོབ་ནི་མས། བཅུད་བསྡུ་སྟེ་ཞུ་གེ། ད་ཨ་ནི་ང་བཅས་སྟག་རྩེ་ལུ་སང་ཕོད་ལས་རིག་གཞུང་གི་སློབ་རིམ་དགུ་པ་དེ་ལས་སྦེ་སློབ་རིམ་10པ་ཨ་ནི་སྦེ་བཙུགས་ནི་གི་གཏན་འཁེལ་ཡར་སོ་ཡི། ཕར་རྫོང་ཁག་གིས་མཁྱེན། རྫོང་ཁག་ལུ་ཡང་སྙན་འབུལ་ཞུ་ཡི། ཏེ་དེ་བཟུམ་སྦེ་ང་བཅས་ཤེས་རིག་ལྷན་ཁག་དང་རྒྱལ་གཞུང་གཙུག་ལག་སློབ་སྡེ་RUB་གཅིག་ཁར་གསུང་གྲོས་གནང་སྟེ་གིས་སྦེ་ད་ཡར་སྟག་རྩེ་མཐོ་རིམ་སློབ་གྲྭ་ནང་ལུ་རིག་གཞུང་གི་ཆོས་ཚན་ཅིག་མར་ལས་སི་ཊིམ་ཅིག་བཙུགས་ཏེ་གིས་སྦེ་མར་སྟག་རྩེ་གི་རིག་གཞུང་སློབ་གྲྭ་ནང་ལས་འོང་མི་ཚུ་གི་འགྱོ་ས་གི་ལམ་ཅིག་ཡར་བཟོ་ནི་གི་གསུང་གྲོས་གནང་ཚར་ཡི་ཟེར། ཏེ་ད་རེས་ཨ་ནེམ་ཅིག་སྦེ། ལགས་སོ་ལགས་སོ། བཀའ་དྲིན་ཆེ། ད་མཇུག་ར་ལགས། ད་རྩ་གཞུང་འགོ་དཔོན་ལུ་ད་སྐར་མ་1ལྷགཔ་ཅིག་རེ་གིས་ཕུལ་མི་ཚུགས་ནི་མས་ལགས། ད་བཅུད་བསྡུས་ཞུ་བ་ཅིན་ད་གཙོ་བོ་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འདི་ནང་ལུ་འགན་ཁག་སྦོམ་ཅིག་ཏེ་ཨ་ནི་ཕྱག་འགན་དེ་སྦེ་བསྣམ་དགོཔ་ཅིག་མཐོངམ་མས་ཞུ་ནི་ལགས། ད་ང་བཅས་གཞུང་གཡོགཔ་འདི་ཚུ་ད་གཞུང་གི་གཡོག་ནང་འཛུལ་ནི་ཟེརཝ་ད་ལུ་ཏེ་ཆོས་རྒྱུགས་ཅིག་རྐྱབ་དགོ་པས། ད་ཨ་ནི་མོ་བཏབ་ཀྱི་ཆོས་རྒྱུགས་ཕུལ་ཡི་ཟེར་འདུག་པ། ཏེ་ཨ་ནཱ་ལུ་ད་རྫོང་ཁ་གི་ཀུག་འདི་ཁལ་གཅིག་ལྔ་ར་མས། ཏེ་75འདི་ཏེ་རྩིས་དང་ཨིང་སྐད་ཏེ་སྤྱིར་བཏང་གི་ཤེས་ཡོན་གུ་འགྱོཝ་མས་པ། ཏེ་ཨ་ནཱ་ལུ་ང་བཅས་རྫོང་ཁ་གི་དཔེ་ཆ་ལྟ་མི་འདི་ཚུ་གིས་ཏེ་ཨིང་ལིཤ་འདི་ཧ་ལམ་ཅིག་ཤེས་ཏེ་ར་འབད་རུང་ཨ་ནི་མེཐསི་རྩིས་ཀྱི་འདི་སློབ་རིམ་12པ་ཚུ་ནང་མ་ལྟ་ནི་འདི་གིས་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ད་ཨ་ནི་པི་ནང་ལུ་ད་རྫོང་ཁ་གི་དོན་ལུ་འདི་གི་དྲི་བ་དང་ཆོས་རྒྱུགས་འདི་སོ་སོ་ཅིག་ར་རྐྱབ་ནི་ཡོད་པ་ཅིན་ཏེ་འདི་གིས་གནམ་མེད་ས་མེད་ཕན་ཐོགས་ནི་མས། ཏེ་ད་ལྟོ་ཨ་ནི་པི་འདི་ཡོད་པ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཕར་སྟག་རྩེ་རིག་གཞུང་གི་སློབ་རིམ་11་12ནང་ཡང་ཨ་ལུ་ཚུ་གིས་རྫོང་ཁ་བ་ལྷག་སྟེ་ཏེ་ཨིང་ལིཤ་དང་ཏེ་མེཐསི་ལྷབ་ནི་ཟེར་རིག་གཞུང་ནང་ཡང་ཏེ་ཕར་ཨིང་ལིཤ་དང་མེཐསི་གུ་ཤུགས་བཏོན་ནི་དེ་སྦེ་འགྱོ་དོ། ཏེ་གཅིག་འདི་ཞི་གཡོག་ལྷན་ཚོགས་ཀྱིས་ཏེ་བཙག་འཐུ་གི་ཏེ་ ཞི་གཡོག་ནང་བཙུགས་ནི་གི་ཆོས་རྒྱུགས་ག་ཅི་ར་ཨིན་ཏེ་འབད་རུང་འདི་ནང་རྫོང་ཁ་དང་ཨིང་ལིཤ་གཉིསཔོ་འདི་ཏེ་ཧ་ལམ་ཅིག་འདྲ་མཉམ་ཙམ་ཅིག་དགོཔ་སྦེ་ར་ཆོས་རྒྱུགས་ལེན་ད་པ་ཅིན་ཏེ་འདི་གིས་ཕན་ཐོགས་ནི་མས། ཏེ་གཅིག་འདི་ང་བཅས་ར་གི་བཙག་འཐུ་འགོ་དཔོན་ལོ་ལམ་སྲོལ་འགོ་དཔོན་ལོ་ཏེ་ཨ་ནི་སྐད་ཡིག་འགོ་དཔོན་ལོ་ཟེར་མི་འདི་ཚུ་ག་ར་རྫོང་ཁ་གི་ཤེས་ཡོན་ཡོད་མི་ཅིག་གིས་འབད་དགོ་པའི་ཡོདཔ་མས་པ། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་འདི་རུང་རྫོང་ཁ་ཤེས་ཡོན་ཡོད་མི་འདི་ལུ་ཏེ་གོ་སྐབས་དང་པ་བྱིན་ནི་ཟེར་ཨ་ནི་བཟུམ་ཅིག་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་རྫོང་ཁ་ལྷབ་མི་འདི་ཚུ་གིས་ཝ་ང་གིས་རྫོང་ཁ་ཤེས་པ་ཅིན་ཁྱོད་ལུ་གོ་སྐབས་ཨ་ནི་འདུག་ཟེར་ཏེ་ལྷབ་ནི་གོ་སྐབས་འདུག། ཏེ་ཨ་ནི་འབདཝ་ད་ཞི་གཡོག་ལྷན་ཚོགས་ཁ་ཐུག་ལས་ཨ་ནེམ་ཅིག་ཐུགས་ཁར་བསྣམས་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཞུ་ནི་ལགས། ལགས་སོ། ད་རུང་ནཱ་རྩ་འཛིན་འགོ་དཔོན་ཁ་ཐུག་ལས་མདོར་བསྡུས་སྦེ་ཏེ་ད་ཚུ་གནམ་མེད་ས་མེད་སྦོམ་སྦེ་སྟོན་གནང་ཡི། ཏེ་ནཱ་བྱོན་མི་ག་ར་གིས་མ་བཏུབ་བཏུབ་སྦེ་ལམ་སྟོན་དང་ཏེ་ནཱ་གི་བསམ་འཆར་ཐུགས་འཆར་འདི་ཚུ་ལེགས་ཤོམ་སྦེ་ཞུ་གནང་སྟེ་ནཱ་སྐུ་མགྲོན་སྦེ་བྱོན་གནང་མི་ཚུ་གིས་ལེགས་ཤོམ་སྦེ་ར་ཞུ་གནང་ཡི། ཏེ་ལ་ལུ་ཅིག་གིས་ཐུགས་ཀྱི་ཚ་གྱང་མེད། ད་ང་གིས་འབད་བ་ཅིན་ད་ནཱ་མ་བྱོན་ཏེ་གི་ར་འབད་རུང་ལས་རིམ་འདི་གཟིགས་ཏེ་གི་ར་ཞུ་སྟེ་འོང་། ད་ཨ་ནི་འབདཝ་ད་ལུ་གྲུབ་འབྲས་ཅིག་འདི་མི་ཐོན་ག་ཟེར་བའི་གི་ད་ང་ར་གི་རེ་བ་འདི་འདི་ཨིན། ཨ་ནི་འབདཝ་ད་མཐའ་མཇུག་ཁ་ལུ་ང་ལས་དུས་ཚོད་མེདཔ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་མི་ག་ར་གིས་ད་ང་བཅས་འབྲུག་རྒྱལ་ཁབ་ནང་སྐྱེས་ཏེ་སྐལ་བ་བཟང་། ཏེ་ནཱ་ལུ་ཏེ་འབྲུག་རྒྱལ་ཁབ་ཀྱི་མི་ཁུངས་ཨིན་ཟེར་སླབ་པའི་གི་དཔའ་ཁེ་ཁེ་སྦེ་སླབ་མས་ཞུ་ནི་ལགས། ད་རྫོང་ཁ་སླབ་ནི་ཟེརཝ་ད་ལུ་ཡང་བཟའ་མི་འདི་ག་ཅི་ཨིན་ན་ཏེ་ཐུགས་ཁར་བསྣམས་ཏེ་གི་སྦེ་ད་ང་བཅས་ར་ད་ཅི་ག་ར་གིས་ཞུ་དོ་བཟུམ་སྦེ་ར་ཏེ་ཨིང་སྐད་རྫོང་ཁ་གཉིས་ཆ་ར་ད་ཟུང་འབྲེལ་སྦེ་དེ་སྦེ་ར་ཏེ་ལག་ལེན་འཐབ་ཚུགསཔ་སྦེ་འབད་བ་ཅིན་ཏེ་ང་བཅས་ར་དེ་བཟུམ་སྦེ་གི་ཏེ་ལས་རིམ་འགོ་འདྲེན་འཐབ་དགོ་པའི་མིན་འདུག། ཏེ་ཡང་བཟའ་དགོ་པའི་མིན་འདུག། ངོ་ཚ་དགོ་པའི་མིན་འདུག་ཞུ་ནི་ལགས། དེ་འབདཝ་ད་འདི་དང་འདི་ཚུ་ཏེ་ད་རུང་ང་བཅས་ཀྱིས་དེ་བཟུམ་སྦེ་ལས་རིམ་ཅིག་མ་ཕུལཝ་འདྲཝ་ཅིག་འབད་བ་ཅིན་ཏེ་མ་འོངས་པའི་ན་གཞོན་ཚུ་གི་སེམས་ཁ་ལུ་ཡང་ག་དེ་སྦེ་འོང་ག་མནོ་སྟེ་གི་སྦེ་དེ་སྦེ་ཕུལ་ཕུལཝ་ཨིན། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ནཱ་བྱོན་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཞུ་ནི་དང་ཏེ་ང་བཅས་ཀྱིས་ཏེ་དེ་ལས་ལྷག་སྟེ་གི་སྦེ་ཏེ་ལས་རིམ་འགོ་འདྲེན་འཐབ་དགོ་པའི་འདྲཝ་ཅིག་འབད་བ་ཅིན་འདི་ལུ་ཡང་ཏེ་ང་བཅས་ཀྱིས་ཏེ་ལས་རིམ་ལེགས་ཤོམ་ཅིག་སྦེ་བརྩམས་ཏེ་གི་སྦེ་ཏེ་ནཱ་བུ་ལུ་ཞུ། ཏེ་ནཱ་བུ་གིས་བྱོན་གནང་འོང་མནོ་བའི་གི་རེ་བ་ཨིན། ཏེ་ད་རེས་ཀྱི་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས།